ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་དང་གཞན་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཏེ་ད་རིས་སྤུ་ན་ཁ་ལུ་སྦེ་སྤ་རོ་གསང་སྤྱོད་ཆོས་འཁོར་མཐོ་རིམ་བཤད་གྲྭ་གི་དབུ་འཛིན་འོགམ་གསརཔ་བཀྲ་ཤིས་རྡོ་རྗེ་ལུ་ལེགས་དར་གནང་ཡི། ཏེ་སྤུ་ན་ཁ་དགུ་མ་ལས་སྐྱེས་ལོ་38་ལང་མི་བཀྲ་ཤིས་རྡོ་རྗེ་གིས་ལོ་དགུ་ལས་ཏེ་དགེ་སློང་ནང་འཛུལ་ཏེ་སྦེ་ཕྱག་དཔེ་ཚུ་ཡང་རྟ་མགོ་ནང་པའི་མཐོ་རིམ་སློབ་གྲྭ་གི་ནང་ལས་མཐར་འཁྱོལ་ཡོདཔ་ཨིན་པས། དེ་བཟུམ་སྦེ་ཏེ་ལོ་གསུམ་གྱི་སྐུ་མཚམས་དེ་ཡང་ཏེ་ཐིམ་ཕུག་སྤྱི་གཞིས་དགོན་པ་ལུ་བཅད་གནང་ནུག། ཏེ་ཁོ་གིས་ད་རིས་དབུ་འཛིན་འོགམ་གྱི་ཏེ་གོ་གནས་འདི་མ་བཞེས་པའི་ཧེ་མ་ཐིམ་ཕུག་ལུ་ཏེ་སྐུ་འཁོར་གྱི་སྲུང་འཁོརཔ་སྦེ་ཕྱག་ཞུ་ཡོདཔ་ཨིན་མས། བཀྲ་ཤིས་སྒང་མེ་རག་རྒེད་འོག་བདག་སྐྱོང་གིས་ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་རྒེད་འོག་ལྟེ་བའི་གི་ལམ་རྩི་ནག་བཏང་ཡོད་མི་གི་ཏེ་སྤུས་ཚད་དེ་ཞིབ་དཔྱད་འབད་དགོ་པའི་ཞུ་ཡིག་ཅིག་ཕུལ་ནུག། ཏེ་ཀི་ལོ་མི་ཊར་36་འབད་མི་རྒེད་འོག་ལྟེ་བའི་གི་ལམ་དེ་སྤྱི་ལོ་2021་ལུ་ཏེ་འགྲོ་སོང་དངུལ་ཀྲམ་ས་ཡ་147་བཏང་སྟེ་སྦེ་ཏེ་ལཱ་གོ་རིམ་གཉིས་སྦེ་འགོ་འདྲེན་འཐབ་ནུག། ལཱ་གོ་རིམ་དང་པའི་ནང་མེ་རག་རྒེད་འོག་ལྟེ་བ་ལས་ཤེལ་ཏི་མ་ཚུན་ཀི་ལོ་མི་ཊར་19་འབད་མི་ལམ་དེ་རྩི་ནག་བཏང་ནུག། ཏེ་ད་རིས་ལམ་རྩི་ནག་བཏང་མི་ལ་ལུ་ཅིག་དང་ཡུར་བ་བསལ་ཡོད་མི་ཚུ་དཀའ་ངལ་ག་ནི་ཡང་མེད་དེ་འབད་རུང་ཀི་ལོ་མི་ཊར་5་དེ་ཅིག་གི་ཆུ་རྩ་འདམ་རྩ་གི་ས་གོ་ནང་ལམ་རྩི་ནག་བཏང་མི་དང་ཆུའི་ཡུར་བ་གི་རྩིགཔ་རྐྱབ་ཡོད་མི་ཚུ་མེདཔ་ཐལ་ཏེ་ཡོདཔ་ཨིན་མས། ས་གནས་ཀྱི་མི་ཚུ་གིས་སླབ་མིའི་ནང་ལམ་རྩི་ནག་བཏང་མི་དེ་གིས་འགྲོ་འགྲུལ་གྱི་དུས་ཡུན་མར་ཕབ་འབད་ཚུགས་ཏེ་ཡོད་རུང་ལམ་རྩི་ནག་བཏང་མི་དེ་དུས་ཡུན་རིངམོ་སྦེ་གཡོག་བཀོལ་མི་ཚུགས་ནི་མས་ཟེར་བའི་ཚ་གྱང་ཡོདཔ་སྦེ་བཤད་ཅི། དེ་གིས་སྦེ་རྒེད་འོག་བདག་སྐྱོང་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་རྒེད་འོག་ལྟེ་བའི་ལམ་གྱི་རྩི་ནག་བཏང་ཡོད་མི་གི་སྤུས་ཚད་དེ་མགྱོགས་སུ་ཅིག་སྦེ་བལྟ་དགོ་པའི་ཞུ་ཡིག་ཅིག་ཕུལ་ནུག། ཉམ་རོག་ཏི་རྒེད་འོག་དང་ཨེ་ཐ་མེ་རག་གི་རྒེད་འོག་བཀོད་པ་ཀ་གཞན་མི་རྒེད་འོག་ནང་གི་ལམ་རྩི་ནག་བཏང་ཡོད་མི་ཚུ་དང་ཕྱདཔ་ད་མེ་རག་གི་ལམ་དང་རྩི་ནག་བཏང་མི་དེ་ཅོག་འཐདཔ་སྦེ་མཐོང་ཅི། དེ་ཡང་ལམ་རྩི་ནག་བཏང་སྟེ་སྦེ་ལོ་མ་ལངམ་ལས་ར་ས་གོ་ལ་ལུ་ཅིག་ནང་ད་ལྟོ་ལས་ར་མེདཔ་ཐལ་ནི་འགོ་བཙུགས་ཏེ་སྦེ་འདུག། དེ་བཟུམ་སྦེ་ས་གོ་ལ་ལུ་ཅིག་ནང་གི་ཆུ་ཡུར་བ་གི་རྩིགཔ་ཚུ་ཡང་མེདཔ་ཐལ་སོ་ནུག། ད་ཐམས་ཅད་ས་རང་རེ་འཇོག་མ་ལ་ལ་འབད་ཅི་ར། ངན་ལང་རི་ཁའི་ཡང་ཐེངས་ཀྱི་ཕི་ནི་ད་རེས་ག་རང་ཆུ་ཉོ་མ་ཚི་མ། ཆུའི་ཡུར་བ་ཚུ་རྒེད་འོག་ལུ་རྩི་ར་མ་སྤྲོདཔ་ལས་མེདཔ་ཐལ་ནུག། དེ་བཟུམ་སྦེ་ལམ་རྩི་ནག་བཏང་མི་ཚུ་ཡང་ཧོ་ཁ་ཐོན་མི་ཚུ་བསུབ་དོ་ཡོད་རུང་ད་རུང་རྡོ་རུག་ཚུ་ཐོན་འགྱོ་སྟེ། ཏེ་ལམ་གྱི་ཆུའི་ཡུར་བ་ཚུ་ལེགས་ཤོམ་སྦེ་མ་རྐྱབ་པ་ཅིན་ལམ་མེདཔ་བཏངམ་ཐག་ཆོད་ཨིན། རི་གི་རྡོར་བུན་ཆུ་མི་ལ་དང་ཉེ་འོ་ནི་རྒྱུན་ཅ་ལ། ཏེ་ང་བཅས་ཁ་ཐུག་ལས་ཏེ་ཐོབ་ཐང་དང་དེ་ལས་ལམ་གྱི་སྤུས་ཚད་ག་དེ་སྦེ་ག་ལེགས་ཤོམ་མ་ཤེས་ནི་དེ་གིས་རོགས་རྫོང་ཁག་དང་ཏེ་ལྷན་ཁག་གི་ཁ་ཐུག་ལས་ཞིབ་འཚོལ་དེ་ཚུ་མ་བཏུབ་བཏུབ་སྦེ་ང་བཅས་ཀྱིས་རྩིས་མ་ལེན་ཧེ་མ་ལས་ལམ་དེ་ཚུ་མ་དངུལ་ཚར་གཅིག་ཏེ་བཏང་ཚར་བའི་གི་རྗེས་སུ་ལུ་ཡུན་རིངམོ་སྦེ་ལག་ལེན་འཐབ་ཚུགས་ནི་གི་དོན་ལས་ང་བཅས་ཁ་ཐུག་ལས་དེ་སྦེ་ཞིབ་འཚོལ་ཅིག་འབད་གནང་ཟེར་ཁོང་ཁ་ཐུག་ལུ་ཞུ་བ་འབད་འབདཝ་ཨིན་ལགས། ཏེ་ལམ་རྩི་ནག་བཏང་པའི་སྐབས་ས་གོ་བདའ་མི་བཟོ་རིག་འགོ་དཔོན་གྱིས་སླབ་མི་ནང་ལམ་རྩི་ནག་བཏང་པའི་སྐབས་ལྟ་རྟོག་འབད་ཡོདཔ་མ་ཚད་བཀྲ་ཤིས་སྒང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཡིག་ཚང་ནང་ལས་འཕྲུལ་རིག་གི་ཁྱད་ཆོས་ཚུ་འབོ་སྟེ་ལམ་རྩི་ནག་བཏང་ཡོད་མེད་ཀྱི་སྤུས་ཚད་བལྟ་ཡི་ཟེར་ཨིན་མས། དེའི་སྒང་སྤུས་ཚད་དེ་ལེགས་ཤོམ་སྦེ་ཡོདཔ་སྦེ་བཤད་ཅི། ད་རུང་བཟོ་རིག་འགོ་དཔོན་གྱིས་སླབ་མི་ནང་ས་གོ་ལ་ལུ་ཅིག་ནང་ལམ་མེདཔ་ཐོན་མི་ཚུ་ཡང་ཆུ་རྩ་འདམ་རྩ་ཡོད་ནི་དེ་གིས་མེདཔ་ཐོན་ནུག་ཟེར་ཨིན་མས། དེ་བཟུམ་སྦེ་ཆུ་གཡུར་བ་གི་རྩི་ས་དེ་ཡང་ཁཝ་རྐྱབ་པའི་ཤུལ་བརྟན་ཏོག་ཏོ་ཅིག་སྦེ་འགྱོ་མ་བཏུབ་ཟེར་བཤད་ཅི། ཨིན་རུང་ལམ་རྩི་ནག་བཏང་མི་ཁག་འབགཔ་དེ་གིས་རྩི་ནག་འབག་འགྱོ་མི་ཚུ་ཤུལ་མའི་ཟླཝ་ནང་ལས་བཅོ་ཁ་རྐྱབ་ནི་སྦེ་ཁ་བཟེད་ཡོདཔ་ཨིན་མས། དེ་དང་གཅིག་ཁར་ལམ་རྩི་ནག་བཏང་མ་ཚར་བར་ལུས་མི་ཀི་ལོ་མི་ཊར་17འབད་མི་དེ་ཡང་རྩི་ནག་བཏང་ནི་གི་ལཱ་ཚུ་ཧ་ལམ་མཇུག་བསྡུ་སྟེ་འདུག། ཏེ་ཀི་ལོ་མི་ཊར་19འབད་མི་དེ་ཡང་རྩི་ནག་བཏང་ནི་གི་ལཱ་དེ་སྤྱི་ལོ་2021སྤྱི་ཟླ་10པའི་ནང་ལས་འགོ་བཙུགས་ཡོདཔ་ད་ཀི་ལོ་མི་ཊར་17འབད་མི་དེ་སྤྱི་ལོ་2021སྤྱི་ཟླ་4པའི་ནང་ལས་འགོ་བཙུགས་ནུག། རྩི་ནག་བཏང་ནི་གི་ལཱ་ཚུ་ཡང་ལོ་གཉིས་ནང་མཇུག་བསྡུ་དགོཔ་སྦེ་ཡོད་རུང་ནད་ཡམས་དང་ས་གནས་ནང་གནམ་གཤིས་གནས་སྟངས་ལུ་བརྟེན་ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། དུས་ཅི་པེ་རིས་ལུ་སྤྱི་ལོ་2024ལོའི་སམ་མར་ཨོ་ལིམ་པིགསི་ནང་ལུ་ཏེ་གོ་སྐབས་ཐོབ་ནི་གི་དོན་ལས་འབྲུག་གི་རྒྱལ་ཡོངས་རྐྱང་གཞུ་མདའ་རྩེདཔ་ཆ་ཁྱབ་ཏེ་སྦྱང་བ་ཚུ་རྩ་འགེངས་འབད་དོ་ཡོདཔ་ཨིན་མས། ཏེ་ཨོ་ལིམ་པིག་གི་རྩེད་འགྲན་ནང་ལུ་གོ་སྐབས་ཐོབ་ནི་གི་དོན་ལས་མདའ་རྩེདཔ་ཚུ་གིས་དང་པ་ར་དུས་ཅི་སྤྱི་ཟླ་6པའི་ནང་ལུ་ཊར་ཀི་ལུ་འགོ་འདྲེན་འཐབ་ནི་ཨིན་མི་ཏེ་གོ་སྐབས་ཀྱི་སྐོར་ཐེངས་ཀྱི་ནང་ལུ་དོ་འགྲན་འབད་དགོ་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་སྔོ་ལྗང་དང་སྡེ་ཚན་གྱི་དབྱེ་ཁག་གཉིས་ཀྱི་ནང་ལུ་དོ་འགྲན་འབད་ནི་ཨིན་མས། ད་རེས་མདའ་རྩེདཔ་ཚུ་གིས་ཐིམ་ཕུག་གླང་མཇུག་ཕར་ཁ་ལུ་ཡོད་པའི་འབྲུག་མདའ་རྩེད་ཚོགས་པའི་བ་ཅོ་ནང་སྦེ་སྦྱང་བ་འབད་བའི་སྒང་དུ། མདའ་རྩེདཔ་གསུམ་ཡོད་ས་ལས་གཉིས་དེ་འབྲིང་རིམ་སློབ་གྲྭ་དང་མཐོ་རིམ་སློབ་གྲྭ་ནང་དཔེ་ཆ་ལྟ་མི་སློབ་ཕྲུག་ཨིན་མས། ཁོང་ཆ་ཁྱབ་ཀྱི་གྲས་ལས་གཞོན་ཤོས་ར་ལྷུན་རྩེ་ལས་སྐྱེས་ལོ་19ལང་མི་བསོད་ནམས་དཔལ་འབྱོར་ཨིནམ་ད་ཁོ་ར་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་ནང་སློབ་རིམ་12པ་ནང་དཔེ་ཆ་ལྷབཔ་ཨིན་མས། ཁོ་གིས་སྤྱི་ལོ་2017ལས་མདའ་རྐྱབ་ནི་འགོ་བཙུགས་པའི་ཤུལ་Asian Archery Championships དང་Asian Archery Cup བཟུམ་མའི་རྒྱལ་སྤྱིའི་འགྲན་བསྡུར་དག་པ་ཅིག་ནང་གྲལ་ཁར་གཏོགས་ནུག། ཨིན་རུང་ཁོ་གིས་བཤད་མི་ནང་ཁོ་ར་སློབ་ཕྲུག་ཅིག་འབདཝ་ལས་དུས་ཚོད་ཀྱི་སྟབས་བདེ་དུ་འགྲིག་མི་ཚུགས་པས་ཟེར་བཤད་ཅི། སློབ་ཕྲུག་འབད་ནི་དེ་གིས་ད་གདོང་ལེན་ཟེར་རུང་ད་དུས་ཚོད་ང་ར་གི་མདའ་ནང་ལུ་ཨམ་ཅིག་བྱིན་མི་ཚུགས་པས་ཟེར་ཞུ་ནི་ཨིན། དེ་ལས་ད་མདའ་དང་དཔེ་ཆ་སླབ་ད་ལུ་དཔེ་ཆ་ལུ་ད་མངམ་བྱིན་དགོ་ནི་དེ་གིས་ད་མདའ་ལུ་ཁོང་ད་ང་བཅས་ར་སི་ནི་ཡར་སླབ་པ་ཅིན་ཨ་ཙི་ལས་ང་བཅས་ལས་ཨ་ཙི་མངམ་རྐྱབ་མི་ཚུ་དང་འདྲ་འདྲ་འབད་མི་ཚུགས་པས་ཟེར་ཞུ་ནི་ཨིན། ཏེ་ཨ་ནི་འབད་ནི་དེ་གིས་ད་ཁོང་ལས་འབད་རུང་ད་མདའ་རྐྱབ་ཐངས་ལས་འབད་རུང་ཨ་ཙི་ཅིག་ཉུང་སུ་ཅིག་སྦེ་ཨ་ནི་ཨ་ཙི་དཀའ་ངལ་ཐོན་མས་ཟེར་ཞུ་ནི་ཨིན། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལས་སྐྱེས་ལོ་28ལང་མི་བླམ་རྡོ་རྗེ་ཡང་མདའི་སྦྱང་བ་ལུ་བརྩོན་ཤུགས་བསྐྱེད་དགོཔ་ལས་ཁོ་རའི་དཔེ་ཆ་ཡང་ཕར་ཕུད་རྐྱབ་བཞག་ནུག། ཏེ་ཁོ་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ནང་ལོ་ངོ་མཇུག་གི་སློབ་ཕྲུག་ཅིག་ཨིན་མས། ཁོ་གིས་མདའ་རྐྱབ་ནི་དེ་སྤྱི་ལོ་2013ལས་འགོ་བཙུགས་ནུག། ཏེ་ཁོ་གིས་རྒྱལ་སྤྱིའི་འགྲན་བསྡུར་ཁལ་སྐོར་ཆ་ཅིག་ནང་གྲལ་ཁར་གཏོགས་ཏེ་སྤྱི་ལོ་2019ལུ་South Asian Games གི་སྐབས་སྡེ་ཚན་གྱི་དབྱེ་ཁག་ནང་ཟངས་ཀྱི་རྟགས་མ་ཐོབ་ནུག། རྩེད་འགྲན་གྱི་དོན་ལུ་ལགས་ད་ལྟོ་གནས་སྐབས་ཅིག་གི་དོན་ལུ་ང་དཔེ་ཆ་ཡང་འཕྲོ་མཐུད་མ་ཚུགས་ཟེར་ཞུ་ནི་ལགས། ད་ཨ་ནི་ག་ཅི་སྦེ་ཟེར་བ་ཅིན་ད་ང་ར་གིས་ནཱ་གཅིག་ལུ་བརྩོན་ཤུགས་བསྐྱེད་དེ་ཏེ་གཅིག་ལུ་མངམ་སྦེ་སྦྱང་བ་ཡང་ལེགས་ཤོམ་ཐོབ་ནི་མས། དེ་ཐོག་ཁ་ལུ་དྲོ་པ་བ་ཛ་9ལས་5ཚུན་ཚོད་ཀྱི་སྦྱང་བ་འདི་ཏེ་བཏུབ་ན་མི་བཏུབ་ཟེར་ཞུ་ནི་ལགས། ད་ཨ་ནི་བ་ལྷག་སྦེ་ད་རུང་སྦྱང་བ་འབད་དགོ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་གནས་སྐབས་ཅིག་གི་དོན་ལུ་དཔེ་ཆ་ཡང་བཀོ་བཞག་སྦེ་ད་ང་ཨ་ནི་ད་སྦྱང་བ་འཕྲོ་མཐུད་དེ་ར་འབད་དོ་ཟེར་ཞུ་ནི། དེ་ལས་གོ་སྐབས་ཀྱི་སྐོར་ཐད་ནང་གྲལ་ཁར་གཏོགས་མི་མདའ་རྩེདཔ་གཞན་མི་འདི་སྤ་རོ་ལས་སྐྱེས་ལོ་32ལང་མི་ཀུན་ལེགས་ཚེ་རིང་ཨིན་མས། ཁོ་གིས་ད་ལྟོ་ཚུན་ཚོད་རྒྱལ་སྤྱིའི་འགྲན་བསྡུར་15ལྷགཔ་ཅིག་ནང་གྲལ་ཁར་གཏོགས་ཏེ་ཟངས་ཀྱི་རྟགས་མ་གཅིག་དང་དངུལ་གྱི་རྟགས་མ་གཉིས་ཐོབ་ནུག། མདའ་རྐྱབ་སྟེ་ཏེ་འགོ་དང་པ་ར་ཨ་ནི་འབད་བ་ཅིན་རང་གི་ལུས་སྦྱོང་ཡང་ཐོབ་པས་ལགས། གཟུགས་ཁམས་འབད་རུང་སྒྲིང་སྒྲིང་སྦེ་བཞག་ཚུགས་པས། ཏེ་གཉིས་པ་ཟེརཝ་ད་ད་མདའ་རྐྱབ་སྟེ་ཕྱི་རྒྱལ་ཁབ་འགྱོཝ་ད་རང་གི་རྒྱལ་ཁབ་ཀྱི་མིང་གཏམ་ཅིག་བཏོན་ཚུགས་པས། དེ་ལས་ཕྱི་རྒྱལ་ཁབ་ཀྱི་མི་ཚུ་ཅིག་ཁར་འབྲེལ་བ་འཐབ་སྟེ་མཐུན་ལམ་ཡང་མངམ་བཟོ་ཚུགས་པས་ཟེར་ཞུ་དོ། ཁོང་ཆ་ཁྱབ་སྦྱང་བ་འབད་དེ་ཟླཝ་གསུམ་ལྷགཔ་ཅིག་འགྱོ་དོ་ཡོདཔ་ད་སམ་མར་ཨོ་ལིམ་པིག་ནང་གོ་སྐབས་ཐོབ་ཚུགས་པའི་བློ་སྟོབས་ཡོད་ཟེར་བཤད་ཅི། ཏེ་ཨོ་ལིམ་པིག་ནང་གོ་སྐབས་ཐོབ་ནིའི་དོན་ལུ་མདའ་རྩེད་རེ་རེ་གི་སྐུགས་ཉུང་ཤོས་640ཐོབ་དགོཔ་ཨིན་མས། སྤྱི་ཟླ་7པ་མཇུག་བསྡུ་ཁམས་ལུ་འགོ་འདྲེན་འཐབ་ནི་ཨིན་མི་སམ་མར་ཨོ་ལིམ་པིགསི་ནང་ལུས་རྩལཔ་སྟོང་ཕྲག་11དེ་ཅིག་འཛོམས་པའི་རྩིས་རྐྱབ་དོ་ཡོདཔ་ད་ཁོང་ཆ་ཁྱབ་ཀྱིས་རྩེད་རིགས་མ་འདྲཝ་32ཀྱི་རྩེད་འགྲན་ཁག་300ལྷགཔ་ཅིག་ནང་དོ་འགྲན་འབད་ནི་ཨིན་མས། འབྲུག་རྒྱལ་ཁབ་ཀྱིས་ཨོ་ལིམ་པིགསི་ནང་འགོ་དང་པ་སྤྱི་ལོ་1984ལུ་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་ཕྱོགས་ཀྱི་ས་གནས་ཚུ་ནང་ས་སྨུག་སྤུབས་ཏེ་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཏེ་གཞན་མི་ས་གནས་ཚུ་ནང་ས་སྨུག་དུམ་གྲ་རེ་སྤུབས་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་ཏེ་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་གསུམ་པའི་ཚེས་2་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་ལུ་འཛུལ་ནི། སྡོད་གནས་སྤོ་ནི། ཁྱིམ་ཐོག་བཀབ་ནི། རླུང་རྟ་འཕྱར་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། བང་རྫས་བཙུགས་ནི། ལེགས་པའི་བསྟུན་གྲོས་འབད་ནི། གོང་མའི་ཞབས་ས་བཅར་ནི། ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཕྱི་རུ་ཆུ་ཚོད་4་དང་སྐར་མ་49་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཨིན་པས། ཏེ་དེ་ལས་གནངས་ཚེ་རང་ཟླ་གསུམ་པའི་ཚེས་3་གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི། ཁྱིམ་གྱི་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི། སྡོད་གནས་སྤོ་ནི། གཉེན་རྐྱབ་ནི། རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི། ལེགས་པའི་བསྟུན་གྲོས་འབད་ནི། ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་རྩིས་ནི། ཨ་ལུའི་རྩོད་དོན་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་དང་ཉི་མ་ཆུ་ཚོད་3་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཞབས་སེར་སྒང་ཆུ་ལུམ་བ་ལ་དེ་ལས་ཐོམ་ནན་སི་ལ་ཚུ་ནང་ལུ་མི་ཊར་20་འབད་མི་ཊ་ཝར་ཕའུན་ཌེ་ཤཱན་དེ་ལས་ལྕགས་ཀྱི་རཝ་བསྒོར་ནི་དང་སོ་ལར་ཕའུན་ཌེ་ཤཱན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4་པའི་གི་སྤྱི་ཚེས་30་ཉི་མ་ཆུ་ཚོད་12་དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2་དང་ཕྱེད་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་17148880ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ནང་ཊི་ཊི་པེ་རིམ་ལུགས་དེ་དུས་མཐུན་འབད་ཡོདཔ་ད་ཏེ་དུས་མཐུན་འབད་ཡོད་པའི་གི་རིམ་ལུགས་དེ་གི་ཐོག་ལས་འབྱུང་ངེས་ཁྲལ་གྱི་འོག་ལུ་ཕྱགས་སྙིགས་དང་ཐོན་སྐྱེད་ཚུའི་འཐུས་རྐྱངམ་ཅིག་བསྡུ་ལེན་འབད་ནི་ཟེར་མས། ཨིན་རུང་གཞན་མི་འཐུས་བསྡུ་ལེན་གྱི་ལམ་ལུགས་ཚུ་ཧེ་མ་ག་ཨིནམ་སྦེ་བཞག་སྟེ་ཡོད་ཟེར་མས། ཏེ་དུས་མཐུན་འབད་ཡོད་པའི་གི་རིམ་ལུགས་དེ་ནང་ལུ་སྤྱི་ལོ་2023ལོའི་ནང་ལུ་ཕྱགས་སྙིགས་དང་གཞན་ཐོན་སྐྱེད་ཀྱི་འཐུས་ཡར་སེང་ག་ནི་ཡང་མེད་རུང་གོང་འཕེལ་གྱི་ཁྲལ་དང་ས་ཁྲལ་དེ་ལས་ཁང་ཚན་ཁྲལ་ཚུ་ཕྱིར་བཏོན་བཞག་ཡོདཔ་ཨིན་མས། ཏེ་རང་སོའི་ཁྲལ་ཚུ་ཡང་སྤྱི་ཟླ་5པའི་གི་སྤྱི་ཚེས་15གི་ནང་འཁོད་བཏབ་དགོཔ་ད་དེ་གི་ཤུལ་ལས་ཉེས་ཆད་བཀལ་འོང་ཟེར་ཨིནམ་ལས་སྤྱི་ལོ་2022ལོའི་ནང་ལུ་ཁྲལ་མ་བཏབ་པར་ཡོད་མི་ཡོངས་ཀྱིས་རང་སོའི་ཁྲལ་ཚུ་ཁྲོམ་སྡེ་གི་ཡིག་ཚང་ནང་ལུ་བྱོན་ཐོག་ལས་བཏབ་དགོ་ཟེར་ཨིནམ་ད་ཏེ་དེ་ཡང་ཊི་ཊི་པེ་རིམ་ལུགས་དེ་གི་ཐོག་ལས་སྤྱི་ལོ་2023ལོའི་ཁྲལ་རྐྱངམ་ཅིག་བཏབ་ཚུགས་ནི་མས། སྤྱིར་འཛམ་གླིང་ཞི་བདེ་དང་རྒྱལ་སྲུང་འབྲུག་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་བཟློག་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་ལྕམ་སོགས་ཀྱི་སྐུ་ཚེ་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་དེ་ལས་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་ཆེད་དུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་ཏང་རིན་པོ་ཆེ་མཆོག་གིས་གཙོས་པའི་བླ་སྤྲུལ་དགེ་འདུན་པ་ཡོངས་ཀྱིས་རང་ཟླ་གསུམ་པའི་ཚེས་3ལས་10། སྤྱི་ཟླ་4པའི་སྤྱི་ཚེས་11ལས་18ཚུན་ཉིན་གྲངས་བརྒྱད་ཀྱི་རིང་བདུད་འདུལ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་སྨན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་གསུམ་པའི་ཚེས་10ལུ་དངོས་གྲུབ་བླང་དབང་དང་བཅས་པའི་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ས་ཐག་རིང་སར་བཞུགས་མི་ཚུ་གིས་རང་སོའི་ཚེ་འདིར་གྱི་རྐྱེན་ངན་བར་ཆད་ཐམས་ཅད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་སྨོན་ལམ་བཏབ་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17621445དང་17627411གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་ཝི་ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་5པ་དང་6པ་ལུ་མི་ངོམ་རེ་ལས་ཏི་རུ་དངུལ་ཀྲམ་155,000སྦེ་ཉིན་གྲངས་13གྱི་རིང་ལུ་ལྷ་ས་གི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་བཏུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600 ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། རྒྱལ་མཚན། ཉི་མ་གི་ལྟོ་གི་དུས་ཚོད་རན་ཆི་ནུག། ཨ་ནཱ་ལྟ། ཨང་རྒས་ཀྱིས་ག་ཅི་བཟོ་འབག་འོང་ནུག་ཨ་ནཱ་ཝའེ། ག་ཅི་འབད་དཔ་སྨོ། ཉི་མ་གི་ལྟོ་ཟ་ནི་གི་དུས་ཚོད་རན་ཆི། ག་ཅི་སྨོ། ཝའེ། དེ་སྦེ་ཏེ་མེད་མི་སོང་། ཨ་ལོ་བསོད་ནམས། ཁྱོད་ཚང་ཁ་ཏེ་ནཱ་ཁྱིམ་ནང་ཤོག། ག་ཅི་སྦེ་ཡང་མ། རྒྱལ་མཚན་ག་ནི་མ་འབད་ག། ང་ད་ལྟོ་ལཱ་ནང་ཡོད། རྒྱལ་མཚན་འདི་ལེགས་ཤོམ་སྦེ་ར་ཡོད། ནཱ་ང་ར་དང་གཅིག་ཁར་ཏེ་ར་ཡོད། དེ་འབདཝ་ད་ཁྱོད་ར་ཚང་ཁ་ཏེ་ཁྱིམ་ནང་ཤོག། ཁྱོད་ཕྱི་ཁར་སྡོད་ནི་འདི་ཉེན་ཁ་ཅིག་འོང་ནི་མས་སྨ་རེ། ག་ཅི་སླབ་སྨོ། ཡ་ཡ་ང་ད་ལྟོ་ར་འོང་དོ། ག་ཅི་འབད་ལོ་མ། རྒྱལ་མཚན། ག་ནི་མ་འབད་ཨ། ཨ་མ་ག་ཅི་འབད། ག་ཅི་འབད་དཔ་སྨོ་ཟེར། ཨ་ནཱ་ལྟ། ཨ་མ། རྒྱལ་མཚན། འདི་གནས་ཚུལ་རྫུན་མ་མས། ཁྱོད་ཀྱིས་ག་ཅི་སྦེ་ཧ་མ་གོ་སྨོ། ཟེར་ད་རིས་འདི་ཁྱོད་ནི་གིས་ང་སོ་ར་ཅིག་ད་ཨིན་མས། འདི་གནས་ཚུལ་རྫུན་མ་ཨིན་ཟེར་ང་གིས་ག་དེ་སྦེ་ཤེས་ནི། ང་གིས་བལྟཝ་ད་འདི་ངོ་མ་སྦེ་ར་མཐོངམ་མས་ཏེ། ད་རིས་ནངས་པའི་དུས་ལུ་བརྡ་དོན་ཚུ་ག་ཏེ་ལས་ཡང་འཇམ་ཏོང་ཏོ་སྦེ་ཐོབ་ཚུགས་ཏེ་འབད་རུང་དེ་ཚུ་ག་ར་བློ་གཏད་ཚུགས་པའི་བརྡ་དོན་མེན། དེ་འབདཝ་ལས་རང་གིས་དབྱེ་བ་དཔྱད་དེ་གིས་སྦེ་བརྟག་དཔྱད་འབད་དགོཔ་འདི་ཁག་ཆེ། ཡོངས་འབྲེལ་གྱི་བརྡ་དོན་ཚུ་བདེན་པ་ཨིན་ན་མེན་ན་བལྟ་ནི་གི་དོན་ལུ་ཐབས་ལམ་འདི་ཡོད། དང་པ་གནས་ཚུལ་འབྱུང་ཁུངས་བདེན་དཔྱད་འབད་ནི། གནས་ཚུལ་བརྡ་དོན་བཀྲམ་སྤེལ་འབད་མི་དེ་གི་ཁྱད་ཆོས་ཉམས་མྱོང་ཤེས་ཚད་དང་གནས་ཚུལ་བཀྲམ་སྤེལ་བ་དེ་གིས་ཡོངས་འབྲེལ་དེ་གི་སྙན་གྲགས་དང་འབྱུང་ཁུངས་ཚུ་ཧ་གོ་བའི་ཤུལ་ལུ་རྐྱངམ་ཅིག་ཆ་བཞག་ཚུགས། བརྡ་དོན་གནས་ཚུལ་བཀྲམ་སྤེལ་བ་དེ་གིས་ཆགས་སྡང་ཕྱོགས་རིས་སྲིད་དང་ཁེབ་ས་ཡང་ན་མཐོ་འབྲིང་ལ་སོགས་པའི་གནད་དོན་ཡོད་མི་ལུ་འགྲེམས་སྟོན་དགོ། གནས་ཚུལ་ཚུ་བདེན་དཔྱད་འབད་དེ་ངེས་ཏིག་ཨིན་ན་མེན་ན་བལྟ་སྟེ་གཏན་གཏན་བཟོ་དགོ། བརྡ་དོན་འདི་བདེན་པ་ཨིན་པ་ཅིན་གཞན་བློ་གཏད་ཚུགས་པའི་བརྡ་དོན་ཐོན་སྒོ་ཚུ་ནང་སྙན་ཞུ་འབད་འོང་། བདེན་ཁུངས་ཞིབ་དཔྱད་ཡོངས་འབྲེལ་འདི་གིས་བརྡ་དོན་གནས་ཚུལ་ཚུ་མགྱོགས་པར་ངེས་ཏིག་བཟོ་ནི་ལུ་དབང་ཆ་བྱིནམ་ཨིན། ག་དེམ་ཅིག་སྦེ་ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ལྷག་མི་ཚུ་གི་སྐོར་ལས་དོགས་པ་ཡོད་པ་ཅིན་བདེན་ཁུངས་ཞིབ་དཔྱད་ཡོངས་འབྲེལ་ snopesfactcheck.org PolitiFact ཚུ་ལག་ལེན་འཐབ་ནི་དང་ཡང་ན་མཁས་མཆོག་ཚུ་ལས་བསླབ་བྱ་དང་རྒྱབ་སྐྱོར་ཚུ་ལེན་ཏེ་བདེན་དཔྱད་འབད་དགོ། བརྡ་དོན་གནས་ཚུལ་ནང་ཡོད་པའི་པར་ཚུ་ངེས་ཏིག་ཨིན་ན་བལྟ་ནི་གི་དོན་ལུ་པར་འཚོལ་འཕྲུལ་ཆས་ལག་ལེན་འཐབ་སྟེ་བདེན་དཔྱད་འབད་དགོ། རང་གི་རིག་པའི་དྲིན་ཆེ་དེ་གིས་བརྡ་དོན་གནས་ཚུལ་རྫུན་མ་ཚུ་ལས་བཀག་སྟེ་རང་སྲུང་སྐྱོབ་འབད་ཚུགས། ཡོངས་འབྲེལ་གྱི་ཐོག་ནཱ་བུ་གིས་མཐོང་མི་དང་ཧ་མི་ཚུ་གི་དོན་དོན་ལུ་དྲི་དཔྱད་འབད་ནི་སེམས་ཁར་བཞག་དགོ། གནས་ཚུལ་བདེན་པ་ཨིན་དོ་བཟུམ་རྫུན་མ་ཡང་འོང་སྲིད། མཇུག་ར་གནས་ཚུལ་རྫུན་མ་ཚུ་རྒྱུན་བཅད་ནི་གི་དོན་ལུ་བརྡ་འཕྲིན་ཡོད་ཚད་ཅིག་ཁྱབ་སྤེལ་མ་འབད། ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ཁྱབ་སྤེལ་འབད་མི་ཨིན་མི་འདི་ལུ་ཚར་གཅིག་ཏེ་ཕན་ངན་ཚུ་མནོ་བསམ་བཏང་གནང་། ཌི་ཇི་ཊལ་གྱི་དུས་འདི་ནང་གནས་ཚུལ་ཚུ་ག་ར་ཧ་གོ་སྦེ་སྡོད་དགོཔ་འདི་ཡང་རང་གི་འགན་ཁུར་ཨིན་པའི་ཁར་བརྡ་དོན་གནས་ཚུལ་མཐའ་ཡས་རྒྱ་མཚོ་ཚུ་ལས་བརྒལ་ནི་ལེགས་ཤོམ་ཅིག་དགོ། ཁ་གསལ་གྱི་དོན་ལུ་ bigma@bigma.bt ཡང་ན་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bigma.bt ནང་འབྲེལ་བ་འཐབ་གནང་། གློག་བརྙན་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མི་མང་གི་མཐའ་དོན་ལུ་གསར་བཏོན་འབད་ནུག། འཛམ་གླིང་ས་སྟེང་གི་ཐོག་ལུ་ཉི་ཟླ་སྐར་གསུམ་གྱིས་མཛེས་པའི་འཇིག་རྟེན་འཛམ་གླིང་འདི་ནང་ཕྱིའི་ལྕགས་རི་དང་འདྲ་བའི་བཀོད་པའི་གངས་རི་ཚུ་གིས་བསྐོར་ཏེ་ནང་གི་ནོར་བུ་དང་འདྲ་བའི་ཡིད་དུ་འོང་བའི་སྐྱེད་ཚལ་དང་གཙང་ཆུ་ཚུ་དུས་རྒྱུན་དུ་འབབ་སྟེ་བྱ་དང་བྱི་ཅུ་མི་དང་སེམས་ཅན་ག་ར་ལུས་སེམས་བདེ་བར་སྐྱིད་པའི་དག་པའི་ཞིང་ཁམས་དང་འདྲ་བའི་རྒྱལ་ཁབ་ཅིག་འདུག། རྒྱལ་ཁབ་འདི་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་མཐུན་པའི་ཚོགས་བསགས་སྒྲིབ་སྦྱང་ལས་རྒྱུ་འབྲས་ལུ་ཡིད་ཆེས་ཡོད་པའི་སྐལ་ལྡན་གྱི་ཕོ་མོ་འཛོམས་པའི་རྒྱལ་ཁབ་ཅིག་ཨིན། རྒྱལ་ཁབ་འདི་ལུ་སྔོན་གོང་ལས་ར་འབྲུག་ཡུལ་དང་ལྷོ་ལྗོངས་སྨན་ལྗོངས་འབྲུག་ཙན་དན་བཀོད་པའི་ལྗོངས་ཟེར་བཀྲ་ཤིས་པའི་མིང་གིས་ཕྱུག་པའི་རང་དབང་ཅན་གྱི་རྒྱལ་ཁབ་ཅིག་ཡང་ཨིན། ཡར་བོད་ལུ་ར་ནང་པ་སངས་རྒྱས་པའི་གི་ཆོས་འདི་དར་ཞིནམ་ལས་ཏེ་མོན་པ་དང་ལྷོ་པ་ཟེར་དེ་སྦེ་མིང་བྱུང་ནུག་པ། དེ་མ་བྱུང་བའི་ཧེ་མ་འདི་ཏེ་ང་བཅས་ནཱ་རྒྱལ་ཁབ་འདི་ལུ་ཏེ་མི་འདི་ཚུ་ཆགས་ས་སྡོད་ས་འདི་ཚུ་འདི་ཏེ་ཕར་མང་སུ་ར་བྱག་ནང་ལས་ཕར་ཏེ་ཚལ་མ་ནང་ལས་ཕར་རོང་རྡོག་བྲག་ནང་ཨ་ནི་སྦེ་སྡོད་ནི་འདི་གིས་ད་ཨ་ནི་གི་མི་འདི་ཚུ་ལུ་ཧེ་མ་ད་ཨ་ནི་སྦེ་རི་དྭགས་པ་ཟེར་དེ་སྦེ་མིང་བཏགས་ནུག་པ། དེ་ལས་ཤུལ་ལས་ད་རྒྱ་གར་ལས་ཆོས་ཡར་བོད་ལུ་ཏེ་ནང་པ་སངས་རྒྱས་པའི་ཆོས་དར་ཞིནམ་ལས་ཡར་བོད་ཀྱི་མཁས་པ་འདི་ཚུ་གིས་ད་ལྷོ་ཁ་ཐུག་ལུ་དེ་སྦེ་ཆོས་མ་དར་མི་ཏེ་ང་བཅས་ནཱ་ལུ་དེ་སྦེ་མོན་པ་ཏེ་ལྷོ་པ་ཟེར་དེ་སྦེ་མིང་བཏགས་ནུག་པ། ཨ་ནི་འདི་གི་དང་པོ་འདི་ཏེ་མིང་དེ་སྦེ་རི་དྭགས་པ་ཟེར་དེ་སྦེ་མིང་དེ་སྦེ་ཐ་སྙད་ཆགས་ཏེ་ཡོདཔ་ཨིན་མས་ལགས། འབྲུག་རྒྱལ་ཁབ་འདི་ལྷོ་ཨེ་ཤི་ཡའི་རྒྱལ་ཁབ་ཚུ་གི་གྲས་ལས་ཆུང་ཤོས་ཀྱི་གྲལ་ཁར་ཚུདཔ་མ་ཚད་མི་རློབས་ལས་ར་འབད་རུང་འབུམ་བདུན་ལྷགཔ་ཅིག་ལས་བརྒལ་མེདཔ་ལས་མི་རློབས་དང་དཔལ་འབྱོར་གྱི་འོང་འབབ་ཚུ་ཆུང་བའི་རྒྱལ་ཁབ་ཅིག་ཨིན། ཨིན་རུང་ནང་སེམས་ཀྱི་ཞི་བདེ་དང་སྔར་སྲོལ་ལམ་ལུགས་ཚུ་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་དཀོན་པའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལུ་གཙོ་བོ་བཏོན་པའི་རྒྱལ་ཁབ་ཅིག་ཨིན། ཏེ་འབྲུག་རྒྱལ་ཁབ་འདི་མི་རློབས་ལས་དཔྱད་རུང་ཉུང་སུ་ཅིག་ལས་བརྒལ་མེདཔ་ལས་བརྟེན་མི་སེར་ཚུ་ས་ཁ་མཐོ་དམན་ག་ར་ནང་གཞིས་ཆགས་ཏེ་ཡོདཔ་ལས་ལུང་ཕྱོགས་སོ་སོ་ནང་སྡོད་མི་མི་རིགས་དང་བསྟུན་པའི་ཁ་སྐད་དང་ལམ་སྲོལ་ཚུ་ཡང་མ་འདྲཝ་རྣམ་པ་སྣ་ཚོགས་སྦེ་ཡོདཔ་ལས་བརྟེན་འབྲུག་རྒྱལ་ཁབ་འདི་སྔར་སྲོལ་ལམ་ལུགས་ཀྱིས་ཕྱུག་པའི་རྒྱལ་ཁབ་ཅིག་ཡང་ཨིན། ད་ཡོངས་གྲགས་ཀྱི་ཀ་ཆེན་བཞིའི་ནང་ལས་གཅིག་འདི་ལམ་སྲོལ་འདི་ཨིན་མས་པ། ལམ་སྲོལ་བཟང་པོ་འདི་བདག་འཛིན་འཐབ་དགོ། སྔར་སྲོལ་གྱི་ལམ་སྲོལ་འདི་བདག་འཛིན་འཐབ་དགོ་ཟེར། ལམ་སྲོལ་འདི་ཡང་ཁོ་དཀའ་ངལ་བྱིན་མི་གི་ལམ་སྲོལ་ངན་པ་ཅིག་ཡང་འདུག་པ། ཨ་ནི་ཚུ་འདི་ཕར་སྤང་དགོ་པ། ལམ་སྲོལ་བཟང་པོ་འདི་ཚུ་འདི་ད་རེས་ནངས་པ་གསརཔ་ཨིན་རུང་ཏེ་ཧེ་མ་གི་དང་པོ་གི་རྙིངམ་ཨིན་རུང་ཕན་ཐོགས་ནི་གི་ལམ་སྲོལ་འདི་ཚུ་འདི་གསརཔ་གསརཔ་འདི་ཚུ་འགོ་བཙུགས། རྙིང་པ་རྙིང་པ་འདི་ཚུ་ཡང་བདག་འཛིན་འཐབ་སྟེ་གཅིག་ཁར་གཅིག་ཁར་འགྱོ་བ་ཅིན་ལམ་སྲོལ་བཟང་པོ་འདི་དེ་ག་ཅི་བདག་འཛིན་འཐབ་དགོ་པ། ལམ་སྲོལ་བཟང་པོ་ལམ་སྲོལ་འདི་བཟང་པོ་ཡོད་པ་ཅིན་ཨ་ནི་མི་རྒྱལ་ཁབ་ཀྱི་མི་གི་ཨ་ནི་གཤིས་ཀ་ཡར་དྲག་འགྱོ་མི་འདི་ལམ་སྲོལ་འདི་ཨིན་མས་པ། རྒྱལ་ཁབ་འདི་ལུ་མི་སྟོབས་དང་དཔལ་འབྱོར་ཚུ་ཆུང་རུང་འདི་ནང་གནས་པའི་གི་མི་རིགས་ཚུ་ལུ་ནང་སེམས་ཀྱི་ཞི་བདེ་ཚུ་ཕུན་སུམ་ཚོགས་ཏེ་ཡོདཔ་ལས་བརྟེན་ཕྱི་རྒྱལ་ཁབ་ཀྱི་མི་སེར་ཚུ་གིས་ཤང་རི་ལ་ཟེར་བའི་མིང་ཚུ་བཏགས་ཏེ་བརྩི་མཐོང་སྦོམ་སྦེ་ར་བསྐྱེད་དོ་ཡོདཔ་ཨིན། ཏེ་ཤང་རི་ལ་གི་ཞིང་ཁམས་འདི་ནཱ་ར་ཨིན། ཏེ་ཤཱཀྱ་ཐུབ་པའི་ཞིང་ཁམས་ཡང་ནཱ་ཨིན་མས། ང་བཅས་བཟང་སྤྱོད་སྨོན་ལམ་འདི་བཤད་པ་ཅིན་རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་ཟེར་བའི་སྐབས་ད་ཨ་ནི་རྡུལ་ཕྲན་ཐལཝ་རེ་རེ་གུ་ལས་སངས་རྒྱས་ཀྱི་ཞིང་ཁམས་བཤདཔ་མས། བཅུད་བསྡུ་བ་ཅིན་ཤང་རི་ལ་ཞིང་ཁམས་འདི་ང་བཅས་ཀྱིས་ད་བསམ་པ་སེམས་བསྐྱེད་བཟང་པོའི་ཐོག་ལས་རང་གཞན་ག་ར་སྐྱིད་ཏོང་ཏོ་སྒྲུབ་སྟེ་ཏེ་ཞི་བདེ་ནད་ཡམས་དམག་འཁྲུག་མེད་པར་སྐྱིད་ཏོང་ཏོ་སྡོད་པ་ཅིན་ཞིང་ཁམས་ཤང་རི་ལ་ད་ལྟོ་ཨ་ནེམ་ཅིག་ང་བཅས་ཀྱིས་ངོས་བཟུང་སྟེ་ཨ་ནེམ་ཅིག་འདི་འབད་དགོ་ཟེར་དེ་སྦེ་བཤད་ནི་ཨིན་ལགས། རྒྱལ་ཁབ་འདི་ནང་རང་ལུགས་སྔར་སྲོལ་ཚུ་ཡང་མ་འདྲཝ་ལེ་ཤ་ཅིག་ར་ཡོདཔ་ཨིན། ཏེ་བཅུད་བསྡུ་བ་ཅིན་ཕྱི་སྣོད་ཀྱི་འཇིག་རྟེན་དང་ནང་བཅུད་ཀྱི་སེམས་ཅན་གཉིས་རྟེན་ཅིང་འབྲེལ་འབྱུང་གི་ཆོས་ལུ་འདུཝ་ཨིན་མས། ད་ཕྱི་སྣོད་ཀྱི་འཇིག་རྟེན་ཟེར་མི་ས་ཆུ་མེ་རླུང་འདི་ཚུ་ཕྱིའི་འཇིག་རྟེན་དང་ནང་བཅུད་ཀྱི་སེམས་ཅན་འདི་ང་བཅས་མི་དང་ང་བཅས་མིག་ཏོ་གིས་མཐོང་ནི་ཡོད་པའི་ད་མི་དང་དུད་འགྲོ་སེམས་ཅན་དེ་ལས་ང་བཅས་ཀྱི་མིག་ཏོ་གིས་མཐོང་མ་ཚུགས་པའི་ད་རུང་ད་འདི་ནང་ལུ་ཡོད་པའི་སེམས་ཅན་མི་མ་ཡིན་ལ་སོགས་པ་ཨ་ནི་གཅིག་ཁར་ཚོགས་ཞིནམ་ལས་ཏེ་ང་བཅས་མི་སེམས་ཅན་འདི་ཚུ་ལུ་བདེ་སྡུག་སྣ་ཚོགས་ཨ་ནི་སྦེ་འབྱུང་ས་གི་གཞི་འདི་ལུ་ཏེ་རང་བཞིན་གྱི་གནས་སྟངས་དེ་སྦེ་སླབ་ནི། ཏེ་རང་བཞིན་གནས་སྟངས་ཁོ་ར་ད་དོན་དག་ངོ་མ་བཅུད་བསྡུ་འདི་ང་བཅས་ཀྱི་འབྲུག་རང་སོ་གི་དོན་དག་དེ་སྦེ་ལེན་པ་ཅིན་ཕྱི་སྣོད་ཀྱི་འཇིག་རྟེན་ནང་བཅུད་ཀྱི་སེམས་ཅན་གཉིས་ལུ་བརྟེན་ཏེ་ང་བཅས་ཀྱི་སེམས་འདི་ལུ་བདེ་སྡུག་སྣ་ཚོགས་པ་དེ་སྦེ་འབྱུང་ནི་གི་མཐོང་སྣང་འདི་ལུ་ཏེ་རང་བཞིན་གནས་སྟངས་ཟེར་དེ་སྦེ་སླབ་ནི། རྒྱལ་ཁབ་འདི་ནང་རང་བཞིན་གནས་སྟངས་འདི་འགྲོ་བ་རིགས་དྲུག་གནས་པའི་གི་གཞི་ངོ་མ་ཅིག་འབདཝ་ལས་འཛམ་གླིང་རྒྱལ་ཁབ་ཚུ་གི་གྲས་ལས་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་62ལྷགཔ་ཅིག་འཛིན་སྐྱོང་འབད་དེ་བདག་འཛིན་འཐབ་མི་འདི་འཛམ་གླིང་ནང་མཐོ་ཤོས་ཅིག་གི་གྲས་ཁར་ཚུདཔ་ཨིན། གཙོ་བོ་ར་ང་བཅས་ར་རྒྱལ་ཁབ་ནང་འབད་བ་ཅིན་འདི་ལམ་ལུགས་འགོ་དང་པ་འགོ་བཙུགས་གནང་མི་འདི་ཏེ་མི་དབང་འབྲུག་རྒྱལ་བཞི་པ་གིས་འབྲུག་རྒྱལ་ཁབ་སྐྱོང་བའི་གི་དུས་ཚོད་ལུ་ཏེ་མཐའ་འཁོར་གནས་སྟངས་འཛིན་སྐྱོང་འབད་ཐངས་ཀྱི་ཚན་རིག་འདི་དར་ཞིང་རྒྱས་སྤེལ་བཏང་གནང་། དེ་ལས་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཁྲིམས་ཀྱི་སྒོ་ལས་སྦེ་གླིང་ཀ་ཨིན་ཟེར་ཏེ་ཐད་མི་ཐད་ཀར་ལེ་ཤ་ཅིག་ནང་བཙུགས། དེ་ལས་གླིང་ཀ་འདི་ཚུ་གི་བར་ན་གི་བརྒྱུད་ལམ་ཨིན་ཟེར་དུ་རུང་ས་གོ་ཐད་མི་ཐད་ཀར་བཞག། དེ་ལས་ཏེ་ནང་གི་རྒྱལ་ཁབ་ནང་ལས་དུ་རུང་ཁྲིམས་ནགས་ཚལ་གཅོད་ཐངས་ཀྱི་ཁྲིམས། དེ་ལས་སེམས་ཅན་སྲོག་ཆགས་འདི་ཚུ་ལུ་ཏེ་བདག་འཛིན་འབད་དགོ་པའི་གི་ཁྲིམས་ཨ་ནི་ཚུ་ཁྲིམས་ཀྱི་རྣམ་གཞག་དང་ཤེས་ཡོན་གོང་འཕེལ་གྱི་རྣམ་གཞག་ལམ་ལུགས་ལེ་ཤ་ཅིག་འགོ་བརྩམས་གནང་སྟེ་གི་སྦེ་ཏེ་ནཱ་ལས་ཕར་འདི་ལུ་བརྟེན་ཏེ་ང་བཅས་མ་འོངས་པ་འབྲུག་པའི་མཐའ་འཁོར་གནས་སྟངས་འདི་འཛིན་སྐྱོང་འབད་ཚུགས་ཟེར་མནོཝ་མས་ལགས། རྒྱུ་མཚན་འདི་ལས་བརྟེན་རྒྱལ་ཁབ་འདི་ནང་སྔོ་ཤིང་གི་གྱངས་ཁ་5400དང་སེམས་ཅན་གྱི་གྱངས་ཁ་200། དེ་ལས་འདབ་ཆགས་བྱ་ཡི་རིགས་770དེ་ཅིག་གི་རྩིས་ཡོདཔ་སྦེ་བཀོད་དེ་འདུག། རྒྱལ་ཁབ་ཀྱི་མི་སེར་ཚུ་གིས་ར་འབད་རུང་གངས་ཆེན་དང་ལ་ཆེན་ཆུ་ཆེན་དང་ཤིང་ཆེན་དེ་ལས་ས་ཆུ་མེ་རླུང་འབྱུང་བ་བཞི་བདག་འཛིན་འབད་མི་ལྷ་ཀླུ་བཙན་གསུམ་དང་གནས་བདག་གཞི་བདག་ཆོས་སྐྱོང་སྲུང་མ་ཚུ་གིས་རྒྱལ་ཁབ་ཀྱི་རང་དབང་དང་མི་སེར་གྱི་ཞི་བདེ་འབྱུང་ཐབས་ལུ་དུས་དང་རྣམ་པ་ཀུན་ཏུ་བདག་འཛིན་འབད་དེ་ར་ཡོདཔ་ཨིན། འབྲུག་པའི་ལམ་ལུགས་སྲོལ་ནང་ལུ་ཆོས་མ་དར་བའི་ཧེ་མ་འབད་རུང་འདྲ་ཆོས་དར་བའི་ཤུལ་ལས་འབད་རུང་འདྲ་ཕྱིའི་མཐའ་འཁོར་གནས་སྟངས་ལུ་ང་བཅས་ར་ནང་ན་ལས་བརྩི་འཇོག་དང་དེ་ལས་དད་པ་དག་སྣང་གུས་ཞབས་ལེགས་ཤོམ་ཡོད་ལགས། ཨ་ནི་ལུ་བརྟེན་ཏེ་གིས་སྦེ་ཏེ་ང་བཅས་དང་ཕུ་གི་འབྲུག་པའི་མི་རབས་འདི་ཚུ་གིས་ལ་དམ་ལོ། ཏེ་དེ་བཟུམ་སྦེ་རི་དམ། དེ་བཟུམ་སྦེ་ང་བཅས་ར་གི་ཤིང་བཅད་ནི་ཅིག་འབད་རུང་ཏེ་ཡུལ་ལྷ་གཞི་བདག་ལུ་མཆོདཔ་ཕུལ་ཏེ་གིས་སྦེ་ཤིང་བཅད་ནི། ཁྱིམ་ཅིག་རྐྱབ་ནི་འབད་རུང་ས་ཡི་ལྷ་མོ་ལུ་གསོལཝ་བཏབ་སྟེ་གིས་སྦེ་ས་བསླང་རྟེན་འབྲེལ་འབད་ནི། ཨ་ནི་བཟུམ་གྱི་སྒོ་ལས་སྦེ་མཐའ་འཁོར་གནས་སྟངས་དང་མཐུན་ལམ་མཐུན་འབྲེལ་འབྲེལ་བ་འདི་ལེགས་ཤོམ་སྦེ་བཞག་ནུག། ཏེ་འདི་ལུ་བརྟེན་ཏེ་གིས་སྦེ་ང་བཅས་ར་མཐའ་འཁོར་གནས་སྟངས་འདི་ཕྱིའི་ས་ཆ་དང་རི་དང་ནགས་ཚལ་བཟུམ་བཞག་རུང་འདྲ། ནང་ན་གི་སེམས་ཅན་འདི་ཚུ་བཞག་རུང་འདྲ། འདི་ཏེ་ཕུན་སུམ་ཚོགས་ཏོག་ཏོ་སྦེ་གནས་དགོ་མི་འདི་གཙོ་བོ་ར་ཆོས་དང་ལམ་སྲོལ་གྱི་བཀའ་དྲིན་ཨིན་གསུངས། ཧཱ་རྫོང་ཁག་ཁ་ཐུག་ལུ་འབད་བ་ཅིན་ཧཱ་གི་ཨཔ་ཆུང་དུ་དང་ཐིམ་ཕུག་ལུ་དགེ་བསྙེན་ཇག་པ་མེ་ལེན། ཀུར་སྟོད་སེང་གེ་རྫོང་ལུ་གཏེར་སྟོན་ཟོ་ར་ར་ཁེ། བཀྲ་ཤིས་སྒང་ལུ་བདུད་དགའ་རབ་དབང་ཕྱུག་ལ་སོགས་པ་ཚུ་རྫོང་ཁག་ག་རེ་ནང་གནས་བདག་ཚུ་སོ་སོ་སྦེ་བཞུགས་ཏེ་ཡོདཔ་མ་ཚད་ཐ་ན་གཡུས་སྒོ་ཚུ་ལས་འགོ་བཙུགས་སྐྱེས་ལྷ་ཞི་ལྷ་གྲངས་ལས་འདས་པ་ཅིག་བཞུགས་ཏེ་ང་བཅས་འགྲོ་བ་མི་རིགས་ཚུ་ལུ་བདེ་སྐྱིད་འབྱུང་ཐབས་ལུ་རྒྱབ་སྐྱོར་མཛད་དོ་ཡོདཔ་ཨིན། ད་ད་རེས་ནངས་པ་མི་གི་མནོ་བསམ་དང་མཐུན་མཐུན་པའི་གི་འདི་གི་ཐབས་ལམ་ཨ་ཕི་རི་འདི་གི་ཤིང་བཅད་ད་པ་ཅིན་ཏེ་འདི་གི་འོག་ལས་ཡོད་མི་ཆུ་འདི་ཆད་འགྱོ་འོང་ཟེར། རྡོ་འདི་བཀྲུམ་ད་པ་ཅིན་འོག་ལས་ཡོད་མི་གི་ཆུ་དང་རྡོ་འདི་གི་སྦོ་ལོགས་གནས་མི་གི་སེམས་ཅན་ཟེར་མི་འདི་ཚུ་ལུ་ཏེ་ཉམས་སྐྱོན་ཤོར་འོང་། ཏེ་ཉམས་སྐྱོན་ཤོར་བ་ཅིན་འདི་ལུ་བརྟེན་ཏེ་ང་བཅས་ར་འཁོར་བ་མཐའ་འཁོར་གནས་སྟངས་ཆ་སྙོམས་སྦེ་སྡོད་ནི་གི་གནས་སྟངས་འདི་ཏེ་འཁྲུག་འགྱོ་འོང་། ཏེ་འཁྲུག་འགྱོཝ་ད་ལུ་ཆར་ཆུ་དུས་སུ་མ་འབབ་པའི་གི་སྐྱོན་ཏེ་ནད་ཡམས་འབུ་གི་དར་བའི་གི་སྐྱོན་ཨ་ནི་བཟུམ་ཐོན་འོང་ཟེར། དེང་དུས་ཀྱི་ཚན་རིག་དང་མཐའ་འཁོར་སྐྱོང་ཐབས་ཀྱི་ལམ་ལུགས་ཚུ་ཨ་ནི་གི་ཤེས་ཡོན་དང་འཁྲིལ་ཏེ་གི་སྦེ་ཏེ་ད་རེས་ནངས་པ་གི་ང་བཅས་ར་ན་གཞོན་ད་རེས་ནངས་པ་གི་མི་འདི་ཚུ་ལུ་ཏེ་མཐའ་འཁོར་འཛིན་སྐྱོང་འབད་ཐབས་ཀྱི་ཐབས་ལམ་འདི་སྟོན་དགོ་པས། ས་ཡི་གཏིང་ན་གནས་པ་ཡི། ལྷ་གཉན་ཀླུ་གཉན་བཙན་གཉན་དང་། ཡིད་ལ་གཉན་ན་ནག་མོ་ཡིན། ཡིད་དུ་ཐོས་ཤིང་ཞུགས་པ་དང་། རིན་ཆེན་སེང་གེ་འདི་བཞེས་ལ། འཁོར་འདས་གནས་པ་མ་མཛད་ཅིག། སྔ་མ་ལེགས་པའི་གཏང་རག་ལས། ཕྱི་མ་ལེགས་པའི་ཤེས་ཀྱི་མེད། བདག་ཅག་ལེགས་པའི་ཕྲིན་ལས་མཛོད། བཞེས་ནས་དངོས་གྲུབ་སྩལ་དུ་གསོལ། གསེར་གྱི་གཙང་མ་ཕུད་ཀྱིས་བྱས་པ་འདི། རྩ་གསུམ་ལྷ་དང་ལམ་སེལ་ཟེར་མི་འདི་ཡང་གོ་བ་ཆུང་ཀུ་གི་ཐོག་ལས་བལྟ་བ་ཅིན་ཐ་ན་རང་སྡོད་ས་གི་ཁྱིམ་གྱི་རྩ་བ་ལས་འགོ་བཙུགས་བཙན་དང་ཀླུ་ལ་སོགས་པ་ཚུ་ལུ་གུས་ཞབས་དང་བརྩི་བཀུར་འབད་དེ་ར་ཡོདཔ་ལས་མི་དང་རང་བཞིན་གནས་སྟངས་འདི་འབྲེལ་བ་སྦོམ་སྦེ་ར་འདུག། ད་ང་ར་གི་ཨ་ནི་ཧེ་མ་ཕ་མ་གི་སྐབས་སུ་ལུ་ར་ཨ་ནི་ཀླུ་འབུམ་རྐྱབ་བཞག་མི་འདི་རྐྱབ་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་གནམ་ལོ་1972ལོ་གི་ནང་ལུ་རྐྱབ་བཞག་ནུག་པ། ཕར་ང་ར་ཨ་ཙི་ལོ་ན་ཆུང་ཀུ་ཡོདཔ་ད། ད་འདི་ཀླུ་འབུམ་རྐྱབ་དགོ་མི་གནད་དོན་འདི་ས་རི་ཆེ་འགྱོ་ང་བཅས་ལུ་གནོད་སྐྱེལ་མོ་རྩིས་བཏབ་ད་ལུ་ཀླུ་ཁྲོ་ནུག་ཟེར་ཨ་ནི་སྦེ་ཀླུ་ཨ་ནི་ཀླུ་ལུ་ལེགས་ཤོམ་འབད་དགོ་ཟེར་ཨ་ནི་དེ་སྦེ་ཐོན་ནུག་པ། ཨ་ནི་ཀླུ་འབུམ་འདི་རྐྱབ་པའི་སྒང་ལས་གནམ་མེད་ས་མེད་སྐྱིད་ཏོག་ཏོ་དགའ་ཏོག་ཏོ་ས་རི་ཡང་ཆེ་མ་འགྱོ། དེ་ལུ་ང་བཅས་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་བྱུང་ཡི་ལགས། ད་ང་བཅས་ཀྱི་ད་ལྟོ་ད་ཕ་མ་ག་ར་བྱུང་ཡི། ད་ལྟོ་འདི་ང་ར་གི་ཕྱག་བྱུང་བ་ལགས། ད་ལོ་གཅིག་ནང་ལུ་བླམ་དགེ་འདུན་རྣམ་བཞི་ལུ་ཚར་རེ་རེ་ཨོ་ཕི་ཏོ་ཀླུ་འབུམ་རེ་ད་ཆོས་ལྷ་ཆུ་ཨ་ནི་ཅིག་འབད་ལགས། ད་ཨ་ཙི་མ་འབད་བ་ཅིན་རང་ལུ་སེམས་འཚབ་འཚུབ་སྦེ་ན་ཚ་རེ་ཕོག་ནི། ཏེ་རང་ལུ་ཨ་ཙི་གནོད་ནི་གི་ཨ་ནི་ཅིག་འགོ་བཙུགས་ཏེ་ལགས། ད་རེས་ནངས་པ་རྒྱལ་ཁབ་ཡར་རྒྱས་འགྱོ་བའི་སྒང་འབད་ནི་འདི་གིས་དང་ཕུ་ང་བཅས་ཕམ་བཟང་པོ་ཚུ་གི་སྐབས་ལུ་ཡོད་པའི་ལམ་སྲོལ་ཚུ་ཨ་ཙི་རེ་འགྱུར་བ་འགྱོ་ས་མཐོངམ་ཨིན་རུང་གཡུས་ཚན་ཚུ་ནང་འགྱོ་བལྟ་བ་ཅིན་ཧེ་མ་ག་ཨིནམ་སྦེ་ར་བདག་འཛིན་འཐབ་ས་མཐོངམ་ལས་ང་བཅས་ག་ར་ངལ་རངས་དགོཔ་འདུག། ཁོང་གིས་ཏེ་སི་ཝི་ལའིཛ་སླབ་མི་མེན་ན་ཕྱི་གླིངཔ་འདི་ཚུ་གིས་ཨ་ནི་སི་ཝི་ལའིཛ་མི་གཤིས་ཀ་ཡར་དྲག་ཏེ་ཡ་རབས་ཀྱི་རིགས་འདི་ཚུ་ཏེ་ལམ་སྲོལ་ཨིན་མས། ལམ་སྲོལ་ནང་ནི་ང་བཅས་ད་ལྟོ་སློབ་གྲྭ་ནང་སི་ཀུལ་ནང་ལས་ཕར་འགྱོ་གནམ་མེད་ས་མེད་ཆོས་ལྟ་ཨ་ནི་འབད་མི་འདི་རུ་ནུབ་ཕྱོགས་ཀྱི་ལམ་སྲོལ་འདི་ཨིན་མས་པ། གཙོ་བོ་འདི་ཨ་ནི་ལས་དཔེ་ཆ་ལྷབ་འགྱོ་མི་འདི། ཏེ་འདི་ནང་ལས་ང་བཅས་ནང་པ་གིས་ཡང་ཏེ་འདི་ཁས་མ་ལེན་པ་ཡང་མེན། ཆོས་དང་འཇིག་རྟེན་གྱི་ཏེ་རིག་པ་ཡོན་ཏན་ནི་ག་ཡང་ལྷབ་དགོ་ནི་མས། ད་ཚན་རིག་པའི་ཁ་ཐུག་གི་ལས་འབད་བ་ཅིན་ཚན་རིག་པའི་ཁ་ཐུག་གི་འདི་ཁོ་མིག་ཏོ་གིས་མཐོང་མི་གཙོ་བོ་འདི་འདི་ལས་ཡིད་ཆེས་མས་པ། ཏེ་མིག་ཏོ་གིས་མཐོང་མི་ཙམ་ཅིག་ཡིད་ཆེས་ཀྱི་གཙོ་བོ་འདི་གུ་འགྱོ་བ་ཅིན་ཏེ་ཨ་ནི་ང་བཅས་ཀྱི་སེམས་འདི་འཁྲུལ་པ་འབད་ནི་གིས་ང་བཅས་དཀའ་ངལ་སེལ་མི་ཚུགས། ཏེ་ཨ་ནི་ཁོ་ཚན་རིག་པ་གི་ནང་ལས་གནམ་མེད་ས་མེད་དུས་རབས་18པ་ནང་བྱུང་མི་ཁོ་ཨལ་བརཊ་ཨིན་སི་ཊིན་ཟེར་ཚན་རིག་པ་མཁས་མཆོག་འདུག་པ། ཨ་ནི་ཡང་ཁོ་གིས་སླབ་ནུག་པ། ཁོ་གིས་འཇིག་རྟེན་པའི་དཀའ་ངལ་འདི་འཇིག་རྟེན་པའི་ཡོན་ཏན་གྱིས་སེལ་མི་ཚུགས་ཟེར་འདུག་པ་ཁོ། The worldly problem cannot be solved by worldly knowledge. ཁོ་གིས་ཨ་ནི་སླབ་ནུག་པ། འཇིག་རྟེན་པའི་དཀའ་ངལ་འདི་འཇིག་རྟེན་པའི་ཡོན་ཏན་གྱིས་སེལ་མི་ཚུགས་ཟེར་སླབ་ད་ལུ་ཁོ་གིས་ད་ལྟོ་ཏེ་འཇིག་རྟེན་པའི་ཡོན་ཏན་འདི་ལུ་ད་ཀླུ་ཡོད། ཤིང་ནང་ལུ་ཀླུ་ཡོད་མེད། རྡོ་འདི་ལུ་རྡོའི་ལྷ་མོ་ཡོད་ག་མེད་ག། ཡར་ལ་གུ་ལུ་བཙན་ཡོད་མེད་ག་འདི་ཁོང་གིས་མི་ཤེས་པ། ཏེ་མི་མཐོང་པ། དེ་སྦེ་མཐོངམ་ད་ལུ་གནས་བདག་གཞི་བདག་ཀླུ་ལ་སོགས་པ་ཡོད་མི་མཐོངམ་ད་ལུ་ང་བཅས་ལུ་སྤྱན་ལྔ་དགོ་ཟེར་བའི་སྤྱན་མངོན་ཤེས་ལྔ་འདི་དགོ། སྤྱན་ལྔ་མངོན་ཤེས་ལྔ་ཡོད་པ་ཆོས་ནང་ལས། ཏེ་མངོན་ཤེས་ལྔ་འདི་མངོན་ཤེས་ལྔ་ལས་གཅིག་འདི་ལྷའི་མིག་མངོན་ཤེས། ལྷའི་མིག་འདི་ཡོད་པ་ཅིན་ད་ཨ་ནི་ས་ཡི་དོང་ནང་ལུ་ག་ཅི་ཡོད་ག། ཤིང་ལུ་ག་ཅི་ཡོད་ག། ཏེ་ཨ་ནི་མི་འདི་ཚུ་སེམས་ཅན་ཤི་སྟེ་ཤི་ཞིནམ་ལས་ག་ཏེ་འགྱོ་དོ་ག། མིག་ཏོ་གིས་དེ་སྦེ་ཐོགས་ཆགས་མེད་པར་མཐོང་ནི་ཡོད་མི་འདི་ལུ་ཏེ་ལྷའི་མིག་མངོན་ཤེས་མས་པ། ལྷའི་མིག་ངོ་ཤེས། ཏེ་ཡར་ཤིང་ནང་ལུ་བཙན་ཨ་ནི་བཟུམ་ཅིག་འདུག། ཀླུ་ཨ་ནི་བཟུམ་ཅིག་འདུག། ས་འོག་ལུ་ཀླུ་ཨ་ནི་བཟུམ་ཅིག་འདུག་ཟེར་དེ་སྦེ་མིག་ཏོ་གིས་ཐོགས་ཆགས་མེད་པར་མཐོང་མི་ཡོད་པ་ཅིན་ཨིན་མས། ད་ང་བཅས་ནང་པ་སངས་རྒྱས་པ་གིས་དེ་སྦེ་བཙན་དང་ཀླུ་དང་ལྷ་ལ་སོགས་པ་ཡོད་ཟེར་མི་གི་འདི་གཅིག་འདི་གཞི་ག་ཏེ་ལས་བཞག་དོ་ཟེར་བ་ཅིན་ཐུབ་པ་སངས་རྒྱས་བཅོམ་ལྡན་འདས་ཀྱི་བཀའ་འགྱུར་ལུ་གཞི་བཞག་དགོ། དེ་ཐམས་ཅད་མཁྱེན་པ། ད་ག་དེམ་ཅིག་སྦེ་ང་བཅས་ཀྱིས་ད་ནཱ་ས་འབད་བ་ཅིན་སའི་ལྷ་མོ་ཨིན་མས། དེ་ལས་ཤིང་འབད་བ་ཅིན་ཤིང་གི་ལྷ་མོ་ཨིན་མས། ད་མཚོ་འབད་བ་ཅིན་ད་མཚོ་སྨན་ཨིན་མས། ཏེ་དེ་བཟུམ་སྦེ་རྡོ་འབད་བ་ཅིན་རྡོ་ལྷ་ཨིན་མས། དེ་ལས་ཀླུ་གནས་པའི་གི་ཨ་ནི་རྡོ་འདི་ཚུ་ཨིན་མས། ད་ཨ་ནི་ནང་ལས་ང་གིས་ཤིང་བཟུམ་ཅིག་ལུ་ཆ་བཞག་སྟེ་ཞུ་བ་ཅིན་ད་ཤིང་འདི་ལུ་ང་བཅས་ཤིང་འདི་ལུ་ཨ་ནི་ཡུལ་ལྷ་གཞི་བདག་ཆགས་ཏེ་ཡོད་པའི་ཤིང་ཅིག་ང་བཅས་ཀྱིས་མེདཔ་བཏང་ད་པ་ཅིན་དང་པ་ཅིག་རང་གི་སེམས་ལུ་རྣམ་རྟོག་ད་ང་ག་ཅི་གུ་ཅི་མ་ཚང་བཟུམ་སྦེ་གི་སེམས་ཁ་ལུ་རྣམ་རྟོག་ཨ་ནི་སྦེ་ཤར་ནི། དེ་ལས་ཉལ་རུང་ཡང་གཉིད་ལེགས་ཤོམ་སྦེ་ལོག་མ་བཏུབ། བཟའ་རུང་ཡང་ལྟོ་འདི་ཨ་ཙི་ཅིག་ང་བཅས་ཀྱིས་བཟའ་མ་ཚུགས་པར། དེ་ལས་ང་བཅས་ཀྱིས་ན་ཚ་ཅིག་འབད་རུང་ཡང་ད་རྔུལ་ནང་ལས་མར་ཨ་ནི་རྔུལ་ནང་འཐོན་ཏེ་སྦེ་གནམ་མེད་ས་མེད་ཚདཔ་འཐོན། དེ་ལས་ཨ་ནི་ནཱ་གཉིད་ལམ་ཡང་འཚབ་འཚུབ་བཏང་། ག་ཏེ་གུ་ཏེ་ཅིག་རི་ཤིང་ནགས་ཚལ་ནང་ལས་ཕར་ལྷོད་པའི་གི་གཉིད་ལམ་འཚབ་འཚུབ་འདི་ཚུ། དེ་ལས་མི་ཅིག་གིས་བདའ་འོང་པའི་གི་ཏེ་ཡང་ཅིན་རང་ཁ་མར་བལྟ་འགྱོ་བའི་གི་ཨ་ནི་བཟུམ་སྦེ་གི་གཉིད་ལམ། དེ་ལས་ང་བཅས་ཀྱི་མི་རྒསཔ་འདྲོག་སི་སི་མི་ཨ་ནི་ང་བཅས་ར་ཏེ་བེ་གབ་འདི་ཚུ་གིས་བདའ་འོང་པའི་གི་ཨ་ནི་བཟུམ་སྦེ་གི་ཏེ་ང་བཅས་ཀྱི་གཉིད་ལམ་འབད་རུང་འཚུབ་ཆ་ལེ་ཤ་འདྲཝ་རུང་ངེས་པ་མེད་པའི་གི་གཉིད་ལམ་འདྲཝ་མ་འདྲཝ་ལེ་ཤ་མཐོང་ནི་ཟེར་ཞུ་ནི། ཏེ་ང་བཅས་རའི་རྒྱལ་ཁབ་འདི་ཧི་མ་ལ་ཡའི་གངས་ལྗོངས་འདི་ནང་ཆགས་ཏེ་ཡོདཔ་ལས་བྱང་ཁ་ཐུག་ལུ་བསྐལ་པའི་ཁཝ་ཆགས་པའི་གངས་རི་ལེ་ཤ་ཅིག་ར་ཡོདཔ་ཨིན། སྐུ་བླ་གངས་རི་དང་མང་སང་གངས་བྱི་ཅུ་བྲག་གི་ལ་སོགས་པའི་གི་ཡ་མཚན་ཅན་གྱི་མིང་ཚུ་བཏགས་ཏེ་ཡོདཔ་མ་ཚད་གངས་རི་འདི་དང་འབྲེལ་བའི་ལོ་རྒྱུས་ཚུ་ཡང་སོ་སོ་སྦེ་ལེ་ཤ་ཅིག་ར་ཤེས་ནི་འདུག། གངས་ཆེན་འདི་ཚུ་ང་བཅས་རའི་འབྲུག་རྒྱལ་ཁབ་ལུ་ཕན་ཐོགས་ཅན་གྱི་ཆུ་ཆེན་དང་གཙང་ཆུ་ཚུ་འབབ་པའི་གི་ཀ་ངོ་མ་ཅིག་ཡང་ཨིན། ཨ་ནི་འདི་ལ་ཡ་ཟེར་མི་གི་གཡུས་ཚན་འདི་ཨིན། ལ་ཡ་གི་གཡུས་ཚན་འདི་མགར་ས་རྫོང་ཁག་གི་འོག་ལུ་ཨིནམ་ད་ལ་ཁ་མཐོ་ས་ཆགས་པའི་མཛེས་སྣང་ཅན་གྱི་གཡུས་ཚན་དགའ་ཤོས་ཅིག་སྦེ་ཡང་བརྩིཝ་ཨིན། ལ་ཡ་ཟེར་མི་གི་གཡུས་ཚན་ལས་ཉིན་ལམ་གཅིག་དེ་ཅིག་ལམ་འགྱོཝ་ད་གངས་ཆེན་སྟག་ཟེར་མི་ཅིག་ཡང་ཕྱད་ནི་འདུག། གངས་ཆེན་སྟག་འདི་གནམ་བྱཱར་དགུན་མེད་པར་བསྐལ་པའི་ཁཝ་ཆགས་པའི་གངས་རི་ཅིག་ཨིནམ་ལས་གངས་རི་འདི་རྒྱ་མཚོ་གི་མཐའ་མ་ལས་མཐོ་ཚད་མི་ཊར་7000དེ་ཅིག་ཡོད་པའི་གི་ལོ་རྒྱུས་འདུག། གངས་རི་འདི་གི་མིང་གངས་ཆེན་སྟག་ཟེར་བཏགས་དགོ་མི་འདི་ཡང་ལ་ཡ་གི་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་གཅན་གཟན་སྟག་འདི་གངས་ཆེན་འདི་གི་གནས་བདག་ཨིནམ་ལས་ལོ་རན་ཆད་མེད་པར་ས་གནས་འདི་ཁར་གཅན་གཟན་སྟག་ཅིག་འོང་ས་མཐོང་དོ་ཡོདཔ་ཨིན་མས། ལོ་རེ་ཚར་རེ་དེ་འོངམ་ད་ཁོ་འགྱོ་ས་ལམ་ཁར་སེམས་ཅན་ཡོད་པ་ཅིན་ཏེ་ནི་ཐུག་དགོ་ད་ཏེ་རོགས་ནཱ་ཤེས་ཏེ་གི་ཡར་འགྱོ་མར་འགྱོ་ཨ་ནི་སྡོད་ནི་མེད་ལགས། ཡར་ཨིནམ་ཅིག་ཏེ་ཅིག་ཡར་གངས་ཆེན་སྟག་མཇལ། གངས་ཆེན་སྟག་སྡོད། གངས་ཆེན་སྟག་ལས་ཨ་ནི་གངས་ཆེན་སྟག་མཇལ་ཚརཝ་ཅིག་ཏེ་མར་ལོག་ཡར་ཡོད་ལགས་དགུན་ཁ་ས། ད་རེས་ནངས་པའི་དུས་ཀྱི་འགྱུར་བ་དང་བསྟུན་ང་བཅས་རའི་ཆོས་དང་འཇིག་རྟེན་གྱི་བྱ་བ་ལུ་ཡིད་ཆེས་མ་བསྐྱེད་མི་ཡང་ལེ་ཤ་ཅིག་ར་ཐོན་དོ་ཡོདཔ་ཨིན། ཏེ་གཅན་གཟན་སྟག་གི་སྐོར་ལས་ཞིབ་འཚོལ་འབད་མི་མཁས་པ་ཚུ་གིས་བཤད་དོ་བཟུམ་འབད་བ་ཅིན་གངས་ཆེན་ནི་བཟུམ་ནང་གཅན་གཟན་སྟག་གིས་ལྷོད་མི་ཚུགས་ཟེར་སླབ་དོ་ཡོདཔ་ཨིན། ཨིན་རུང་འཇིག་རྟེན་གྱི་ཁམས་འདི་ནང་ཡ་མཚན་ཆེ་བའི་རྒྱུ་རྐྱེན་ལེ་ཤ་ཅིག་ར་ཧ་ལས་སི་སི་སྦེ་ཚན་རིག་གི་མཁས་པ་ཚུ་གིས་ཡང་སླབ་མ་ཚུགས་པའི་གི་རྒྱུ་རྐྱེན་ལེ་ཤ་ཅིག་ར་བྱུང་དོ་ཡོདཔ་ཨིན། འདས་པའི་ལོ་ངོ་དག་པ་ཅིག་གི་ཧེ་མ་གཅན་གཟན་སྟག་གི་སྐོར་ལས་ཞིབ་འཚོལ་འབད་མི་སྡེ་ཚན་ཅིག་གིས་རྒྱ་མཚོ་གི་མཐའ་མ་ལས་མཐོ་ཚད་མི་ཊར་4000ལྷགཔ་ཅིག་གི་ས་ཁར་གཅན་གཟན་སྟག་ཕོ་གཅིག་དང་མོ་གཅིག་གསང་བའི་པར་ཆས་ཀྱི་ཐོག་ལས་བདའ་ཟུན་ཡོདཔ་ཨིན། རྒྱུ་མཚན་འདི་ལས་བརྟེན་ཚན་རིག་གི་མཁས་པ་ཚུ་ཡང་འཇིག་རྟེན་པའི་གཏམ་རྒྱུད་ལུ་ཧ་ལས་དགོཔ་བྱུང་ནུག། ད་རེས་ནངས་པ་འཛམ་གླིང་འདི་ནང་ཚ་དྲོད་ཡར་འཕར་འགྱོ་མི་འདི་འཛམ་གླིང་རྒྱལ་སྤྱིའི་གནས་ཚད་ཁར་ཚ་གྱང་ལང་དགོ་པའི་གི་གནད་དོན་ཁག་ཆེ་ཤོས་ཅིག་ལུ་གྱུར་ཏེ་ཡོདཔ་ཨིན། ཏེ་ང་བཅས་རའི་རྒྱལ་ཁབ་ཀྱི་བསྐལ་པའི་གངས་རི་ཚུ་ཡང་ཚ་དྲོད་འདི་གིས་གནོད་པ་ཕོག་པའི་སྐོར་ལས་ལོ་རྒྱུས་གོ་མས། ཞིབ་འཚོལ་གྱི་སྙན་ཞུ་ནང་བཀོད་དོ་བཟུམ་འབད་བ་ཅིན་ང་བཅས་རའི་འབྲུག་རྒྱལ་ཁབ་རྐྱངམ་གཅིག་ལུ་ར་ཁྱི་ཚོ་གི་གྱངས་ཁ་2600་དེ་ཅིག་ཡོདཔ་སྦེ་ངོས་འཛིན་འབད་དེ་འདུག། གངས་ཅན་ཚུ་གི་ཉེ་འདབས་ལུ་འགྱོ་བལྟ་བ་ཅིན་གནམ་བྱཱར་གྱི་སྐབས་ལུ་ཁྱི་ཚུ་བཞོ་བའི་མཐོང་སྣང་ཚུ་ཐག་རིང་ས་ལས་ར་མཐོངམ་མས། འབྲུག་རྒྱལ་ཁབ་ཀྱི་སའི་ཆགས་ཚུལ་དང་བསྟུན་མི་སེར་འབུམ་བདུན་ལྷགཔ་ཅིག་ཡོད་མི་ཚུ་གི་གྲས་ལས་ལ་ཁ་མཐོ་ས་གཞིས་ཆགས་སྡོད་མི་འདི་ཉུང་སུ་ཅིག་ལས་བརྒལ་མེདཔ་ཨིན། ཏེ་ལ་ཁ་མཐོ་ས་སྡོད་པའི་མི་སེར་ཚུ་འཚོ་བ་གཙོ་ལ་ནོར་ལུ་བརྟེན་དགོ་ནི་འདི་གིས་སྔོན་གོང་ལས་ར་མི་དང་རང་བཞིན་གནས་སྟངས་འདི་ལུ་འབྲེལ་བ་སྦོམ་སྦེ་ར་འདུག། ཏེ་ཁོང་ཚུ་གི་མི་ཚེ་ནང་བདེ་སྡུག་ག་ཅི་བཟུམ་ར་བྱུང་རུང་གངས་ཆེན་དང་ལ་ཆེན་ལ་སོགས་པའི་གི་གནས་བདག་ཚུ་གི་རྒྱབ་སྐྱོར་ལུ་བརྟེན་སྡོད་མི་ཅིག་འབདཝ་ལས་རང་བཞིན་གནས་སྟངས་ལུ་བརྩི་བཀུར་དང་གུས་ཞབས་སྦོམ་སྦེ་ར་འདུག། ཁོང་ཚུ་གིས་སླབ་དོ་བཟུམ་འབད་བ་ཅིན་གངས་རི་འདི་ཚུ་ང་བཅས་རའི་གནས་བདག་གཞི་བདག་ཚུ་གི་ཕོ་བྲང་སྦེ་བརྩིཝ་མ་ཚད་འདི་ཁར་ཆགས་པའི་མཚོ་དང་གཙང་ཆུ་འདི་ཚུ་ཡང་ཆོས་སྐྱོང་སྲུང་མ་ཚུ་གི་བླ་མཚོ་སྦེ་བརྩི་དོ་ཡོདཔ་ལས་བཟང་ངན་གྱི་བྱ་བ་ག་ཅི་བཟུམ་ར་འབད་དགོཔ་ཐོན་རུང་ཁོང་ཚུ་ལུ་སྐྱབས་འཚོལ་ཏེ་འགོ་བཙུགས་པ་ཅིན་རྐྱེན་དང་བར་ཆད་ཚུ་སེལ་ཏེ་བསམ་པའི་དོན་འགྲུབ་ནི་ལུ་ཆ་རོགས་འབདཝ་ཨིན་ཟེར་སླབ་ནི་འདུག། ཧེ་མ་འདི་ཨ་ནི་མེན་མས་ལགས། ཧེ་མ་རོགས་ཏེ་ཧེ་མ་ཅིག་ཁ་ལས་མེན་ཨིན་ནི་འདི་ལགས། ཨ་ནི་ང་བཅས་ཏེ་ཚོགས་པ་མ་འབད་ཧེ་མ་ལས་ཚར་གཅིག་འོང་དོ་ལགས། ཨ་ནི་ག་ཡང་ཏེ་རོགས་མ་པ་ལས་པ་ཏ་མ་ཏེ་བ་ནི་ས་སྨུག་པོ་དེ་ལས་ཆརཔ་ད་སུ་ཏེ་གནམ་མེད་ས་མེད་རོགས་སྦེ་རྐྱབ་སྟེ་ཨ་ནི་སྦེ་སྦེ་ལོ་རྒྱུས་མས་ལགས། དེ་ཁར་ཏེ་ཀེམ་ར་ཡར་ལས་མར་མར་ར་མར་མར་ཏེ་གི་ལོ་རྒྱུས་མས་པ་ལགས། ཏེ་གནད་དོན་འདི་ལས་བརྟེན་གནས་བདག་གཞི་བདག་ཆོས་སྐྱོང་སྲུང་མ་ཚུ་ལུ་བཀའ་དྲིན་རྗེས་སུ་དྲན་ཐབས་ཀྱི་དོན་ལས་ལོ་ཨ་རྟག་ར་དགའ་སྟོན་གྱི་ལས་རིམ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན། རྒྱུད་སྟོད་ཀྱི་དགའ་སྟོན་འདི་ཚུ་ཡང་ལུང་ཕྱོགས་སོ་སོ་ནང་བརྩི་སྲོལ་མ་འདྲཝ་སོ་སོ་སྦེ་ར་ཡོདཔ་ཨིན་རུང་ལ་ཡ་ལུ་དགའ་སྟོན་བརྩི་སྲོལ་ཡོད་མི་ལུ་བལྟ་བ་ཅིན་རང་རང་སོ་སོའི་ནོར་སེམས་ཅན་ཚུ་མཛེས་པའི་རྒྱན་ཆ་ཚུ་གིས་བརྒྱན་ཏེ་དགའ་སྟོན་ཞུ་ས་གི་ཐང་ནང་འུར་སྒྲ་དང་བཅསཔ་སྦེ་མི་མང་ལུ་སྤྱན་འབུལ་ཞུ་མི་འདི་ལ་གོང་གསུམ་གྱི་མི་སེར་ཚུ་གི་དགའ་སྤྲོ་དང་དཔའ་ཉམས་སྦོམ་ཤོས་ཅིག་གི་ལས་རིམ་ཅིག་སྦེ་མཐོངམ་ཨིན་མས། རྒྱུ་མཚན་འདི་ལས་བརྟེན་གནས་བདག་གཞི་བདག་ཆོས་སྐྱོང་སྲུང་མ་ཚུ་ཐུགས་མཉེས་ཏེ་དགའ་བའི་སྤང་གཤོང་ནང་རྩྭ་ཆུ་གློད་པའི་རྟེན་འབྲེལ་ལས་བརྟེན་ལ་ཁ་མཐོ་སའི་མི་སེར་ཚུ་ལུ་མ་དང་ཟླ་ཚེས་ཚུ་གི་དངོས་གྲུབ་ཐོབ་སྟེ་དགའ་སྤྲོ་བྱུང་དོ་ཡོདཔ་མ་ཚད་མི་དང་སེམས་ཅན་ག་ར་རི་དྭགས་གཅན་གཟན་དང་སེམས་ཅན་ཚུ་ལས་ཉེན་སྲུང་འབད་དེ་དགའ་བའི་གླུ་ལེན་སྐྱིད་པའི་བྲོ་འཆམ་ནི་གི་གོ་སྐབས་ཅིག་ལུ་འགྱུར་བའི་གི་ལོ་རྒྱུས་འདུག། སེམས་ཅན་རྣམས་ནི་བླ་མ་བཞིན་དུ་བལྟ་ཟེར་ནི་སྦེ་འདུག་པ། ང་བཅས་མི་དང་དུད་འགྲོ་སེམས་ཅན་ག་ལུ་ཡང་གནོད་པ་མ་བཀལ་འདི་ཚུ་ལུ་ཏེ་བླམ་བཟུམ་སྦེ་ར་བསྟེན་དགོ་ཟེར་འདུག་པ། བླམ་བཟུམ་སྦེ་ར་ཁོ་ལུ་ཏེ་ཕར་གནོདཔ་བཀལ་ནི་ག་ནི་ཡང་འབད་མི་བཏུབ། ག་ཅི་སྨོ་ཟེར་བ་ཅིན་ང་བཅས་སྐྱིད་ཏོང་ཏོ་དགོ་པ། སྐྱིད་ཏོང་ཏོ་དགོཔ་ད་ལུ་ཡར་དཀོན་མཆོག་གསུམ་ལུ་བརྟེན་དགོ། སེམས་ཅན་ལུ་བརྟེན་དགོ། དཀོན་མཆོག་གསུམ་ལུ་ཡང་བརྟེན་ཏེ་ང་བཅས་སྐྱིད་ཏོང་ཏོ་ཐོབ། སེམས་ཅན་ལུ་བརྟེན་སྐྱིད་ཏོང་ཏོ་ཐོབ། ཨ་ནི་འདི་གིས་ཅོག་ར་འཐདཔ་སྦེ་སེམས་ཅན་ལུ་གནོད་པ་མ་བཀལ། སེམས་ཅན་ཆ་ཁྱབ་འབུཔ་གྱོགམོ་ལས་ཡན་ཆད་ད་རི་དྭགས་སེམས་ཅན་ག་ར་ལུ་ང་བཅས་ཀྱིས་བྱམས་དང་སྙིང་རྗེ་གིས་ཏེ་སྲུང་སྐྱོབ་འབད་བ་ཅིན་དེའི་ཤུགས་ཀྱིས་ཉེ་འཁོར་གནས་སྟངས་འདི་ཚུ་ལུ་ས་ཡོམ་མི་འོང་། ཏེ་རླུང་འཚུབ་མི་འོང་། ཆུ་གནམ་མེད་ས་མེད་ཆུ་དྭངས་འཕྲོས་འཕྲོས་སྦེ་གཙང་མ་སྦེ་སྡོད་འོང་། ཨ་ནི་འདི་གིས་ཏེ་དུད་འགྲོ་སེམས་ཅན་ནགས་ཚལ་ནང་ལས་ཕར་སེམས་ཅན་འདི་ཚུ་མ་བསད་པས། སྒོ་ནོར་སེམས་ཅན་འདི་ཚུ་མ་བསད་པ་སྦེ་སེམས་ཅན་སྲོག་གཅོད་པ་འདི་ཚུ་མ་འབད་བར་སྲུང་སྐྱོབ་སྦེ་ལེགས་ཤོམ་སྦེ་འབད་བ་ཅིན་ཏེ་ད་ཅི་ཡར་བཤད་ཅི་པ་རི་དྭགས་སེམས་ཅན་འདི་ཚུ་བདག་འཛིན་འཐབ་པ་ཅིན་ས་བདག་འདི་ཚུ་ཐུགས་མཉེས། ས་ཡི་བདག་པོ་འདི་ཚུ་ཐུགས་མཉེས། དེ་ལས་རོང་ཆུ་ནང་གི་སྲོག་ཆགས་སེམས་ཅན་འདི་ཚུ་བདག་འཛིན་འཐབ་པ་ཅིན་ཀླུ་འདི་ཚུ་གནམ་མེད་ས་མེད་དགའ་འོང་། ཡར་ལ་གུ་ལུ་ཡོད་པའི་སེམས་ཅན་བདག་འཛིན་འདི་འཐབ་པ་ཅིན་བཙན་འདི་ཚུ་ཐུགས་མཉེས། ཁོང་ཆ་ཁྱབ་སེམས་དགའ་བ་ཅིན་དེ་ལས་ཆརཔ་འདི་ཚུ་ལུ་འོང་ནི་གི་མེ་ཏོག་འདི་ཚུ་ལོ་ཐོག་འདི་ཚུ་ཡར་གོང་འཕེལ་འགྱོ་ནི་གི་ཀླུ་འདི་ཚུ་སེམས་དགའ་བ་ཅིན་ཡར་ཏེ་ཨ་ནི་ས་བཅུད་འཕེལ་ནི་གི་ཨ་ནི་འདི་གིས་ཏེ་ཨ་ནི་ཡུལ་ལྷ་བཙན་དང་གཞི་བདག་དང་གནས་བདག་འདི་ཚུ་ལེགས་ཤོམ་སྦེ་ཏེ་ཨ་ནི་སེམས་དགའ་ནི་ལེགས་ཤོམ་བཞག་པ་ཅིན་ཏེ་ག་ཅི་འབད་དགོ་ཟེར་བ་ཅིན་ཏེ་ཡར་ བཙན་གུ་ལུ་ཡར་ལ་མཐོ་ས་ལུ་སྡོད་པའི་བཙན་འདི་ཚུ་ལུ་བསང་བཏང་ནི་གི། ཏེ་ནགས་ཚལ་དང་རྡོ་འདི་ཚུ་གནས་ས་ལུ་ཀླུ་འདི་ཚུ་ལུ་ཀླུ་བསང་བཏང་ནི་གི། ཀླུ་གཏོར་བཏང་ནི་གི། ཏེ་མི་འདི་ཚུ་གིས་ཀླུ་གཏོར་དང་ཀླུ་བསང་ར་བཏང་སྟེ་མ་ཤེས་ཏེ་འབད་རུང་འདི་ཚུ་ལུ་ར་ཁོ་ར་གནས་ས་གི་རྡོ་འདི་ཚུ་ལུ་ཏེ་བམ་རྐྱབ་སྟེ་ཤིང་སྦོམ་འདི་ཚུ་བཏོག་སྟེ་གང་ང་མེད་དེ་སྦེ་མ་འབད་སྲུང་སྐྱོབ་འབད་བ་ཅིན་འདི་ལུ་བརྟེན་ཏེ་ཏེ་གནས་བདག་གཞི་བདག་ཚུ་སེམས་དགའ་བ་ཅིན་ཏེ་རི་དྭགས་སྟག་དང་གཟིག་འདི་ཚུ་གིས་ཡང་ཏེ་གཡུས་ནང་ཐོན་སྒོ་ནོར་སེམས་ཅན་ལུ་མེདཔ་མི་བཏང་བར་ཏེ་མི་ཚུ་ལུ་ཡང་གནོད་པ་མ་བཀལ་བར་ཨ་ནི་འདི་གིས་ཕྱི་གནས་སྐོར་ཕྱི་བཅུད་ཀྱི་སེམས་ཅན་ནང་ཕྱི་ཨ་ནི་རི་དྭགས་སེམས་ཅན་དང་སྒོ་ནོར་སེམས་ཅན་འདི་ཚུ་བདག་འཛིན་འཐབ་པ་ཅིན་ཏེ་ཁོང་ཆ་ཁྱབ་ལེགས་ཤོམ་འགྱོ་བ་ཅིན་འདིའི་དགེ་བའི་སྟོབས་ཀྱིས་ང་བཅས་སེམས་ཅན་ལུ་ཕན་ཐོགས་མི་ལུ་ཕན་ཐོགས་ནི་མས། ཏེ་མི་ལུ་ཕན་ཐོགས་པ་ཅིན་ཁོ་ལུ་ཡང་དུད་འགྲོ་འདི་ཚུ་ལུ་ཕན་ཐོགས། དུད་འགྲོ་དང་སེམས་ཅན་འདི་ཚུ་ལུ་གཅིག་གིས་གཅིག་གིས་མཐུན་སྡོད་པ་ཅིན་འདི་གི་ཕན་ཡོན་འདི་གིས་ཀླུ་ལུ་ཕན། བཙན་ལུ་ཕན། གཞི་བདག་ལུ་ཕན། ཨ་ནི་ཕནམ་ད་ལུ་ཏེ་ནད་ཡམས་མི་ཐོན། འབྲུག་རྒྱལ་ཁབ་ཀྱི་གངས་ཆེན་དང་ལ་ཆེན་ཚུ་ནང་ཆགས་པའི་ཁེག་འདི་ཚུ་ཉམས་སྐྱོན་མེད་པར་བདག་འཛིན་འཐབ་ཚུགས་མི་འདི་ལ་ཁ་མཐོ་སའི་མི་སེར་དང་རང་བཞིན་གནས་སྟངས་ཀྱི་བར་ན་འབྲེལ་བ་སྦོམ་ཡོདཔ་ལས་བརྟེན་ཁེག་ཚོ་ལས་འབབ་པའི་གཙང་ཆུ་ཚུ་ཡང་ང་བཅས་རའི་རྒྱལ་ཁབ་ནང་ལུ་གློག་མེ་གི་འཕྲིན་ཨམ་ཚུ་བཙུགས་ཏེ་གློག་མེ་ཕྱིར་ཚོང་འཐབ་མི་འདི་གིས་རྒྱལ་ཁབ་ཀྱི་འོང་འབབ་མཐོ་ཤོས་ཅིག་བཟོ་ཚུགས་ཏེ་ཡོདཔ་ལས་རྒྱལ་ཁབ་གོང་འཕེལ་གྱི་གཞི་རྟེན་གཙོ་བོ་ཅིག་སྦེ་ཆ་བཞགཔ་ཨིན། ཏེ་འབྲུག་རྒྱལ་ཁབ་ཀྱི་སའི་ཆགས་ཚུལ་ལས་ར་འབད་རུང་གངས་ཆེན་དང་ལ་ཆེན་ལས་འབབ་པའི་གཙང་ཆུ་ལེ་ཤ་ཅིག་ར་ཡོདཔ་ལས་གཙང་ཆུ་ཚུ་གི་མཐའ་ཟུར་ལས་ཕར་སོ་ནམ་ཞིང་ལཱ་འབད་ནི་དང་མི་སེར་གཞིས་ཆགས་སྡོད་ནི་གི་ས་གནས་གོ་ཡངས་ཏོག་ཏོ་སྦེ་ཡོདཔ་ལས་བརྟེན་གཙང་ཆུ་གི་གཡས་དང་གཡོན་ལས་ཕར་མི་སེར་གྱི་གཡུས་ཚན་ཚུ་ཡང་ག་ནི་བ་དགའ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་མི་སེར་ཚུ་གིས་ར་འབད་རུང་སོ་ནམ་ཞིང་ལཱ་ལུ་གཙོ་བོ་བཏོན་ཏེ་ལཱ་འབད་ནི་འདི་གིས་རྒྱལ་ཁབ་ནང་བཟའ་འཐུང་གི་དཀའ་ངལ་སེལ་ནི་ལུ་རྩ་འགེངས་དོ་ཡོདཔ་ཨིན། ཏེ་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ལོ་ཐོག་ཚུ་གནམ་བྱཱར་གྱི་ཆར་ཆུ་ལུ་བརྟེན་ལཱ་འབད་དེ་མི་ཅིག་འབདཝ་ལས་གནམ་དགུན་ཆར་ཆུ་དཀོན་པའི་དུས་སྐབས་ལུ་སོ་ནམ་ཞིང་ལཱ་འབད་ནི་དང་འཐུང་ཆུ་གི་དཀའ་ངལ་སེལ་ནི་གི་དོན་ལུ་གཙང་ཆུ་འདི་ཚུ་ལུ་བརྟེན་དགོ་ནི་འདི་གིས་གངས་ཆེན་ཚུ་ལས་འབབ་པའི་གཙང་ཆུ་འདི་རྒྱལ་ཁབ་ནང་མེད་ཐབས་མེད་པའི་རྒྱུ་ནོར་ཅིག་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་སྔར་སྲོལ་ལམ་ལུགས་ཚུ་རང་བཞིན་གནས་སྟངས་དང་འབྲེལ་བ་སྦོམ་སྦེ་ར་ཡོདཔ་ལས་ས་གནས་ག་ར་སྔོ་ཤིང་དང་མེ་ཏོག་ཚུ་གིས་གང་སྟེ་ཡོདཔ་ལས་འཛམ་གླིང་ནང་སྔོ་སྨན་གྱིས་ཕྱུག་པའི་རྒྱལ་ཁབ་ཅིག་སྦེ་ཡང་ངོས་འཛིན་འབད་དེ་ཡོདཔ་ཨིན། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་62ལྷགཔ་ཅིག་བདག་འཛིན་འཐབ་ཚུགས་ཏེ་ཡོདཔ་ལས་བརྟེན་རི་དྭགས་སེམས་ཅན་གྱི་རིགས་གྱངས་ཁ་200དེ་ཅིག་དང་འདབ་ཆགས་བྱ་ཡི་རིགས་རྣམས་གྱངས་ཁ་770དེ་ཅིག་གི་རྩིས་ངོས་འཛིན་འབད་དེ་ཡོདཔ་ཨིན། རྒྱུ་མཚན་འདི་ལས་བརྟེན་ང་བཅས་རའི་འབྲུག་རྒྱལ་ཁབ་འདི་འཛམ་གླིང་ནང་དཀོན་པའི་འདབ་ཆགས་བྱ་ཡི་རིགས་རྣམས་དང་སེམས་ཅན་གཅན་གཟན་གྱི་རིགས་རྣམས་ཚུ་ཡང་ལེ་ཤ་ཅིག་ར་འཁྱམས་སྡོད་པའི་གི་ས་གོ་ཁག་ཆེ་ཤོས་ཅིག་ལུ་གྱུར་ཏེ་ཡོདཔ་ཨིན། འདི་ཚུ་ཡང་གཙོ་བོ་ར་རང་བཞིན་གནས་སྟངས་ལེགས་ཤོམ་སྦེ་ཡོད་པའི་རྟགས་མཚན་ཅིག་ཨིནམ་ལས་འཛམ་གླིང་ནང་ཉམས་ཆག་ཤོར་ནི་གི་ཉེན་ཁ་ཅན་གྱི་འདབ་ཆགས་བྱ་ཡི་རིགས་རྣམས་དང་སེམས་ཅན་གྱི་རིགས་རྣམས་ཚུ་ལེ་ཤ་ཅིག་ར་མཐོང་དོ་ཡོདཔ་ཨིན། འདི་གི་འགྱུར་བ་དང་བསྟུན་ད་རེས་ནངས་པ་འཛམ་གླིང་རྒྱལ་ཁབ་ག་ར་ནང་ཚ་དྲོད་ཡར་འཕར་འགྱོ་མི་ལས་བརྟེན་བཀོད་པའི་གངས་རི་ཚུ་གི་ཁེག་ཚུ་ཞུ་ནི་འགོ་བཙུགས་མི་དེ་གིས་རང་བཞིན་གནས་སྟངས་ཀྱི་རིམ་ལུགས་ལུ་འགྱུར་བ་སྦོམ་སྦེ་ར་འགྱོ་ནི་འགོ་བཙུགས་ཏེ་ཡོདཔ་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཡང་ཧི་མ་ལ་ཡའི་གངས་ལྗོངས་འདི་ནང་ཆགས་པའི་རྒྱལ་ཁབ་ཅིག་འབདཝ་ལས་བཀོད་པའི་གངས་རི་གི་ཁེག་ཚུ་ཚུལ་མིན་གྱི་ཐོག་ལས་ཞུ་ནི་འགོ་བཙུགས་ཏེ་ཡོདཔ་ལས་བརྟེན་གངས་རི་ཚུ་ལས་འབབ་པའི་ཆུ་ཆེན་དང་གཙང་ཆུ་གི་མཐའ་ཟུར་ལུ་ཆགས་པའི་མི་སེར་ཚུ་གནོད་སྐྱོན་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་སྔོན་འགོག་གི་འཆར་གཞི་དང་ལམ་སྟོན་འབད་ནི་འགོ་བཙུགས་ཏེ་ཡོདཔ་མ་ཚད་འདི་གི་སྐོར་ལས་མི་མང་ལུ་གོ་བ་བརྡ་སྤྲོད་འདི་ཚུ་འབད་དེ་ར་ཡོདཔ་ཨིན། ཁ་བ་འབབ་དགོ་པ་ཅིན་ཏེ་ང་བཅས་ལུ་འབབ་ཁུང་ཉེ་འཁོར་ནང་དང་འདི་ལུ་བརྟེན་ཏེ་འབབ་ཁུང་ཐོན་དགོ་པས། འབབ་ཁུང་ཐོན་པ་ལུ་ཏེ་ང་བཅས་ལཱ་ལེགས་ཤོམ་སྦེ་འབད་དགོ་པས། རང་གི་བདེ་སྡུག་དེ་ལས་ཨིན་མས། ཏེ་ལཱ་འབདཝ་ད་ལུ་ག་ཅི་འབད་བ་ཅིན་དུས་ཅི་དེ་སྦེ་ཁ་བ་མང་སུ་འོང་ཡི་པ། དུས་ཅི་ཁ་བ་མང་སུ་འོང་མི་འདི་ནང་གི་སེམས་ཅན་འདི་ཚུ་གིས་ལཱ་འབད་ཐངས་མི་གིས་ལཱ་འབད་ཐངས། ཏེ་གཞུང་དང་མངའ་བདག་རྒྱལ་པོས་གཙོས་ ཏེ་གཞུང་གིས་གནམ་མེད་ས་མེད་འབངས་མི་སེར་ལུ་སྐྱིད་སྡུག་གི་སྐོར་ལུ་ཏེ་ནད་ཡམས་ཀོ་བིཌ་ཐོན་ཏེ་གནམ་མེད་ས་མེད་དཀའཝ་སྤྱད་འབདཝ་ད་གཞུང་གིས་གནམ་མེད་ས་མེད་ཟད་འགྲོ་སྦོམ་བཏང་སྟེ་མི་སེར་ལུ་སྐྱིད་སྡུག་སྦོམ་མཛད། ད་མི་སེར་ཆ་ཁྱབ་ཀྱིས་ཡང་ཏེ་གཞུང་གི་བཀའ་རྒྱ་བཀའ་གསུངམ་ད་ལུ་ཉན། ག་ར་ཏེ་འཐབ་འཛིང་མ་འབད་བར་མཐུན་ཏོག་ཏོ་ལཱ་ལེགས་ཤོམ་འབདཝ་ད་ལུ་དེ་ལས་ཨ་ནི་གི་དགེ་བ་ཅིག་ཐོན་ས། དེ་དགེ་བ་འདི་ལུ་བརྟེན་ཏེ་ཏེ་ང་བཅས་ད་ལྟོ་ཤེས་ཅི་པ་གནས་བདག་གཞི་བདག་ཏེ་བཙན་སྐྱེས་ལྷ་དེ་ཚུ་ཐུགས་མཉེས། ཨ་ནི་དཀར་ཕྱོགས་ཀྱི་ལྷ་ཟེར་ལོ་ཟེར། དཀར་ཕྱོགས་ཀྱི་ལྷ། དཀར་ཕྱོགས་ཀྱི་ལྷ་ཟེར་བའི་སྐབས་ང་བཅས་ལུ་དུས་ཚོད་དུས་ཚོད་ལུ་ཆརཔ་བཏང་མི། དུས་ཚོད་དུས་ཚོད་ལུ་རླུང་མ་བསིལ་མོ་བཏང་མི། ཏེ་ཀླུ་འདི་ཚུ་གིས་མར་ཞིང་འདི་ཚུ་ལུ་མེ་ཏོག་དང་རྩི་ཤིང་འདི་ཚུ་ཡར་གོང་འཕེལ་བཏང་ནི། ཨ་ནི་ཚུ་མི་འདི་ཚུ་གིས་ལཱ་ལེགས་ཤོམ་སྦེ་འབད་བ་ཅིན་ཏེ་ཕྱི་ཏེ་ཨ་ནི་ལྷ་ཀླུ་གནས་བདག་གཞི་བདག་ཚུ་ལུ་གཞི་བདག་ཚུ་སེམས་དགའ། ཏེ་དཀར་ཕྱོགས་སྐྱོང་བའི་ལྷ་འདི་ཚུ་ཆོས་སྐྱོང་སྲུང་མ་འདི་ཚུ་ཐུགས་མཉེས་པ་ཅིན་ཏེ་འདི་ལུ་ཁོང་གིས་ཆརཔ་འདི་ཚུ་ལུ་ཏེ་ཁ་བ་མང་སུ་སྦེ་ང་བཅས་ལུ་ཕན་ཐོགས་ཨ་ནི་ཡོད་ནི་འདི་གིས་ད་ལྟོ་ཁ་བ་མང་སུ་འབབ་ནི་དང་རླུང་ཚུ་ཨ་ནི་ཚདཔ་ཤུགས་འགྱོ་ནི་ང་བཅས་མི་ཐུགས་ཀྱི་བསམ་པ་གིས་དགེ་བ་བཅུ་དང་དགེ་བ་བཅུ་དང་མི་དགེ་བ་བཅུ་འབད་མི་རྩ་བ་ཏེ་ཉེ་འཁོར་དང་སྲུང་སྐྱོབ་རྩ་བ་ཨ་ནཱ་ཐུག་ནི་ཡོད་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱི་སྔར་སྲོལ་ལམ་ལུགས་དང་རང་བཞིན་གནས་སྟངས་ཀྱི་བར་ན་འབྲེལ་བ་སྦོམ་སྦེ་ར་ཡོདཔ་མ་ཚད་རྒྱལ་ཁབ་འདི་རང་བཞིན་གནས་སྟངས་ཀྱིས་ཕྱུག་པའི་རྒྱལ་ཁབ་ཅིག་འབདཝ་ལས་བརྟེན་ད་ལས་ཕར་ར་འབད་རུང་སྔར་སྲོལ་ལམ་ལུགས་དང་རང་བཞིན་གནས་སྟངས་ཉམས་མ་བཅུག་པར་བདག་འཛིན་འབད་གེ་ཟེར་ཞུ་ནི། དགོངས་འགལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་བཀོད་ནུག། ཞིབ་འཇུག་དང་འཁྲིལཝ་ད་འགྲེམས་ཐོག་དགོངས་འགལ་གྱི་སྒོ་ལས་ རྒྱལ་མཚན། ཉི་མ་གི་ལྟོ་བའི་དུས་ཚོད་རན་ཆི་ནུག། ཨ་ནཱ་ལྟ། ཨང་རྒས་ཀྱིས་ག་ཅི་བཟོ་འབག་འོང་ནུག་ཨ་ནཱ་ཝའི། ཞིབ་འཇུག་དང་འཁྲིལཝ་ད་འགྲེམས་ཐོག་ཚོགས་རྒྱན་ཚུ་ཐོབ་ཚོང་གི་སྐབས་ལུ་ཚོགས་རྒྱན་ཚུ་ཐོབ་ནི་གི་དོན་ལས། ག་ཅི་འབད་དཔ་སྨོ། ཉི་མ་གི་ལྟོ་ཟ་ནི་གི་དུས་ཚོད་རན་ཆི་ཡི། ཞིབ་འཇུག་དང་འཁྲིལཝ་ད་འགྲེམས་ཐོག་ཚོགས་རྒྱན་ཚུ། ག་ཅི་སྨོ། ཝའི། དེ་སྦེ་ཏེ་མེད་མི་སོང་། ཨ་ལོ་བསོད་ནམས། ཁྱོད་ཚང་ཁ་ཏེ་ནཱ་ཁྱིམ་ནང་ཤོག། ག་ཅི་སྦེ་ཡོདཔ་སྨོ། རྒྱལ་མཚན་ག་ནི་མ་འབད་ག། ང་ད་ལྟོ་ལཱ་ནང་ཡོད། རྒྱལ་མཚན་འདི་ལེགས་ཤོམ་སྦེ་ར་ཡོད། ནཱ་ང་ར་དང་ཆ་སྟེ་ར་ཡོད། དེ་འབདཝ་ད་ཁྱོད་ར་ཚང་ཁ་ཏེ་ཁྱིམ་ནང་ཤོག། ཁྱོད་ཕྱི་ཁར་སྡོད་ནི་འདི་ཉེན་ཁ་ཅིག་འོང་ནི་མས་སྨ་རེ། ག་ཅི་སླབ་སྨོ། ཡ་ཡ་ང་ད་ལྟོ་ར་འོང་དོ། ག་ཅི་འབད་ལོ་ཨ་མ། རྒྱལ་མཚན། ག་ནི་མ་འབད་ཨ། ཨ་མ་ག་ཅི་འབད། ག་ཅི་འབད་དཔ་སྨོ་ཟེར། ཨ་ནཱ་ལྟ། ཨ་མ། རྒྱལ་མཚན། འདི་གནས་ཚུལ་རྫུན་མ་མས། ཁྱོད་ཀྱིས་ག་ཅི་སྦེ་ཧ་མ་གོ་སྨོ། ཟེར་ད་རིས་འདི་ཁྱོད་ནི་གིས་ང་སྲོག་ར་བཅད་ད་ཨིན་མས། འདི་གནས་ཚུལ་རྫུན་མ་ཨིན་ཟེར་ང་གིས་ག་དེ་སྦེ་ཤེས་ནི། ང་གིས་བལྟཝ་ད་འདི་ངོ་མ་སྦེ་ར་མཐོངམ་མས་ཏེ། ད་རིས་ནངས་པ་འདི་ལུ་བརྡ་དོན་ཚུ་ག་ཏེ་ལས་ཡང་འཇམ་ཏོང་ཏོ་སྦེ་ཐོབ་ཚུགས་ཏེ་འབད་རུང་འདི་ཚུ་ག་ར་བློ་གཏད་ཚུགས་པའི་བརྡ་དོན་མེན། དེ་འབདཝ་ལས་རང་གི་དབྱེ་བ་དཔྱད་དེ་གིས་སྦེ་བརྟག་དཔྱད་འབད་དགོཔ་འདི་ཁག་ཆེ། ཡོངས་འབྲེལ་གྱི་བརྡ་དོན་ཚུ་བདེན་པ་ཨིན་ན་མེན་ན་བལྟ་ནི་གི་དོན་ལུ་ཐབས་ལམ་འདི་ཡོད། དང་པ་གནས་ཚུལ་འབྱུང་ཁུངས་བདེན་དཔྱད་འབད་ནི། གནས་ཚུལ་བརྡ་དོན་བཀྲམ་སྤེལ་འབད་མི་དེ་གི་ཁྱད་ཆོས་ཉམས་མྱོང་ཤེས་ཚད་དང་གནས་ཚུལ་བཀྲམ་སྤེལ་བ་དེ་གིས་ཡོངས་འབྲེལ་དེ་གི་སྙན་གྲགས་དང་འབྱུང་ཁུངས་ཚུ་ཧ་གོ་བའི་ཤུལ་ལུ་རྐྱངམ་ཅིག་ཆ་བཞག་ཚུགས། བརྡ་དོན་གནས་ཚུལ་བཀྲམ་སྤེལ་བ་དེ་གིས་ཆགས་སྡང་ཕྱོགས་རིས་སྲེག་དང་ཁེབ་ས་ཡང་ན་མཐོ་འབྲིང་ལ་སོགས་པའི་གནད་དོན་ཡོད་མི་ལུ་འགྲེམས་སྟོན་དགོ། གནས་ཚུལ་ཚུ་བདེན་དཔྱད་འབད་དེ་ངེས་ཏིག་ཨིན་ན་མེན་ན་བལྟ་སྟེ་ཏན་ཏན་བཟོ་དགོ། བརྡ་དོན་འདི་བདེན་པ་ཨིན་པ་ཅིན་གཞན་བློ་གཏད་ཚུགས་པའི་བརྡ་དོན་ལྷན་སྒོ་ཚུ་ནང་སྙན་ཞུ་འབད་འོང་། བདེན་ཁུངས་ཞིབ་དཔྱད་ཡོངས་འབྲེལ་འདི་གིས་བརྡ་དོན་གནས་ཚུལ་ཚུ་མགྱོགས་པར་ངེས་ཏིག་བཟོ་ནི་ལུ་དབང་ཆ་བྱིནམ་ཨིན། ག་དེམ་ཅིག་སྦེ་ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ལྷག་མི་ཚུ་གི་སྐོར་ལས་དོགས་པ་ཡོད་པ་ཅིན་བདེན་ཁུངས་ཞིབ་དཔྱད་ཡོངས་འབྲེལ་ snopesfactcheck.org PolitiFact ཚུ་ལག་ལེན་འཐབ་ནི་དང་ཡང་ན་མཁས་མཆོག་ཚུ་ལས་བསླབ་བྱ་དང་རྒྱབ་སྐྱོར་ཚུ་ལེན་ཏེ་བདེན་དཔྱད་འབད་དགོ། བརྡ་དོན་གནས་ཚུལ་ནང་ཡོད་པའི་པར་ཚུ་ངེས་ཏིག་ཨིན་ན་བལྟ་ནི་གི་དོན་ལུ་པར་འཚོལ་འཕྲུལ་ཆས་ལག་ལེན་འཐབ་སྟེ་བདེན་དཔྱད་འབད་དགོ། རང་གི་རིག་པའི་མགྲིན་ཆས་དེ་གིས་བརྡ་དོན་གནས་ཚུལ་རྫུན་མ་ཚུ་ལས་བཀག་སྟེ་རང་སྲུང་སྐྱོབ་འབད་ཚུགས། ཡོངས་འབྲེལ་གྱི་ཐོག་ནཱ་བུ་གིས་མཐོང་མི་དང་ཧ་མི་ཚུ་གི་གདོང་དོན་ལུ་དྲི་དཔྱད་འབད་ནི་སེམས་ཁར་བཞག་དགོ། གནས་ཚུལ་བདེན་པ་ཨིན་དོ་བཟུམ་རྫུན་མ་ཡང་འོང་སྲིད། མཇུག་ར་གནས་ཚུལ་རྫུན་མ་ཚུ་རྒྱུན་བཅད་ནི་གི་དོན་ལུ་བརྡ་འཕྲིན་ཡོད་ཚད་ཅིག་ཁྱབ་སྤེལ་མ་འབད། ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ཁྱབ་སྤེལ་འབད་མི་ཨིན་མི་འདི་ལུ་ཚར་གཅིག་དེ་ཕན་ངན་ཚུ་མནོ་བསམ་བཏང་གནང་། ཌི་ཇི་ཊལ་གྱི་སྡེ་འདི་ནང་གནས་ཚུལ་ཚུ་ག་ར་ཧ་གོ་སྦེ་སྡོད་དགོཔ་འདི་ཡང་རང་གི་འགན་ཁུར་ཨིན་པའི་ཁར་བརྡ་དོན་གནས་ཚུལ་མཐའ་ཡས་རྒྱ་མཚོ་ཚུ་ལས་བརྒལ་ནི་ནུས་ཤུགས་ཅན་དགོ། ཁ་གསལ་གྱི་དོན་ལུ་ bigma@bigma.bt ཡང་ན་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bigma.bt ནང་འབྲེལ་བ་འཐབ་གནང་། གློག་བརྙན་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མི་མང་གི་མཐའ་དོན་ལུ་གསར་བཏོན་འབད་ནུག། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤ་རོ་གསང་སྤྱོད་ཆོས་འཁོར་མཐོ་རིམ་བཤད་གྲྭ་གི་དབུ་འཛིན་འོགམ་གསརཔ་ལུ་ལེགས་དར་གནང་ཡི། དུས་ཅི་པེ་རིས་ལུ་སྤྱི་ལོ་2024ལོའི་སམ་མར་ཨོ་ལིམ་པིག་གི་ནང་ལུ་ཏེ་གོ་སྐབས་ཐོབ་ནི་གི་དོན་ལས་འབྲུག་པའི་མདའ་རྩེདཔ་ཚུ་གིས་སྦྱང་བ་ཚུ་འབད་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་ཁ་ལུ་སྦེ་ཏེ་སྤ་རོ་གསང་སྤྱོད་ཆོས་འཁོར་མཐོ་རིམ་བཤད་གྲྭའི་དབུ་འཛིན་འོགམ་གསརཔ་ཏེ་བཀྲ་ཤིས་རྡོ་རྗེ་ལུ་ལེགས་དར་གནང་ཡོདཔ་ཨིན། ཏེ་སྤུ་ན་ཁ་གུ་མ་ལས་སྐྱེས་ལོ་38ལང་མི་བཀྲ་ཤིས་རྡོ་རྗེ་གིས་ལོ་དགུ་ལས་ཏེ་དགེ་སློང་ནང་འཛུལ་ཏེ་ཕྱག་དཔེ་ཚུ་རྟ་མགོ་ནང་པའི་མཐོ་རིམ་སློབ་གྲྭ་གི་ནང་ལས་མཐར་འཁྱོལ་ཡོདཔ་ཨིན་པས། དེ་བཟུམ་སྦེ་ཏེ་ལོ་གསུམ་གྱི་སྐུ་མཚམས་དེ་ཐིམ་ཕུག་སྤྱི་བཞི་དགོན་པ་ལུ་བཅད་གནང་ནུག། ཏེ་ཁོ་གིས་ད་རེས་དབུ་འཛིན་འོགམ་གྱི་ཏེ་གོ་གནས་འདི་མ་བཞེས་པའི་ཧེ་མ་ཐིམ་ཕུག་ལུ་ཏེ་སྐུ་འཁོར་ཚུ་གི་སྲུང་འཁོར་སྦེ་ཕྱག་ཞུ་ཡོདཔ་ཨིན་པས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཏེ་ཧེ་མ་ཁས་བླངས་སྦེ་དགོངསམ་ཞུ་མི་སློབ་དཔོན་100ལྷགཔ་ཅིག་ཏེ་ལོག་སྟེ་ར་ཁག་འབག་གི་སློབ་དཔོན་སྦེ་བཙུགས་ཡོདཔ་ཨིན་པས། ཏེ་ཁོང་སློབ་དཔོན་བཙག་འཐུ་གྲུབ་མི་ཚུ་གི་གྲུབ་འབྲས་དེ་ཁ་ཙ་གསལ་བསྒྲགས་འབད་ཡོདཔ་ད་ཁོང་སློབ་དཔོན་ཚུ་ཡང་ཏེ་སློབ་གྲྭ་ཚུ་ནང་ལས་ཕར་སློབ་དཔོན་མ་ལང་པའི་གི་དཀའ་ངལ་དེ་སེལ་ནིའི་དོན་ལུ་ཨིན་མས། འཕྲལ་ཁམས་ཅིག་ཁར་ཧེ་མ་ལས་སློབ་དཔོན་དགོངས་ཞུ་འབད་མི་ཚུ་གི་དོན་ལས་ཁག་འབག་གི་སློབ་དཔོན་སྦེ་བཙུགས་པའི་སྐབས་ཞུ་ཡིག་བཙུགས་མི་500ཐོན་ཡོདཔ་ཨིན་མས། ཏེ་ལྷན་ཁག་གིས་གསལ་བསྒྲགས་འབད་མི་དང་འཁྲིལཝ་ད་ཁོང་ཞུ་ཡིག་བཙུགས་མི་ཚུ་གི་གྲས་ལས་སློབ་དཔོན་114འདི་དགོངས་ཞུ་མ་འབད་བའི་ཧེ་མ་ལས་ར་གཏན་འཇགས་ཀྱི་སློབ་དཔོན་སྦེ་ཕྱག་ཞུ་མི་ཚུ་འབདཝ་ལས་ཁོང་ཆ་ཁྱབ་བཙུགས་ནི་སྦེ་ཐག་བཅད་ཡི་ཟེར་ཨིན་མས། ཏེ་སློབ་དཔོན་ལོག་བཙུགས་མི་ཚུ་གི་གྲས་ཁར་སྒེར་གྱི་སློབ་གྲྭ་ནང་ལས་དགོངས་ཞུ་འབད་མི་སློབ་དཔོན་ཚུ་མ་ཚུདཔ་ཨིན་མས། དེ་ཡང་ཁོང་ཆ་ཁྱབ་རྫོང་ཁག་དང་ཁྲོམ་སྡེ་ཚུ་ནང་ལས་ཕར་ཁག་འབག་གི་སློབ་དཔོན་གྱི་ས་སྟོང་ཚུ་གསལ་བསྒྲགས་འབད་བའི་སྐབས་དེ་ནང་བཅའ་མར་གཏོགས་ནི་གི་གོ་སྐབས་ཡོད་མི་དེ་གིས་ཨིན་མས། དེ་དང་གཅིག་ཁར་རྩ་གཞུང་ནང་ལུ་འགྱུར་བཅོས་སྦོམ་སྦེ་འབད་དེ་ཡོདཔ་ལས་ཧེ་མ་ལས་དགོངས་ཞུ་འབད་མི་ཚུ་ལོག་སློབ་དཔོན་སྦེ་ལེན་མ་ཚུགས་པས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལ་བ་ཅིན་སློབ་དཔོན་ཚུ་ཡང་འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2023ཅན་མ་དང་འཁྲིལ་ཏེ་གདམ་འཐུ་འབད་ཡི་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཕྱག་ཞུ་ཡོད་པའི་ཐོ་ཚུ་ཡང་བལྟ་ཡི་ཟེར་ཨིན་མས། ཏེ་ལྷན་ཁག་གི་མི་སྟོབས་སྡེ་ཚན་གྱིས་སླབ་མི་ནང་དུས་ཅི་སློབ་དུས་འགོ་བཙུགས་པའི་སྐབས་ལུ་རྒྱལ་ཁབ་ནང་སློབ་དཔོན་800དེ་ཅིག་མ་ལང་པར་ཡོདཔ་སྦེ་བཤད་ཅི། ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཁག་འབག་གི་སློབ་དཔོན་དང་སློབ་དཔོན་དགོངསམ་ཞུ་ཡོད་མི་600བཙུགས་ཆོག་པའི་ཆ་འཇོག་འབད་མི་དེ་གིས་སློབ་དཔོན་མ་ལང་པའི་དཀའ་ངལ་དེ་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། སྤྱི་ལོ་2023ལུ་མཐར་འཁྱོལ་མི་ཚུ་གི་གྲས་ལས་སློབ་དཔོན་སྦེ་བཙུགས་ནི་དཔའ་བཅམ་ཡོད་རུང་ཞུ་ཡིག་བཙུགས་མི་མ་ཐོན་པས། དེ་ཁར་སློབ་དཔོན་སྦེ་དགོཔ་ཡོད་མི་ཆོས་ཚན་ནང་ཡང་སློབ་དཔོན་ཚུ་གིས་ཞུ་ཡིག་བཙུགས་མི་མེདཔ་ལས་སློབ་དཔོན་མ་ལང་པའི་དཀའ་ངལ་དེ་ཡོདཔ་སྦེ་ར་ཨིན་མས། ཏེ་ཤེས་རིག་ལྷན་ཁག་གིས་སློབ་དཔོན་མ་ལང་པའི་དཀའ་ངལ་དེ་སེལ་ནི་གི་རྩིས་རྐྱབ་དོ་ཡོད་རུང་སློབ་དཔོན་ཚུ་འཕྲོ་མཐུད་དེ་ར་དགོངས་ཞུ་མི་དེ་ཐོན་ཐོན་ས་དེ་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤ་རོ་ལུ་ཕོ་རྒས་ཅིག་ཏེ་ཁོ་རའི་ཕོ་རྒནམ་བྱག་གུ་ལས་མཆོངས་ཏེ་སྦེ་རང་སྲོག་བཅད་ནི་གི་རྩིས་རྐྱབ་མི་དེ་སྲོག་སྐྱབས་འབད་ནི་གི་དཔའ་བཅམ་པའི་སྐབས་ཁོ་ར་ལུ་ཤི་རྐྱེན་བྱུང་ཡོདཔ་ཨིན་པས། ཏེ་གཡུས་བསམ་རྩེ་ལས་ཨིན་མི་ཕོ་རྒས་གཉིས་ཆ་ར་སྐྱེས་ལོ་ཁལ་གྲངས་ནང་འབད་མི་ཨིནམ་ད་ཏེ་ཁོང་གཉིས་སྤ་རོ་ལུ་ལམ་བདའ་ལཱ་འབད་སྡོད་མི་ཨིན་པས། གནས་ཚུལ་བྱུང་ས་དང་འཁྲིལཝ་ད་ལུ་ཏེ་རྐྱེན་ངན་དེ་གཟའ་ཟླཝ་གི་ཕྱི་རུ་ནག་ཇ་རྒེད་འོག་ནང་ལུ་བྱུང་ཡོདཔ་ཨིན་པས། དེ་ཁར་ཏེ་ཁོང་གཉིས་ཆ་ར་བྱག་གུ་ལས་བུད་ཡོདཔ་ད་ཕོ་རྒནམ་དེ་རྨ་སྐྱོན་བྱུང་སྟེ་ཡོདཔ་ལས་སྨན་བཅོས་ཀྱི་དོན་ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བཏང་ནུག། ཏེ་གནས་ཚུལ་བྱུང་ས་དང་འཁྲིལཝ་ད་དེ་སྐབས་ཕོ་རྒནམ་དེ་ཏེ་སེམས་སྡུག་སྟེ་ཡོདཔ་སྦེ་བཤད་ཅི། ཏེ་གནད་དོན་དེ་གུ་ལུ་འགག་སྡེ་གིས་ཏེ་ཞིབ་དཔྱད་ཚུ་འབད་བའི་བསྒང་ར་འདུག། ཏེ་སེམས་སྡུག་ཕོག་མི་དང་སེམས་ནད་བཟུམ་གྱི་ཏེ་སྟབས་མ་བདེཝ་རེ་བྱུང་མི་ཏེ་མི་ངོམ་ཚུ་གིས་པདྨ་ལྟེ་བའི་གི་ཉེན་སྲུང་ཞབས་ཏོག་གིས་རིན་སྤྲོད་མ་དགོ་པའི་གི་བརྒྱུད་འཕྲིན་ཨང་10980དང་ཏེ་གྲོགས་རམ་གྱི་དོན་ལུ་1010112ཚུ་ནང་ལུ་ཏེ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་པས། བསམ་རྩེ་ལུ་སྐྱེས་ལོ་41ལང་མི་ཕོ་རྒས་ཅིག་གིས་སྐྱེས་ལོ་61ལང་མི་ཏེ་ཨམ་སྲུ་ཅིག་བསད་དེ་ཡོད་པའི་གི་དོགས་པ་ལུ་བརྟེན་ཏེ་སྦེ་ཕོ་རྒས་དེ་འགག་སྡེའི་དོ་དམ་ནང་ལུ་བཞག་སྟེ་འདུག། ཏེ་རྐྱེན་ངན་དེ་ཁ་ཙ་ཉིནམ་ཆུ་ཚོད་ཕྱེད་དང་གསུམ་དེ་ཅིག་ཁར་ལུ་ཏེ་བཀྲ་ཤིས་ཆོས་གླིང་རྒེད་འོག་གདང་གླིང་གཡུས་ཁ་ལུ་བྱུང་ནུག། ཏེ་སྙན་ཞུ་ཚུ་དང་འཁྲིལ་བ་ཅིན་ཚེ་འདས་ཨམ་སྲུ་དེ་དང་ཏེ་དོགས་པ་ཅན་ཕོ་རྒས་དེ་ཁྱིམ་ཚང་ཨིནམ་ད་ཏེ་རྐྱེན་ངན་དེ་ཚེ་འདས་ཨམ་སྲུ་དེ་དོགས་པ་ཅན་དེ་གི་ཁྱིམ་ནང་ལུ་གཡུས་ཁ་ལུ་ཏེ་མེ་བྱ་ཅིག་འབད་སར་འགྱོ་ནི་གི་སྐོར་ལས་བློ་སླབ་པར་འགྱོ་བའི་གི་སྐབས་ལུ་བྱུང་ཡོདཔ་ཨིན་པས། ཏེ་བསྟུན་གྲོས་འབད་སྡོད་པའི་གི་སྐབས་ལུ་དོགས་པ་ཅན་དེ་གིས་ཏེ་དོན་དག་ག་ཅི་ཨིན་ན་མ་ཤེས་པར་ཨམ་སྲུ་དེ་གི་མགུ་ཏོ་གུ་ལུ་གྱི་རྐྱབ་ཡོདཔ་ད་ཏེ་དེ་ཁར་དོགས་པ་ཅན་གྱི་ཨའི་དེ་གིས་ཏེ་བག་མེད་འབད་ནི་གི་དཔའ་བཅམ་སྟེ་སྦེ་མོ་ར་གི་ཏེ་ལགཔ་གུ་ལུ་ཡང་ཏེ་གྱི་ཕོག་པའི་གི་སྐབས་མོ་རའི་ལགཔ་གཡསཔ་གུ་ལུ་ཡང་རྨ་སྐྱོན་དེ་བྱུང་ནུག། ཏེ་གསོ་བའི་མཁས་མཆོག་ཚུ་གིས་ཏེ་ཞིབ་དཔྱད་ཚུ་འབད་བའི་གི་སྐབས་ལུ་ཨམ་སྲུ་དེ་མགུ་ཏོ་ཁ་ལུ་སྐྱོན་ཕོག་མི་ལུ་བརྟེན་ཏེ་སྦེ་ཤི་ཡོདཔ་སྦེ་བཀོད་ནུག། ཏེ་འགག་སྡེ་དང་འཁྲིལཝ་ད་རྐྱེན་ངན་འདི་བྱུང་བའི་གི་སྐབས་དོགས་པ་ཅན་འདི་ཆང་དྲངས་ཏེ་ཡོདཔ་ཨིན་མས། ཏེ་ད་རུང་གསོ་བའི་འགོ་དཔོན་དང་ས་གནས་ཀྱི་མི་ཚུ་གིས་དོགས་པ་ཅན་འདི་སེམས་ཁམས་ཀྱི་ཏེ་ནད་ཡོད་མི་ཅིག་འབདཝ་ལས་སྨན་བཅོས་འབད་བའི་སྒང་ཨིནམ་སྦེ་བཤད་ནུག། ཏེ་ཨིན་རུང་ཁྲིམས་སྲུང་གི་ཧོངས་ལས་གནད་དོན་འདི་གུ་ལུ་ཞིབ་དཔྱད་ཚུ་འབད་དོ་ཡོདཔ་ཨིནམ་ད་དོགས་པ་ཅན་འདི་གིས་ཏེ་བྱ་ངན་འདི་འབད་ཡོདཔ་སྦེ་ཁ་གསལ་ནུག། ཏེ་དེ་ཨམ་སྲུ་འདི་འཕྲལ་འཕྲལ་ར་ཁོ་གི་ཁྱིམ་ནང་ལུ་འོང་སྟེ་བཞེས་སྒོ་ཏེ་ཟཝ་ལས་བརྟེན་ཏེ་གིས་སྦེ་མོ་ལུ་བལྟ་སྟེ་ཏེ་བུང་བཀམ་སྟེ་སྦེ་ཏེ་བསད་ད་ཡི་ཟེར་བཤད་ནུག། ཏེ་གནད་དོན་འདི་གུ་ལུ་ཞིབ་དཔྱད་ཚུ་འབད་བའི་སྒང་འདུག། བཀྲ་ཤིས་སྒང་མེ་རག་རྒེད་འོག་བདག་སྐྱོང་གིས་ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་ཏེ་རྒེད་འོག་ལྟེ་བའི་གི་ལམ་རྩི་ནག་བཏང་ཡོད་མི་གི་སྤུས་ཚད་འདི་ཏེ་ཞིབ་དཔྱད་འབད་དགོ་པའི་གི་ཞུ་ཡིག་ཅིག་ཕུལ་ནུག། ཏེ་ཀི་ལོ་མི་ཊར་36འབད་མི་རྒེད་འོག་ལྟེ་བའི་གི་ལམ་འདི་སྤྱི་ལོ་2021ལུ་ཏེ་འགྲོ་སོང་དངུལ་ཀྲམ་ས་ཡ་147བཏང་སྟེ་སྦེ་ལཱ་གོ་རིམ་གཉིས་སྦེ་འགོ་འདྲེན་འཐབ་ནུག། ལཱ་གོ་རིམ་དང་པའི་ནང་མེ་རག་རྒེད་འོག་ལྟེ་བ་ལས་ཤེལ་ཏི་མ་ཚུན་ཀི་ལོ་མི་ཊར་19འབད་མི་ལམ་འདི་རྩི་ནག་བཏང་ནུག། ཏེ་ད་རེས་ལམ་རྩི་ནག་བཏང་མི་ལ་ལུ་ཅིག་དང་ཡུར་བ་བསལ་ཡོད་མི་ཚུ་དཀའ་ངལ་ག་ནི་ཡང་མེད་དེ་འབད་རུང་ཀི་ལོ་མི་ཊར་5དེ་ཅིག་གི་ཆུ་རྩ་འདམ་རྩ་གི་ས་གོ་ནང་ལམ་རྩི་ནག་བཏང་མི་དང་ཆུའི་ཡུར་བ་གི་རྩིགཔ་རྐྱབ་ཡོད་མི་ཚུ་མེདཔ་ཐལ་ཏེ་ཡོདཔ་ཨིན་མས། ས་གནས་ཀྱི་མི་ཚུ་གིས་སླབ་མི་ནང་ལམ་རྩི་ནག་བཏང་མི་དེ་གིས་འགྲོ་འགྲུལ་གྱི་དུས་ཡུན་མར་ཕབ་འབད་ཚུགས་ཏེ་ཡོད་རུང་ལམ་རྩི་ནག་བཏང་མི་དེ་དུས་ཡུན་རིངམོ་སྦེ་གཡོག་བཀོལ་མི་ཚུགས་ནི་མས་ཟེར་བའི་ཚ་གྱང་ཡོདཔ་སྦེ་བཤད་ཅི། དེ་གིས་སྦེ་རྒེད་འོག་བདག་སྐྱོང་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་རྒེད་འོག་ལྟེ་བའི་ལམ་གྱི་རྩི་ནག་བཏང་ཡོད་མི་གི་སྤུས་ཚད་དེ་མགྱོགས་སུ་ཅིག་སྦེ་བལྟ་དགོ་པའི་ཞུ་ཡིག་ཅིག་ཕུལ་ནུག། ཉམ་རོག་ཏི་རྒེད་འོག་དང་ཨེ་ཐ་མེ་རག་གི་རྒེད་འོག་བཀོད་པ་སྐབས་གཞན་མི་རྒེད་འོག་ནང་གི་ལམ་རྩི་ནག་བཏང་ཡོད་མི་ཚུ་དང་ཕྱདཔ་ད་མེ་རག་གི་ལམ་དང་རྩི་ནག་བཏང་མི་དེ་ཅོག་འཐདཔ་སྦེ་མཐོང་ཅི། དེ་ཡང་ལམ་རྩི་ནག་བཏང་སྟེ་སྦེ་ལོ་མ་ལངམ་ལས་ར་ས་གོ་ལ་ལུ་ཅིག་ནང་ད་ལྟོ་ལས་ར་མེདཔ་ཐལ་ནི་འགོ་བཙུགས་ཏེ་སྦེ་འདུག། དེ་བཟུམ་སྦེ་ས་གོ་ལ་ལུ་ཅིག་ནང་གི་ཆུ་གཡུར་བ་གི་རྩིགཔ་ཚུ་ཡང་མེདཔ་ཐལ་སོ་ནུག། ད་ཐམས་ཅད་ས་རང་རེ་འཇོག་མ་ལ་ལ་འབད་ཚུ་ར། ངན་ལང་རི་ཁའི་ཡང་ཐེངས་ཀྱི་ཕི་ནི་ད་རེས་ག་རང་ཆུ་ཉོ་མ་ཐི་མ། ཆུའི་ཡུར་བ་ཚུ་རྒེད་འོག་ལུ་རྩི་ར་མ་སྤྲོདཔ་ལས་མེདཔ་ཐལ་ནུག། དེ་བཟུམ་སྦེ་ལམ་རྩི་ནག་བཏང་མི་ཚུ་ཡང་ཧོ་ཁ་འཐེན་མི་ཚུ་བསུབ་དོ་ཡོད་རུང་ད་རུང་རྡོ་རུག་ཚུ་འཐེན་འགྱོ་སྟེ། ཏེ་ལམ་གྱི་ཆུའི་ཡུར་བ་ཚུ་ལེགས་ཤོམ་སྦེ་མ་རྐྱབ་པ་ཅིན་ལམ་མེདཔ་བཏངམ་ཐག་ཆོད་ཨིན། རི་གི་རྡོར་བུན་ཆུ་མི་ལ་དང་ཉེ་འོ་ནི་རྒྱུན་ཅ་ལ། ཏེ་ང་བཅས་ཁ་ཐུག་ལས་ཏེ་ཐོབ་ཐང་དང་དེ་ལས་ལམ་གྱི་སྤུས་ཚད་ག་དེ་སྦེ་ག་ལེགས་ཤོམ་མ་ཤེས་ནི་དེ་གིས་རྫོང་ཁག་དང་ཏེ་ལྷན་ཁག་གི་ཁ་ཐུག་ལས་ཞིབ་འཚོལ་དེ་ཚུ་མ་བཏུབ་བཏུབ་སྦེ་ང་བཅས་ཀྱིས་རྩིས་མ་ལེནམ་ཧེ་མ་ལས་ལམ་དེ་ཚུ་མ་དངུལ་ཚར་གཅིག་ཏེ་བཏང་ཚར་བའི་གི་རྗེས་སུ་ལུ་ཡུན་རིངམོ་སྦེ་ལག་ལེན་འཐབ་ཚུགས་ནི་གི་དོན་ལས་ང་བཅས་ཁ་ཐུག་ལས་དེ་སྦེ་ཞིབ་འཚོལ་ཅིག་འབད་གནང་ཟེར་ཁོང་ཁ་ཐུག་ལུ་ཞུ་བ་འབད་འབདཝ་ཨིན་ལགས། ཏེ་ལམ་རྩི་ནག་བཏང་པའི་སྐབས་ས་གོ་བདག་མི་བཟོ་རིག་འགོ་དཔོན་གྱིས་སླབ་མི་ནང་ལམ་རྩི་ནག་བཏང་པའི་སྐབས་ལྟ་རྟོག་འབད་ཡོདཔ་མ་ཚད་བཀྲ་ཤིས་སྒང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཡིག་ཚང་ནང་ལས་འཕྲུལ་རིག་གི་ཁྱད་ཆོས་ཚུ་འབོ་སྟེ་ལམ་རྩི་ནག་བཏང་ཡོད་མི་གི་སྤུས་ཚད་བལྟ་ཡི་ཟེར་ཨིན་མས། དེའི་སྒང་སྤུས་ཚད་དེ་ལེགས་ཤོམ་སྦེ་ཡོདཔ་སྦེ་བཤད་ཅི། ད་རུང་བཟོ་རིག་འགོ་དཔོན་གྱིས་སླབ་མི་ནང་ས་གོ་ལ་ལུ་ཅིག་ནང་ལམ་མེདཔ་ཐལ་མི་ཚུ་ཡང་ཆུ་རྩ་འདམ་རྩ་ཡོད་ནི་དེ་གིས་མེདཔ་ཐལ་ནུག་ཟེར་ཨིན་མས། དེ་བཟུམ་སྦེ་ཆུ་གཡུར་བ་གི་རྩི་ས་དེ་ཡང་ཁཝ་རྐྱབ་པའི་ཤུལ་བརྟན་ཏོག་ཏོ་ཅིག་སྦེ་འགྱོ་མ་བཏུབ་ཟེར་བཤད་ཅི། ཨིན་རུང་ལམ་རྩི་ནག་བཏང་མི་ཁ་འབབ་དེ་གིས་རྩི་ནག་འབོག་འགྱོ་མི་ཚུ་ཤུལ་མའི་ཟླཝ་ནང་ལས་བཅོ་ཁ་རྐྱབ་ནི་སྦེ་ཁ་བཟེད་ཡོདཔ་ཨིན་མས། དེ་དང་གཅིག་ཁར་ལམ་རྩི་ནག་བཏང་མ་ཚར་བར་ལུས་མི་ཀི་ལོ་མི་ཊར་17འབད་མི་དེ་ཡང་རྩི་ནག་བཏང་ནི་གི་ལཱ་ཚུ་ཧ་ལམ་མཇུག་བསྡུ་སྟེ་འདུག། ཏེ་ཀི་ལོ་མི་ཊར་19འབད་མི་དེ་ཡང་རྩི་ནག་བཏང་ནི་གི་ལཱ་དེ་སྤྱི་ལོ་2021སྤྱི་ཟླ་10པའི་ནང་ལས་འགོ་བཙུགས་ཡོདཔ་ད་ཀི་ལོ་མི་ཊར་17འབད་མི་དེ་སྤྱི་ལོ་2021སྤྱི་ཟླ་4པའི་ནང་ལས་འགོ་བཙུགས་ནུག། རྩི་ནག་བཏང་ནི་གི་ལཱ་ཚུ་ཡང་ལོ་གཉིས་ནང་མཇུག་བསྡུ་དགོཔ་སྦེ་ཡོད་རུང་ནད་ཡམས་དང་ས་གནས་ནང་གནམ་གཤིས་གནས་སྟངས་ལུ་བརྟེན་ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། དུས་ཅི་པེ་རིས་ལུ་སྤྱི་ལོ་2024ལོའི་སམ་མར་ཨོ་ལིམ་པིགསི་ནང་ལུ་གོ་སྐབས་ཐོབ་ནི་གི་དོན་ལས་འབྲུག་གི་རྒྱལ་ཡོངས་རྐྱང་གཞུའི་མདའ་རྩེདཔ་ཆ་ཁྱབ་ཏེ་སྦྱང་བ་ཚུ་རྩ་འགེངས་ཏེ་འབད་བའི་སྒང་འདུག། ཏེ་ཨོ་ལིམ་པིག་གི་རྩེད་འགྲན་ནང་ལུ་གོ་སྐབས་ཐོབ་ནི་གི་དོན་ལས་མདའ་རྩེདཔ་ཚུ་གིས་དང་པ་ར་ཏེ་དུས་ཅི་སྤྱི་ཟླ་6པའི་ནང་ལུ་ཊར་ཀི་ལུ་འགོ་འདྲེན་འཐབ་ནི་ཨིན་མི་གོ་སྐབས་ཀྱི་སྐོར་ཐེངས་ཀྱི་ནང་ལུ་དོ་འགྲན་འབད་དགོ་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་སྔོ་ལྗང་དང་སྡེ་ཚན་གྱི་དབྱེ་ཁག་གཉིས་ཀྱི་ནང་ལུ་དོ་འགྲན་འབད་ནི་ཨིན་མས། ད་རེས་མདའ་རྩེདཔ་ཚུ་གིས་ཐིམ་ཕུག་གླང་མཆོག་ཕར་ཁ་ལུ་ཡོད་པའི་འབྲུག་མདའ་རྩེད་ཚོགས་པའི་བ་ཅོ་ནང་སྦེ་སྦྱང་བ་འབད་བའི་སྒང་འདུག། མདའ་རྩེདཔ་གསུམ་ཡོད་ས་ལས་གཉིས་དེ་འབྲིང་རིམ་སློབ་གྲྭ་དང་མཐོ་རིམ་སློབ་གྲྭ་ནང་དཔེ་ཆ་ལྟ་མི་སློབ་ཕྲུག་ཨིན་མས། ཁོང་ཆ་ཁྱབ་ཀྱི་གྲས་ལས་གཞོན་ཤོས་ར་ལྷུན་རྩེ་ལས་སྐྱེས་ལོ་19ལང་མི་བསོད་ནམས་དཔལ་འབྱོར་ཨིནམ་ད་ཁོ་ར་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་ནང་སློབ་རིམ་12པ་ནང་དཔེ་ཆ་ལྷབཔ་ཨིན་མས། ཁོ་གིས་སྤྱི་ལོ་2017ལས་མདའ་རྐྱབ་ནི་འགོ་བཙུགས་པའི་ཤུལ་ཨེ་ཤི་ཡན་ཨར་ཅི་རི་ཅེམ་པི་ཡན་ཤིཔས་དང་ཨེ་ཤི་ཡན་ཨར་ཅི་རི་ཀབ་བཟུམ་མའི་རྒྱལ་སྤྱིའི་འགྲན་བསྡུར་དག་པ་ཅིག་ནང་གྲལ་ཁར་གཏོགས་ནུག། ཨིན་རུང་ཁོ་གིས་བཤད་མི་ནང་ཁོ་ར་སློབ་ཕྲུག་ཅིག་འབདཝ་ལས་དུས་ཚོད་ཀྱི་སྟབས་བདེ་སྡུག་འགྲིག་མི་ཚུགས་པས་ཟེར་བཤད་ཅི། སློབ་ཕྲུག་འབད་ནི་དེ་གིས་ད་གདོང་ལེན་ཟེར་རུང་ད་དུས་ཚོད་ང་ར་གི་ཟླ་ནང་ལུ་ཨེམ་ཅིག་བྱིན་མི་ཚུགས་པས་ཟེར་ཞུ་ནི་ཨིན། དེ་ལས་ད་ཟླ་དང་དཔེ་ཆ་སླབ་ད་ལུ་དཔེ་ཆ་ལུ་ད་མངམ་བྱིན་དགོ་ནི་དེ་གིས་ད་ཟླ་ལུ་ཁོང་ད་ང་བཅས་ར་སི་ནི་ཡར་སླབ་པ་ཅིན་ང་བཅས་ལས་ཨ་ཙི་མངམ་རྐྱབ་མི་ཚུ་དང་འདྲ་འདྲ་འབད་མི་ཚུགས་པས་ཟེར་ཞུ་ནི་ཨིན། ཏེ་ཨ་ནི་འབད་ནི་དེ་གིས་ད་ཁོང་ལས་འབད་རུང་ད་ཟླ་རྐྱབ་ཐངས་ལས་འབད་རུང་ཨ་ཙི་ཅིག་ཉུང་སུ་ཅིག་སྦེ་ཨ་ནི་ཨ་ཙི་དཀའ་ངལ་ཐོན་མས་ཟེར་ཞུ་ནི་ཨིན། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལས་སྐྱེས་ལོ་28ལང་མི་བླམ་རྡོ་རྗེ་ཡང་ཟླ་ཡི་སྦྱང་བ་ལུ་བརྩོན་ཤུགས་བསྐྱེད་དགོཔ་ལས་ཁོ་རའི་དཔེ་ཆ་ཡང་ཕར་ཕུད་རྐྱབ་བཞག་ནུག། ཏེ་ཁོ་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ནང་ལོ་ངོ་མཇུག་གི་སློབ་ཕྲུག་ཅིག་ཨིན་མས། ཁོ་གིས་ཟླ་རྐྱབ་ནི་འདི་སྤྱི་ལོ་2013ལས་འགོ་བཙུགས་ནུག། ཏེ་ཁོ་གིས་རྒྱལ་སྤྱིའི་འགྲན་བསྡུར་ཁལ་སྐོར་ཆ་ཅིག་ནང་གྲལ་ཁར་གཏོགས་ཏེ་སྤྱི་ལོ་2019ལུ་སའུཐ་ཨེ་ཤི་ཡཱན་གེམསི་གི་སྐབས་སྡེ་ཚན་གྱི་དབྱེ་ཁག་ནང་ཟངས་ཀྱི་རྟགས་མ་ཐོབ་ནུག། རྩེད་འགྲན་གྱི་དོན་ལུ་ལགས་ད་ལྟོ་གནས་སྐབས་ཅིག་གི་དོན་ལུ་ང་དཔེ་ཆ་འཕྲོ་མཐུད་མ་ཚུགས་ཟེར་ཞུ་ནི་ལགས། ད་ཨ་ནི་ག་ཅི་སྦེ་ཟེར་བ་ཅིན་ད་ང་རའི་གི་ནང་གཅིག་ལུ་བརྩོན་ཤུགས་བསྐྱེད་དེ་གཅིག་ལུ་མངམ་སྦེ་སྦྱང་བ་ལེགས་ཤོམ་ཐོབ་ནི་མས། དེ་ཐོག་ཁ་ལུ་དྲོ་པ་བ་ཟ་9ལས་5ཚུན་ཚོད་ཀྱི་སྦྱང་བ་འདི་བཏུབ་ན་མི་བཏུབ་ཟེར་ཞུ་ནི་ལགས། ད་ཨ་ནི་བ་ལྷག་སྦེ་ད་རུང་སྦྱང་བ་འབད་དགོ་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་གནས་སྐབས་ཅིག་གི་དོན་ལུ་དཔེ་ཆ་ཡང་བཀོ་བཞག་སྦེ་ད་ང་ཨ་ནི་ད་སྦྱང་བ་འཕྲོ་མཐུད་དེ་ར་འབད་དོ་ཟེར་ཞུ་ནི། དེ་ལས་གོ་སྐབས་ཀྱི་སྐོར་ཐད་ནང་གྲལ་ཁར་གཏོགས་མི་མདའ་རྩེདཔ་གཞན་མི་འདི་སྤ་རོ་ལས་སྐྱེས་ལོ་32ལང་མི་ཀུན་ལེགས་ཚེ་རིང་ཨིན་མས། ཁོ་གིས་ད་ལྟོ་ཚུན་ཚོད་རྒྱལ་སྤྱིའི་འགྲན་བསྡུར་15ལྷགཔ་ཅིག་ནང་གྲལ་ཁར་གཏོགས་ཏེ་ཟངས་ཀྱི་རྟགས་མ་གཅིག་དང་དངུལ་གྱི་རྟགས་མ་གཉིས་ཐོབ་ནུག། མདའ་རྐྱབ་སྟེ་འདི་འགོ་དང་པ་ར་ཨ་ནི་འབད་བ་ཅིན་རང་གི་ལུས་སྦྱོང་ཡང་ཐོབ་པས་ལགས། གཟུགས་ཁམས་འབད་རུང་སྒྲིང་སྒྲིང་སྦེ་བཞག་ཚུགས་པས། ཏེ་གཉིས་པ་ཟེརཝ་ད་ད་མདའ་རྐྱབ་སྟེ་ཕྱི་རྒྱལ་ཁབ་འགྱོཝ་ད་རང་གི་རྒྱལ་ཁབ་ཀྱི་མིང་གཏམ་ཅིག་བཏོན་ཚུགས་པས། དེ་ལས་ཕྱི་རྒྱལ་ཁབ་ཀྱི་མི་ཚུ་ཅིག་ཁར་འབྲེལ་བ་འཐབ་སྟེ་མཐུན་ལམ་ཡང་མངམ་བཟོ་ཚུགས་པས་ཟེར་ཞུ་དོ། ཁོང་ཆ་ཁྱབ་སྦྱང་བ་འབད་དེ་ཟླཝ་གསུམ་ལྷགཔ་ཅིག་འགྱོ་དོ་ཡོདཔ་ད་ས་མར་ཨོ་ལིམ་པིག་ནང་གོ་སྐབས་ཐོབ་ཚུགས་པའི་བློ་སྟོབས་ཡོད་ཟེར་བཤད་ཅི། ཏེ་ཨོ་ལིམ་པིག་ནང་གོ་སྐབས་ཐོབ་ནིའི་དོན་ལུ་མདའ་རྩེད་རེ་རེ་གི་སྐུག་ཉུང་ཤོས་640ཐོབ་དགོཔ་ཨིན་མས། སྤྱི་ཟླ་7པ་མཇུག་བསྡུ་ཁམས་ལུ་འགོ་འདྲེན་འཐབ་ནི་ཨིན་མི་ས་མར་ཨོ་ལིམ་པིགསི་ནང་ལུས་རྩལཔ་11,000དེ་ཅིག་འཛོམས་པའི་རྩིས་རྐྱབ་དོ་ཡོདཔ་ད་ཁོང་ཆ་ཁྱབ་ཀྱིས་རྩེད་རིགས་མ་འདྲཝ་32ཀྱི་རྩེད་འགྲན་ཁག་300ལྷགཔ་ཅིག་ནང་དོ་འགྲན་འབད་ནི་ཨིན་མས། འབྲུག་རྒྱལ་ཁབ་ཀྱིས་ཨོ་ལིམ་པིགསི་ནང་འགོ་དང་པ་སྤྱི་ལོ་1984ལུ་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤ་རོ་གསང་ཆེན་ཆོས་འཁོར་མཐོ་རིམ་བཤད་གྲྭ་གི་དབུ་འཛིན་ཧོངམ་གསརཔ་ལུ་ལེགས་དར་གནང་ཡི། དུས་ཅི་པེ་རིས་ལུ་སྤྱི་ལོ་2024ལོའི་ས་མར་ཨོ་ལིམ་པིགསི་ནང་ལུ་གོ་སྐབས་ཐོབ་ནི་གི་དོན་ལས་འབྲུག་པའི་མདའ་རྩེདཔ་ཚུ་གིས་སྦྱང་བ་ཚུ་འབད་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་དེ་གཞན་མི་ས་གནས་ཚུ་ནང་ས་སྨུག་དུམ་གྲ་རེ་སྤུབས་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་ཏེ་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་3པའི་ཚེས་2གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་རླུང་རྟ་འཕྱར་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་བང་རྩལ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཕྱི་རུ་ཆུ་ཚོད་4དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཨིན་པས། དེ་ལས་ཏེ་གནངས་ཚེ་རང་ཟླ་3པའི་ཚེས་3གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་གྱི་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་ཨ་ལུའི་རྩོད་དོན་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་དང་ཏེ་ཉི་མ་ཆུ་ཚོད་3དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འཁྲིལཝ་ད་འགྲེམས་ཐོ་དང་དགོངས་འགལ་གྱི་སྒོ་ལས་ རྒྱལ་མཚན། ཉི་མ་གི་ལྟོ་བའི་དུས་ཚོད་རན་ཆི་ནུག། ཨ་ནཱ་ལྟ་ཤིག། ཨང་རྒས་ཀྱིས་ག་ཅི་བཟོ་འབག་འོང་ནུག་ཨ་ནཱ་ཝའི། ཞིབ་འཇུག་དང་འཁྲིལཝ་ད་འགྲེམས་ཐོ་ཚོགས་རྒྱན་ཚུ་འཐུས་ཚོགས་ཀྱི་སྐབས་ལུ་ཚོགས་རྒྱན་ཚུ་ཐོབ་ནི་གི་དོན་ལས། ག་ཅི་འབད་དཔ་སྨོ། ཉི་མ་གི་ལྟོ་ཟ་ནི་གི་དུས་ཚོད་རན་ཆི། ཞིབ་འཇུག་དང་འཁྲིལཝ་ད་འགྲེམས་ཐོ་ཚོགས་རྒྱན་ཚུ། ག་ཅི་སྨོ། ཝའི། དེ་སྦེ་ཏེ་མེད་མི་སོང་། ཨ་ལོ་བསོད་ནམས། ཁྱོད་ཚང་ཁ་ཏེ་ནཱ་ཁྱིམ་ནང་ཤོག། ག་ཅི་སྦེ་ཡང་མ། རྒྱལ་མཚན་ག་ནི་མ་འབད་ག། ང་ད་ལྟོ་ལཱ་ནང་ཡོད། རྒྱལ་མཚན་འདི་ལེགས་ཤོམ་སྦེ་ར་ཡོད། ནཱ་ང་ར་དང་ཆ་སྟེ་ར་ཡོད། འདི་འབདཝ་ད་ཁྱོད་ར་ཚང་ཁ་ཏེ་ཁྱིམ་ནང་ཤོག། ཁྱོད་ཕྱི་ཁར་སྡོད་ནི་འདི་ཉེན་ཁ་ཅིག་འོང་ནི་མས་སྨ་རེ། ག་ཅི་སླབ་སྨོ། ཡ་ཡ་ང་ད་ལྟོ་ར་འོང་དོ། ག་ཅི་འབད་ལོ་མ། རྒྱལ་མཚན། ག་ནི་མ་འབད་ཨ། ཨ་མ་ག་ཅི་འབད། ག་ཅི་འབད་དཔ་སྨོ་ཟེར། ཨ་ནཱ་ལྟ་ཤིག། ཨ་མ། རྒྱལ་མཚན། འདི་གནས་ཚུལ་རྫུན་མ་མས། ཁྱོད་ཀྱིས་ག་ཅི་སྦེ་ཧ་མ་གོ་སྨོ། ཟེར་ད་རིས་འདི་ཁྱོད་ནི་གིས་ང་སོ་ར་ཅིག་ད་ཨིན་མས། འདི་གནས་ཚུལ་རྫུན་མ་ཨིན་ཟེར་ང་གིས་ག་དེ་སྦེ་ཤེས་ནི། ང་གིས་བལྟཝ་ད་འདི་ངོ་མ་སྦེ་ར་མཐོངམ་མས་ཏེ། ད་རིས་ནངས་པ་འདི་ལུ་བརྡ་དོན་ཚུ་ག་ཏེ་ལས་ཡང་འཇམ་ཏོང་ཏོ་སྦེ་ཐོབ་ཚུགས་ཏེ་འབད་རུང་འདི་ཚུ་ག་ར་བློ་གཏད་ཚུགས་པའི་བརྡ་དོན་མེན། དེ་འབདཝ་ལས་རང་གིས་དབྱེ་བ་དཔྱད་དེ་གིས་སྦེ་བརྟག་དཔྱད་འབད་དགོཔ་འདི་ཁག་ཆེ། ཡོངས་འབྲེལ་གྱི་བརྡ་དོན་ཚུ་བདེན་པ་ཨིན་ན་མེན་ན་བལྟ་ནི་གི་དོན་ལུ་ཐབས་ལམ་འདི་ཡོད། དང་པ་གནས་ཚུལ་འབྱུང་ཁུངས་བདེན་དཔྱད་འབད་ནི། གནས་ཚུལ་བརྡ་དོན་བརྩམས་སྤེལ་འབད་མི་དེ་གི་ཁྱད་ཆོས་ཉམས་མྱོང་ཤེས་ཚད་དང་གནས་ཚུལ་བརྩམས་སྤེལ་བ་དེ་གིས་ཡོངས་འབྲེལ་དེ་གི་སྙན་གྲགས་དང་འབྱུང་ཁུངས་ཚུ་ཧ་གོ་བའི་ཤུལ་ལུ་རྐྱངམ་ཅིག་ཆ་བཞག་ཚུགས། བརྡ་དོན་གནས་ཚུལ་བརྩམས་སྤེལ་བ་དེ་གིས་ཆགས་སྡང་ཕྱོགས་རིས་སྲིད་དང་ཁེབ་ས་ཡང་ན་མཐོ་འབྲིང་ལ་སོགས་པའི་གནད་དོན་ཡོད་མི་ལུ་འགྲེམས་སྟོན་དགོ། གནས་ཚུལ་ཚུ་བདེན་དཔྱད་འབད་དེ་ངེས་ཏིག་ཨིན་ན་མེན་ན་བལྟ་སྟེ་ཏན་ཏན་བཟོ་དགོ། བརྡ་དོན་འདི་བདེན་པ་ཨིན་པ་ཅིན་གཞན་བློ་གཏད་ཚུགས་པའི་བརྡ་དོན་ཐོན་སྒོ་ཚུ་ནང་སྙན་ཞུ་འབད་འོང་། བདེན་ཁུངས་ཞིབ་དཔྱད་ཡོངས་འབྲེལ་འདི་གིས་བརྡ་དོན་གནས་ཚུལ་ཚུ་མགྱོགས་པར་ངེས་ཏིག་བཟོ་ནི་ལུ་དབང་ཆ་བྱིནམ་ཨིན། ག་དེམ་ཅིག་སྦེ་ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ལྷག་མི་ཚུ་གི་སྐོར་ལས་དོགས་པ་ཡོད་པ་ཅིན་བདེན་ཁུངས་ཞིབ་དཔྱད་ཡོངས་འབྲེལ་ snopesfactcheck.org PolitiFact ཚུ་ལག་ལེན་འཐབ་ནི་དང་ཡང་ན་མཁས་མཆོག་ཚུ་ལས་བསླབ་བྱ་དང་རྒྱབ་སྐྱོར་ཚུ་ལེན་ཏེ་བདེན་དཔྱད་འབད་དགོ། བརྡ་དོན་གནས་ཚུལ་ནང་ཡོད་པའི་པར་ཚུ་ངེས་ཏིག་ཨིན་ན་བལྟ་ནི་གི་དོན་ལུ་པར་འཚོལ་འཕྲུལ་ཆས་ལག་ལེན་འཐབ་སྟེ་བདེན་དཔྱད་འབད་དགོ། རང་གི་རིག་པའི་དྲིན་ཆེ་དེ་གིས་བརྡ་དོན་གནས་ཚུལ་རྫུན་མ་ཚུ་ལས་བཀག་སྟེ་རང་སྲུང་སྐྱོབ་འབད་ཚུགས། ཡོངས་འབྲེལ་གྱི་ཐོག་ནཱ་བུ་གིས་མཐོང་མི་དང་ཧ་མི་ཚུ་གི་གདོང་ལེན་ལུ་དྲི་དཔྱད་འབད་ནི་སེམས་ཁར་བཞག་དགོ། གནས་ཚུལ་བདེན་པ་ཨིན་དོ་བཟུམ་རྫུན་མ་ཡང་འོང་སྲིད། མཇུག་ར་གནས་ཚུལ་རྫུན་མ་ཚུ་རྒྱུན་བཅད་ནི་གི་དོན་ལུ་བརྡ་འཕྲིན་ཡོད་ཚད་ཅིག་ཁྱབ་སྤེལ་མ་འབད། ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ཁྱབ་སྤེལ་འབད་མི་ཨིན་མི་འདི་ལུ་ཚར་གཅིག་དེ་ཕན་ངན་ཚུ་མནོ་བསམ་བཏང་གནང་། ཌི་ཇི་ཊལ་གྱི་སྡེ་འདི་ནང་གནས་ཚུལ་ཚུ་ག་ར་ཧ་གོ་སྦེ་སྡོད་དགོཔ་འདི་ཡང་རང་གི་འགན་ཁུར་ཨིན་པའི་ཁར་བརྡ་དོན་གནས་ཚུལ་མཐའ་ཡས་རྒྱ་མཚོ་ཚུ་ལས་འགན་ནི་ནུས་ཤུགས་ཅན་དགོ། ཁ་གསལ་གྱི་དོན་ལུ་ bigma@bigma.bt ཡང་ན་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bigma.bt ནང་འབྲེལ་བ་འཐབ་གནང་། གློག་བརྙན་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མི་མང་གི་མཐའ་དོན་ལུ་གསར་བཏོན་འབད་ནུག། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་ རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་ངོ་250་དེ་ཅིག་ལང་ཡི་མི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670་གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002་ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7་དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་སྒེར་སྡེ་གི་ཏེ་ཨ་ལུ་གཅེས་སྐྱོང་དང་ཏེ་ཤེས་ཡོན་གོང་འཕེལ་འདི་ཚུ་གི་ཁ་ཐུག་ལས་སྦེ་ད་འདི་ནང་ལུ་ཏེ་ད་རིས་ཚོགས་པ་ཅིག་ཏེ་གཞི་བཙུགས་འབད་དེ་གི་སྦེ་འདུག་ཟེར་ཞུ་ནི། ད་ཚོགས་པ་གི་མིང་འདི་ཡང་ད་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་ཏེ་གོང་འཕེལ་ཚོགས་པ་ཟེར་དེ་སྦེ་ཏེ་བསྐྱེད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ད་རིས་གཙོ་བོ་ར་འདི་ནང་ལུ་ཏེ་ཚོགས་པ་གི་ཁ་ཐུག་ལས་སྦེ་ད་ནཱ་ལས་ཕར་ཏེ་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན། གཞུང་དང་འདི་ནང་ལུ་འབྲེལ་བ་འཐབ་སྟེ་གི་སྦེ་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན། ད་ལྟོ་ཚུན་ཚོད་གདོང་ལེན་ཡོད་མི་འདི་ཚུ་གི་ཐད་ལས་འབད་རུང་འདི་ཚུ་ག་དེ་སྦེ་ད་ནཱ་ལས་ཕར་ཏེ་ཁོང་གི་ཁ་ཐུག་ལས་ཏེ་གདོང་ལེན་འདི་ཚུ་ཐབས་ལམ་གུ་བཅུག་སྟེ་གི་སྦེ་ཚོགས་པ་གི་ཁ་ཐུག་ལས་གཙོ་བོ་འདི་ནང་ལུ་ད་རིས་གཞི་བཙུགས་འབད་དགོ་མི་གི་དམིགས་ཡུལ་དང་ནཱ་ལས་ཕར་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན། དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་ཏེ་གོང་འཕེལ་ཚོགས་པ་གི་ནང་ལས་ཏེ་སློབ་དཔོན་རྒྱ་མཚོ་ཏེ་ཁོ་ར་གཞི་བཙུགས་འབད་མི་དང་དེ་ལས་འདི་ནང་ལུ་ཏེ་སྲིད་འཛིན་ཡང་ཏེ་ཁོ་ར་ཨིན་མས་ཟེར་ཞུ་ནི་ལགས། དེ་ལས་དམ་ཆོས་ཀྱི་ཁ་ཐུག་ལས་འབད་བ་ཅིན་འདི་ནང་ལུ་ཏེ་ཚོགས་པ་ནང་ལུ་ཏེ་ཡོངས་ཁྱབ་དྲུང་ཆེན་སྦེ་ཏེ་འདི་ནང་ལུ་དེ་སྦེ་ཕྱག་ལཱ་མཛདཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་ད་དྲི་བ་ཨ་ནི་ཞུ་དགོ་པས་ལགས། ཏེ་ད་རིས་ཚོགས་པ་འདི་གཞི་བཙུགས་འབད་དགོ་མི་གི་ད་དམིགས་ཡུལ་ག་ཅི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། དང་པ་ར་འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་དང་འབྲུག་རྒྱང་བསྒྲགས་ལས་འཛིན་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ཚོགས་པ་འདི་ད་རེས་གཞི་བཙུགས་འབདཝ་ཅིག་ཏེ་སྤྱིར་བཏང་ག་ར་ལུ་ཏེ་ད་ང་བཅས་ར་གི་ཚོགས་པ་གི་སྐོར་ལས་ཏེ་ག་ར་ལུ་སྙན་གསན་ཕབ་ནི་གི་དོན་ལས་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་ལགས་ལགས། ཏེ་ང་བཅས་ཀྱི་ཚོགས་པ་གི་སྐོར་ལས་མདོར་བསྡུས་ཅིག་ཞུ་བ་ཅིན་ལགས། ད་ང་བཅས་ཀྱི་ཚོགས་པ་འདི་གཞི་བཙུགས་འབད་དགོ་མི་གནད་དོན་གཙོ་བོ་འདི་ར་ང་བཅས་ར་སྤྱིར་བཏང་སྒེར་སྡེ་གི་གཅེས་སྐྱོང་ལྟེ་བ་ལེ་ཤ་འདུག་པ་ལགས་འབྲུག་རྒྱལ་ཁབ་ནང་ལུ། ཏེ་ཨ་ནི་སྒེར་སྡེ་གི་གཅེས་སྐྱོང་འདི་ཚུ་ག་ར་གཅིག་ཁར་སྦེ་ཏེ་མཉམ་འབྲེལ་འབད་ནི་དང་ཏེ་ལཱ་འབདཝ་ད་ལུ་གཅིག་ཁར་སྦེ་སྟབས་བདེ་ཏོག་ཏོ་སྦེ་བཟོ་ནི་གི་དོན་ལས་ཏེ་གཞུང་དང་གཅིག་ཁར་འབྲེལ་བ་འཐབ་སྟེ་འབད་དེ་འབད་ཟེར་རུང་འདྲ། འབྲེལ་བ་ཡོད་པའི་གི་ལས་སྡེ་གཅིག་ཁར་འབྲེལ་བ་འཐབ་ནི་གི་དོན་ལས་ཏེ་སྟབས་བདེ་ཏོག་ཏོ་སྦེ་གཅིག་ཁར་སྦེ་འབག་འོང་མི་གི་ཏེ་གཞི་བཙུགས་འབད་དགོ་མི་གནད་དོན་འདི་དེ་ཨིན་ཟེར་ཞུ་ནི་ཨིན། ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་རིས་ནཱ་གི་ཁ་ཐུག་ལས་ལགས། ད་ད་རིས་ང་བཅས་ར་ད་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་ཏེ་གོང་འཕེལ་ཚོགས་པ་ཟེར་ཏེ་དེ་སྦེ་གཞི་བཙུགས་འབད་ནུག། ཨ་ནི་འབདཝ་ད་ལུ་ཏེ་སེམས་ཤུགས་ཅིག་ག་ཅི་ལས་བརྟེན་ཏེ་གིས་བྱུང་སྟེ་གིས་སྦེ་དེ་ལས་ཚོགས་པ་ཅིག་ཏེ་དེ་སྦེ་གཞི་བཙུགས་འབད་ནི་གི་གསུང་གྲོས་གནང་སྟེ་གིས་སྦེ་དེ་སྦེ་ཚོགས་པ་འདི་བཟོ་གནང་ཡི་ག་ཨ་ནི་གི་སྐོར་ལས་ཅིག་གསུང་གནང་། ལགས། ཏེ་ད་དང་པ་ར་འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་འདི་དང་འབྲེལ་ཏེ་སྦེ་འབྲུག་རྒྱང་བསྒྲགས་ལས་ཁུངས་ལས་ཏེ་ང་བཅས་ལུ་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་དང་གཅིག་ཁར་ལུ་སྦེ་ད་ང་བཅས་ཀྱི་རྩིས་ཞུ་ང་བཅས་ཀྱི་སྐྱེས་ཞིནམ་ལས་ད་ང་བཅས་ཀྱི་ཚོགས་པ་འདི་ག་ཅི་སྦེ་ཚུགས་ཡི་གོ་ཟེར་བ་ཅིན་ནི་འདི་ཏེ་ང་བཅས་ཀྱི་ཧེ་མ་རང་སོ་སོ་གི་ལྟེ་བ་ནང་མ་ལུ་ཏེ་རང་སོ་སོ་གི་ཏེ་དབྱིངས་འཇུག་འདི་མ་པ་ང་བཅས་ར་གི་ཤེས་རིག་གི་ལམ་ལུགས་དང་འཁྲིལ་ཏེ་གིས་སྦེ་འབད་དེ་གིས་ཡོད་དེ་གིས་འབད་རུང་ར་ཏེ་ང་བཅས་གཅིག་ཁར་འཛོམས་ཏེ་གིས་སྦེ་བསྟུན་གྲོས་འབད་ནི་དང་ཏེ་ང་བཅས་ར་གི་ལྟེ་བ་འདི་ཚུ་ནང་མ་ལུ་དཀའ་ངལ་ག་ཅི་ཡོདཔ་ཨིན་ན་གདོང་ལེན་ག་ཅི་འབད་དགོཔ་ཨིན་ན་ཏེ་ང་བཅས་ཀྱིས་ཚོགས་ནི་གི་ གོ་སྐབས་ཅིག་དང་ང་བཅས་ཀྱིས་དུས་ཚོད་ཅིག་མ་ཐོབ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ད་རེས་ཀྱི་ཚོགས་པ་འདི་ཚོགས་ཞིནམ་ལས་ཚུར་འབད་བ་ཅིན་ཏེ་ང་བཅས་ཀྱི་འབྲུག་གི་ང་བཅས་ར་གི་གཞུང་གིས་འབད་དེ་གིས་འབད་རུང་གཞུང་གི་རྩ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ལམ་ལུགས་ག་དེ་སྦེ་ཡོདཔ་ཨིན་ན་རྩ་ཁྲིམས་འདི་ཚུ་ག་དེ་སྦེ་ཡོདཔ་ཨིན་ན་ང་བཅས་སྒེར་ནང་ག་དེ་སྦེ་ཡོདཔ་ཨིན་ན་ཏེ་མཉམ་རོགས་ཀྱི་ཐོག་ལས་སྦེ་ཅོག་ར་འཐདཔ་སྦེ་འདི་འབད་ནི་གི་ནང་ལུ་གནམ་མེད་ས་མེད་ཕན་ཐོགས་འབྱུང་ནི་དང་དེ་གི་ནང་དོན་ཉིད་ལས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ད་རེས་ནངས་པ་ལུ་མང་ཤོས་ཅིག་ར་ཕམ་ག་ར་གཞུང་གཡོགཔ་ནང་འགྱོ་མི་སྦེ་དེ་ལས་ཨ་ལུ་འདི་ཚུ་བལྟ་མི་ག་ཡང་མེད་འབདཝ་ད་ལུ་ཨ་ལུ་ཆུང་ཀུ་ན་ཆུང་ཨ་ལུ་ལོ་2ལས་ལོ་5གི་ནང་འཁོད་ནང་གི་ཨ་ལུ་འདི་ཚུ་ག་ར་ཁྱིམ་ནང་ལུ་ཏེ་ཁོང་ལུ་བདག་འཛིན་འབད་མི་མེད་པར་མངམ་ཤོས་ར་ཏེ་བརྒྱུད་འཕྲིན་མོ་བཱའིལ་གྱི་ནང་ལུ་ཁོང་གིས་རྩེདམོ་རྩེ་སྦེ་འདི་སྡོདཔ་ད་ལུ་དེ་ནང་ལུ་ཏེ་ང་བཅས་ཀྱི་ཨ་ལུ་འདི་ལུ་བཅོས་ཁ་རྐྱབ་ནི་གི་དོན་ལུ་ཏེ་ང་བཅས་ཀྱི་ལྟེ་བ་འདི་ཚུ་ནང་ལུ་འགན་ཁུར་ཧྲིལ་མོ་སྦེ་ཕོག་རུང་ཏེ་ཡོད་དེ་གིས་འབདཝ་ད་ལུ་ཏེ་ང་བཅས་ར་སྤྱི་སྤྱོད་ག་ར་སྒེར་གྱི་ཟེར་ནི་མེད་གཞུང་གི་ཟེར་ནི་མེད་ག་ར་མཉམ་རོགས་ཀྱི་ཐོག་ལས་ག་དེ་སྦེ་འབད་བ་ཅིན་ཕར་ཨ་ལུ་འདི་ལུ་ཕན་ཐོགས་འོང་ནི་ན་ག་དེ་སྦེ་འབད་བ་ཅིན་ཨ་ལུ་འདི་ལུ་ཡར་རྒྱས་གཏང་ཚུགས་པས་ག་གི་ཨ་ནི་གི་རྩིས་ཞིབ་བཀོད་ཞིནམ་ལས་ཚུར་ཏེ་ང་བཅས་ཚོགས་པ་འདི་ཚོགས་ཚོགསཔ་ཨིན་ཟེར་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ལུ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ཏེ་ད་རེས་སྒེར་སྡེ་གི་ནང་ལས་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཏེ་གཅེས་སྐྱོང་ལྟེ་བ་ནང་ལས་ཕར་གནས་སྟངས་ཅིག་ག་དེ་སྦེ་ཡོད་ག། གཞུང་གི་ནང་ལུ་བཟུམ་ཅིག་འབད་བ་ཅིན་གནས་སྟངས་ཅིག་ག་དེ་སྦེ་འདུག་ག། དེ་ནང་ལུ་ཁྱད་པར་ཅིག་འདུག་ག་ལགས། ག་དེ་སྦེ་ཨ་ནི་ཅིག་གསུང་གནང་པ་ཅིན་ལགས། ལགས་ལགས། ནཱ་གི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ལྟོ་ང་བཅས་ཀྱི་སྒེར་དང་གཞུང་ཟེརཝ་ད་ལུ་ཏེ་ང་བཅས་ཀྱི་མ་པ་སོ་སོ་ཅིག་ག་ནི་མེད་ལགས། ལགས། ད་ལྟོ་ང་བཅས་ཀྱི་ཨ་ནི་གཞུང་གིས་མ་ལྷོད་ས་ལུ་སྒེར་གྱིས་ཕྱག་ལཱ་མཛད། སྒེར་གྱིས་མ་ལྷོད་ས་ལུ་གཞུང་གིས་ཕྱག་ལཱ་མཛད་སྦེ་མཉམ་འབྲེལ་གྱི་ཐོག་ལས་སྦེ་ཟུང་འབྲེལ་སྦེ་ར་འགྱོ་དོ་ལགས། ལགས། ད་ལྟོ་ཁྱད་པར་འདི་ཨ་ཙི་ཙི་ག་དེ་སྦེ་ཐོན་ཡར་སོཔ་སྨོ་ཟེར་བ་ཅིན་ལགས། ད་ང་བཅས་སྒེར་ཟེར་བའི་སྒང་ལས་ཏེ་ད་ང་བཅས་ར་གིས་ག་ཅི་འབད་རུང་རང་གིས་འབད་དགོ་པས་སྨོ་ལགས། ད་ཨ་ནི་འབདཝ་ད་ལུ་སྒེར་གྱི་གཅེས་སྐྱོང་ལྟེ་བ་ལེ་ཤ་འདུག་པ་ལགས། ད་ང་བཅས་ཀྱིས་ད་ལྟོ་རྩིས་རྐྱབ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་ནང་ལུ་མང་ཆེ་ཤོས་ཅིག་ཁྲོམ་སྡེ་ནང་ལས་ར་ཡོད་ལགས། ད་ཨ་ནི་འབདཝ་ད་ལུ་ཡོདཔ་ཅིག་60ལྷགཔ་ཅིག་འདུག་ལགས། 2005དེ་ཅིག་ནང་ལས་སྒེར་ལུ་ཏེ་རོགས་གཞུང་གིས་གནང་བ་གནང་སྟེ་གིས་སྦེ་ཏེ་ལག་ཁྱེར་འདི་ཚུ་གནང་སྦེ་སྦེ་ཏེ་ཡོདཔ་ཅིག་2005ལས་སྒེར་གྱི་ལཱ་འབད་ནི་འགོ་བཙུགས་ནུག་ལགས། ད་ཨ་ནི་འབདཝ་ད་ལུ་ཏེ་རོགས་གཞུང་གི་ཁ་ཐུག་ལས་ཏེ་ད་རྒེད་འོག་ནང་ལས་ཕར་སྤྱི་འོག་ནང་ལས་ཕར་མ་བཏུབ་བཏུབ་སྦེ་ཕྱག་ལཱ་མཛད་དེ་ཡོད་ལགས། ཏེ་ཨ་ནི་འབདཝ་ད་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། གཞུང་གིས་མ་ལྷོད་ས་ལུ་སྒེར་གྱིས་མཛད། སྒེར་གྱིས་མ་ལྷོད་ས་ལུ་གཞུང་གིས་མཛད་སྦེ་ཏེ་ད་ལྟོ་འདི་ཨ་ནི་སྦེ་ར་འགྱོ་དོ་ལགས། ད་ཁྱད་པར་ཨ་ཙི་ཙི་དུམ་གྲ་ཅིག་ཐོན་མི་འདི་རོགས་གཞུང་གིས་འབདཝ་ད་ལུ་རྩ་ཁྲིམས་དང་འཁྲིལ་ཏེ་ང་བཅས་ར་གི་གཞུང་གི་ལམ་ལུགས་ལྟར་དུ་སྦེ་ར་འགྱོ་དགོཔ་ཨིན་ལགས། དེ་འབདཝ་ད་ལུ་སྒེར་འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ལ་ལུ་སྒེར་ལ་ལུ་གིས་ཏེ་ཤེས་ཅི་མཐོང་ཅི་ཏེ་ད་ལ་ལུ་གིས་སྨོ་ལགས། ད་མ་ཤེས་པར་སྦེ་ལ་ལུ་གིས་ཤེས་ཏེ་གིས་སྦེ་འདི་འབད་ཅི་རུང་ད་ཨ་ཙི་ཙི་མ་འདྲཝ་སོ་སོ་ཅིག་སྦེ་འགྱོ་དེ་ལགས། ད་ང་བཅས་ར་ཁྲིག་འདྲན་འདྲ་སྦེ་ཅོག་ར་གཅིག་སྦེ་འབད་ནི་གི་དོན་ལས་ཨ་ནི་སྦེ་ལཱ་འབད་དགོཔ་འདི་ཅོག་ར་གཅིག་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་གཞུང་དང་སྒེར་ཟེར་མི་འདི་གཅིག་ཁར་སྦེ་མཉམ་འབྲེལ་སྦེ་འབད་ནི་གི་དོན་ལས་ད་དེ་ལས་ཏེ་འབྲེལ་བ་ཡོད་པའི་གི་ལས་སྡེ་ཚུ་གཅིག་ཁར་ལཱ་འབད་ནི་གི་དོན་ལས་ཏེ་ཚོགས་པ་འདི་རྩ་བ་ར་ཨ་ནི་ལགས། ལགས། ཏེ་མ་ཨ་ནི་ལགས། ད་འཕྲོ་མཐུད་དེ་ར་ད་རིས་ཏེ་ཚོགས་པ་འདི་གཞི་བཙུགས་འབད་ནུག། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་ཏེ་ཚོགས་པ་འདི་གི་ཁ་ཐུག་ལས་སྦེ་ད་འདི་ནང་ལུ་ང་བཅས་ར་གཞུང་དང་གཅིག་ཁར་ལུ་ཏེ་ལགཔ་མཐུད་དེ་གིས་སྦེ་ཕྱག་ལཱ་མཛད་ནི་ཡོད་གི་དེ་སྦེ་ཟེར་ཞུ་ར་ཏེ་གཞུང་མིན་ཚོགས་པ་འདི་ཚུ་གཅིག་ཁར་ལུ་ལགཔ་མཐུད་དེ་གིས་སྦེ་ཕྱག་ལཱ་མཛད་ནི་ཨིན་ནི་གི་སྦེ་དེ་སྦེ་ཟེར་ཞུ་རུང་འདི་ནང་ལུ་ད་ད་རིས་ལས་གོ་སྐབས་ཡོདཔ་འདུག་པ་ལགས། གོ་སྐབས་འདི་ནང་ལུ་ཚོགས་པ་གི་ཁ་ཐུག་ལས་ཕྱག་ལཱ་མཛད་ནི་གི་ས་གོ་འདུག། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཨ་ནི་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ནཱ་ལས་ཕར་འདི་ཏེ་ལས་རིམ་རྣམ་པ་སྣ་ཚོགས་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་ཚོགས་པ་འདི་གཞི་བཙུགས་འབད་ནི་གི་དོན་ལས་ཡོདཔ་ཅིག་ལོ་12དེ་ཅིག་འགོར་ཅི་ལགས། ལགས། ད་ལོ་12དེ་ཅིག་འགོར། དེ་ལས་ཏེ་ད་ལྟོ་ཚོགས་པ་འདི་གཞི་བཙུགས་འབད་ནི་གི་དོན་ལས་ག་ཏེ་ཁ་ཐུག་གཞི་བཙུགས་འབད་བ་ཅིན་དྲག་ག་ཟེར་ད་རེས་ང་བཅས་རའི་ལམ་ལུགས་ལྟར་དུ་གཞུང་གི་ནང་ལུ་ཚོགས་པ་གཞི་བཙུགས་འབདཝ་ད་སྟབས་མི་བདེ་སྨོ་ལགས། ལགས། ད་སྒེར་གྱིས་འབད་བའི་སྒང་ལས་སོ་སོ་ཅིག་སྦེ་ར་འབད་དགོ་པས། ཏེ་ད་ཨ་ནི་འབདཝ་ད་ལུ་དང་པ་ར་ཏེ་ང་བཅས་ར་གི་ཁག་ཆེ་ཤོས་འདི་འབྲུག་ཚོང་དང་ཏེ་བཟོ་གྲྭ་ལྷན་ཁག་ལུ། ལགས། BCCI ཟེར་ཞུཝ་མས་སྨོ་ལགས། དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་ར་ཡང་དེ་ནང་ལུ་འཐུས་མི་སྦེ་ཕྱག་ཞུ་སྦེ་སྦེ་ཏེ་ད་ལཱ་གཅིག་ཁར་འབདཝ་ད་ལུ་འབྲུག་ཚོང་དང་བཟོ་གྲྭ་ལྷན་ཁག་གི་ཁ་ཐུག་ལས་གནམ་མེད་ས་མེད་ཏེ་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཚོགས་པ་འདི་སྒེར་གྱི་ཏེ་ད་ཤེས་རིག་གི་ངོ་ཚབ་བཟུམ་ཅིག་སྦེ་ཏེ་ཕར་ལུ་ཕྱག་ལཱ་གནང་ནི་གི་གོ་སྐབས་ཅིག་ཐོབ་སྦེ་སྦེ་ཏེ་ཚོགས་པ་འདི་ཨ་ནི་སྦེ་གཞི་བཙུགས་སྦེ་ཏེ་ད་རེས་ཚོགས་པ་འདི་གིས་ད་ལཱ་འདི་ཏེ་རྣམ་པ་སྣ་ཚོགས་འབད་ནི་གི་འཆར་གཞི་ཡོད་ལགས། ད་ཅིག་ཞུ་དོ་ཅིག་འབད་བ་ཅིན་ལགས། དང་པ་ར་ང་བཅས་སྒེར་སྡེ་ག་ར་གཅིག་ཁར་འབག་འོང་ཞིནམ་ད་ལགས། ད་ང་གིས་དཔྱེ་འདི་དེ་སྦེ་ར་ཞུ་ཡི་ལགས། ད་ང་བཅས་ཀྱི་ཆུམ་འདྲཝ་ཅིག་འབད་བ་དཔྱེ་སྦེ་ཞུ་ཡི་ལགས། ཆུམ་འདི་ཐང་སྦུག་ནང་བཏོག་བཏང་དོ་བཟུམ་ཅིག་འབད་བ་ཅིན་ད་ཨ་ནི་ཆུམ་འདི་ག་ཏེ་འགྱོ་ཡི་ན་མི་ཤེས་པས་པ་ལགས། དེ་འབདཝ་ད་ལུ་ཆུམ་འདི་ག་ར་ས་གོ་ཅིག་ནང་བླུག་སྟེ་ཕོརཔ་ཅིག་ནང་བླུག་དཔ་འདྲཝ་ཅིག་འབད་བ་ཅིན་ལཱ་འབདཝ་ད་བདེ་ཏོག་ཏོ་ལགས། དཔྱེ་འདི་དང་ཅོག་ར་གཅིག་ལགས། ང་བཅས་སྒེར་སྡེ་ད་ལྟོ་ག་ར་གིས་ཏེ་རང་རང་ས་ཕར་རྫོང་ཁག་ནང་ལས་ཕར་ཏེ་ཁྲོམ་སྡེ་ནང་ལས་མ་འདྲཝ་མ་འདྲཝ་སྦེ་འགྱོ་འབདཝ་ད་ལུ་ཏེ་ཨ་ཙི་ཙི་གཅིག་ཁར་འབག་འོང་ནི་གི་ལཱ་ཁག་བཏངམ་མས་པ་ལགས། ད་ཨ་ནི་ཚོགས་པ་འདི་གིས་ག་ཅི་ཕྱག་ལཱ་ག་ཅི་མཛད་འོང་ཟེར་བ་ཅིན་ལགས། ད་ང་བཅས་ག་ར་སྒེར་ག་ར་གཅིག་ཁར་འབག་འོང་ཞིནམ་ད་ལཱ་འབདཝ་ད་གཅིག་ཁར་ལགས། དེ་ལས་ལམ་ལུགས་ཡང་ཅོག་ར་གཅིགཔ་སྦེ། དེ་ལས་ཏེ་གཞུང་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་གཞུང་གིས་བཀའ་གནང་རུང་ཡང་ཏེ་སྒེར་སྡེ་ལུ་ཐད་ཀར་དུ་འོང་ཚུགས་ནི་གི་ལགས། ད་ལྟོ་འབདཝ་བཟུམ་ཅིག་དཔེ་ཅིག་སྦེ་ཞུ་བ་ཅིན་ལགས། ད་ལྟོ་འབད་བ་ཅིན་ང་གིས་ད་ཅི་ཞུ་དོ་བཟུམ་སྦེ་ཆུམ་སྦེ་རེ་རེ་རེ་འཐུ་སྡོད་ནུག་པ་ལགས། ད་འདི་འདི་གནམ་མེད་ས་མེད་ལཱ་ཁག་བཏང་འོང་ལགས། ལཱ་འབད་ནི་ཅོག་ར་གཅིག་སྒེར་སྡེ་ནང་ལུ་ཟེར་མི་གཞུང་ཟེར་མི་ང་བཅས་ཀྱི་ཨ་ལུ་འདི་བདག་འཛིན་འབད་ནི་དང་ཡོན་ཏན་ཀུན་ཚང་ཤོས་དམིགས་ཡུལ་འདི་གཅིག་ཨིན་མས། དམིགས་ཡུལ་འདི་གཅིག་ར་ཨིན་ལགས། ད་ཨ་ནི་འབདཝ་ད་ལུ་ཚོགས་པ་འདི་གིས་རྒྱབ་སྐྱོར་འདི་ད་ལས་ཕར་ག་ཅི་འབད་ནི་སྨོ་ཟེར་བ་ཅིན་ལགས། སྒེར་སྡེ་ག་ར་གཅིག་ཁར་སྦེ་འབག་འོང་། ཏེ་གཞུང་གིས་བཀའ་གནང་སྟེ་འབད་རུང་འབྲེལ་བ་ག་ཅི་འབད་དེ་འབད་རུང་ད་འབྲེལ་བ་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་བཟོ་ནི་སྦེ་དེ་ལས་ཏེ་ཚོགས་པ་འདི་གི་ཕྱག་ལཱ་འདི་ད་རྣམ་པ་སྣ་ཚོགས་སྦེ་ད་མ་པ་ལྕོགས་གྲུབ་ཡར་རྒྱས་བཏང་ནི་ར་ཨིན་ལགས། རྩ་བོ་འདི་སྒེར་སྡེ་གི་སྦྱིན་བདག་འདི་ཚུ་དང་ཏེ་སྒེར་སྡེ་ནང་ལུ་ཏེ་གཅེས་སྐྱོང་ནང་ལུ་ཕྱག་ལཱ་གནང་མི་སློབ་དཔོན་ག་ར་ལྕོགས་གྲུབ་འདི་ཏེ་རོགས་ཤེས་རིག་ལྷན་ཁག་དང་ང་བཅས་མཉམ་འབྲེལ་གྱི་ཐོག་ལས་སྦེ་ཡར་རྒྱས་གོང་འཕེལ་བཏང་ཞིནམ་ད་ཏེ་དུས་ཐང་ཅིག་ལུ་ང་བཅས་ཨ་ལུ་འདི་ཚུ་སྒྲིང་སྒྲིང་བཟོ་ནི་གི་འཆར་གཞི་ཨིན་ལགས། ལགས་ལགས། ད་ནཱ་ལུ་ཞུ་དགོ་པས་ལགས། ཏེ་ད་རེས་ཀྱི་གནས་སྟངས་བཟུམ་ཅིག་ནང་ལས་འབད་བ་ཅིན་གཅེས་སྐྱོང་ལྟེ་བ་ནང་ལས་ཕར་ད་སྒེར་སྡེ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ག་ཅི་བཟུམ་མའི་གི་གདོང་ལེན་འདི་ཚུ་ར་བྱུངམ་མས་ལགས། དཀའ་ངལ་ག་ཅི་ག་ཅི་བཟུམ་ཅིག་ར་བྱུངམ་མས་ལགས། ད་ཨ་ནི་ཚུ་དཀའ་ངལ་ཡོད་མི་འདི་ཚུ་ད་ནཱ་ལས་ཕར་ཐབས་ལམ་གུ་འཇུ་སྟེ་གིས་སྦེ་ཚོགས་པ་གི་ཁ་ཐུག་ལས་ལཱ་ཅིག་ག་ཅི་བཟུམ་ཅིག་འབད་དགོཔ་འདུག་ག་ཟེར་མི་ཅིག་ལགས། ད་རེས་ནངས་པ་གི་གནས་སྟངས་དང་ད་རེས་ནངས་པ་གི་དུས་ལུ་འབད་བ་ཅིན་ད་ང་བཅས་ཀྱི་སྒེར་གྱི་ད་སྒེར་ཟེར་མེན་ད་ང་བཅས་གཞུང་ཟེར་མེན་ག་ར་གིས་གཅེས་སྐྱོང་ལྟེ་བ་ནང་མར་ལུ་ཨ་ལུ་འདི་ཚུ་ལུ་གདོང་ལེན་ག་ཅི་འདུག་ཟེར་བ་ཅིན་ཏེ་མངམ་ར་ད་ད་རེས་ནངས་པ་ལུ་ཨ་ལུ་མང་ཤོས་ཅིག་ར་ཏེ་ཁོང་གི་ཆུང་ཀུ་སྒང་ལས་ད་ཁྱིམ་ནང་ལུ་ཧེ་མ་འབད་བ་ཅིན་མེན་ཏེ་དང་ཕུ་འབད་བ་ཅིན་མེན་ཏེ་ང་བཅས་ག་ར་ཕམ་ཁྱིམ་ནང་སྡོད་འབད་ནི་འདི་གིས་ཨ་ལུ་འདི་ཚུ་རང་དང་གཅིག་ཁར་ལུ་བཞག་འབདཝ་འདི་ལུ་ཞག་དང་ཞོ་ཁ་ལུ་ཨ་ལུ་འདི་ཚུ་ལྟ་ད་འབདཝ་མས་ལགས། ལགས། ད་ད་རེས་ནངས་པ་ལུ་འདི་མངམ་ར་ཨ་ལུ་འདི་ཚུ་ཕམ་འདི་ཚུ་ག་ར་གཞུང་གཡོགཔ་ནང་འབད་གཞུང་གཡོགཔ་ནང་འགྱོ་དགོཔ་སྦེ་ཏེ་ཁྱིམ་ནང་ལུ་ལྟ་མི་མེད་འབདཝ་འདི་ལུ་ཨ་ལུ་འདི་ཚུ་ལུ་ཏེ་ཁོང་གི་འཇམ་ཤོས་ར་ད་ལན་འདི་གི་གུ་ལུ་ཨ་ལུ་ལྟ་མི་མ་ཐོབ་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་ཏེ་ཕམ་གྱི་ཁ་ཐུག་ལས་ཏེ་ཁོང་ཐབས་ཤེས་ག་ནི་ཡང་མེད་པར་ཏེ་ཁོང་གི་སྒྱུ་འཕྲུལ་མོ་བཱའིལ་འདི་སྤྲོད་ཞིནམ་ལས་ཚུར་ཏེ་ཨ་ལུ་འདི་ཚུ་གིས་སྒྱུ་འཕྲུལ་མོ་བཱའིལ་འདི་ནང་ལུ་ཁོང་གིས་ལྟ་ཞིནམ་ལས་དུས་ཚོད་མངམ་ཅིག་ཁོང་གིས་སྒྱུ་འཕྲུལ་མོ་བཱའིལ་འདི་ནང་ར་སྡོད་དེ་གིས་སྦེ་ཁོང་ཨ་ལུ་འདི་ཚུ་ལུ་ད་རེས་ནངས་པ་གི་ཨ་ལུ་འདི་ཚུ་ལུ་ག་ཅི་དཀའ་ངལ་འདུག་ཟེར་བ་ཅིན་ཁོང་གིས་ཕར་ལུ་མིག་ཏོ་གིས་མཐོང་མི་ཁོང་གི་རྣམ་ཅོ་གིས་གོ་ཡང་དེ་འབདཝ་འདི་ལུ་ཁོང་མ་སྒྱུ་འཕྲུལ་མོ་བཱའིལ་ནང་ཐོན་མི་གི་མར་ལས་ཁ་སླབ་མི་གི་ཉིནམ་དང་ཁོང་གིས་ཕར་ལན་སླབ་ནི་གི་མེད་པར་རྣམ་ཅོ་དང་ཁོང་གི་མིག་ཏོ་གིས་མཐོང་སྟེ་སྦེ་ཁོང་གིས་ཧ་གོ་སྟེ་གིས་འབད་རུང་ར་ཕར་སླབ་ནི་གི་ནང་ལུ་གོ་སྐབས་མེདཔ་ལས་བརྟེན་ཏེ་གིས་སྦེ་ཏེ་ཨ་ལུ་མངམ་ར་ཁ་སླབ་ནི་ནང་ལུ་དཀའ་ངལ་འདུག་ཟེར་ཞུ་ནི་ལགས། ཏེ་ཨོ་ཊི་ཛམ་ལོ་དེ་ལས་མང་ཤོས་ར་སི་པིཆ་གི་པོརོབ་ལེམ་འདུག་ལགས། ཏེ་ཨ་ནཱ་ལུ་འདི་ད་ང་བཅས་ཀྱི་ནཱ་ཚོགས་པ་བཟུམ་ཅིག་ད་ང་བཅས་ཀྱི་ཚོགས་པ་ནང་ལུ་ང་བཅས་ཀྱི་ད་ག་ར་མ་འདྲཝ་མ་འདྲཝ་ལྟེ་བ་ག་ར་མ་འདྲཝ་མ་འདྲཝ་ནང་ལས་ད་རང་སོ་གི་དཀའ་ངལ་འདི་ཚུ་ག་ར་ང་བཅས་ཚོགས་པ་ནང་ལུ་འབག་འོང་ཞིནམ་ལས་ཚུར་ཏེ་ང་བཅས་བསྟུན་གྲོས་འབད་ཞིནམ་ལས་ཏེ་ཁོང་ལུ་ང་བཅས་ཀྱིས་ལྟ་རྟོག་འབདཝ་འདི་ལུ་ཨེ་སེསི་མེནཊ་ང་བཅས་ཀྱིས་ད་ཨེ་སེསི་མེནཊ་རུ་བྲིཀསི་ལོ་ཨ་ནི་བཟུམ་སྦེ་འདི་ང་བཅས་ཀྱིས་བཟོ་ཞིནམ་ལས་ཚུར་ཏེ་ང་བཅས་ཀྱིས་ཨ་ལུ་འདི་ཚུ་ལུ་ཟླ་རིམ་བཞིན་དུ་ནང་ལུ་ཏེ་ཨ་ལུ་ལུ་རྒྱུ་རྐྱེན་ག་ཅི་འདུག་ག་ཏེ་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་ག་ཅི་བཟུམ་ཅིག་བྱིན་པ་ཅིན་ཨ་ལུ་འདི་ལུ་ཁེ་ཕན་འདུག་ག། འདི་དང་གཅིག་ཁར་ང་བཅས་སློབ་དཔོན་རྐྱངམ་ཅིག་མེན་པར་ཏེ་ཕམ་ཡང་འདི་ནང་དགོ་པས་པ་ལགས། ཏེ་ང་བཅས་ཀྱིས་ཟླཝ་རེ་རེ་དང་གཉིས་གཉིས་ཀྱི་བར་ན་ལུ་ཕམ་འདི་ཚུ་ཡང་འབོ་ཞིནམ་ལས་ཚུར་ཏེ་འགོ་དང་པ་ལུ་ལྟེ་བ་ནང་ལུ་ཨ་ལུ་འོངམ་འདི་ལུ་ཨ་ལུ་འདི་ལུ་དཀའ་ངལ་ཨ་ནི་སྦེ་འདུག། དེ་ལས་ད་ང་བཅས་ཀྱིས་ཨ་ལུ་འདི་ལུ་ང་བཅས་ཀྱིས་དཀའ་ངལ་ཡོད་མི་འདི་ང་བཅས་ཀྱིས་ཁོང་ལུ་ཞིབ་དཔྱད་འབད་འབད་འབད་ཏེ་ང་བཅས་ཀྱིས་ཨ་ལུ་ལུ་རྒྱབ་སྐྱོར་ཨ་ནི་སྦེ་བྱིན་བྱིན་ར་འབདཝ་འདི་ལུ་ཨ་ལུ་ལུ་རྒྱུ་རྐྱེན་གྱི་དང་ཨ་ལུ་ལུ་ཁེ་ཕན་ག་ཅི་ར་འདུག་ག། དེ་དང་གཅིག་ཁར་ལུ་ང་བཅས་ཀྱི་ལྟེ་བ་ནང་ལུ་ག་ཅི་འབད་མི་འདི་ཕམ་འདི་ཚུ་གིས་ཁྱིམ་ནང་ལྷོདཔ་འདི་ལུ་ཁོང་གིས་ཅོག་ར་འཐདཔ་སྦེ་ར་འཕྲོ་མཐུད་དེ་གིས་ར་ཨ་ལུ་ལུ་རྒྱབ་སྐྱོར་བྱིནམ་འདྲཝ་ཅིག་འབད་བ་ཅིན་ཏེ་མཉམ་རོགས་ཀྱི་ཐོག་ལས་འབད་བ་ཅིན་ཨ་ལུ་འདི་ལུ་རྒྱུ་རྐྱེན་འབག་འོང་ར་འོང་ཚུགས་པས། ཏེ་ཕམ་འདི་ཚུ་ལ་ལུ་ཅིག་གནམ་མེད་ས་མེད་ཚ་གྱང་ལང་སྟེ་གིས་སྦེ་ལྷ་ཁང་དགེ་འདུན་ནང་མར་འགྱོ་མོ་རེ་བཏབ། དེ་ལས་རིམ་གྲོ་རེ་འབད། ལ་ལུ་ཅིག་གིས་སྨན་ཁང་ནང་འབག་སྟེ་གིས་སྦེ་ཏེ་ཨ་ལུ་འདི་ད་ཁ་སླབ་ནི་མིན་འདུག་ཟེར་རོགས་དང་གཅིག་ཁར་ལུ་འབྲེལ་བ་འཐབ་མི་ཚུགས་པས་ཟེར་ཕ་མའི་གི། ད་ཨ་ནི་གི་འཕྲོ་མཐུད་དེ་ཅིག་ཞུ་གེ་ལགས། ད་ལྟོ་གནམ་མེད་ས་མེད་ལེགས་ཤོམ་ཅིག་གསུངས་ད་ནི་ལགས། ད་ད་རིས་ང་བཅས་ར་གི་ཏེ་ཨ་ལུ་ཆུང་ཀུ་འདི་ཚུ་ལགས། ད་ལོ་2ལས་5དེ་ཅིག་གི་བར་ན་ལུ་ཡོད་མི་གི་ཨ་ལུ་འདི་ཚུ་མང་ཤོས་ཅིག་ད་རིས་ནངས་པ་ག་ཅི་ཟེར་སྨོ་ཟེར་བ་ཅིན་ད་ལྟོ་ཏེ་ནཱ་གིས་གསུངས་དོ་བཟུམ་སྦེ་ལགས། ང་བཅས་ར་གི་ཕམ་ཅིག་འབད་བའི་སྒང་ལས་ང་བཅས་ར་ལཱ་ཅིག་འབད་བའི་སྒང་ལས་ཨ་ལུ་བལྟ་ནི་གི་དུས་ཚོད་མ་ཐོབ། གཅིག་ཁར་སྡོད་ནི་གི་དུས་ཚོད་ཅིག་མ་ཐོབ་པའི་སྒང་ལས་ཅོ་ཅོན་མོ་བཱའིལ་ཅིག་ང་བཅས་ཀྱིས་བྱིན་བཞག། དེ་ལས་ཨ་ལུ་འདི་ཅོ་ཅོན་གུ་ར་ཏེ་སེམས་ཡེངས་ཏེ་གིས་འབདཝ་ད་དེ་གིས་ཁོང་ལུ་ཏེ་དཀའ་ངལ་ཏེ་ག་ཅི་བཟུམ་ཅིག་བྱུངམ་ཨིན་ན། དེ་ལས་ཨ་ནི་བཟུམ་མའི་གི་དཀའ་ངལ་ཡོད་མི་འདི་ཚུ་ད་རིས་གཅེས་སྐྱོང་ལྟེ་བ་ནང་ལས་ཕར་འབག་འོང་མི་གི་སྐབས་ལུ་ནཱ་བུ་གི་ཁ་ཐུག་ལས་འབད་རུང་འདི་ཚུ་ ད་མར་གཅེས་སྐྱོང་ལྟེ་བ་ནང་ལུ་ལྷོད་པའི་སྒང་ལས་འདི་དང་འབྲེལ་བའི་གི་ཏེ་ཁོང་དང་འབྲེལ་བའི་གི་ཡོན་ཏན་འདི་དགོ་པས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁག་ཆེ་ག་དེ་སྦེ་ཨིན་ན། ད་རེས་སྒེར་སྡེ་ནང་ལས་ཕར་འདི་ནང་ལུ་གཅེས་སྐྱོང་ལྟེ་བ་ནང་ལས་ཕར་སློབ་སྟོན་པ་ཏེ་ག་དེ་སྦེ་ར་ཡོད་ག་ཟེར་མི་ཅིག་ལགས། ལགས་ལགས། དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འདི་ད་ང་བཅས་ཀྱི་ཨ་ལུ་གི་གཅེས་སྐྱོང་ལྟེ་བ་ནང་མ་གི་སློབ་དཔོན་སློབ་སྟོན་པ་འདི་ཚུ་འདི་ཏེ་མ་པ་ཁོང་ལུ་ཤེས་ཚད་འདི་དགོ་ནི་འདི་དགོ་པས་ལགས་ཤེས་ཚད། ཏེ་ད་རེས་ནངས་པ་གི་གནས་སྟངས་ལུ་འབད་བ་ཅིན་ནི་འདི་ཏེ་མང་ཤོས་ཅིག་ར་རོགས་ཁོང་གི་ཤེས་ཚད་འདི་སློབ་རིམ་12དང་ད་ལ་ལུ་ཅིག་རོགས་མཐོ་རིམ་སློབ་གྲྭ་མཐར་འཁྱོལ་མི་འདི་ཚུ་ཡང་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་གཞུང་དང་སྒེར་གཉིས་ཆ་ར་ནང་ལས་ཁོང་སྦྱོང་བརྡར་ཐོབ་སྟེ་གི་སྦེ་ཏེ་བེ་སིཀ་ECCD གི་པོརོ་གརམ་རེ་ལ་ལུ་ཅིག་གིས་ཌི་པི་ལོ་མ་རེ་ཨ་ནི་སྦེ་རྐྱབ་སྟེ་གི་སྦེ་ཡོད། ཏེ་ཡོད་དེ་གི་འབད་རུང་ར་ཏེ་ང་ར་བཟུམ་ཅིག་འབད་བ་ཅིན་ནི་ཏེ་ང་ར་ཧེ་མ་སློབ་དཔོན་ནང་ལུ་སྦེ་ཕྱག་ཞུ་སྟེ་གི་སྦེ་ལོ་25དེ་ཅིག་ཕྱག་ཞུ། ལགས། ཏེ་ད་ལྟོ་ཨ་ལུ་གི་གཅེས་སྐྱོང་ཤེས་ཡོན་ལྟེ་བ་ནང་མ་ལུ་ལཱ་འབད་སྦེ་ལོ་གཉིས་ཙམ་ཅིག་གི་དེ་ར་མ་འགྱོ་ལགས། ད་ཨ་ནི་སྦེ་འབདཝ་ད་ཨ་ལུ་གཅེས་སྐྱོང་ཤེས་ཡོན་དང་གཅིག་ཨ་ལུ་ང་བཅས་ར་གི་ན་ཆུང་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་ལུ་འདི་ཁོང་ལུ་ཤེས་ཚད་དང་སྦྱོང་བརྡར་ག་དེ་སྦེ་ཐོབ་སྟེ་གི་འབད་རུང་ར་ནང་ན་གི་སེམས་ཨ་ལུ་ཆུང་ཀུ་འབདཝ་ལས་བརྟེན་ཏེ་སྦེ་ནང་ན་གི་ཨ་ལུ་ལུ་བྱང་སེམས་དང་ཨ་ལུ་ལུ་རང་གི་མི་གི་ནང་ན་ལུ་བྱང་སེམས་དང་ཕན་སེམས་འདི་དགོ་པས་ཟེར་ཏེ། ལགས། ད་ཁོང་གིས་ག་ཅི་ར་འབད་རུང་ཨ་ལུ་གི་ཨ་ལུ་ཟེར་མི་འདི་ཨ་ལུ་ར་ཨིན་མས། ཁོང་གིས་ག་ཅི་འབད་དེ་གི་འབད་རུང་རང་སློབ་དཔོན་འདི་གིས་ལེན་ཚུགསཔ་སྦེ་གི་ཁོང་ལུ་ཨ་ནི་སྤུས་ཚད་ཅིག་དགོ་པས་པ་ལགས། ལགས། ཁོང་ལུ། ད་ཨ་ནི་འབདཝ་ད་ལུ་ཁོང་ལུ་སྦྱོང་བརྡར་བྱིན་པའི་གི་སྐབས་སུ་ལུ་ད་ང་བཅས་ཀྱི་ལྟེ་བ་ནང་མར་འོང་སྟེ་གི་འབད་རུང་སློབ་དཔོན་འདི་ཚུ་དེ་འཕྲོ་ལས་ར་ཁོང་ལུ་ང་བཅས་ཀྱིས་རེ་གུ་ལར་སྦེ་འདི་ཁོང་གིས་ང་བཅས་ཀྱིས་བཙུགས་ནི་མེད་ལགས། ལགས། ད་ཨ་ནི་རྟག་ཏུ་སྦེ་འདི་ཁོང་ལུ་བཞག་ཞིནམ་ལས་པྲོ་བི་ཞཱན་པི་རི་ཡོཌ་དེ་བཟུམ་སྦེ་བཞག་ཞིནམ་ལས་ཏེ་སློབ་གྲྭ་སྦོམ་འདི་ད་སློབ་གྲྭ་ཆེ་བ་དང་ད་རུང་སློབ་གྲྭ་ཧེ་མ་ལས་གཞི་བཙུགས་ཚར་མི་གི་ནང་འབད་བ་ཅིན་འདི་ཨ་ལུ་ག་ར་ཁུག་ཚར་ནི་འདི་གིས་ཏེ་ཁོང་གིས་བཏུབ་པས་པ་ལགས། ལགས། ཏེ་ཨ་ལུ་ཆུང་ཀུ་འདི་ཚུ་འདི་ཁོང་གི་ཀླདཔ་འདི་ཚུ་ཡར་རྒྱས་བཏང་པའི་སྒང་འབད་ནི་འདི་གིས་ག་ཅི་ར་འབད་དེ་གི་འབད་རུང་ར་གནམ་མེད་ས་མེད་དྲན་རྟེན་དང་ང་བཅས་ཀྱིས་དྲན་པ་ཐེབས་ཅིག་ར་བཏོན་ཏེ་གི་སྦེ་ལག་ལེན་འཐབ་དགོ་པས་པ་ལགས། ད་ཨ་ནི་འབདཝ་ད་ཨ་ནི་སློབ་དཔོན་ང་བཅས་ཀྱི་ལྟེ་བ་ནང་མར་གཅེས་སྐྱོང་ལྟེ་བ་གི་ནང་མར་ལུ་སློབ་དཔོན་འདི་ཚུ་འབད་བ་ཅིན་མི་འདི་བསམ་པ་བསམ་བསྐྱེད་འདི་དང་ཨ་ལུ་གིས་ག་ཅི་ར་འབད་རུང་ཁོང་གིས་འཛོལ་ཚུགསཔ་དང་ལེན་ཚུགས་པའི་གི་ཁོང་ལུ་སྤུས་ཚད་ཅིག་དགོ་པས་ཟེར། ལགས། ཞུ་ནི། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་མཇུག་ཅིག་ནང་ལུ་ཞུ་དགོ་པས་ལགས། ད་ནཱ་ལས་ཕར་ཏེ་ད་རིས་ང་བཅས་ར་ཏེ་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་ཏེ་གོང་འཕེལ་ཚོགས་པ་འདི་ཏེ་འདི་ནང་ལུ་ད་རིས་ལས་ཏེ་གཞུང་འབྲེལ་དུ་དེ་སྦེ་ཏེ་བཟོ་ཚར་ཏེ་ཡོད་པའི་འདུག་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་མ་འོངས་པ་གི་ནང་ལུ་བཟུམ་ཅིག་འབད་རུང་འཆར་གཞི་ལས་རིམ་འདི་ཚུ་ཏེ་ཚོགས་པ་གི་ཁ་ཐུག་ལས་ག་ཅི་ར་བརྩམས་འདུག་ག། དེ་ལས་དྲི་བ་ནང་མ་ཚུདཔ་རེ་ཡོད་པ་ཅིན་ག་ཅི་ར་གསུང་ནི་རུང་གོ་སྐབས་ཞུ་ཅི་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་རེས་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ཨ་ནི་བཟུམ་གོ་སྐབས་གནང་འབདཝ་ད་ལུ་སྤྱིར་བཏང་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་ག་ར་གིས་ང་བཅས་ཀྱི་ཚོགས་པ་འདི་ག་དེམ་ཅིག་ཁག་ཆེཝ་ཨིན་ན་དེ་གིས་མཁྱེན་ཟེར་ཞུ་ནི་ལགས། ད་ད་ལས་ཕར་ཕྱག་ལཱ་གནང་ཡི་གནང་ཡི་འགྱོཝ་ད་ལུ་ལས་རིམ་འདི་ཚུ་ཡང་རྣམ་པ་སྣ་ཚོགས་སྦེ་བརྩམ་དགོ་ལགས། ད་ང་བཅས་ར་གི་ཚོགས་པ་ནང་ལུ་ཡང་ཏེ་ད་ང་ར་རྐྱངམ་ཅིག་མེན་པར་ཕྱག་ལཱ་གནང་མི་ལེ་ཤ་ཡོད་ལགས། དེ་མ་ཚད་ང་བཅས་ར་འབྲུག་རྒྱལ་ཁབ་ནང་གི་སྒེར་སྡེ་གི་གཅེས་སྐྱོང་ལྟེ་བ་ག་ར་དེ་ནང་ཚུདཔ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ག་ར་རབ་རུབ་བཏང་ཞིནམ་ད་ཏེ་ལས་རིམ་འདི་ཚུ་འདི་དང་པ་ཅིག་ད་ཅི་ནཱ་གི་དྲི་བ་ནང་ངེ་གི་ཆ་རོགས་མཉམ་རོགས་ལུ་ཞུ་དོ་བཟུམ་འདི་ཨིན་ལགས། ད་ཨ་ནི་སློབ་དཔོན་གྱི་ལྕོགས་གྲུབ་འདི་ཡར་རྒྱས་བཏང་ནི་ཨིན་ལགས། ལགས། ཏེ་གཅིག་འདི་ང་བཅས་ར་གི་སྦྱིན་བདག་འདི་ཚུ་ལྕོགས་གྲུབ་ཡར་རྒྱས་བཏང་ནི་འདི་ཨིན་ལགས། ད་གཅིག་འདི་ང་བཅས་ཀྱིས་ག་ཅི་འདུག་ཟེར་བ་ཅིན་ལགས། ང་བཅས་ཀྱི་ལྕོགས་གྲུབ་འདི་ཡར་རྒྱས་བཏང་དགོ་པ་ཅིན་ཡང་ང་བཅས་ར་གི་མ་དངུལ་ཅིག་སྒྲིང་སྒྲི་སྦེ་ར་གཞི་བཙུགས་འབད་དགོ་པས་ལགས། ཡང་ཅིན་ང་བཅས་ར་གི་གཞུང་གི་ཁ་ཐུག་ལས་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་བཙུགས་དགོ་པས་ལགས། ཡང་ཅིན་ཏེ་ང་བཅས་ར་ཚོགས་པ་གིས་ཕར་དང་ཚུར་ལས་ཏེ་ལྷང་རྐྱབ་སྟེ་ཨིན་ཏེ་འབད་ཟེར་རུང་ཡང་རོགས་ལུ་གསོལཝ་བཏབ་སྟེ་གི་སྦེ་ཏི་རུ་བཟོ་སྟེ་གི་སྦེ་ཨ་ནི་འདི་སྒྲིང་སྒྲི་བཟོ་ཞིནམ་ད་ཏེ་ང་བཅས་ཀྱི་སློབ་དཔོན་འདི་ཚུ་ལྕོགས་གྲུབ་ཡར་རྒྱས་བཏང་དགོ་པས་ལགས། ཏེ་ང་བཅས་སློབ་དཔོན་འབདཝ་ལས་བརྟེན་ཏེ་གི་སྦེ་སློབ་དཔོན་ཟེརཝ་ད་ལུ་ཏེ་ད་ང་བཅས་ར་གི་སྦྱིན་བདག་འདི་ཚུ་ཡང་ག་ར་སློབ་དཔོན་སྦེ་ར་ཨིན་པས་ལགས། ལགས། ག་ར་སློབ་དཔོན་སྔོན་མ་སློབ་དཔོན་གྱི་སློབ་གྲྭ་ནང་ལས་མར་ཕྱག་ལཱ་གནང་། ཏེ་རོགས་ལ་ལུ་དགོངསམ་ཞུ། ཏེ་ལ་ལུ་རོགས་ལོ་གྲངས་ཚང་སྟེ་གི་སྦེ་འབད་མི་འདི་ཚུ་གིས་གཅེས་སྐྱོང་ལྟེ་བ་བཙུགས་བཙུགསཔ་ཙང་ཙང་ཨིན་ལགས། ད་རེས་ང་བཅས་ར་གི་གཅེས་སྐྱོང་ལྟེ་བ་ཡར་རྒྱས་ཀྱི་སྒེར་སྡེ་གི་གཅེས་སྐྱོང་ཡར་རྒྱས་ཐལ་མི་འདི་ག་ར་འདི་ང་བཅས་ར་སློབ་དཔོན་འདི་ཚུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས། ག་ཅི་སྨོ་ཟེར་ན་རོགས་ཉམས་མྱོང་ཤེས་རིག་ལྷན་ཁག་ནང་ཡོདཔ་ལས་བརྟེན་ཏེ་གི་ཨ་ནི་འདི་ཚོང་མེན་པས་ལགས། ང་བཅས་ཀྱིས་ཚོང་སྦེ་རྩི་ནི་མི་འོང་། མནོ་ནི་མི་འོང་། ང་བཅས་ག་འབད་དེ་འབད་ཟེར་རུང་ཨ་ལུ་འདི་ལུ་ཡར་རྒྱས་དང་ལྕོགས་གྲུབ་གོང་འཕེལ་བཏང་སྟེ་གི་སྦེ་ཨ་ལུ་འདི་སྒྲིང་སྒྲི་སྦེ་བཟོ་ཞིནམ་ད་མ་འོངས་པ་གི་བུ་གཞི་ང་བཅས་ར་མངའ་བདག་རིན་པོ་ཆེ་གིས་གསུངས་ནི་ཡོད་ལགས། ལྟ་བུ་ན་བུ་ར་མ་འོངས་པ་འདི་ག་ལུ་བལྟ་དགོཔ་སྨོ་ཟེར་བ་ཅིན་ཨ་ལུ་འདི་ཚུ་ལུ། མངའ་བདག་རིན་པོ་ཆེ་གིས་ལྟ་བུ་ན་བུ་གསུངས་ཏེ་ཨ་ནི་ཨིན་ལགས། ང་བཅས་ཀྱི་མ་འོངས་པ་འདི་ག་ཏེ་བལྟ་མི་དགོ། ཨ་ལུ་འདི་སྒྲིང་སྒྲིང་བཟོ་དགོ་ལགས། ཨ་ལུ་སྒྲིང་སྒྲིང་བཟོ་དགོ་པ་ཅིན་ང་བཅས་ཀྱི་ཤེས་རིག་ལྷན་ཁག་ནང་ལཱ་འབད་མི་འབད་དེ་འབད་ཟེར་ཞུ་རུང་འདྲ། སྒེར་སྡེ་གི་ནང་ལུ་ཕྱག་ལཱ་གནང་མི་སྦྱིན་བདག་འདི་ཚུ་འབད་རུང་འདྲ། སློབ་དཔོན་འདི་ཚུ་འབད་རུང་ལྕོགས་གྲུབ་འདི་ཚུ་སྒྲིང་སྒྲིང་དགོ་པས་ལགས། རང་མ་ཤེས་པ་ཅིན་ཨ་ལུ་ལུ་སྟོན་ཏེ་འགྱོ་མི་བཏུབ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ད་ལས་ཕར་ཚོགས་པ་འདི་ཚུ་གིས་རབ་རུབ་བཏང་ཞིནམ་ད་ང་བཅས་ཀྱི་ཚོགས་པ་གིས་སྒྲིང་སྒྲིང་སྦེ་བཟོ་ཞིནམ་ད་ཏེ་རྒྱབ་སྐྱོར་འདི་ཚུ་ཕར་དང་ཚུར་ལས་འཚོལ་སྦེ་སྦེ་སློབ་དཔོན་འདི་ཚུ་དང་སྦྱིན་བདག་འདི་ཚུ་གིས་སྒེར་གྱི་གཅེས་སྐྱོང་ལྟེ་བ་གི་སྦྱིན་བདག་འདི་ཚུ་གིས་ལྕོགས་གྲུབ་དང་ཡར་རྒྱས་གོང་འཕེལ་འདི་ཚུ་རྣམ་པ་སྣ་ཚོགས་སྦེ་བཏང་ནི་ཅིག། ཏེ་གཅིག་འདི་ཏེ་ང་བཅས་ར་གི་ཕར་ཕྱི་རྒྱལ་ཁབ་ལས་ད་ལྟོ་སློབ་དཔོན་སྦྱིན་བདག་གཅེས་སྐྱོང་ལྟེ་བ་གི་སྦྱིན་བདག་མང་ཆེ་ཤོས་ཅིག་ད་ལྟོ་ཕྱི་རྒྱལ་ཁབ་ལས་འབྲེལ་བ་འཐབ་མ་ཚུགས་པར་འདུག་ལགས། ད་ཨ་ནི་འབདཝ་ད་ལུ་ང་ར་ཡང་གོ་སྐབས་ཅིག་ཕར་ལས་སྦེ་ཕྱི་རྒྱལ་ཁབ་ལས་ཐོབ་འབདཝ་ད་ལུ་ཏེ་ང་བཅས་འབྲེལ་བ་བཟོ་ཞིནམ་ད་ཏེ་ཕྱི་རྒྱལ་ཁབ་ལས་ཕར་ལྟ་སྐོར་ར་འབག་སྟེ་གི་ལས་རིམ་གཅིག་ལགས། ཏེ་གཅིག་འདི་ང་བཅས་སློབ་དཔོན་དང་སྦྱིན་བདག་འདི་ཚུ་ལྕོགས་གྲུབ་ཡར་རྒྱས་གོང་འཕེལ་བཏང་ནི་གི་གཉིས། གསུམ་འདི་ང་བཅས་ཀྱི་ཤེས་རིག་དང་འབྲེལ་བ་ཡོད་པའི་གི་ལས་སྡེ་འབྲུག་ཚོང་དང་བཟོ་གྲྭ་ལྷན་ཁག་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་སྒེར་སྡེ་གི་གཅེས་སྐྱོང་ལྟེ་བ་དང་ཕྱག་ལཱ་གནང་མི་འདི་ཚུ་ལྕོགས་གྲུབ་དང་ཡར་རྒྱས་གོང་འཕེལ་སྒྲིང་སྒྲིང་བཏང་ནི་དང་མཇུག་མཐའ་མཇུག་ལུ་ང་བཅས་ཀྱི་ཨ་ལུ་འདི་ཚུ་ཏེ་ཡར་རྒྱས་གོང་འཕེལ་བཏང་སྟེ་གིས་སྦེ་མ་འོངས་པ་གི་ཨ་ལུ་འདི་ཚུ་སྒྲིང་སྒྲིང་སྦེ་བཟོ་ནི་གི་དོན་ལས་ཏེ་ཚོགས་པ་འདི་གི་ཕྱག་ལཱ་འདི་ཚུ་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་ཏེ་ནཱ་ལས་གོ་སྐབས་ཅིག་ཞུ་སྦེ་སྦེ་ཏེ་ད་ང་གིས་ཚོགས་པ་འདི་ད་གཞི་བཙུགས་འབད་དགོ་པའི་ཚ་ཡི་པོ་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་རོགས་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གིས་ཡང་ཏེ་དང་ཞག་ང་ར་ཤེས་རིག་ལྷན་ཁག་ནང་བཅར་འབདཝ་ད་ལུ་རོགས་ཤེས་རིག་བློན་པོ་གི་ཁ་ཐུག་ལས་འབད་དེ་འབད་ཟེར་རུང་འདྲ་དྲུང་ཆེན་དང་ག་ར་གི་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་གནང་ནི་གི་ལས་རིམ་འདི་ཚུ་གནང་དེས་ལགས། ད་ཨ་ནི་འབདཝ་ད་ལུ་ད་ལས་ཕར་འདི་ཏེ་ད་རྒྱབ་ལོག་ལྟ་ནི་གི་དུས་ཚོད་མེད་ལགས། ད་ང་བཅས་ཤེས་རིག་ནང་རྩེདམོ་ག་ཅི་དགོ་འདྲ་རུང་འདྲ་ཤེས་རིག་ལྷན་ཁག་ནང་བཟུམ་ཅིག་འབད་བ་ཅིན་ཏེ་འདི་འཇམ་ཏོང་ཏོ་མེད་ཟེར་ཞུ་ནི་སྦེ་ཨིན་ལགས། ག་ར་ལྕོགས་གྲུབ་ཅན་དགོ། དེ་ནང་ལུ་སྒྲིང་སྒྲིང་སྦེ་འབད་ཞིནམ་ད་ང་བཅས་ཀྱིས་རྟག་བུ་ན་བུ་ར་ང་བཅས་ཀྱིས་ག་ཅི་སེམས་ཁར་བཞག་དགོཔ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་གིས་གནང་མི་བཀའ་ཤོག་འདི་མཇལ་ཡི་ར་ཕྱག་ལཱ་འདི་དེ་གུ་གནང་དགོ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་སྒེར་སྡེ་གི་གཅེས་སྐྱོང་ལྟེ་བ་གི་ཚོགས་པ་འདི་ཚུ་གིས་ཏེ་ད་རང་རང་ས་གི་ཡིག་ཚང་ནང་ལས་མར་མངའ་བདག་རིན་པོ་ཆེ་གིས་གནང་མི་བཀའ་ཤོག་འདི་བཞག། ཏེ་ང་བཅས་ར་གི་ཚོགས་པ་གི་ཡིག་ཚང་ནང་ཡིག་ཚང་ད་ལྟོ་གཞི་བཙུགས་འབད་བའི་སྒང་ཨིན་ལགས། ཨ་ནི་མངའ་བདག་རིན་པོ་ཆེ་གིས་བཀའ་ཤོག་གནང་མི་འདི་ལས་མཇལ་ཞིནམ་ད་དེ་ལས་ལྟ་དྲངས་ཏེ་གིས་སྦེ་ད་ད་ལས་ཕར་རྒྱལ་ཁབ་ནང་གི་གཅེས་སྐྱོང་ལྟེ་བ་འདི་སྔོན་མ་དང་མ་འདྲ་བར་ལྷགཔ་སྦེ་སྒྲིང་སྒྲིང་སྦེ་བཟོ་ནི་གི་ལས་རིམ་དང་དེ་ལས་ཏེ་རེ་བ་དང་སྨོན་ལམ་དེ་དང་གཅིག་ཁར་ཕྱག་ལཱ་ཡང་དེ་སྦེ་ར་གནང་སྟེ་ཡོད་ཟེར་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་མ་པ་ཅིག་ད་ལྟོ་ནཱ་ཏེ་སློབ་དཔོན་རྒྱ་མཚོ་གིས་གསུངས་དོ་བཟུམ་སྦེ་ཨིན་ལགས། ད་ང་བཅས་ར་མ་འོངས་པའི་གི་ན་གཞོན་འདི་ཚུ་འདི་ནང་ལུ་སྒྲིང་སྒྲིང་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་རིས་གཞི་འགྱམ་འདི་ཏེ་བཙུགས་ས་གི་ས་གོ་འདི་ག་ཏེ་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་གཅེས་སྐྱོང་ལྟེ་བ་ནང་ལས་ཕར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་ཏེ་གོང་འཕེལ་ཚོགས་པ་སྦེ་ཏེ་གཞི་བཙུགས་འབད་དེ་གིས་སྦེ་འདུག། གཞི་བཙུགས་འབད་བ་ལས་བརྟེན་ཏེ་གིས་སྦེ་ཏེ་ཚོགས་པ་གིས་སྦེ་ད་ནཱ་ལས་ཕར་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན། མ་འོངས་པ་གི་ན་གཞོན་འདི་ཚུ་ད་ལྟོ་ལས་ང་བཅས་ཀྱིས་ཁོང་གི་ཁ་ཐུག་ལས་འདི་ནང་ལུ་ཏེ་མ་བཏུབ་བཏུབ་སྦེ་བདག་འཛིན་འབད་དེ་གིས་སྦེ་ཏེ་སྒྲིང་སྒྲིང་བཟོ་ནི་གི་འགན་ཁུར་འདི་ཚུ་ཁོང་གིས་འབག་སྟེ་གིས་སྦེ་ཏེ་དེ་སྦེ་མཛད་ནི་ཨིན་མས་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཞབས་སེ་སྒང་ཆུ་ལུམ་བ་ལ་དེ་ལས་ཐོམ་ནན་སི་ལ་ཚུ་ནང་ལུ་མི་ཊར་20འབད་མི་ཊ་ཝར་ཕའུན་ཌེ་ཤཱན་དེ་ལས་ལྕགས་ཀྱི་རཝ་བསྒོར་ནི་དང་སོ་ལར་ཕའུན་ཌེ་ཤཱན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་གི་སྤྱི་ཚེས་30ཉི་མ་ཆུ་ཚོད་12་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་17148800ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ནང་ཊི་ཊི་པེ་རིམ་ལུགས་དེ་དུས་མཐུན་འབད་ཡོདཔ་ད་ཏེ་དུས་མཐུན་འབད་ཡོད་པའི་གི་རིམ་ལུགས་དེ་གི་ཐོག་ལས་འབྱུང་ངེས་ཁྲལ་གྱི་འོག་ལུ་ཕྱགས་སྙིགས་དང་ཐོན་སྐྱེད་ཚུའི་འཐུས་རྐྱངམ་ཅིག་བསྡུ་ལེན་འབད་ནི་ཟེར་མས། ཨིན་རུང་གཞན་མི་འཐུས་བསྡུ་ལེན་གྱི་ལམ་ལུགས་ཚུ་ཧེ་མ་ག་ཨིནམ་སྦེ་བཞག་སྟེ་ཡོད་ཟེར་མས། ཏེ་དུས་མཐུན་འབད་ཡོད་པའི་གི་རིམ་ལུགས་དེ་ནང་ལུ་སྤྱི་ལོ་2023ལོའི་ནང་ལུ་ཕྱགས་སྙིགས་དང་གཞན་ཐོན་སྐྱེད་ཀྱི་འཐུས་ཡར་སེང་ག་ནི་ཡང་མེད་རུང་གོང་འཕེལ་གྱི་ཁྲལ་དང་ས་ཁྲལ་དེ་ལས་ཁང་ཚན་ཁྲལ་ཚུ་ཕྱིར་བཏོན་བཞག་ཡོདཔ་ཨིན་མས། ཏེ་རང་སོའི་ཁྲལ་ཚུ་ཡང་སྤྱི་ཟླ་5པའི་གི་སྤྱི་ཚེས་15གི་ནང་འཁོད་བཏབ་དགོཔ་ད་དེ་གི་ཤུལ་ལས་ཉེས་ཆད་བཀལ་འོང་ཟེར་ཨིནམ་ལས་སྤྱི་ལོ་2022ལོའི་ནང་ལུ་ཁྲལ་མ་བཏབ་པར་ཡོད་མི་ཡོངས་ཀྱིས་རང་སོའི་ཁྲལ་ཚུ་ཁྲོམ་སྡེ་གི་ཡིག་ཚང་ནང་ལུ་བྱོན་ཐོག་ལས་བཏབ་དགོ་ཟེར་ཨིནམ་ད་ཏེ་དེ་ཡང་ཊི་ཊི་པེ་རིམ་ལུགས་དེ་གི་ཐོག་ལས་སྤྱི་ལོ་2023ལོའི་ཁྲལ་རྐྱངམ་ཅིག་བཏབ་ཚུགས་ནི་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་འབྲུག་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་བཟློག་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་ལྕམ་སོགས་ཀྱི་སྐུ་ཚེ་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་དེ་ལས་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་ཆེད་དུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་ ཏང་རིན་པོ་ཆེ་མཆོག་གིས་གཙོས་པའི་བླ་སྤྲུལ་དགེ་འདུན་པ་ཡོངས་ཀྱིས་རང་ཟླ་གསུམ་པའི་ཚེས་3ལས་10སྤྱི་ཟླ་4པའི་སྤྱི་ཚེས་11ལས་18ཚུན་ཉིན་གྲངས་བརྒྱད་ཀྱི་རིང་བདུད་འདུལ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་སྨན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་གསུམ་པའི་ཚེས་10ལུ་དངོས་གྲུབ་བླང་དབང་དང་བཅས་པའི་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ས་ཐག་རིང་སར་བཞུགས་མི་ཚུ་གིས་རང་སོའི་ཚེ་འདིར་གྱི་རྐྱེན་ངན་བར་ཆད་ཐམས་ཅད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་སྨོན་ལམ་བཏབ་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17621445དང་17627411གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་ཝི་ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་5པ་དང་6པ་ལུ་མི་ངོམ་རེ་ལས་ཏེ་དངུལ་ཀྲམ་155,000སྦེ་ཉིན་གྲངས་13གྱི་རིང་ལུ་ལྷ་ས་གི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་པས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱིར་སེལ་གྲུབ་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་དོ་རུང་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤ་རོ་གསང་སྤྱོད་ཆོས་འཁོར་མཐོ་རིམ་བཤད་གྲྭ་གི་དབུ་འཛིན་འོགམ་གསརཔ་ལུ་ལེགས་དར་གནང་ཡི། རྒྱལ་ཁབ་ནང་ཁྱིམ་གུང་པ་རེ་གི་ཊོ་ཊལ་ཀོན་ཛམ་ཤཱན་ཟེར་ཏེ་ཅ་ཆས་དང་ཞབས་ཏོག་སྤྱོད་མི་གི་ཚད་གཞི་དེ་ད་རེས་ཀྱི་རྩིས་ལོ་ནང་ལུ་ལོག་ལྟབ་ཀྱིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དུས་ཅི་པེ་རིས་ལུ་སྤྱི་ལོ་2024ལོའི་སམ་མར་ཨོ་ལིམ་པིགསི་ནང་ལུ་གོ་སྐབས་ཐོབ་ནི་གི་དོན་ལས་ཏེ་འབྲུག་པའི་མདའ་རྩེདཔ་ཚུ་སྦྱང་བ་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་ལུ་སྦེ་ཏེ་སྤ་རོ་གསང་སྤྱོད་ཆོས་འཁོར་མཐོ་རིམ་བཤད་གྲྭ་གི་དབུ་འཛིན་འོགམ་གསརཔ་བཀྲ་ཤིས་རྡོ་རྗེ་ལུ་ལེགས་དར་གནང་ཡི། ཏེ་སྤུ་ན་ཁ་གུ་མ་ལས་སྐྱེས་ལོ་38ལང་མི་བཀྲ་ཤིས་རྡོ་རྗེ་གིས་ལོ་དགུ་ལས་དགེ་སློང་ནང་འཛུལ་ཏེ་སྦེ་ཏེ་ཕྱག་དཔེ་ཚུ་ཡང་རྟ་མགོ་ནང་པའི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་པས། དེ་བཟུམ་སྦེ་ཏེ་ལོ་གསུམ་གྱི་སྐུ་མཚམས་དེ་ཡང་ཏེ་ཐིམ་ཕུག་ཆོས་གཞིས་དགོན་པ་ལུ་བཅད་གནང་ནུག། ཏེ་ཁོ་གིས་ད་རེས་ཀྱི་དབུ་འཛིན་འོག་མའི་གི་ཏེ་གོ་གནས་དེ་མ་བཞེས་པའི་གི་ཧེ་མ་ལུ་ཏེ་ཐིམ་ཕུག་ལུ་སྦེ་ཏེ་སྐུ་འཁོར་གྱི་སྲུང་སྐྱོབ་སྦེ་ཕྱག་ཞུ་ཡོདཔ་ཨིན་པས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཏེ་ཧེ་མ་ཁས་བླངས་སྦེ་དགོངསམ་ཞུ་མི་གི་སློབ་དཔོན་100ལྷགཔ་ཅིག་ལུ་ཏེ་ལོག་སྟེ་ར་ཁག་འབག་གི་སློབ་དཔོན་སྦེ་བཙུགས་ཡོདཔ་ཨིན་པས། ཏེ་ཁོང་སློབ་དཔོན་བཙག་འཐུ་གྲུབ་མི་ཚུ་གིས་ཏེ་གྲུབ་འབྲས་དེ་ཁ་ཙ་གསལ་བསྒྲགས་འབད་ཡོདཔ་ད་ཁོང་སློབ་དཔོན་ཚུ་ཡང་སློབ་གྲྭ་ཚུ་ནང་ལས་ཕར་སློབ་དཔོན་མ་ལང་པའི་གི་དཀའ་ངལ་སེལ་ནི་གི་དོན་ལུ་ཨིན་མས། འཕྲལ་ཁམས་ཅིག་ཁར་ཧེ་མ་ལས་སློབ་དཔོན་དགོངས་ཞུ་འབད་མི་ཚུ་གི་དོན་ལས་ཁག་འབག་གི་སློབ་དཔོན་སྦེ་བཙུགས་པའི་སྐབས་ཞུ་ཡིག་བཙུགས་མི་500ཐོན་ཡོདཔ་ཨིན་མས། ཏེ་ལྷན་ཁག་གིས་གསལ་བསྒྲགས་འབད་མི་དང་འཁྲིལཝ་ད་ཁོང་ཞུ་ཡིག་བཙུགས་མི་ཚུ་གི་གྲས་ལས་སློབ་དཔོན་114འདི་དགོངས་ཞུ་མ་འབད་བའི་ཧེ་མ་ལས་ར་གཏན་འཇགས་ཀྱི་སློབ་དཔོན་སྦེ་ཕྱག་ཞུ་མི་ཚུ་འབདཝ་ལས་ཁོང་ཆ་ཁྱབ་བཙུགས་ནི་སྦེ་ཐག་བཅད་ཡི་ཟེར་ཨིན་མས། ཏེ་སློབ་དཔོན་ལོག་བཙུགས་མི་ཚུ་གི་གྲས་ཁར་སྒེར་གྱི་སློབ་གྲྭ་ནང་ལས་དགོངས་ཞུ་འབད་མི་སློབ་དཔོན་ཚུ་མ་ཚུདཔ་ཨིན་མས། དེ་ཡང་ཁོང་ཆ་ཁྱབ་རྫོང་ཁག་དང་ཁྲོམ་སྡེ་ཚུ་ནང་ལས་ཕར་ཁག་འབག་གི་སློབ་དཔོན་གྱི་ས་སྟོང་ཚུ་གསལ་བསྒྲགས་འབད་བའི་སྐབས་དེ་ནང་བཅའ་མར་གཏོགས་ནི་གི་གོ་སྐབས་ཡོད་མི་དེ་གིས་ཨིན་མས། དེ་དང་གཅིག་ཁར་རྩ་གཞུང་ནང་ལུ་འགྱུར་བཅོས་སྦོམ་སྦེ་འབད་དེ་ཡོདཔ་ལས་ཧེ་མ་ལས་དགོངས་ཞུ་འབད་མི་ཚུ་ལོག་སློབ་དཔོན་སྦེ་ལེན་མ་ཚུགས་པས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལ་བ་ཅིན་སློབ་དཔོན་ཚུ་ཡང་འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2023ཅན་མ་དང་འཁྲིལ་ཏེ་གདམ་འཐུ་འབད་ཡི་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཕྱག་ཞུ་ཡོད་པའི་ཐོ་ཚུ་ཡང་བལྟ་ཡི་ཟེར་ཨིན་མས། ཏེ་ལྷན་ཁག་གི་མི་སྟོབས་སྡེ་ཚན་གྱིས་སླབ་མི་ནང་དུས་ཅི་སློབ་དུས་འགོ་བཙུགས་པའི་སྐབས་ལུ་རྒྱལ་ཁབ་ནང་སློབ་དཔོན་800དེ་ཅིག་མ་ལང་པར་ཡོདཔ་སྦེ་བཤད་ཅི། ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཁག་འབག་གི་སློབ་དཔོན་དང་སློབ་དཔོན་དགོངསམ་ཞུ་ཡོད་མི་600བཙུགས་ཆོག་པའི་ཆ་འཇོག་འབད་མི་དེ་གིས་སློབ་དཔོན་མ་ལང་པའི་དཀའ་ངལ་དེ་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། སྤྱི་ལོ་2023ལུ་མཐར་འཁྱོལ་མི་ཚུ་གི་གྲས་ལས་སློབ་དཔོན་སྦེ་བཙུགས་ནི་དཔའ་བཅམ་ཡོད་རུང་ཞུ་ཡིག་བཙུགས་མི་མ་ཐོན་པས། དེ་ཁར་སློབ་དཔོན་སྦེ་དགོཔ་ཡོད་མི་ཆེ་ཚད་ནང་ཡང་སློབ་དཔོན་ཚུ་གིས་ཞུ་ཡིག་བཙུགས་མི་མེདཔ་ལས་སློབ་དཔོན་མ་ལང་པའི་དཀའ་ངལ་དེ་ཡོདཔ་སྦེ་ར་ཨིན་མས། ཏེ་ཤེས་རིག་ལྷན་ཁག་གིས་སློབ་དཔོན་མ་ལང་པའི་དཀའ་ངལ་དེ་སེལ་ནི་གི་རྩིས་རྐྱབ་དོ་ཡོད་རུང་སློབ་དཔོན་ཚུ་འཕྲོ་མཐུད་དེ་ར་དགོངས་ཞུ་མི་དེ་ཐོན་ཐོན་ས་དེམ་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤ་རོ་ལུ་ཕོ་རྒས་ཅིག་ཏེ་ཁོ་རའི་ཕོ་རྒནམ་བྱག་གུ་ལས་མཆོངས་ཏེ་སྦེ་རང་སྲོག་བཅད་ནི་གི་རྩིས་རྐྱབ་མི་དེ་སྲོག་སྐྱབས་འབད་ནི་གི་ཏེ་དཔའ་བཅམ་པའི་སྐབས་ཁོ་ར་ལུ་ཤི་རྐྱེན་བྱུང་ཡོདཔ་ཨིན་པས། ཏེ་བསམ་རྩེ་ལས་ཨིན་མི་ཕོ་རྒས་གཉིས་ཆ་ར་སྐྱེས་ལོ་ཁལ་གྲངས་ནང་འབད་མི་ཨིནམ་ད་ཏེ་ཁོང་གཉིས་སྤ་རོ་གི་ཏེ་ལམ་བདའ་སྟེ་ལཱ་འབད་སྡོད་དོ་ཡོདཔ་ཨིན་པས། ཏེ་གནས་ཚུལ་བྱུང་ས་དང་འཁྲིལཝ་ད་ལུ་རྐྱེན་ངན་དེ་གཟའ་ཟླཝ་གི་ཕྱི་རུ་ནག་ཇ་རྒེད་འོག་ནང་ལུ་བྱུང་ཡོདཔ་ཨིན་པས། དེ་ཁར་ཁོང་གཉིས་ཆ་ར་ཏེ་བྱག་གུ་ལས་བུད་ཡོདཔ་ད་ཕོ་རྒནམ་དེ་རྨ་སྐྱོན་བྱུང་ཡོདཔ་ལས་སྨན་བཅོས་ཀྱི་དོན་ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བཏང་ནུག། ཏེ་གནས་ཚུལ་བྱུང་ས་དང་འཁྲིལཝ་ད་ལུ་དེ་ཁར་ཕོ་རྒནམ་དེ་སེམས་སྡུག་སྟེ་ཡོདཔ་སྦེ་བཤད་ཅི། ཏེ་གནད་དོན་དེ་གུ་ལུ་འགག་སྡེ་གིས་ཏེ་ཞིབ་དཔྱད་ཚུ་འབད་བའི་སྒང་དུ་ཏེ་སེམས་སྡུག་ཕོག་མི་དང་སེམས་ནད་བཟུམ་གྱི་སྟབས་མ་བདེཝ་བྱུང་མི་ཏེ་མི་ངོམ་ཚུ་གིས་པདྨ་ལྟེ་བའི་ཉེན་སྲུང་ཞབས་ཏོག་གི་ཏེ་རིན་སྤྲོད་མ་དགོ་པའི་གི་བརྒྱུད་འཕྲིན་ཨང་109དང་གྲོགས་རམ་གྱི་དོན་ལུ་1010112ནང་ལུ་ཏེ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། བསམ་རྩེ་ལུ་སྐྱེས་ལོ་41ལང་མི་ཕོ་རྒས་ཅིག་གིས་ཏེ་སྐྱེས་ལོ་61ལང་མི་ཨམ་སྲུ་ཅིག་བསད་དེ་ཡོད་པའི་དོགས་པ་ལུ་བརྟེན་ཏེ་སྦེ་ཕོ་རྒས་དེ་འགག་སྡེའི་དོ་དམ་ནང་ལུ་ཡོདཔ་ཨིན་པས། ཏེ་རྐྱེན་ངན་དེ་ཁ་ཙ་ཉིནམ་ཆུ་ཚོད་ཕྱེད་དང་གསུམ་དེ་ཅིག་ཁར་ལུ་ཏེ་བཀྲ་ཤིས་ཆོས་གླིང་རྒེད་འོག་གདང་ལིང་གཡུས་ཁ་ལུ་བྱུང་ནུག། སྙན་ཞུ་ཚུ་དང་འཁྲིལ་བ་ཅིན་ཚེ་འདས་ཨམ་སྲུ་དེ་དང་ཏེ་དོགས་པ་ཅན་ཕོ་རྒས་དེ་ཁྱིམ་ཚང་ཨིནམ་ད་རྐྱེན་ངན་དེ་ཏེ་ཚེ་འདས་ཨམ་སྲུ་དེ་དོགས་པ་ཅན་དེ་གི་ཁྱིམ་ནང་ལུ་གཡུས་ཁ་ལུ་ཏེ་མེ་བྱ་ཅིག་འབད་སར་འགྱོ་ནི་གི་སྐོར་ལས་བློ་སླབ་པར་འགྱོ་བའི་གི་སྐབས་ལུ་བྱུང་ཡོདཔ་ཨིན་མས། ཏེ་བསྟུན་གྲོས་འབད་སྡོད་པའི་གི་སྐབས་ལུ་དོགས་པ་ཅན་དེ་གིས་དོན་དག་ག་ཅི་ཨིན་ན་མ་ཤེས་པར་ཨམ་སྲུ་དེ་གི་མགུ་ཏོ་གུ་ལུ་གྱི་རྐྱབ་ཡོདཔ་ད་ཏེ་དེ་ཁར་དོགས་པ་ཅན་གྱི་ཨའི་དེ་གིས་ཏེ་བག་མེད་འབད་ནི་གི་དཔའ་བཅམ་སྟེ་སྦེ་ཏེ་མོ་རའི་བུ་གི་ལགཔ་ལས་གྱི་འཕྱོག་པའི་སྐབས་ཏེ་མོ་རའི་ལགཔ་གཡསཔ་གུ་ལས་རྨ་སྐྱོན་ཚུ་བྱུང་ནུག། ཏེ་གསོ་བའི་མཁས་མཆོག་ཚུ་གིས་ཞིབ་དཔྱད་འབད་བའི་སྐབས་ལུ་ཨམ་སྲུ་དེ་མགུ་ཏོ་ཁར་སྐྱོན་ཕོག་མི་ལུ་བརྟེན་ཏེ་སྦེ་ཤི་ཡོདཔ་སྦེ་བཀོད་ནུག། ཏེ་འགག་སྡེ་དང་འཁྲིལཝ་ད་རྐྱེན་ངན་བྱུང་བའི་སྐབས་དོགས་པ་ཅན་དེ་ཆང་དྲངས་ཏེ་ཡོདཔ་ཨིན་མས། ཏེ་ད་རུང་གསོ་བའི་འགོ་དཔོན་དང་ས་གནས་ཀྱི་མི་ཚུ་གིས་ཏེ་དོགས་པ་ཅན་འདི་སེམས་ཁམས་ཀྱི་ནད་ཡོད་མི་ཅིག་འབདཝ་ལས་ཏེ་སྨན་བཅོས་འབད་བའི་སྒང་ར་ཨིནམ་སྦེ་བཀོད་ནུག། ཏེ་ཨིན་རུང་ཁྲིམས་སྲུང་གི་ཧོངས་ལས་གནད་དོན་འདི་གུ་ལུ་ཞིབ་དཔྱད་ཚུ་འབད་དོ་ཡོདཔ་ད་དོགས་པ་ཅན་འདི་གིས་ཏེ་བྱ་ངན་འདི་འབད་ཡོདཔ་སྦེ་ཁ་གསལ་ཡི་ཟེར་མས། ཏེ་དེ་ཨམ་སྲུ་འདི་འཕྲལ་འཕྲལ་ར་ཁོ་གི་ཁྱིམ་ནང་ལུ་འོང་སྟེ་བཞེས་སྒོ་ཚུ་ཟ་དོ་ཡོདཔ་ལས་ཏེ་མོ་ལུ་བལྟ་སྟེ་བུང་སྐམ་སྟེ་སྦེ་བསད་ད་ཡི་ཟེར་བཤད་ནུག། ཏེ་གནད་དོན་འདི་གུ་ལུ་ཞིབ་དཔྱད་ཚུ་འབད་བའི་སྒང་འདུག། རྒྱལ་ཁབ་ནང་ཁྱིམ་གུང་པ་རེ་གི་ཊོ་ཊལ་ཀོན་སམ་ཤཱན་ཟེར་ཏེ་ཅ་ཆས་དང་ཞབས་ཏོག་སྤྱོད་མི་ཚུ་གི་ཏེ་ཚད་འདི་ད་རེས་ཀྱི་རྩིས་ལོ་ནང་ལོག་ལྟབ་ཀྱིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་དངུལ་རྩིས་ལྷན་ཁག་གིས་སྙན་ཞུ་ཅིག་བཏོན་མི་དང་འཁྲིལཝ་ད་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་70་ལྷགཔ་ཅིག་ཏེ་ཅ་ཆས་དང་ཞབས་ཏོག་ཚུ་འབདཝ་ལས་ཊོ་ཊལ་ཀོན་སམ་ཤཱན་ཟེར་མི་འདི་ཡང་ཏེ་དཔལ་འབྱོར་གྱི་ཆ་ཤས་གཙོ་བོ་ཅིག་ཨིནམ་སྦེ་བཀོད་ནུག། རྩིས་ལོ་2023་ལས་2024་ནང་ཊོ་ཊལ་ཀོན་སམ་ཤཱན་ཟེར་ཅ་ཆས་དང་ཞབས་ཏོག་སྤྱོད་མི་གི་ཚད་གཞི་འདི་བརྒྱ་ཆ་6་ལྷགཔ་ཅིག་གིས་ཡར་སེང་འགྱོ་ནི་ཨིན་པའི་ཕོ་ཚོད་དཔག་སྟེ་ཡོདཔ་ད་ཧེ་མའི་རྩིས་ལོ་ནང་འབད་བ་ཅིན་བརྒྱ་ཆ་3་ལྷགཔ་ཅིག་ལས་བརྒལ་མ་མཛདཔ་ཨིན་མས། སྙན་ཞུ་འདི་ནང་དེ་སྦེ་ཡར་སེང་འགྱོ་མི་འདི་ཡང་ཁྱིམ་གུང་ཚུའི་འོང་འབབ་ཡར་སེང་འགྱོ་མི་དང་གཞུང་གི་ཧོངས་ལས་ཟད་འགྲོ་ཡར་སེང་འགྱོ་མི་འདི་གིས་ཨིནམ་སྦེ་བཀོད་ནུག། ལོགས་གཅིག་ཁ་ལས་Aggregate Domestic Demand Growth ཟེར་ཅ་ཆས་དང་ཞབས་ཏོག་གི་མཁོ་འདོད་དང་མ་རྩ་བཙུགས་མི་དེ་ལས་གཞུང་གི་ཟད་འགྲོ་དང་ཕྱིར་ཚོང་ངེས་གཏན་གྱི་མཁོ་འདོད་ཀྱི་འོང་བསྡོམས་བལྟ་མི་འདི་ཡང་རྩིས་ལོ་2022་ལུ་བརྒྱ་ཆ་12་ལྷགཔ་ཅིག་འབད་ས་ལས་རྩིས་ལོ་2023་ལུ་བརྒྱ་ཆ་13་ལུ་འབད་ནི་ཨིནམ་སྦེ་ཕོ་ཚོད་དཔག་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་ནད་ཡམས་ཐོན་པའི་ཤུལ་དཔལ་འབྱོར་གནས་སྟངས་འདི་ཨ་རྟག་ཧ་ལུ་འགྱོ་བའི་སྒང་ཨིན་མི་དང་བསྟུན་ད་རེས་ཀྱི་རྩིས་ལོ་ནང་ཚོང་པ་དང་ངོ་རྐྱང་ཚུ་གིས་གསར་གྲུབ་ཀྱི་ཅ་ཆས་དང་བདོག་གཏེར་ཚུ་ནང་མ་རྩ་བཙུགས་མི་འདི་ཡང་བརྒྱ་ཆ་13་གྱིས་ཡར་སེང་འགྱོ་ནི་ཨིན་པའི་རྩིས་རྐྱབ་སྟེ་འདུག། ཨིན་རུང་མི་མང་མ་རྩ་ཟེར་གཞུང་གི་ཁ་ཐུག་ལས་ལམ་དང་ཟམ་དེ་ལས་མི་མང་ལུ་ཕན་ཐོགས་ནི་དང་དཔལ་འབྱོར་གོང་འཕེལ་བཏང་ཚུགས་པའི་ལས་འགུལ་ཚུ་ནང་མ་རྩ་བཙུགས་མི་འདི་བརྒྱ་ཆ་17་ལྷགཔ་ཅིག་གིས་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་12་ཀྱི་རྩིས་མི་མང་མ་རྩ་ཚུ་ཨིན་མས། ཨིན་རུང་ད་རེས་ཀྱི་རྩིས་ལོ་ནང་མི་མང་ཟད་འགྲོ་ཚུ་བརྒྱ་ཆ་7་ལུ་ལྷོད་ནི་གི་ཕོ་ཚོད་དཔག་སྟེ་ཡོདཔ་ད་མི་མང་ཟད་འགྲོ་ཟེར་མི་འདི་ཡང་གཞུང་གི་ལས་སྡེ་ཚུ་གིས་ཉིན་ལྟར་རྒྱུན་སྐྱོང་གི་ཟད་འགྲོ་བཏང་མི་ལུ་གོཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་གི་གསོ་བ་དང་འཕྲོད་བསྟེན་ཚོགས་སྡེ་གིས་དགེ་ལེགས་ཕུག་གི་ས་མཚམས་ཕྱི་ཁ་དཱད་ཀ་རི་ལུ་ཏེ་སྨན་བཅོས་ཀྱི་ཞབས་ཏོག་བྱིན་མི་ཨོ་རྒྱན་དབང་ཕྱུག་ལུ་ཁོ་གིས་སྨན་བཅོས་འབད་མི་འདི་ཏེ་གནས་སྐབས་ཅིག་བཀག་ཆ་འབད་དགོ་པས་སླབ་ནུག། ཏེ་ཁོ་གི་གསོ་བའི་སྨན་བཅོས་འདི་Indo Bhutan Therapy Centre ཟེར་ཏེ་ལྟེ་བ་འདི་ནང་ལས་བྱིན་དོ་ཡོད་རུང་ལྟེ་བ་འདི་ཏེ་འབྲུག་གི་གསོ་བ་དང་འཕྲོད་བསྟེན་ཚོགས་སྡེ་ནང་ལུ་ཐོ་བཀོད་འབད་དེ་མེདཔ་ཨིན་མས། ཏེ་ད་རུང་ཚོགས་སྡེ་འདི་གིས་ཁོ་གི་ལཱ་གི་སྐོར་ལས་ཏེ་མདུན་སྐྱོད་འབད་ནི་གི་དོན་ལུ་ཏེ་སྦྱོང་བརྡར་གྱི་ལག་ཁྱེར་ལེན་ཡོདཔ་མ་ཚད་མི་ཚུ་ལུ་ཡང་ཏེ་གནང་བ་མེད་པའི་གསོ་བའི་ཞབས་ཏོག་བྱིན་མི་དང་ཏེ་སྨན་བཅོས་འབད་ནི་གི་ཤེས་ཚད་མ་ཚང་མི་ཚུ་ལས་སྨན་བཅོས་འབད་ནི་འདི་འཛེམ་དགོ་པའི་ཞུ་བ་འབདཝ་ཨིན་མས། ཏེ་དེ་བཟུམ་སྦེ་ལྟེ་བ་འདི་ནང་ལས་སྨན་བཅོས་འབད་བའི་གི་ཤུལ་ལུ་ཏེ་ཤུལ་ལས་སྟབས་མ་བདེཝ་རེ་ཐོན་ཏེ་ཚོགས་སྡེ་ལུ་ཏེ་ཉོགས་བཤད་བཀོད་མི་རེ་ཐོན་རུང་ཏེ་ངོས་ལེན་མེད་པས་ཟེར་ཨིན་པས། ཏེ་སྨན་བཅོས་ཀྱི་ལྟེ་བ་འདི་རྒྱལ་ཁབ་ཀྱི་ཕྱི་ཁར་ཨིན་རུང་ལྟེ་བ་འདི་གིས་ཏེ་ཞབས་ཏོག་གི་སྐོར་ལས་རྫོང་ཁའི་ཁ་སྐད་ནང་ལུ་དར་ཁྱབ་བཏང་དོ་ཡོདཔ་ལས་ཏེ་ཞབས་ཏོག་འདི་འབྲུག་མི་ཚུ་ལུ་དམིགས་གཏད་བསྐྱེད་དེ་འབདཝ་མས་ཟེར་བཤད་ཅི། ཨིན་རུང་ཏེ་མི་ངོམ་འདི་གིས་སླབ་མི་ནང་ལྟེ་བ་འདི་ལྡི་ལི་ལུ་ཡོད་མི་ཏེ་རྒྱ་གར་གྱི་མི་ངོམ་ཅིག་གི་ཨིནམ་ད་ཏེ་ཁོ་འདི་ནང་ལུ་ལཱ་འབད་མི་ཅིག་ཨིན་ཟེར་བཤད་ཅི། ཏེ་ད་རུང་ལྟེ་བ་འདི་གིས་ཕོ་སྐྱེས་འདི་ལུ་ཁོ་གི་ཏེ་ཤེས་ཚད་ལག་ཁྱེར་དང་ཏེ་སྐུ་ཤོག་ངོ་མ་ཚུ་ཡང་སྟོན་དགོ་པས་སླབ་ནུག། ཏེ་མི་ངོམ་འདི་གིས་ཏེ་ཁ་ཙ་ལས་སྨན་བཅོས་ཀྱི་ཞབས་ཏོག་བྱིན་ནི་འདི་བཀག་ཆ་འབད་ནི་སྦེ་ཁ་གསལ་ཡོདཔ་ཨིན་མས། བཀྲ་ཤིས་སྒང་མེ་རག་རྒེད་འོག་བདག་སྐྱོང་གིས་ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་ཏེ་རྒེད་འོག་ལྟེ་བའི་གི་ལམ་རྩི་ནག་བཏང་ཡོད་མི་གི་སྤུས་ཚད་འདི་ཞིབ་དཔྱད་འབད་དགོ་པའི་གི་ཏེ་ཞུ་ཡིག་ཅིག་ཕུལ་ནུག། ཏེ་ཀི་ལོ་མི་ཊར་36་འབད་མི་རྒེད་འོག་ལྟེ་བའི་གི་ལམ་འདི་ཡང་སྤྱི་ལོ་2021་ལུ་འགྲོ་སོང་དངུལ་ཀྲམ་ས་ཡ་147་བཏང་སྟེ་སྦེ་ཏེ་ལཱ་གོ་རིམ་གཉིས་སྦེ་འགོ་འདྲེན་འཐབ་ནུག། ལཱ་གོ་རིམ་དང་པའི་ནང་མེ་རག་རྒེད་འོག་ལྟེ་བ་ལས་ཤེལ་ཏི་མ་ཚུན་ཀི་ལོ་མི་ཊར་19་འབད་མི་ལམ་འདི་རྩི་ནག་བཏང་ནུག། ཏེ་ད་རེས་ལམ་རྩི་ནག་བཏང་མི་ལ་ལུ་ཅིག་དང་ཡུར་བ་བསལ་ཡོད་མི་ཚུ་དཀའ་ངལ་ག་ནི་ཡང་མེད་དེ་འབད་རུང་ཀི་ལོ་མི་ཊར་5་དེ་ཅིག་གི་ཆུ་རྩ་འདམ་རྩ་གི་ས་གོ་ནང་ལམ་རྩི་ནག་བཏང་མི་དང་ཆུའི་ཡུར་བ་གི་རྩིགཔ་རྐྱབ་ཡོད་མི་ཚུ་མེདཔ་ཐལ་ཏེ་ཡོདཔ་ཨིན་མས། ས་གནས་ཀྱི་མི་ཚུ་གིས་སླབ་མི་ནང་ལམ་རྩི་ནག་བཏང་མི་དེ་གིས་འགྲོ་འགྲུལ་གྱི་དུས་ཡུན་མར་ཕབ་འབད་ཚུགས་ཏེ་ཡོད་རུང་ལམ་རྩི་ནག་བཏང་མི་དེ་དུས་ཡུན་རིངམོ་སྦེ་གཡོག་བཀོལ་མི་ཚུགས་ནི་མས་ཟེར་བའི་ཚ་གྱང་ཡོདཔ་སྦེ་བཤད་ཅི། དེ་གིས་སྦེ་རྒེད་འོག་བདག་སྐྱོང་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་རྒེད་འོག་ལྟེ་བའི་ལམ་གྱི་རྩི་ནག་བཏང་ཡོད་མི་གི་སྤུས་ཚད་དེ་མགྱོགས་སུ་ཅིག་སྦེ་བལྟ་དགོ་པའི་ཞུ་ཡིག་ཅིག་ཕུལ་ནུག། ཉམ་རོག་ཏི་རྒེད་འོག་དང་ཨེ་ཐ་མེ་རག་གི་རྒེད་འོག་བཀོད་པ་ཀ་གཞན་མི་རྒེད་འོག་ནང་གི་ལམ་རྩི་ནག་བཏང་ཡོད་མི་ཚུ་དང་ཕྱདཔ་ད་མེ་རག་གི་ལམ་དང་རྩི་ནག་བཏང་མི་དེ་ཅོག་འཐདཔ་སྦེ་མཐོང་ཅི། དེ་ཡང་ལམ་རྩི་ནག་བཏང་སྟེ་སྦེ་ལོ་མ་ལངམ་ལས་ར་ས་གོ་ལ་ལུ་ཅིག་ནང་ད་ལྟོ་ལས་ར་མེདཔ་ཐལ་ནི་འགོ་བཙུགས་ཏེ་སྦེ་འདུག། དེ་བཟུམ་སྦེ་ས་གོ་ལ་ལུ་ཅིག་ནང་གི་ཆུ་གཡོག་གི་རྩིགཔ་ཚུ་ཡང་མེདཔ་ཐལ་སོ་ནུག། ད་ཐམས་ཅད་ས་རང་རན་འཇོག་མ་ལ་ལ་འབད་ཚུ་ར། ཉིན་ལང་རི་ཁའི་ཡང་ཐེངས་ཀྱི་ཕི་ནི་ད་རི་ག་རང་ཆུ་ཉོ་མ་ཙི་མ། ཆུའི་དབྱེ་བ་ཚུ་རྒེད་འོག་ལུ་རྩིས་ར་མ་སྤྲོདཔ་ལས་མེདཔ་ཐལ་ནུག། དེ་བཟུམ་སྦེ་ལམ་རྩི་ནང་བཏང་མི་ཚུ་ཡང་ཧོ་ཁ་འཐེན་མི་ཚུ་བསུབ་དོ་ཡོད་རུང་ད་རུང་རྡོ་རུག་ཚུ་འཐེན་འགྱོ་སྟེ། ཏེ་ལམ་གྱི་ཆུའི་དབྱེ་བ་ཚུ་ལེགས་ཤོམ་སྦེ་མ་རྐྱབ་པ་ཅིན་ལམ་མེདཔ་བཏངམ་ཐག་ཆོད་ཨིན། རི་གི་རྡོར་བུན་ཆུ་མི་ལ་དང་ཉི་འོང་ནི་རྒྱུན་ཅ་ལ། ཏེ་ང་བཅས་ཁ་ཐུག་ལས་ཏེ་ཐོབ་ཐང་དང་དེ་ལས་ལམ་གྱི་སྤུས་ཚད་ག་དེ་སྦེ་ག་ལེགས་ཤོམ་མ་ཤེས་ནི་དེ་གིས་རོགས་རྫོང་ཁག་དང་ཏེ་ལྷན་ཁག་གི་ཁ་ཐུག་ལས་ཞིབ་འཚོལ་དེ་ཚུ་མ་བཏུབ་བཏུབ་སྦེ་ང་བཅས་ཀྱིས་རྩིས་མ་ལེནམ་ཧེ་མ་ལས་ལམ་དེ་ཚུ་མ་དངུལ་ཚར་གཅིག་ཏེ་བཏང་ཚར་བའི་གི་རྗེས་སུ་ལུ་ཡུན་རིངམོ་སྦེ་ལག་ལེན་འཐབ་ཚུགས་ནི་གི་དོན་ལས་ང་བཅས་ཁ་ཐུག་ལས་དེ་སྦེ་ཞིབ་འཚོལ་ཅིག་འབད་གནང་ཟེར་ཁོང་ཁ་ཐུག་ལུ་ཞུ་བ་འབད་འབདཝ་ཨིན་ལགས། ཏེ་ལམ་རྩི་ནང་བཏང་པའི་སྐབས་ས་གོ་བདའ་མི་བཟོ་རིག་འགོ་དཔོན་གྱིས་སླབ་མི་ནང་ལམ་རྩི་ནང་བཏང་པའི་སྐབས་ལྟ་རྟོག་འབད་ཡོདཔ་མ་ཚད་བཀྲ་ཤིས་སྒང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཡིག་ཚང་ནང་ལས་འཕྲུལ་རིག་གི་ཁྱད་ཆོས་ཚུ་འབོ་སྟེ་ལམ་རྩི་ནང་བཏང་ཡོད་མི་གི་སྤུས་ཚད་བལྟ་ཡི་ཟེར་ཨིན་མས། དེའི་སྒང་སྤུས་ཚད་དེ་ལེགས་ཤོམ་སྦེ་ཡོདཔ་སྦེ་བཤད་ཅི། ད་རུང་བཟོ་རིག་འགོ་དཔོན་གྱིས་སླབ་མི་ནང་ས་གོ་ལ་ལུ་ཅིག་ནང་ལམ་མེདཔ་ཐལ་མི་ཚུ་ཡང་ཆུ་རྩ་འདམ་རྩ་ཡོད་ནི་དེ་གིས་མེདཔ་ཐལ་ནུག་ཟེར་ཨིན་མས། དེ་བཟུམ་སྦེ་ཆུ་གཡུར་བ་གི་རྩི་ས་དེ་ཡང་ཁཝ་རྐྱབ་པའི་ཤུལ་བརྟན་ཏོག་ཏོ་ཅིག་སྦེ་འགྱོ་མ་བཏུབ་ཟེར་བཤད་ཅི། ཨིན་རུང་ལམ་རྩི་ནང་བཏང་མི་ཁ་འབབ་དེ་གིས་རྩི་ནང་འབོག་འགྱོ་མི་ཚུ་ཤུལ་མའི་ཟླཝ་ནང་ལས་བཅོ་ཁ་རྐྱབ་ནི་སྦེ་ཁ་བཟེད་ཡོདཔ་ཨིན་མས། དེ་དང་གཅིག་ཁར་ལམ་རྩི་ནང་བཏང་མ་ཚར་བར་ལུས་མི་ཀི་ལོ་མི་ཊར་17འབད་མི་དེ་ཡང་རྩི་ནང་བཏང་ནི་གི་ལཱ་ཚུ་ཧ་ལམ་མཇུག་བསྡུ་སྟེ་འདུག། ཏེ་ཀི་ལོ་མི་ཊར་19འབད་མི་དེ་ཡང་རྩི་ནང་བཏང་ནི་གི་ལཱ་དེ་སྤྱི་ལོ་2021སྤྱི་ཟླ་10པའི་ནང་ལས་འགོ་བཙུགས་ཡོདཔ་ད་ཀི་ལོ་མི་ཊར་17འབད་མི་དེ་སྤྱི་ལོ་2021སྤྱི་ཟླ་4པའི་ནང་ལས་འགོ་བཙུགས་ནུག། རྩི་ནང་བཏང་ནི་གི་ལཱ་ཚུ་ཡང་ལོ་གཉིས་ནང་མཇུག་བསྡུ་དགོཔ་སྦེ་ཡོད་རུང་ནད་ཡམས་དང་ས་གནས་ནང་གནམ་གཤིས་གནས་སྟངས་ལུ་བརྟེན་ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། བསམ་རྩེ་ནོར་བུ་སྒང་རྒེད་འོག་ཟླ་བ་གླིང་དང་ཏེ་གཡང་འཕེལ་ཐང་གི་ཀི་ལོ་མི་ཊར་0.5འབད་མི་ལམ་རྒྱ་སྐྱེད་ཀྱི་ཏེ་ལཱ་འབད་བའི་སྒང་ཡོད་མི་དེ་ནམ་ཡང་མཇུག་བསྡུ་ནི་མེད་པར་ཏེ་མི་ཚུ་དབུགས་སྐམ་སྟེ་འདུག། ཏེ་དེ་ཡང་ལམ་རྒྱ་སྐྱེད་ཀྱི་ལཱ་ཚུ་དུས་ཚོད་ཁར་ལུ་མཇུག་བསྡུ་མ་ཚུགས་མི་དང་མི་སྡེ་ལུ་ཏེ་སྟབས་མ་བདེཝ་ཡོད་པའི་གི་སྐོར་ལས་ཚ་གྱང་ཡོདཔ་སྦེ་བཤད་ཅི། ཏེ་ལམ་ཉམས་བཅོས་ཀྱི་ལཱ་དེ་སྤྱི་ལོ་2022སྤྱི་ཟླ་9པའི་ནང་ལས་འགོ་བཙུགས་ཏེ་ན་ཧིང་སྤྱི་ཟླ་9པའི་ནང་ལུ་མཇུག་བསྡུ་དགོཔ་སྦེ་ཨིན་མས། ན་ཧིང་ཟླ་བ་གླིང་དང་གཡང་འཕེལ་ཐང་ལུ་སྡོད་མི་ཚུ་ཀི་ལོ་མི་ཊར་0.5འབད་མི་ལམ་དེ་རྒྱ་སྐྱེད་འབད་ནི་འགོ་བཙུགས་པའི་སྐབས་མི་ཚུ་ཁོང་གི་མི་སྡེ་ནང་ལུ་ཕན་སྦོམ་སྦེ་ཐོགས་པའི་རེ་ཆེ་བསྐྱེད་དེ་སེམས་དགའ་ཡི་ཟེར་ཨིན་མས། ཨིན་རུང་དམིགས་བསལ་གྱིས་གཡང་འཕེལ་ཐང་ལས་བྲམ་ཟེ་སྒང་གཡུས་ཚུན་ཚོད་ཀྱི་ལཱ་དེ་ར་མཇུག་བསྡུ་མ་ཚུགས་པར་ཡོདཔ་ལས་མི་ཚུ་དབུགས་སྐམ་དགོཔ་ཐོན་ཡི་ཟེར་བཤད་ཅི། ཏེ་ལམ་རྒྱ་སྐྱེད་ཀྱི་ལཱ་ནང་ལམ་ཀི་ལོ་མི་ཊར་1ལྷགཔ་ཅིག་རྩི་ས་བཏང་ནི་དང་གཞན་མི་ཚུ་ནང་ས་རུད་རྡོ་རུད་བླུག་ནི་དེ་ལས་ལམ་དང་ཆུའི་གཡུར་བ་ཚུ་སེལ་ནི་སྦེ་སླབ་ནུག། ཨིན་རུང་ད་རེས་འབད་བའི་སྒང་ལས་ལཱ་ཤུགས་བཏོན་ནི་མེད་མི་ལུ་བརྟེན་མི་ཚུ་གིས་ལས་འགུལ་འདི་ནམ་མཇུག་བསྡུ་སྟེ་མི་སེར་ཚུ་ལུ་ཕན་ཐོགས་འོང་ག་མནོ་ཚ་གྱང་ཡོདཔ་སྦེ་བཤད་ཅི། ད་ང་བཅས་ནཱ་ལམ་སེལ་ཏེ་རོགས་མ་བཏུབ་ཏུ་ལེགས་ཤོམ་འདི་བཟོ་ཡི་ལགས་བཟུམ་ད། ཨིན་དེ་ར་འབད་ཟེར་བཅའ་འབད་རུང་ད་ང་བཅས་ཌེན་གྱི་ཐད་ཐོག་ལས་འབདཝ་ད་འདི་ཧེ་མ་ཌེན་རྙིངམ་འདི་ཚུ་པུ་ར་ག་ར་སྤོ་བཀོ། དེ་ལས་ང་བཅས་གསརཔ་བཟོ་ནི་ཟེར་བཀོ་ནི་ཟེར་དེ་སྦེ་གསུངས་ཏེ་འབད་ལགས། ད་ང་བཅས་ནཱ་མི་སེར་འདི་ཚུ་ག་ར་སེམས་དགའ་སྟེ་སྦེ། ད་མཇུག་མཐའ་མཇུག་ལྷོདཔ་ད་འདི་ང་བཅས་ཧེ་མ་རྙིངམ་འདི་ཚུ་སྤོ་བཀོ། དེ་ལས་ཌེན་ཨ་ནི་བཟོ་ནི་མེད་པར་ཏེ་ང་ནཱ་ཧེ་ཕར་མར་ཨ་ནི་རྒེད་འོག་ནང་ང་ཞུ་ཚིག་ཅིག་བཀོད་ལགས་ཞུ་དགོ་ཅི་ལགས། ནམ་ང་ནད་ད་ང་ནི་ལོ་ནི་གནམ་མེད་ས་མེད་སྐྱོ་དྲགས་ཐུག་ཅ་ནི་ཞུ་ཅ་ལགས། ནི་འགོ་བཙུགས་ནི་བོ་ཤ་མ་ནི། ལོ་གཉིས་ལང་རུང་ལས་འགུལ་འདི་ད་ལྟོ་ཡང་མཇུག་བསྡུ་མ་ཚུགས། ལཱ་ཚུ་ག་ཅི་ལས་བརྟེན་མཇུག་བསྡུ་མ་ཚུགསཔ་ཨིན་ན་མ་ཤེས་རུང་ང་བཅས་ལུ་དཀའ་ངལ་བྱུངམ་མས། ཧེ་མ་ལམ་དང་རྩི་ས་བཏང་ནི་དང་ཆུའི་གཡུར་བ་བཏོན་ནི་སྦེ་སླབ་སྟེ་ཡོད་རུང་ད་ལྟོ་ཡང་གྲུབ་འབྲས་ཅིག་ག་ནི་ཡང་བཏོན་མ་ཚུགས་པར་ཡོད། གནམ་མེད་ས་མེད་སྡུག་རུས་ཐུར་ཤོར་ལས་མར་པ་ཅ་ནི། ཏེ་ལཱ་ཤུགས་བཏོན་ནི་མེད་མི་དང་མི་ཚུ་གིས་ཉོགས་བཤད་བཀོད་མི་ལུ་བརྟེན་ནོར་བུ་སྒང་རྒེད་འོག་བདག་སྐྱོང་གིས་རྫོང་ཁག་བཟོ་རིག་ལས་ཚན་ལུ་གནད་དོན་དེ་གི་སྐོར་ལས་ཚར་ལེ་ཤ་ཅིག་ར་སྙན་ཞུ་འབད་ནུག། དེ་བཟུམ་སྦེ་རྫོང་ཁག་བདག་སྐྱོང་གིས་ཡང་ཁག་འབག་འདི་ལུ་ཞུ་བ་ལེ་ཤ་ཅིག་འབད་ཡོདཔ་མ་ཚད་རྩི་ས་གི་ལམ་ལྷག་ལུས་ཏེ་མཇུག་བསྡུ་ནི་དང་ཆུའི་གཡུར་བ་མེདཔ་ལས་བཅོ་ཁ་རྐྱབ་དགོ་པའི་མཐའ་མཇུག་གི་ཉེན་བརྡ་འབད་ཡོདཔ་མ་ཚད་དེ་མེན་པ་ཅིན་ཁག་འབག་གི་ལཱ་འདི་ཆ་མེད་བཏང་དགོཔ་ཐོན་འོང་ཟེར་སླབ་ཡོདཔ་ཨིན་མས། དེ་དང་གཅིག་ཁར་ཁག་འབག་འདི་གིས་ཡང་འཕྲུལ་ཆས་མེདཔ་ཐོན་མི་དང་ས་གནས་ནང་ཆུ་ལངམ་སྦེ་མེདཔ་ལས་ལས་འགུལ་གྱི་ལཱ་མགྱོགས་སུ་ཅིག་སྦེ་འབད་མ་ཚུགས་ཟེར་ཨིན་མས། ཨིན་རུང་འཕྲལ་ཁམས་ཅིག་ཁར་འཕྲུལ་ཆས་བཅོ་ཁ་རྐྱབ་སྟེ་ཡོདཔ་ལས་ལམ་ཉམས་བཅོས་ཀྱི་ལཱ་འབད་མ་ཚར་བར་ཡོད་མི་ཚུ་མགྱོགས་སུ་ཅིག་སྦེ་འགོ་བཙུགས་ཏེ་ད་རེས་ཀྱི་ཟླ་མཇུག་ལུ་མཇུག་བསྡུ་ཚུགས་ཟེར་བཤད་ཅི། ཏེ་དངུལ་ཀྲམ་ས་ཡ་8ལྷགཔ་ཅིག་གནས་པའི་སོ་ནམ་ཞིང་ལམ་རྒྱ་སྐྱེད་ཀྱི་ལཱ་འདི་མཇུག་བསྡུ་བའི་སྒང་ལས་སྤྱི་འོག་འདི་ནང་གི་ཁྱིམ་གུང་པ་121ལྷགཔ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། ཟླ་བ་གླིང་དང་ཡང་ཕུལ་ཐང་གི་སོ་ནམ་ཞིང་ལམ་འདི་སྤྱི་ལོ་2011ལུ་བསལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། དུས་ཅི་པེ་རིས་ལུ་སྤྱི་ལོ་2024ལོའི་སམ་མར་ཨོ་ལིམ་པིགསི་ནང་གོ་སྐབས་ཐོབ་ནི་གི་དོན་ལས་ཏེ་འབྲུག་གི་རྒྱལ་ཡོངས་རྐྱང་གཞུའི་མདའ་རྩེདཔ་ཆ་ཁྱབ་ཏེ་སྦྱང་བ་ཚུ་རྩ་འགེངས་འབད་དོ་ཡོདཔ་ཨིན་མས། ཏེ་ཨོ་ལིམ་པིག་གི་རྩེད་འགྲན་ནང་ལུ་གོ་སྐབས་ཐོབ་ནི་གི་དོན་ལས་ཏེ་མདའ་རྩེདཔ་ཚུ་གིས་དང་པ་ར་དུས་ཅི་སྤྱི་ཟླ་དྲུག་པའི་ནང་ཊར་ཀི་ལུ་འགོ་འདྲེན་འཐབ་ནི་ཨིན་མི་གོ་སྐབས་སྐོར་ཐེངས་ཀྱི་ནང་ལུ་དོ་འགྲན་འབད་དགོ་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་ངོ་རྐྱང་དང་སྡེ་ཚན་གྱི་དབྱེ་ཁག་གཉིས་ཀྱི་ནང་ལུ་དོ་འགྲན་འབད་ནི་ཨིན་མས། ད་རེས་མདའ་རྩེདཔ་ཚུ་གིས་ཐིམ་ཕུག་གླང་མཆོག་ཕར་ཁ་ལུ་ཡོད་པའི་འབྲུག་མདའ་རྩེད་ཚོགས་པའི་བ་ཅོ་ནང་སྦེ་སྦྱང་བ་འབད་བའི་སྒང་དུ་མདའ་རྩེདཔ་གསུམ་ཡོད་ས་ལས་གཉིས་འདི་འབྲིང་རིམ་སློབ་གྲྭ་དང་མཐོ་རིམ་སློབ་གྲྭ་ནང་དཔེ་ཆ་ལྟ་མི་སློབ་ཕྲུག་ཨིན་མས། ཁོང་ཆ་ཁྱབ་ཀྱི་གྲས་ལས་གཞོན་ཤོས་ར་ལྷུན་རྩེ་ལས་སྐྱེས་ལོ་19ལང་མི་བསོད་ནམས་དཔལ་འབྱོར་ཨིནམ་ད་ཁོ་ར་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་ནང་སློབ་རིམ་12པ་ནང་དཔེ་ཆ་ལྷབཔ་ཨིན་མས། ཁོ་གིས་སྤྱི་ལོ་2017ལས་མདའ་རྐྱབ་ནི་འགོ་བཙུགས་པའི་ཤུལ་Asian Archery Championships དང་Asian Archery Cup བཟུམ་མའི་རྒྱལ་སྤྱིའི་འགྲན་བསྡུར་དག་པ་ཅིག་ནང་གྲལ་ཁར་གཏོགས་ནུག། ཨིན་རུང་ཁོ་གིས་བཤད་མི་ནང་ཁོ་ར་སློབ་ཕྲུག་ཅིག་འབདཝ་ལས་དུས་ཚོད་ཀྱི་སྟབས་བདེ་སྡུག་འགྲིག་མི་ཚུགས་པས་ཟེར་བཤད་ཅི། སློབ་ཕྲུག་འབད་ནི་དེ་གིས་ད་གདོང་ལེན་ཟེར་རུང་ད་དུས་ཚོད་ང་ར་གི་མདའ་ནང་ལུ་ཨམ་ཅིག་བྱིན་མི་ཚུགས་པས་ཟེར་ཞུ་ནི་ཨིན། དེ་ལས་ད་མདའ་དང་དཔེ་ཆ་སླབ་ད་ལུ་དཔེ་ཆ་ལུ་ད་མངམ་བྱིན་དགོ་ནི་དེ་གིས་ད་མདའ་ལུ་ཁོང་ད་ང་བཅས་ར་སི་ནི་ཡར་སླབ་པ་ཅིན་ཨ་ཙི་ལས་ང་བཅས་ལས་ཨ་ཙི་མངམ་རྐྱབ་མི་ཚུ་དང་འདྲ་འདྲ་འབད་མི་ཚུགས་པས་ཟེར་ཞུ་ནི་ཨིན། ཏེ་ཨ་ནི་འབད་ནི་དེ་གིས་ད་ཁོང་ལས་འབད་རུང་ད་མདའ་རྐྱབ་ཐངས་ལས་འབད་རུང་ཨ་ཙི་ཅིག་ཉུང་སུ་ཅིག་སྦེ་ཨ་ནི་ཨ་ཙི་དཀའ་ངལ་ཐོན་མས་ཟེར་ཞུ་ནི་ཨིན། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལས་སྐྱེས་ལོ་28ལང་མི་བླམ་རྡོ་རྗེ་ཡང་མདའི་སྦྱང་བ་ལུ་བརྩོན་ཤུགས་བསྐྱེད་དགོཔ་ལས་ཁོ་རའི་དཔེ་ཆ་ཡང་ཕར་ཕུད་རྐྱབ་བཞག་ནུག། ཏེ་ཁོ་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ནང་ལོ་ངོ་མཇུག་གི་སློབ་ཕྲུག་ཅིག་ཨིན་མས། ཁོ་གིས་མདའ་རྐྱབ་ནི་འདི་སྤྱི་ལོ་2013ལས་འགོ་བཙུགས་ནུག། ཏེ་ཁོ་གིས་རྒྱལ་སྤྱིའི་འགྲན་བསྡུར་ཁལ་སྐོར་ཆ་ཅིག་ནང་གྲལ་ཁར་གཏོགས་ཏེ་སྤྱི་ལོ་2019ལུ་South Asian Games གི་སྐབས་སྡེ་ཚན་གྱི་དབྱེ་ཁག་ནང་ཟངས་ཀྱི་རྟགས་མ་ཐོབ་ནུག། རྩེད་འགྲན་གྱི་དོན་ལུ་ལགས་ད་ལྟོ་གནས་སྐབས་ཅིག་གི་དོན་ལུ་ང་དཔེ་ཆ་ཡང་འཕྲོ་མཐུད་མ་ཚུགས་ཟེར་ཞུ་ནི་ལགས། ད་ཨ་ནི་ག་ཅི་སྦེ་ཟེར་བ་ཅིན་ད་ང་ར་གིས་ནཱ་གཅིག་ལུ་བརྩོན་ཤུགས་བསྐྱེད་དེ་ཏེ་གཅིག་ལུ་མངམ་སྦེ་སྦྱང་བ་ཡང་ལེགས་ཤོམ་ཐོབ་ནི་མས། དེ་ཐོག་ཁ་ལུ་དྲོ་པ་བ་ཟ་9ལས་5ཚུན་ཚོད་ཀྱི་སྦྱང་བ་འདི་ཏེ་བཏུབ་ན་མི་བཏུབ་ཟེར་ཞུ་ནི་ལགས། ད་ཨ་ནི་བ་ལྷག་སྦེ་ད་རུང་སྦྱང་བ་འབད་དགོ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་གནས་སྐབས་ཅིག་གི་དོན་ལུ་དཔེ་ཆ་ཡང་བཀོ་བཞག་སྦེ་ད་ང་ཨ་ནི་ད་སྦྱང་བ་འཕྲོ་མཐུད་དེ་ར་འབད་དོ་ཟེར་ཞུ་ནི། དེ་ལས་གོ་སྐབས་ཀྱི་སྐོར་ཐེངས་ནང་གྲལ་ཁར་གཏོགས་མི་མདའ་རྩེདཔ་གཞན་མི་འདི་སྤ་རོ་ལས་སྐྱེས་ལོ་32ལང་མི་ཀུན་ལེགས་ཚེ་རིང་ཨིན་མས། ཁོ་གིས་ད་ལྟོ་ཚུན་ཚོད་རྒྱལ་སྤྱིའི་འགྲན་བསྡུར་15ལྷགཔ་ཅིག་ནང་གྲལ་ཁར་གཏོགས་ཏེ་ཟངས་ཀྱི་རྟགས་མ་གཅིག་དང་དངུལ་གྱི་རྟགས་མ་གཉིས་ཐོབ་ནུག། མདའ་རྐྱབ་སྟེ་ཏེ་འགོ་དང་པ་ར་ཨ་ནི་འབད་བ་ཅིན་རང་གི་ལུས་སྦྱོང་ཡང་ཐོབ་པས་ལགས། གཟུགས་ཁམས་འབད་རུང་སྒྲིང་སྒྲིང་སྦེ་བཞག་ཚུགས་པས། ཏེ་གཉིས་པ་ཟེརཝ་ད་ད་མདའ་རྐྱབ་སྟེ་ཕྱི་རྒྱལ་ཁབ་འགྱོཝ་ད་རང་གི་རྒྱལ་ཁབ་ཀྱི་མིང་གཏམ་ཅིག་བཏོན་ཚུགས་པས། དེ་ལས་ཕྱི་རྒྱལ་ཁབ་ཀྱི་མི་ཚུ་ཅིག་ཁར་འབྲེལ་བ་འཐབ་སྟེ་མཐུན་ལམ་ཡང་མངམ་བཟོ་ཚུགས་པས་ཟེར་ཞུ་དོ། ཁོང་ཆ་ཁྱབ་སྦྱང་བ་འབད་དེ་ཟླཝ་གསུམ་ལྷགཔ་ཅིག་འགྱོ་དོ་ཡོདཔ་ད་སམ་མར་ཨོ་ལིམ་པིག་ནང་གོ་སྐབས་ཐོབ་ཚུགས་པའི་བློ་སྟོབས་ཡོད་ཟེར་བཤད་ཅི། ཏེ་ཨོ་ལིམ་པིག་ནང་གོ་སྐབས་ཐོབ་ནིའི་དོན་ལུ་མདའ་རྩེད་རེ་རེ་གིས་སྐུགས་ཉུང་ཤོས་640ཐོབ་དགོཔ་ཨིན་མས། སྤྱི་ཟླ་བདུན་པ་མཇུག་བསྡུ་ཁམས་ལུ་འགོ་འདྲེན་འཐབ་ནི་ཨིན་མི་སམ་མར་ཨོ་ལིམ་པིགསི་ནང་ལུས་རྩལཔ་སྟོང་ཕྲག་ཕྱེད་དང་11དེ་ཅིག་འཛོམས་པའི་རྩིས་རྐྱབ་དོ་ཡོདཔ་ད་ཁོང་ཆ་ཁྱབ་ཀྱིས་རྩེད་རིགས་མ་འདྲཝ་32ཀྱི་རྩེད་འགྲན་ཁག་300ལྷགཔ་ཅིག་ནང་དོ་འགྲན་འབད་ནི་ཨིན་མས། འབྲུག་རྒྱལ་ཁབ་ཀྱིས་ཨོ་ལིམ་པིགསི་ནང་འགོ་དང་པ་སྤྱི་ལོ་1984ལུ་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཏེ་སྤ་རོ་གསང་ཆེན་ཆོས་འཁོར་མཐོ་རིམ་བཤད་གྲྭའི་དབུ་འཛིན་འོགམ་གསརཔ་ལུ་ལེགས་དར་གནང་ཡི། རྒྱལ་ཁབ་ནང་ཁྱིམ་གུང་པ་རེ་གི་ཊོ་ཊལ་ཀོན་སམ་ཤཱན་ཟེར་ཏེ་ཅ་ཆས་དང་ཞབས་ཏོག་སྤྱོད་མི་གི་ཚད་འདི་ད་རེས་ཀྱི་རྩིས་ལོ་ནང་ལོག་ལྟབ་ཀྱིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དུས་ཅི་པེ་རིས་ལུ་སྤྱི་ལོ་2024ལོའི་སམ་མར་ཨོ་ལིམ་པིགསི་ནང་གོ་སྐབས་ཐོབ་ནི་གི་དོན་ལས་འབྲུག་པའི་མདའ་རྩེདཔ་ཚུ་ཏེ་སྦྱང་བ་འབད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་ཏེ་བྱང་ཕྱོགས་ཀྱི་ས་གནས་ཚུ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཏེ་གཞན་མི་ས་གནས་ཚུ་ནང་ས་སྨུག་དུམ་གྲ་རེ་ཏེ་སྤུབས་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་རྒྱལ་ཁབ་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཞབས་སེར་སྒང་ཆུ་ལུམ་བ་ལ་དེ་ལས་ཐོམ་ནན་སི་ལ་ཚུ་ནང་ལུ་མི་ཊར་20འབད་མི་ཊ་ཝར་ཕའུན་ཌེ་ཤཱན་དེ་ལས་ལྕགས་ཀྱི་རཝ་བསྒོར་ནི་དང་སོ་ལར་ཕའུན་ཌེ་ཤཱན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་30ཉི་མ་ཆུ་ཚོད་12་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་17148880ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ནང་ཊི་ཊི་པེ་རིམ་ལུགས་དེ་དུས་མཐུན་འབད་ཡོདཔ་ད་ཏེ་དུས་མཐུན་འབད་ཡོད་པའི་གི་རིམ་ལུགས་དེ་གི་ཐོག་ལས་འབྱུང་ངེས་ཁྲལ་གྱི་འོག་ལུ་ཕྱགས་སྙིགས་དང་ཐོན་སྐྱེད་ཚུ་གི་འཐུས་རྐྱངམ་ཅིག་བསྡུ་ལེན་འབད་ནི་ཟེར་མས། ཨིན་རུང་གཞན་མི་འཐུས་བསྡུ་ལེན་གྱི་ལམ་ལུགས་ཚུ་ཧེ་མ་ག་ཨིནམ་སྦེ་བཞག་སྟེ་ཡོད་ཟེར་མས། ཏེ་དུས་མཐུན་འབད་ཡོད་པའི་གི་རིམ་ལུགས་དེ་ནང་ལུ་སྤྱི་ལོ་2023ལོའི་ནང་ལུ་ཕྱགས་སྙིགས་དང་གཞན་ཐོན་སྐྱེད་ཀྱི་འཐུས་ཡར་སེང་ག་ནི་ཡང་མེད་རུང་གོང་འཕེལ་གྱི་ཁྲལ་དང་ས་ཁྲལ་དེ་ལས་ཁང་ཚན་ཁྲལ་ཚུ་ཕྱིར་བཏོན་བཞག་ཡོདཔ་ཨིན་མས། ཏེ་རང་སོའི་ཁྲལ་ཚུ་ཡང་སྤྱི་ཟླ་ལྔ་པའི་གི་སྤྱི་ཚེས་15གི་ནང་འཁོད་བཏབ་དགོཔ་ད་དེ་གི་ཤུལ་ལས་ཉེས་ཆད་བཀལ་འོང་ཟེར་ཨིནམ་ལས་སྤྱི་ལོ་2022ལོའི་ནང་ལུ་ཁྲལ་མ་བཏབ་པར་ཡོད་མི་ཡོངས་ཀྱིས་རང་སོའི་ཁྲལ་ཚུ་ཁྲོམ་སྡེ་གི་ཡིག་ཚང་ནང་ལུ་བྱོན་ཐོག་ལས་བཏབ་དགོ་ཟེར་ཨིནམ་ད་ཏེ་དེ་ཡང་ཊི་ཊི་པེ་རིམ་ལུགས་དེ་གི་ཐོག་ལས་སྤྱི་ལོ་2023ལོའི་ཁྲལ་རྐྱངམ་ཅིག་བཏབ་ཚུགས་ནི་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་འབྲུག་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་བཟློག་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་ལྕམ་སོགས་ཀྱི་སྐུ་ཚེ་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་དེ་ལས་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་ཆེད་དུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་སྟང་རིན་པོ་ཆེ་མཆོག་གིས་གཙོས་པའི་བླ་སྤྲུལ་དགེ་འདུན་པ་ཡོངས་ཀྱིས་རང་ཟླ་གསུམ་པའི་ཚེས་3ལས་10སྤྱི་ཟླ་བཞི་པའི་སྤྱི་ཚེས་11ལས་18ཚུན་ཉིན་གྲངས་བརྒྱད་ཀྱི་རིང་བདུད་འདུལ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་སྨན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་གསུམ་པའི་ཚེས་10ལུ་དངོས་གྲུབ་བླང་དབང་དང་བཅས་པའི་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ས་ཐག་རིང་སར་བཞུགས་མི་ཚུ་གིས་རང་སོའི་ཚེ་འདིར་གྱི་རྐྱེན་ངན་བར་ཆད་ཐམས་ཅད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་སྨོན་ལམ་བཏབ་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17621445 དང་17627411གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་གཅིག་དང་རྒྱང་འཕྲིན་འཕྲུལ་རིག་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིག་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་ཝི་ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་ལྔ་པ་དང་དྲུག་པ་ལུ་མི་ངོམ་རེ་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་55སྦེ་ཉིན་གྲངས་13གྱི་རིང་ལུ་ལྷ་ས་གི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་པས། གནས་སྐོར་དེའི་ནང་གསེས་བཟའ་བཏུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་ འབྱོན་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། ལགས་སོ། དེ་ཚེ་གཅིག་ཁར་ལས་ང་བཅས་རྫོང་ཁ་ཚོགས་འདུ་གི་ཁྲི་འཛིན་ཚུ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལས་རིམ་འདི་ས་གནས་གཞུང་གི་གནས་ཚད་ཁར་ལུ་སྟབས་བདེཝ་མ་བདེཝ་ག་ཅི་ཐོན་དོ་ག། སྟབས་མ་བདེཝ་འདི་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་འབྲེལ་བ་ཡོད་པའི་དབང་འཛིན་འབྲེལ་བ་ཡོད་པའི་གི་གཙུག་སྡེ་དེ་བཟུམ་སྦེ་བཙག་འཐུ་ལས་གྲུབ་པའི་གཞུང་འདི་ཚུ་དང་གཅིག་ཁར་མཉམ་འབྲེལ་དང་གྲོས་བསྟུན་འདི་ཚུ་ག་ཅི་འབད་དེ་གི་སྦེ་དེ་ཚུ་སྟབས་མ་བདེཝ་ཚུ་སེལ་ནི་གི་འོས་འབབ་དང་གོ་སྐབས་ཚུ་ལེན་དོ་ག་གུ་གཞི་བཟུང་སྦེ་ཞུ་ནི། དྲི་ལན་གྱི་ལས་རིམ་ཅིག་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་རིས་བཟུམ་ཅིག་འབད་བ་ཅིན་ང་ར་གི་སྐུ་མགྲོན་འདི་དབང་འདུས་ཕོ་བྲང་རྫོང་ཁག་ཚོགས་འདུ་གི་ཁྲི་འཛིན་ཀུན་བཟང་འཕྲིན་ལས་ནཱ་བཞུགས་ཏེ་གི་སྦེ་ཡོད་ཟེར། ང་ར་གིས་ཞུ་བ་ཕུལ་བཞིན་དུ་ནཱ་གི་དོན་རྐང་བཙུགས་སྦེ་དབང་འདུས་ལས་ནཱ་གསན་ས་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ས་གནས་གཞུང་གི་གནས་ཚད་ཁར་ལུ་སྟབས་བདེཝ་མ་བདེཝ་དེ་ཚུ་སེལ་དགོ་ནི་གཅིག་འདི་འཐུས་མི་ཚུ་གི་འགན་ཁུར་འབག་ཐངས་ལྕོགས་གྲུབ་འཇོན་ཐང་དེ་ཚུ་ལུ་རག་ལས་ནི་ཨིན་པས་ཟེར། ཨ་ནི་འབདཝ་ད་ང་ར་གི་དྲི་བ་འདི་ས་གནས་གཞུང་གི་འགན་ཁུར་དང་ས་གནས་གཞུང་གི་གནས་ཚད་ཁར་ལུ་ཕྱག་ཞུ་མི་མི་སྡེ་གི་འགོ་ཁྲིདཔ་འཐུས་མི་དེ་ཚུ་གི་ལྕོགས་གྲུབ་ནི་རྟགས་མཐུན་ཏོག་ཏོ་ཅིག་ཡོདཔ་སྦེ་ག་དེ་སྦེ་གཟིགས་ཅི་ག་ཟེར། ལགས། དང་པ་ར་ང་བཅས་ར་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ད་ང་བཅས་ར་གི་ཏེ་ས་གནས་གཞུང་གི་ཏེ་གནས་སྟངས་ཀྱི་སྐོར་ལས་ཏེ་དེ་བཟུམ་མའི་གི་ལས་རིམ་ཅིག་འགོ་འདྲེན་འཐབ་སྦེ་སྦེ་ཏེ་ང་ར་ཡང་དེ་ནང་བཅའ་མར་གཏོགས་ཚུགས་སྦེ་སྦེ་ཏེ་ང་ར་གིས་ཏེ་ཧ་གོ་མི་གི་བསམ་འཆར་ཅིག་ཏེ་ནཱ་ཞུ་ནི་གི་གོ་སྐབས་ཐོབ་མི་འདི་ལུ་ཏེ་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ལགས། གཉིས་པའི་གི་ཐད་ཁར་ཏེ་ང་བཅས་ར་ཏེ་རྒྱང་མཐོང་གཟིགས་ཏེ་གི་སྦེ་བཞུགས་མི་ཏེ་འབྲུག་མི་ཏེ་ཆེ་འབྲིང་ཆུང་གསུམ་ཏེ་ག་ར་ལུ་ཏེ་དང་པ་ར་སྐུ་གཟུགས་བཟང་པོ་ཞུ་གེ་ལགས། གཅིག་ད་ནཱ་གིས་གསུངས་མི་གི་དྲི་བ་གི་ལན་འདི་སྤྱིར་བཏང་གི་ཏེ་ང་བཅས་ར་གི་ས་གནས་གཞུང་གི་གནས་ཚད་ནང་ལུ་ཏེ་ས་གནས་གཞུང་གི་ཏེ་འཐུས་མི་གི་ཏེ་ལྕོགས་གྲུབ་ཀྱི་གནས་སྟངས་འདི་དང་ཏེ་ད་ལྟོ་གི་ང་བཅས་ར་གཉིས་ཏེ་ག་དེ་སྦེ་ཏེ་མགུ་མཐུད་པས་ག་ཟེར། ད་གཅིག་ས་གནས་གཞུང་གི་ས་གོ་ནང་ལུ་ཏེ་ང་བཅས་ཀྱི་ལཱ་གི་ཏེ་གནས་སྟངས་མ་འདྲཝ་ལེ་ཤ་ཡོད་པའི་གི་ནང་ལས་ཏེ་སྤྱིར་བཏང་ག་ར་ང་བཅས་ཀྱི་འཐུས་མི་གི་ལྕོགས་གྲུབ་ཀྱི་གནས་སྟངས་གུ་གཞི་བཞག་སྦེ་སྦེ་ཏེ་ད་ད་རེས་ནངས་པ་གི་གནས་སྟངས་གུ་གཞི་བཞག་འགྱོ་ཅི་འབད་བ་ཅིན་ཏེ་དེ་ཚུ་དུམ་གྲ་ཏེ་ང་བཅས་ར་གི་ཁ་ཐུག་ལས་ཏེ་ལེགས་བཅོས་འབད་དགོཔ་དང་ཏེ་དེ་ལས་འགྱུར་བ་འབག་དགོ་པའི་གི་ཏེ་གནས་སྟངས་ཏེ་ང་རའི་ཁ་ཐུག་ལས་དུམ་གྲ་རེ་མཇལཝ་མས་ཟེར་ལགས། དཔེ་སྦེ་ཞུ་འགྱོ་ཅི་འབད་བ་ཅིན་ཧེ་མ་ང་བཅས་ར་གི་གནམ་ལོ་2011གི་ཧེ་མ་ལུ་ཏེ་ས་གནས་གཞུང་ཟེར་མི་འདི་མི་ག་ཟེར་བ་ཅིན་འདུག། ཨིནམ་ད་ལུ་འགན་ཁུར་དང་འགན་འཁྲི་ཏེ་གནས་སྟངས་འདི་ཏེ་སོ་སོ་སྦེ་ར་འདུག་ཟེར་ལགས། ཏེ་2011ལས་འགོ་བཟུང་སྟེ་གི་སྦེ་ང་བཅས་ར་གི་ས་གནས་གཞུང་ཏེ་ད་ལྟོ་2024ཚུན་ཚོད་ཀྱི་ནང་འཁོད་ནང་འབདཝ་ད་ལུ་ཏེ་ས་གནས་གཞུང་ཐེངས་གསུམ་པ་འགྱོཝ་ད་འབདཝ་ད་ལུ་ལཱ་འབད་ཐངས་ཀྱི་འགན་ཁུར་འབག་ཐངས་ཀྱི་གནས་སྟངས་ར་སོ་སོ་སྦེ་ཡོད་ཟེར། ཏེ་གཅིག་ག་ཅི་ཡོད་ཟེར་བ་ཅིན་ཏེ་དང་པ་ཅིག་ང་བཅས་ར་གི་ཏེ་གཞུང་གི་རྒྱལ་ཁབ་ཀྱི་གོང་འཕེལ་གྱི་ལས་སྣ་ཏེ་ས་གནས་ཁར་ལུ་འབད་དགོ་པའི་གི་ཏེ་རིགས་ཏེ་དེ་ཚུ་ཁྱབ་ཆེ་ཏོག་ཏོ་སྦེ་མ་དངུལ་དེ་ཚུ་གནང་སྦེ་སྦེ་ཏེ་དེ་ཚུ་གི་ཐད་ཁར་ལུ་ཏེ་སྤྱིར་བཏང་གི་ཧེ་མ་གི་དང་ཕྱདཔ་ད་ལུ་ཏེ་ད་ལྟོ་གི་དེ་ཚུ་ཏེ་ཨ་ཙི་མ་འདྲཝ་ཅིག་སྦེ་འབད་དགོ། གཉིས་པའི་གི་ཐད་ཁར་ད་ང་བཅས་ར་གི་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ད་གཙུག་སྡེ་ཏེ་ལས་ཁུངས་ཏེ་ལས་སྡེ་དེ་ཚུ་མེན་མ་གཞི་ཏེ་ཡོད་རིགས་ཡོད་ཚད་ཅིག་སྦེ་གི་ཏེ་འགྱོ་ས་འདི་ཏེ་འགོ་འདི་ཏེ་དང་པ་ར་ང་བཅས་ར་གི་ཏེ་ས་གནས་གཞུང་གི་ཡིག་ཚང་ནང་ལས་སྦེ་ཏེ་འགོ་བཙུགས་ཏེ་གི་སྦེ་འགྱོ་དགོཔ་འབདཝ་ད་ལུ་ཏེ་གཉིས་པ་འདི་ཏེ་འདུག་ཟེར། ད་མཇུག་འདི་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་ཁྲིམས་དང་ལམ་ལུགས་སྲིད་བྱུས་ག་ཅི་བརྩམས་ཏེ་འབད་དེ་འབད་རུང་ར་ཏེ་དེ་ཚུ་གི་ཐད་ཁར་ལྷོད་དེ་འབདཝ་ད་ལུ་ཏེ་ས་གནས་ཁར་གྱི་ད་ང་བཅས་ར་གི་མི་སྡེ་གི་ཏེ་འགོ་ཁྲིདཔ་ཟེར་སླབ་སྟེ་འབད་དེ་འབད་རུང་འདྲ། ཏེ་ས་གནས་གཞུང་གི་འཐུས་མི་ཟེར་སླབ་སྟེ་འབད་དེ་འབད་རུང་འདྲ། ཏེ་དེ་ཚུ་གི་ལྕོགས་གྲུབ་ཡར་འཕར་གྱི་དོན་ལུ་འབད་དེ་འབད་རུང་འདྲ། དེ་ལས་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་ཨིན་ཏེ་འབད་དེ་འབད་རུང་ཏེ་དེ་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གི་འབད་ཞིནམ་ལས་ཏེ་འབད་དགོ་པས། ཏེ་གནད་དོན་གལ་ཆེན་ཁག་ཆེ་ཏོག་ཏོ་ཨ་ནི་གསུམ་གུ་གཞི་བཞགཔ་ད་ལུ་སྤྱིར་བཏང་གི་ས་གནས་གཞུང་གི་ཏེ་ལྕོགས་གྲུབ་ཀྱི་གནས་སྟངས་དང་དབྱེ་བ་ནང་ལུ་ཏེ་འབྲེལ་བ་འདི་ཏེ་ཁྱད་པར་འདི་ཨ་ནི་སྦེ་ཚོརཝ་ཨིན་པས་ཟེར་ང་རའི་གི་ཁ་ཐུག་ལས་ལགས། ལགས་ལགས། གཅིག་ནཱ་གིས་གཉིས་སྦེ་གཞི་བཞག་སྟེ་གི་སྦེ་གསུངམ་ཨིན་པས། གཅིག་འདི་སྤྱི་ལོ་2011གི་ཧེ་མ་འབད་བ་ཅིན་ས་གནས་གཞུང་གི་འགན་ཁུར་འབག་ཐངས་དང་2011ལས་འགོ་བཙུགས་ད་རེས་2023ས་གནས་གཞུང་ཐེངས་གསུམ་པའི་གི་སྐབས་ལུ་འབདཝ་ད་དུས་ཚོད་ཀྱི་རིམ་པ་དང་འཁྲིལ་འགན་ཁུར་འབག་ཐངས་ཡང་འགྱུར་འགྱོ་བའི་གི་ལོ་རྒྱུས་སྦེ་གསུངས་ཏེ་ལགས། ཨ་ནི་གུ་གཞི་བཞག་སྟེ་གི་སྦེ་ཞུ་དགོ་པས་ཟེར། 2011ལས་ས་གནས་གཞུང་འགོ་བཙུགས་འབདཝ་ད་ལུ་2009གི་ས་གནས་གཞུང་གི་བཅའ་ཁྲིམས་གུ་གཞི་བཞག་སྟེ་སྦེ་འགོ་བཙུགསཔ་ཨིན་པས། 2014ནང་ལུ་འདི་གི་འཕྲི་སྣོན་ཅིག་འབད་སྦེ་ད་རེས་དེ་སྒང་གི་བཅའ་ཁྲིམས་འཕྲི་སྣོན་འབད་མི་དང་བཅའ་ཁྲིམས་གསར་བཞེངས་གནང་མི་གཉིས་ལག་ལེན་ལེགས་ཤོམ་སྦེ་འཐབ་མ་ཚུགསཔ་ལས་ར་ད་རུང་འཆར་གཞི་12པའི་ནང་ལུ་འཆར་གཞི་13པ་ད་རེས་ལོ་ལྔ་འཆར་གཞི་13པའི་ནང་ལུ་ས་གནས་གཞུང་གི་བཅའ་ཁྲིམས་འདི་འཕྲི་སྣོན་འབད་ནི་གི་གདོང་ཁ་གུ་ཨིན་པས་ཟེར། ཨ་ནི་འབདཝ་ད་ད་རེས་བཅའ་ཁྲིམས་འདི་འཕྲི་སྣོན་འབདཝ་འདྲཝ་ཅིག་འབད་བ་ཅིན་ས་གནས་གཞུང་གི་གནས་སྟངས་ནང་ལུ་དེ་ལས་བརྟེན་ཏེ་གིས་སྦེ་འགྱུར་བ་ཅིག་ག་ཅི་འོང་དགོ་པའི་གི་རེ་བ་རེ་ཆེ་ཅིག་བསྐྱེདཔ་མས་ག་ཟེར། ལགས། ཏེ་ཨ་ནི་གི་དྲི་བ་འདི་གནམ་མེད་ས་མེད་ང་བཅས་ར་ཁག་ཆེ་ཏོག་ཏོ་ཨིན་པས་ཟེར་ལགས། ད་ལྟོ་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་ད་འགན་ཁུར་དང་རང་དབང་ཏེ་འགན་འཁྲི་འདི་ཚུ་གནང་སྟེ་གིས་སྦེ་ཡོད་ག་ཟེར་བ་ཅིན་ཏེ་དེ་ཚུ་གི་ནང་ལུ་དུམ་གྲ་གཞུང་ལྟེ་བ་དང་ཏེ་ས་གནས་གཞུང་གི་བར་ན་ལུ་ཏེ་དུམ་གྲ་ས་སྟོང་ལུས་དོ་བཟུམ་སྦེ་ང་རའི་གི་ཁ་ཐུག་ལས་ཏེ་དེ་སྦེ་མཇལཝ་ཨིན་པས་ཟེར། ད་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་ཀྱི་ཏེ་དགོངས་དོན་དང་འཁྲིལ་འཁྲིལ་བའི་གི་ཏེ་ད་མ་ས་གནས་ཁར་ལུ་ཏེ་ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་ཧེ་མ་གནམ་ལོ་2011ལུ་ཏེ་ས་གནས་གཞུང་གི་བདག་སྐྱེད་འདི་གནང་སྦེ་འབདཝ་ད་ལུ་ཏེ་ས་གནས་གཞུང་འདི་ཏེ་དམར་ཤོག་ཅིག་མེན་པར་ཏེ་མི་སེར་དང་ཐག་ཉེ་བའི་གཞུང་ཅིག་ཨིན་ཟེར། ཏེ་དེ་བཟུམ་མའི་གི་བཀའ་སློབ་ཅིག་གནང་འབདཝ་ད་ལུ་ཏེ་ང་བཅས་ར་གི་སེམས་ཁ་ལུ་ད་འགན་ཁུར་འབག་ནི་གི་ནང་ལུ་ཏེ་ཧེང་སྐལ་ར་ཏེ་སེམས་ཤུགས་དང་ཏེ་བློ་སྟོབས་ཏེ་སྦོམ་སྦེ་ར་བྱུང་སྟེ་གིས་སྦེ་ལཱ་འབད་འགྱོཝ་ད་ལུ་དུམ་གྲ་ཏེ་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་ལྷན་ཁག་ལས་ཁུངས་དེ་ལས་གཙུག་སྡེ་སོ་སོ་གི་བར་ན་ལུ་དུམ་གྲ་ཏེ་འབྲེལ་གཏོགས་མེད་དོ་བཟུམ་ཅིག་སྦེ་ཏེ་ང་ར་གིས་དེ་སྦེ་ཚོརཝ་ཨིན་པས་ཟེར། ཨིན་རུང་ད་ལྟོ་ནཱ་གིས་གསུངས་མི་གི་ལན་འདི་ཏེ་ཧེ་མ་གི་བཅའ་ཁྲིམས་འདི་ར་ལེགས་ཤོམ་སྦེ་ལྟ་སྤྱོད་འབད་མ་ཚུགས་པར་ཏེ་དོ་རུང་ལོག་སྟེ་གིས་སྦེ་འཕྲི་སྣོན་འབད་འགྱོ་ནི་འདི་གུ་ཏེ་ག་དེ་སྦེ་བྱ་ཐབས་འདི་འོང་ག། ཏེ་དེ་གི་ཕན་གནོད་ག་དེ་སྦེ་འོང་ག་ཟེར་ལགས། ད་དེ་ལོག་ཅ་ཅིག་གི་ཁ་ཐུག་ལས་ང་བཅས་ར་གི་དབང་ཚད་ཕྱིར་སྤེལ་གྱི་དམིགས་ཡུལ་དང་ལྟ་བ་གུ་གཞི་བཞག་སྟེ་གིས་འབད་ཞིནམ་ལས་ཏེ་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་འདི་འཕྲི་སྣོན་འབདཝ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཕན་རླབས་ཆེ་འོང་ཟེར་ཞུ་ནི་ལགས། ལགས། ཏེ་དེ་ལས་ང་བཅས་ར་གི་དབང་ཚད་ཕྱིར་སྤེལ་གྱི་ལྟ་བ་འདི་གུ་མེན་པར་ཏེ་དུམ་གྲ་ཏེ་ས་གནས་གཞུང་གི་ནང་ལུ་ད་ལྟོ་ཡོད་མི་གི་དོན་ཚན་ཏེ་གནད་དོན་གལ་ཆེན་འདི་ཚུ་ཏེ་བསྒྱུར་བཅོས་འབད་དེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་གི་ཐད་ཁར་ལུ་ཏེ་དུམ་གྲ་ས་གོ་ནང་ལུ་ཞབས་ཏོག་ལེན་མི་ཏེ་མི་སེར་ཨིན་པས། ཏེ་དེ་ཚུ་ལུ་དུམ་གྲ་རེ་ཐོ་ཕོག་ནི་གི་ཉེན་ཁ་མེད་ག་ཟེར་དང་། གཉིས་པའི་གི་ཐད་ཁར་ལྷོད་དེ་འབདཝ་ད་ལུ་གོང་འཕེལ་གྱི་ལཱ་འདི་ཚུ་གུ་ཡང་ཏེ་དེ་ནང་ལུ་ཐོ་ཕོག་ནི་གི་ཉེན་ཁ་སྦོམ་སྦེ་འདུག་ཟེར། ཏེ་དེ་ཚུ་ཕན་པ་དང་གནོད་པ་གི་ཐད་ཁར་ལུ་ཏེ་ཆ་འཇོག་འདི་ང་བཅས་ར་གི་རྩ་ཁྲིམས་ཆེན་པོ་གི་དགོངས་དོན་དང་འཁྲིལ་སྦེ་འབདཝ་ད་ལུ་ཏེ་སྤྱི་ཚོགས་ནང་ལུ་ཆ་འཇོག་གྲུབ་དགོཔ་ཨིན་པས། ཏེ་མ་གྲུབ་པའི་ཧེ་མ་ང་བཅས་ར་གི་བཅའ་ཁྲིམས་འདི་ཚུ་ག་ཅི་ར་བཞེངས་ཏེ་འབད་དེ་འབད་རུང་ད་ལྟོ་བཟུམ་ཅིག་འབད་བ་ཅིན་ས་གནས་གཞུང་གི་བཅའ་ཁྲིམས་འདི་ཨིན་པས། འདི་ཚུ་རྒེད་འོག་205གི་ང་བཅས་ར་གི་ས་གནས་གཞུང་གི་འཐུས་མི་དང་ས་གནས་གཞུང་གི་བདག་སྐྱོང་ཚུ་དང་གཅིག་ཁར་ལུ་ཏེ་ད་ང་བཅས་ར་གི་ཟིན་བྲིས་འདི་གུ་ཏེ་ལེགས་ཤོམ་སྦེ་གྲོས་བསྟུན་གནང་སྟེ་གིས་སྦེ་སྤྱི་ཚོགས་ནང་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་འཕྲི་སྣོན་འབད་མི་འདི་གིས་ཕན་ཐོགས་འོང་ཟེར་ལགས། ཏེ་ང་བཅས་ར་གི་ས་གོ་ནང་ལུ་ར་གནས་སྟངས་ཀྱི་ཐད་ཁར་ཏེ་ལེགས་ཤོམ་སྦེ་མ་གཟིགས་པར་ཏེ་ཐད་ཀར་དུ་སྤྱི་ཚོགས་ནང་ཕུལ་ཏེ་གིས་སྦེ་ཡར་སོང་པ་ཅིན་ཏེ་དེ་ལས་ང་བཅས་རའི་ས་གནས་ནང་གི་དཀའ་ངལ་འདི་སེལ་ནི་གི་ཏེ་དོན་ཚན་འདི་ཚུ་ཕུལ་ནང་འཁྱོལ་ཚུགས་པ་ལུ་ཏེ་དུམ་གྲ་ཅིག་ལཱ་ཁག་འོང་ཟེར་ལགས། ཏེ་ང་རའི་གི་ཁ་ཐུག་ལས་འབད་བ་ཅིན་ཏེ་ད་ལྟོ་རྒེད་འོག་205གི་ཏེ་ད་ས་གནས་གཞུང་གི་འཐུས་མི་ཚུ་དང་གཅིག་ཁར་ལུ་ཏེ་བཅའ་ཁྲིམས་ཟིན་བྲིས་འདི་གུ་ཏེ་ལེགས་ཤོམ་སྦེ་གསུང་གྲོས་གནང་ཞིནམ་ལས་ཏེ་མ་འོངས་པ་ནང་ལུ་ས་གནས་གཞུང་གི་བཅའ་ཁྲིམས་འདི་ལོག་ཅི་ར་འཕྲི་སྣོན་འབད་མ་དགོཔ་སྦེ་ཏེ་བཟོ་ཚུགས་ནི་གི་གོ་སྐབས་ཅིག་ཏེ་ང་ར་གིས་དེ་སྦེ་མཐོངམ་ཨིན་པས་ཟེར། ཨ་ནི་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཧེ་མ་གི་འཕྲི་སྣོན་འདི་གིས་ཕན་ཐོགས་ཡི། མ་འོངས་པའི་གི་འཕྲི་སྣོན་བཅའ་ཁྲིམས་འདི་གིས་ཏེ་སྦོམ་སྦེ་ར་ཕན་ཐོགས་ནི་གི་གོ་སྐབས་འདུག་ཟེར་ཨ་ནི་ཞུ་ནི་ཨིན། ལགས་བཀའ་དྲིན་ཆེ་ལགས། ཧེ་མ་གི་བཅའ་ཁྲིམས་འདི་བསྟར་སྤྱོད་འབད་མ་ཚུགསཔ་ལས་ད་རེས་ལོག་འཕྲི་སྣོན་འབད་རུང་ཡང་འདི་གིས་ཁེ་ཕན་ཅིག་ག་དེ་སྦེ་འོང་ག་ཟེར་གྱི་དོགས་པ་ཅིག་ནཱ་ལས་གསུངམ་ཨིན་པས། གཅིག་འདི་གྲོས་བསྟུན་དང་མཉམ་འབྲེལ་ར་ས་གནས་གཞུང་དང་གཅིག་ཁར་མ་བཏུབ་བཏུབ་སྦེ་འབད་ཡར་སོང་པ་ཅིན་ད་རེས་འཕྲི་སྣོན་འབད་ནི་གི་ཟིན་བྲིས་འདི་གུ་འདི་ས་གནས་གཞུང་གི་ཁ་ཐུག་ལས་ཐད་ཀར་ཉེ་ཀར་སྦེ་ར་རྒྱབ་སྐྱོར་གནང་ནི་བཟུམ་སྦེ་ནཱ་ལས་འདི་གསུངམ་ཨིན་པས། བཀའ་དྲིན་ཆེ་ཟེར། ད་གཅིག་འདི་སྤྱིར་བཏང་ས་གནས་གཞུང་གི་གནས་ཚད་ནང་གི་ལོ་རྒྱུས་རེ་སླབ་འབད་བ་ཅིན་ལོ་རྒྱུས་སླབ་དགོཔ་ལེ་ཤ་འདུག་ལགས། ཨིན་རུང་ད་རེས་རྫོང་ཁག་གི་གནས་ཚད་ཁར་འབདཝ་ད་རྫོང་ཁག་གི་ལོ་རྒྱུས་སྦེ་ཞུ་དགོ་ནི་མས་ཟེར། ད་ང་བཅས་ར་ས་གནས་གཞུང་ཟེར་བའི་སྒང་ལས་རྫོང་ཁག་ཅིག་ནང་ལུ་གྲོས་ཐག་བཅད་མི་འདུས་ཚོགས་མཐོ་ཤོས་ཅིག་ཨིན་ལགས། ཨ་ནི་འབདཝ་ད་ལུ་ས་གནས་གཞུང་གི་གནས་ཚད་ཁར་གྱི་ཁེ་ཕན་འདི་ཚུ་ག་དེ་སྦེ་འབྱུང་དོ་ག་སྟབས་མ་བདེཝ་ཚུ་ག་དེ་སྦེ་སེལ་དོ་ག་འདི་གཅིག་འདི་ས་གནས་གཞུང་གི་འགོ་ཁྲིདཔ་ཚུ་ལུ་ར་རག་ལསཔ་ཨིན་པས་ཟེར། ད་དབང་འདུས་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་སྤུ་ན་བཟང་ཆུ་དང་པ་དང་གཉིས་པ་གཉིས་ཆ་ར་ས་གོ་ཕུལ་ནང་ལུ་སྦེ་ད་རེས་ལས་འགུལ་ཚུ་འགོ་བཙུགས་ལ་ལུ་མཇུག་བསྡུ་རན་པ་ལུ་ཡོདཔ་ཅིག་ད་ལོ་གཅིག་མེད་ལགས། ལ་ལུ་ཅིག་ད་རེས་མཇུག་བསྡུ་ན་མ་བསྡུ་ན་ག་ནཱ་ལས་ཕར་འགོ་བཙུགསཔ་ཨིན་ན་མཇུག་བསྡུཝ་ཨིན་ན་མ་ཤེས་པའི་གི་གདོང་ཁ་གུ་འབདཝ་ད་ལས་འགུལ་འདི་ནི་ལས་བརྟེན་ཏེ་གིས་སྦེ་སྤུ་ན་བཟང་ཆུ་དང་པ་དང་གཉིས་པ་འདི་ནི་ལས་བརྟེན་ཏེ་གིས་སྦེ་དབང་འདུས་རྫོང་ཁག་ཤར་དར་རྒྱས་རྒེད་འོག་15གི་མི་སེར་ཚུ་ལུ་ཁེ་ཕན་ཅིག་ག་ཅི་རེ་བཅོ་དོ་ག་ཟེར། ལགས། ད་སྤྱིར་བཏང་གི་ཧེ་མ་ང་ར་ཁྲི་འཛིན་སྦེ་བཙག་འཐུ་གྲུབ་སྟེ་གིས་སྦེ་ཏེ་ཟླ་ངོ་ དག་པ་ཅིག་གི་ཤུལ་མ་ལུ་ཏེ་ད་ང་གིས་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་ད་ང་བཅས་ཀྱི་དྲི་བཀོད་ཀྱི་ལས་རིམ་ཅིག་ནང་ལུ་འབདཝ་ད་ལུ་ཏེ་དྲི་བ་འདི་བཏོན་པ་ཨིན་ཟེར་ལགས། ད་སྤུ་ན་གཙང་ཆུ་ལས་འགུལ་ལས་བརྟེན་པའི་གི་ས་གནས་ཁ་ལུ་མི་སེར་ལུ་ཏེ་ཕན་གནོད་ཀྱི་སྐོར་ལས་འབད་བ་ཅིན་སྤྱིར་བཏང་གི་ལས་འགུལ་ལས་འདི་ང་བཅས་ར་གི་འབྲུག་རྒྱལ་ཁབ་ཀྱི་ལས་འགུལ་ཅིག་འབདཝ་ད་ལུ་ཏེ་མི་སེར་ལུ་ཏེ་ཕན་པ་དང་གནོད་པ་འདི་གཉིས་ཆ་ར་ཏེ་ཡོདཔ་ཆ་ལམ་ཏེ་འདྲ་མཉམ་སྦེ་ཏེ་འོངམ་མས་ཟེར། ཏེ་ཕན་པ་འདི་ག་ཅི་འདུག་ཟེར་བ་ཅིན་ཏེ་ད་རང་གི་ཚོང་ལམ་གྱི་གོ་སྐབས་དང་མི་སེར་གྱིས་འབད་བ་ཅིན་ཏེ་ཁོང་རའི་གི་ཐོན་ཤུགས་འདི་ཚུ་ཐོན་སྐྱེད་འདི་ཚུ་ཏེ་ད་ཁྲོམ་ཁ་ལུ་བཙོང་འབདཝ་ད་ལུ་ཏེ་མི་རློབས་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་དུམ་གྲ་ཅིག་ཁེ་ཕན། དེ་ལས་ཁྲོམ་ཁ་གི་གནས་སྟངས་ལུ་གཞི་བཞག་སྟེ་གིས་སྦེ་ཏེ་ཁྲོམ་ཁ་སྡོད་མི་གི་གནས་སྟངས་ལུ་གཞི་བཞག་སྟེ་འབད་བ་ཅིན་ཏེ་བ་འཇོ་ཁྲོམ་ཁ་ལུ་སྡོད་ཁྱིམ་ནང་ལུ་ཏེ་སྡོད་མི་འདི་ཏེ་སྤུ་ན་གཙང་ཆུ་ལས་འགུལ་གྱི་འདི་ཆགས་པའི་ངང་ལས་ཏེ་སྡོད་མི་མེད་པའི་གི་དཀའ་ངལ་སེལ་ཐབས་ཀྱི་ལམ་ལུ་ཏེ་འདི་ཚུ་ཕན་ཐོགས་ཀྱི་ཐད་ཁར་ཏེ་དབྱེ་ཁག་མ་འདྲཝ་ལེ་ཤ་གི་ཐོག་ལུ་ཏེ་ཕན་ཐོགས་པས་ཟེར། ཏེ་གནོད་པ་གི་ཐད་ཁར་ལྷོད་དེ་འབདཝ་ད་ལུ་འདི་ཏེ་ད་ང་བཅས་ར་ཏེ་ག་ར་གིས་མཁྱེན་ས་ཆེ། ད་ཉེ་འདབས་ཀྱི་གཡུས་ཚན་དེ་ལས་ཉེ་འདབས་ཀྱི་རྒེད་འོག་ཚུ་ནང་ལུ་ཏེ་འདི་ཚུ་ལུ་འདི་གནས་སྟངས་མ་འདྲཝ་ཏེ་ལེ་ཤ་བྱུངམ་ཨིན་པས་ཟེར་ལགས། དང་པ་ཅིག་ང་བཅས་ར་གི་ས་ཆ་གི་སྨོ་ཤིག་ལགས། ད་ས་ཆ་གི་འདི་ཏེ་ང་བཅས་ར་གི་གཞུང་གི་གཞུང་ལུ་ཏེ་ང་བཅས་ཀྱིས་ཁག་ཆེ་འདི་ཨིན་པ་ཅིན་ཏེ་འདི་ང་བཅས་ར་གི་ས་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་མི་སེར་གྱི་ཁ་ཐུག་ལས་ཏེ་འདི་ཕུལ་དགོ་པས་ཟེར། ཨིནམ་ད་ལུ་ས་ཚབ་ཀྱི་ཐད་ཁར་ལྷོད་དེ་འབདཝ་ད་ལུ་ཏེ་དུས་ཚོད་དུམ་གྲ་ཏེ་ད་ང་བཅས་ར་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་ལས་འགུལ་གྱི་ཁ་ཐུག་ལས་ཨིན་རུང་འདྲ་བར་ན་ཀོ་ལུ་ང་བཅས་ར་གི་རྫོང་ཁག་བདག་སྐྱོང་གི་ཁ་ཐུག་ལས་ཨིན་ཏེ་འབད་དེ་འབད་རུང་འདྲ་ཏེ་དུས་ཚོད་དུམ་གྲ་ཏེ་ད་མི་སེར་ལུ་ཁེ་ཕན་ཡོདཔ་སྦེ་ཏེ་ཕན་ཐོགས་སྦེ་ཏེ་བྱིན་དགོ་པའི་གི་ཏེ་དོན་ཚན་ནང་ལུ་ཏེ་དེ་སྦེ་བཅའ་ཁྲིམས་ཀྱི་དོན་ཚན་ནང་བཀོད་དེ་ཡོད་དེ་འབད་དེ་འབད་རུང་ཏེ་དུས་ཚོད་ག་དེ་སྦེ་ཐོབ་དོ་ག་ཟེར་ཏེ་དུས་ཚོད་ང་བཅས་ཀྱིས་གཟིགས་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ལགས། ཏེ་གནས་སྐོརམ་གྱི་ཐད་ཁར་འབད་བ་ཅིན་དེ་ལས་ང་བཅས་ར་གི་ས་གནས་ནང་ལུ་ཏེ་ད་མཐའ་འཁོར་གནས་སྟངས་ཀྱི་ཏེ་ག་ཅི་འབད་དེ་འབད་རུང་ཏེ་བཙོག་རླུང་གི་ཐད་ཁར་ལུ་འབདཝ་ད་ལུ་ཏེ་ལོ་ཐོག་ལུ་གནོད་ནི། དེ་ལས་ང་བཅས་ར་གི་སེམས་ཅན་ཏེ་གནས་སྐོརམ་གྱི་ཐད་ཁར་ཡང་དེ་སྦེ་འདུག། ཏེ་ཕན་རླབས་ཀྱི་ཐད་ཁར་ད་ཅི་གོང་ལས་ཞུ་དོ་བཟུམ་སྦེ་མས། ཨིནམ་ད་ལུ་ཁག་ཆེ་ཤོས་འདི་ཉེ་འདབས་ཀྱི་ཏེ་ས་ལས་འགུལ་ནང་ཚུད་ཡོད་མི་འདི་ཚུ་གི་འདི་དཀའ་ངལ་འདི་ཏེ་ང་བཅས་ཀྱིས་ཕྲན་ཚེགས་ཅིག་སྦེ་སེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་ལས་འགུལ་ཨིན་པས། ཏེ་རྒྱབ་སྐྱོར་འདི་ཕུལ་ར་ཕུལ་དགོ་པས་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་མི་སེར་ལུ་ཡང་ཏེ་ད་ཁྱད་ཆོས་ཡོདཔ་ཅིག་སྦེ་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཕན་ཐོགས་ནི་བཟུམ་སྦེ་ང་ར་གིས་དེ་སྦེ་མཇལ་ཡི་ཟེར། ལགས། ཕན་ཐོགས་དང་གནོད་པ་གཉིས་ཆ་ར་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་ཅི་འདི་རྫོང་ཁག་ཚོགས་འདུ་ནང་ལུ་ལོ་དུས་ཅི་སང་ཕོད་མེན་པར་གསུང་གྲོས་ཅིག་གནང་གྲོས་གཞི་ཅིག་བཙུགས་གྲོས་ཆོད་ཅིག་བཏོན་འབད་ཞིནམ་ད་གྲོས་ཆོད་འདི་ཚུ་དང་ལེན་འབད་ནི་གི་རིམ་པ་ནང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གི་ཁ་ཐུག་ལས་འཐུས་ཅིག་ཤོརཝ་མེན་ན་ཟེར། ག་ཅི་སྨོ་ཟེར་བ་ཅིན་གྲོས་གཞི་ལ་ལུ་ཅིག་འདི་ལོ་གཉིས་གཉིས་གསུམ་གསུམ་དེ་རེ་ཐོནམ་མས་ལགས། དབང་འདུས་རྫོང་ཁག་ནང་ལུ་དཔེ་འབད་བ་ཅིན་ཕྱགས་སྙིགས་བླུག་ས་གི་ས་གོ་ཅིག་ལོ་དུས་ཅི་སང་ཕོད་མེན་པར་དཔེ་འབད་ལྕང་མ་ལབ་ས་ཟེར་ཡར་རིན་ཆེན་སྒང་གི་ལྟག་ལུ་ཡོད་མི་གི་ལོ་རྒྱུས་འདི་རྫོང་ཁག་ཚོགས་འདུ་ཚར་གཉིས་གསུམ་ཅིག་ནང་ར་ལོ་རྒྱུས་སླབ་ནུག། དུས་ཅི་ལོ་རྒྱུས་ཐོན་དེས་ཟེར། འདི་ན་ཧིང་ཤུལ་ཧིང་གྲོས་ཆོད་བཏོན་མི་འདི་དང་ལེན་མ་འབད་བར་བདག་མེད་རྩིས་མེད་སྦེ་ག་དེ་སྦེ་ལུས་སོཔ་ཨིན་ན་ཟེར་མི་གི་དོགས་སེལ་ཅིག་ཞུ་དགོ་ནི་མས་ཟེར། ལགས། ད་ནི་ས་གནས་གཞུང་གི་གནས་ཚད་ནང་ལུ་ང་བཅས་ཀྱིས་ད་རྒེད་འོག་ཚོགས་སྡེ་འབད་དེ་འབད་རུང་འདྲ་རྫོང་ཁག་ཚོགས་འདུ་འབད་དེ་འབད་རུང་འདྲ་ཏེ་དེ་ཚུ་གི་ང་བཅས་ར་གི་དོན་ཚན་ནང་ལུ་འཛུལ་བལྟཝ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ར་གི་རྒེད་འོག་གི་འབད་བ་ཅིན་ཏེ་རྒེད་འོག་གི་ཏེ་གྲོས་ཐག་བཅད་མི་གི་ཏེ་འདུ་ཚོགས་ཏེ་མཐོ་ཤོས་ཅིག། དེ་ལས་རྫོང་ཁག་གི་འབད་བ་ཅིན་རྫོང་ཁག་གི་གནས་ཚད་ནང་ལུ་ཏེ་རྫོང་ཁག་ཚོགས་འདུ་འདི་མཐོ་ཤོས་ཅིག་སྦེ་འདུག་ཟེར་ལགས། ད་ང་ར་གི་ཁ་ཐུག་ལས་གྲོས་གཞི་དང་ལེན་གྱི་ཐད་ཁར་ལྷོད་དེ་འབདཝ་ད་ལུ་ཏེ་གྲོས་གཞི་དང་ལེན་གྱི་འདི་ས་གནས་གཞུང་གི་ཡིག་ཚང་གི་ཁ་ཐུག་ལས་རྫོང་ཁག་ཚོགས་འདུ་གི་ཁ་ཐུག་ལས་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་གསུང་གྲོས་འདི་ལོག་ཅི་ར་ཐོན་མི་འདི་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་དེ་གི་གྲོས་གཞི་འདི་དང་ལེན་འབད་ཡི་གི་ཚུལ་ཅིག་སྦེ་ལགས། ཏེ་དེ་ཨིན་ཟེར་ལགས། ད་ཧེ་མ་ང་བཅས་ཀྱི་ད་ལྟོ་དཔེ་འདི་ནང་གི་ཏེ་ང་བཅས་ར་གི་ཕྱགས་སྙིགས་བླུག་སའི་གི་ས་གོ་གི་གནས་སྟངས་ཅིག་སྦེ་སོང་སྟེ་ཨ་ནི་ནང་ལུ་གནས་སྟངས་མ་འདྲཝ་འདི་ཏེ་ང་བཅས་ཀྱི་ཁ་ཐུག་ལས་ཡིག་ནང་གི་ས་གོ་འདི་མ་ད་པུ་ལས་དོག་དྲགས་འདུག། དེ་ལས་ང་བཅས་ཀྱིས་ཡིག་ནང་ལས་སྤོ་བཤུད་འབད་དགོ་པས་ཟེར་ཏེ་ས་གོ་གཞན་ཅིག་ཁར་ངོས་འཛིན་འབདཝ་ད་ལུ་ཏེ་རྫོང་ཁག་ཚོགས་འདུ་གི་གྲོས་ཆོད་ཀྱི་ལྟག་ལས་འབད་དེ་གིས་སྦེ་ཏེ་ཕྱག་ལཱ་མཛད་འགྱོ་མི་གི་གཙུག་སྡེ་རེ་རེ་གཉིས་གཉིས་མཇལཝ་ཨིན་པས་ཟེར། ལགས། ཏེ་དེ་སྦེ་འགྱོཝ་ད་ལུ་ཏེ་དེ་ལུ་རྒྱབ་སྐྱོར་འབད་མི་ཅིག་ང་རའི་ཁ་ཐུག་ལས་དཀོན་དྲགས་བཟུམ་ཅིག་སྦེ་ཚོརཝ་ཨིན་ཟེར་ལགས། ད་གཙུག་སྡེ་རང་རང་སོ་སོ་གི་རང་དབང་ཅིག་འདུག་པ་ལགས། དཔེ་སྦེ་བཞག་པ་ཅིན་ཏེ་དེ་གྲོས་གཞི་འདི་ལོག་ཅི་ར་གསུང་གྲོས་འདི་མ་གནངམ་ལུ་གནང་དགོཔ་སྦེ་ཡར་སོ་ཡི། ང་བཅས་རྫོང་ཁག་ཚོགས་འདུ་གི་ཁ་ཐུག་ལས་ངོས་འཛིན་འབད་མི་གི་ས་གནས་ནང་ལུ་ཏེ་ང་བཅས་ཀྱི་ནགས་ཚལ་གྱི་གནང་བ་འདི་ཏེ་ཐོབ་མ་ཚུགས་པ་ལས་བརྟེན་ཏེ་གིས་སྦེ་ཏེ་དོ་རུང་ང་བཅས་ཀྱིས་ཚོགས་ཐེངས་རྗེས་མ་ནང་ལུ་ཏེ་གསུང་གྲོས་གནང་དགོ་པའི་གི་གནད་དོན་འདི་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ལགས། དཔེ་དེ་དང་ཅོག་ར་འཐདཔ་སྦེ་ང་བཅས་ར་གི་རྫོང་ཁག་20གི་རྫོང་ཁག་ཚོགས་འདུ་ནང་ལུ་གནས་སྟངས་ག་ར་དེ་སྦེ་ཤར་དོ་འོང་ཟེར་མནོཝ་མས། ཏེ་ནཱ་གི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། རྫོང་ཁག་ཚོགས་འདུ་གི་ཁ་ཐུག་ལས་གྲོས་ཐག་ཆོད་པའི་གི་གྲོས་གཞི་དང་ལེན་འདི་རྫོང་ཁག་ནང་འབད་བ་ཅིན་རྫོང་ཁག་བདག་སྐྱོང་གི་དབུ་ཁྲིདཔ་འདི་དྲག་ཤོས་རྫོང་བདག་ཨིན། དྲག་ཤོས་རྫོང་བདག་ཚུ་གི་ཁ་ཐུག་ལས་རྫོང་ཁག་ཚོགས་འདུ་གི་གྲོས་གཞི་དང་ལེན་འབད་ནི་འདི་བརྟག་དཔྱད་འབད་ནི་འདི་ཏེ་ཐད་ཀར་དུ་ཏེ་ད་ང་བཅས་ར་གི་ལས་ཁུངས་དང་ལས་སྡེ་ཏེ་དེ་ཚུ་གི་ཏེ་འགན་ཁུར་ཨིན་ཟེར་ཞུ་ནི་ལགས། གལ་སྲིད་གྲོས་གཞི་འདི་དང་ལེན་མ་འབད་བར་བརྟག་དཔྱད་མ་འབད་བར་ཡར་སོངམ་འདྲཝ་ཅིག་འབད་བ་ཅིན་གནད་དོན་ག་ཅི་ལས་བརྟེན་ཏེ་གིས་སྦེ་འབད་མ་ཚུགསཔ་ཨིན་ན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཏེ་དེ་དྲི་བ་བཀོད་དེ་གིས་སྦེ་འབད་ནི་གི་འགན་ཁུར་འདི་རྫོང་ཁག་ཚོགས་འདུ་གི་ཏེ་ཡིག་ཚང་ལུ་ཕོག་ཟེར་ཞུ་ནི་ལགས། དང་པ་འདི། གཉིས་པའི་གི་ཐད་ཁར་ད་ང་རའི་གི་ཁ་ཐུག་ལས་ལྟ་བུ་ར་དེ་སྦེ་ཞུ་དོ། ཏེ་ང་ར་རྫོང་ཁག་ཚོགས་འདུ་གི་ཁྲི་འཛིན་ཅིག་སྦེ་འོང་འབད་ཞིནམ་ལས་ཏེ་ད་ང་བཅས་ཀྱི་རྫོང་ཁག་ཚོགས་འདུ་གི་འདི་སྤྱིར་བཏང་རྒྱལ་ཡོངས་ཀྱི་ཁྲིམས་དང་སྲིད་བྱུས་ཀྱི་འོག་ལུ་གནས་དགོ་པའི་གི་གཙུག་སྡེ་ཅིག་འབད་བ་ལས་བརྟེན་ཏེ་གིས་སྦེ་ཕར་ལས་ང་བཅས་ཀྱི་རང་དབང་མེད་པའི་གི་གྲོས་འཆར་སྲིད་བྱུས་བསྒྱུར་བཅོས་འབད་དགོ་པའི་གི་ལེགས་བཅོས་འབད་དགོ་པའི་གི་ཏེ་གྲོས་གཞི་འདི་ཚུ་ང་བཅས་ཀྱི་ལྷན་ཁག་དང་ལས་ཁུངས་ནཱ་གཞུང་ལྟེ་བ་ལུ་ཕུལ་ནི་ཡོད་ལགས། ཏེ་དེ་ཚུ་ཡང་ང་བཅས་ཀྱིས་ཐད་ཀར་དུ་ཏེ་ལན་ཚྭ་འདི་ཚུ་ཏེ་ང་བཅས་ར་གི་མནོ་དོ་བཟུམ་ཅིག་དང་ཏེ་ང་བཅས་ར་གི་མི་སེར་གྱི་སྟབས་མ་བདེ་དཀའ་ངལ་འདི་ཐད་ཀར་དུ་སེལ་འོང་མས་ག་ཟེར་བ་ཅིན་ཏེ་དེ་ཚུ་ཡང་དཀའ་ངལ་སྦོམ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ས་གནས་གཞུང་གི་འཐུས་མི་གི་གཙུག་སྡེ་གི་ཁ་ཐུག་ལས་འཐུས་ཤོར་དོ་ཡོད་ག། དེ་ལས་ང་བཅས་ར་གི་ས་གནས་གཞུང་གི་རྒྱབ་ཁ་ལས་ཁྱད་རིག་གི་རྒྱབ་སྐྱོར་གནང་མི་ཞི་གཡོགཔ་དང་དེ་ལས་ལྷན་ཁག་དང་ལས་ཁུངས་འདི་ཚུ་གི་ཁ་ཐུག་ལས་བདག་མེད་སྦེ་བཞག་དོ་ཡོད་ག། ཏེ་ཨ་ནི་གཉིས་ཀྱི་བར་ན་ལུ་དབྱེ་བ་ཕྱེ་ཚུགས་པ་ཅིན་དེ་ལས་ཕར་ད་ས་གནས་གཞུང་གི་གཙུག་སྡེ་འདི་སྒྲིང་སྒྲིང་འགྱོ་འོང་ཟེར་ཞུ་ནི་ལགས། ལགས། རྫོང་ཁག་ཚོགས་འདུ་ནང་ལས་གྲོས་ཆོད་བཏོན་བཏང་མི་གི་ཡང་ཅིན་ཡང་ན་འབྲེལ་བ་ཡོད་པའི་གི་དབང་འཛིན་ཨིན་པས། ཡང་ཅིན་ཞི་གཡོགཔ་རྫོང་ཁག་བདག་སྐྱོང་ཨིན་པས། ཐད་ཀར་དུ་འབྲེལ་བ་ཡོད་མི་འདི་རྫོང་ཁག་ཚོགས་འདུ་ནང་ཨིནམ་འདྲཝ་ཅིག་འབད། དེ་ཚུ་གི་འཐུས་ཤོར་ཐང་ཐད་རེ་ཆགས་འབད་བ་ཅིན་དེ་བདག་མེད་རྩིས་མེད་སྦེ་མ་བཞག་པར་རྩིས་བདའ་བཏང་སྦེ་ཞིནམ་རྟིང་བདའ་སྟེ་ལོ་རྒྱུས་རེ་དྲིས། དེ་ལས་ག་དེ་སྦེ་འབད་དོ་ག་གུ་དེ་སྦེ་འབད་དོ་ག་ཟེར་གི་ལོ་རྒྱུས་སླབ་ནི་གི་དབང་ཚད་དང་འགན་ཁུར་ཡང་རྫོང་ཁག་ཚོགས་འདུ་ལུ་ཡོད་པ་ལགས། དེ་ཅིག་ཡང་ག་དེ་སྦེ་མཛད་དོ་ག་ཟེར། ང་བཅས་ཀྱིས་ག་དེ་སྦེ་མཛད་དོ་ཟེར་བ་ཅིན་རྫོང་ཁག་ཚོགས་འདུ་གིས་ད་ག་ར་ཡོདཔ་ཅིག་ལམ་ཅོག་ར་འཐད་དོ་འོང་ཟེར་ལགས། དཔེ་སྦེ་ད་ང་གིས་གནད་དོན་ཅིག་གི་ཐོག་ལུ་སྦེ་ཞུ་གེ། ང་རའི་གི་ཕར་ལུ་འབད་བའི་གི་གནད་དོན་ཅིག་གི་ཐོག་ལུ་སྦེ། ཏེ་དང་པ་ར་ང་བཅས་ཀྱི་ད་ས་གནས་གཞུང་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་འབདཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ལམ་སྲོལ་འདི་མི་ཉམས་གོང་འཕེལ་དང་ཉམས་པ་སོར་ཆུད་འབད་དགོ་པའི་གི་ཏེ་དོན་ཚན་ཅིག་ཏེ་ང་བཅས་ར་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གི་སྦེ་ཏེ་འགན་ཁུར་ཅིག་བཀལ་ཏེ་གི་སྦེ་འདུག་ཟེར་ལགས། ས་གནས་ནང་ལུ་ལྟཝ་འདྲཝ་ཅིག་འབད་བ་ཅིན་ལམ་སྲོལ་འདི་བདག་འཛིན་འབད་དགོ་པ་ཅིན་ས་གནས་ནང་ལུ་མི་རློབས་འདི་དགོ་པས། མཐུན་རྐྱེན་འདི་བྱིན་དགོ་པས། ཏེ་དེ་ཚུ་གི་ཐོག་ལུ་ང་བཅས་རྫོང་ཁག་ཚོགས་འདུ་ནང་ལུ་གསུང་གྲོས་ཞིབ་པར་སྦེ་གནང་སྟེ་གི་སྦེ་དཔེ་སྦེ་ཞུ་བ་ཅིན་ཤར་གྱི་གློག་ལྕོག་ཉི་ཟེར་སྒང་གི་སྒྲོམ་ཆེན་དར་དཀར་རྒེད་འོག་དབུ་མ་གི་ཚེས་10། དགའ་སེང་མཚོ་ཧོམ་རྒེད་འོག་ང་རའི་གི་རྒེད་འོག་ནང་གི་ཚེས་10། ཏེ་དེ་ཚུ་དུས་སྟོན་གནམ་མེད་ས་མེད་སྦོམ་ཨིན་པས། ཏེ་དེ་ཚུ་ང་བཅས་ཀྱིས་ཉམས་སྲུང་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ཕྱག་དངུལ་འདི་དགོ་པས་ཟེར་རྫོང་ཁག་ཚོགས་འདུ་ནང་ལུ་ཞིབ་པར་སྦེ་གསུང་གྲོས་གནང་ཡི། དེ་ཚུ་གི་སྲིད་བྱུས་ཅིག་དུམ་གྲ་ཅིག་བསྒྱུར་བཅོས་འབད་ཚུགསཔ་འདྲཝ་ཅིག་འབད་བ་ཅིན་ས་གནས་གཞུང་ལུ་རང་དབང་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་ང་བཅས་ཀྱིས་འཛིན་སྐྱོང་འབད་ཚུགས་ནི་མས་ཟེར། ཏེ་གསུང་གྲོས་གནང་སྦེ་སྦེ་དེ་ལས་ང་བཅས་ཀྱིས་ས་གནས་གཞུང་སྐྱོང་ལས་བརྒྱུད་དེ་གི་སྦེ་ནང་སྲིད་ལྷན་ཁག་དང་དངུལ་རྩིས་ལྷན་ཁག་ལུ་ཏེ་ང་བཅས་ཀྱིས་ཞུ་བ་སྦེ་ཕུལ་ཡི། གྲོས་ཆོད་སྦེ་ར་ཕུལ་ཡི་ཟེར་ཞུ་ནི། ཚོགས་ཐེངས་རྗེས་མ་ནང་ལུ་ཐད་ཀར་དུ་ཏེ་ལན་ཚྭ་ཅིག་དགོ་པས། གྲོས་ཆོད་འདི་དེ་སྦེ་ཕུལ་ཡི་ཟེར་ཞུ་ནི། ཨིནམ་ད་ལུ་ཡིག་ཐོག་གི་ཞུ་བ་ཡིག་ཐོག་གི་ལན་ཚྭ་འདི་ང་བཅས་ཀྱིས་མ་ཐོབ་པ་ལས་བརྟེན་ཏེ་གི་སྦེ་དེ་ལས་ང་རའི་གི་ཁ་ཐུག་ལས་གནད་དོན་ག་ཅི་ལས་བརྟེན་ཏེ་གི་སྦེ་ཡིག་ཐོག་གི་ལན་ཚྭ་འདི་གནང་མ་ཚུགསཔ་ཨིན་ན། ཏེ་འདི་ང་གིས་ཚོགས་ཐེངས་རྗེས་མ་ནང་ཏེ་ལེགས་ཤོམ་སྦེ་ར་ཏེ་ཁོང་ར་ལུ་གྲོས་བསྟུན་འབད་ཡི་ཟེར་ཞུ་ནི་ལགས། དེ་ལས་རྐྱངམ་ཅིག་ཏེ་དེ་ལས་ང་བཅས་ཀྱིས་ཡིག་ཐོག་གི་ལན་ཚྭ་འདི་ཏེ་དེ་ལས་རྐྱངམ་ཅིག་ཐོབ་ཨིན་པས་ཟེར། ཨ་ནི་འབདཝ་ད་ལུ་ས་གནས་གཞུང་གི་ཡིག་ཚང་གི་དང་འགན་ཁུར་འབག་མི་གི་འཐུས་ཤོར་མེནམ་ཞིནམ་ལས་རྒྱབ་སྐྱོར་དང་རྒྱབ་སྣོན་ཡིད་ཆེས་བསྐྱེད་མི་ལས་ཡིད་ཆེས་བསྐྱེད་མི་འདི་ཏེ་མར་འགྱོ་བ་ལས་བརྟེན་ཏེ་གི་སྦེ་མེན་ན་ཟེར། ཏེ་ང་རའི་གི་ཁ་ཐུག་ལས་ཏེ་ཨ་ནི་སྦེ་ཨིན་ཟེར་ཞུ་ནི་ལགས། སྲིད་བྱུས་ཅིག་ལུ་བརྟེན་ཏེ་གི་སྦེ་སྟབས་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཀྱི་སྲིད་བྱུས་བསྒྱུར་བཅོས་འབད་ནི་རང་དབང་འདི་རྫོང་ཁག་ཚོགས་འདུ་ལུ་མེད་པ་ལགས། གསུངས་ཏེ། རྒྱལ་ཡོངས་ཀྱི་སྲིད་བྱུས་འདི་བསྒྱུར་བཅོས་འབད་ནི་འདི་གཙུག་སྡེ་རང་རང་སོ་སོ་གི་རང་དབང་ཨིན་མས། འགོ་དང་པ། གཉིས་པའི་གི་ཐད་ཁར་ལུ་ང་བཅས་ར་གི་སྤྱི་ཚོགས་ཨིན་པས། ཏེ་འབྲེལ་བ་ཡོད་མི་གི་ལུ་ཕུལ་འབདཝ་ད་ལུ་ ཁོང་གི་ཁ་ཐུག་ལས་ཐད་ཀར་གྱི་ཚོགས་ཐེངས་རྗེས་མ་ནང་ལུ་ཏེ་ལན་གསལ་འདི་ང་བཅས་ལུ་ལྷོད་དགོ་ནི་ཨིན་པས་ཟེར་ཏེ་ང་རའི་གི་ཁ་ཐུག་ལས་འདི་རེ་བ་ད་ཨ་ནི་སྦེ་ར་བསྐྱེད་པས་ལགས། བཀའ་དྲིན་ཆེ། བཀའ་དྲིན་ཆེ། ས་གནས་གཞུང་གི་གནས་ཚད་ཁར་ལུ་དུམ་གྲ་ཅིག་ཐབས་ཆག་མི་འདི་ཞུ་བ་ཕུལ་ཏེ་གིས་སྦེ་འབད་རུང་འབྲེལ་བ་ཡོད་པའི་དབང་འཛིན་ཚུ་གིས་དུས་ཚོད་ལས་དགོས་མཁོ་ཡོད་པའི་གི་ལན་གསལ་ཅིག་འདི་ནང་ལུ་ཁག་ཆེ་ཏོག་ཏོ་ཅིག་སྦེ་མ་བརྩིཝ་ལས་བརྟེན་ཏེ་གིས་སྦེ་ངོས་ལེན་དང་རྒྱབ་སྐྱོར་ཅིག་ལེགས་ཤོམ་མ་ཐོབ་པའི་གི་སྐྱོན་ཅིག་སྦེ་ང་ར་གིས་འདི་དེ་སྦེ་ཚོར་ཡི་ཟེར། བཀའ་དྲིན་ཆེ་ལགས། གཅིག་འདི་ད་ས་གནས་ཀྱི་གནས་ཚད་ནང་ར་གཞི་བཞག་སྟེ་གིས་སྦེ་ཞུ་དགོ་ནི་མས་ལགས། བ་འཇོ་ཁྲོམ་ཁ་གི་འཐུང་ཆུ་འདི་ལགས། དང་པ་ཅིག་འཐུང་ཆུ་འདི་དགོས་མཁོ་དང་ལྡནམ་སྦེ་ལང་མི་ཚུགས་པས་ཟེར། གཉིས་པ་ཅིག་འདི་ནང་ཡོད་མི་ཚུ་ཡང་གཙང་སྦྲ་དང་ལྡན་ཏོག་ཏོ་སྦེ་འཐུང་ནི་མེད་པའི་གི་ལོ་རྒྱུས་འདི་ད་ལྟོ་མེན་ལགས། ལོ་མ་ཧིང་བཟུམ་ཅིག་ཡར་སོ་ཡི། ད་རེས་ནངས་པ་ཡང་བ་འཇོ་ཁྲོམ་ཁ་ཡོད་མི་ཚུ་འདི་བྱ་སྐྱེ་ཤོར་ཤོར་ས་ར་འདུག་ཟེར། དེ་ཅིག་ཡང་ཅིན་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་འགན་ཁུར་འབག་ནི་འཐུས་ཤོར་སོ་ཡི་ག། ཡང་ཅིན་ས་གནས་གཞུང་གི་གནས་ཚད་ནང་གི་ལཱ་འབད་ཐངས་ར་ཐབས་ཅིག་ཆག་སྟེ་གིས་སྦེ་ལུས་སོཔ་ཨིན་ན་ཟེར་བའི་གི་དོགས་པ་ཆགསཔ་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད། ལགས། ད་བ་འཇོ་ཁྲོམ་གྱི་འཐུང་ཆུ་གི་ཐད་ཁར་ཏེ་ད་ལྟོ་ལས་བྱུང་བྱུང་བའི་གི་གསུང་གྲོས་ཅིག་མེན། ནཱ་གིས་དྲི་བ་བཀོད་དོ་བཟུམ་སྦེ་ར་ཨིན། ཧེ་མ་ཏེ་ང་བཅས་ར་གི་ས་གནས་གཞུང་ཐེངས་གཉིས་པ་ནང་ལས་ར་འཆར་གཞི་བརྩམས། འཆར་གཞི་ནང་ལུ་བཀོད། ད་ང་བཅས་ཀྱིས་འཆར་གཞི་གི་ལཱ་འབད་འགྱོཝ་ད་ལུ་ཏེ་དེ་ནང་ལུ་གནང་བ་ལེན་དགོ་པའི་གི་གནས་སྟངས་ཅིག་འདི་ང་བཅས་ལུ་སྟབས་མ་བདེཝ་སྦོམ་འདི་ར་དུས་དང་དུས་གསུམ་ལུ་ང་བཅས་ཀྱིས་གྲུབ་འབྲས་སྟོན་ནི་གི་ནང་ལུ་བྱ་སྟབས་མ་བདེཝ་སྦོམ་ཤོས་འདི་ཨ་ནི་ཨིན་ཟེར་ཞུ་ནི། ལགས། ས་ཨིན་པ་ཅིན་ས་གི་ཇོ་བདག་ལས་གནང་བ་ལེན་དགོ། ནགས་ཚལ་གྱི་གནང་བ་ལེན་དགོ། མཐའ་འཁོར་གནས་སྟངས་ཀྱི་གནང་བ་ལེན་དགོ། ཏེ་དེ་ཚུ་ག་ར་འབད་འཆར་དངུལ་གྱི་དུས་ཚོད་འདི་གང་མེད་པས། ཧེ་མ་གི་གནས་སྟངས་ནང་ལུ་གནང་བ་ལས་བརྟེན་ཏེ་གིས་སྦེ་བྱ་སྟབས་མ་བདེཝ་ཡར་སོ་འདུག། དེའི་སྒང་ལུ་ཏེ་ང་ར་བཟུམ་ཅིག་འབད་བ་ཅིན་རྫོང་ཁག་ཚོགས་འདུ་གི་འཐུས་མི་སྦེ་ཕྱག་ཞུ་སྟེ་གིས་སྦེ་འདུག། དེ་ལས་ད་ད་རེས་ནངས་པ་གི་ནང་འབད་བ་ཅིན་ཏེ་ང་བཅས་ཀྱི་རྫོང་ཁག་ཚོགས་འདུ་གི་གནས་ཚུལ་ནང་ལུ་ཏེ་སྒྲིག་བཀོད་ཀྱི་ལས་རིམ་ཏེ་ད་དུས་ཚོད་དང་འཁྲིལ་ཏེ་གིས་སྦེ་ཏེ་གྲལ་གྲལ་གཉིས་གཉིས་གྲལ་གྲལ་གསུམ་གསུམ་སྦེ་འབདཝ་ད་ལུ་ཏེ་ད་རེས་ཀྱི་ཚོགས་ཐེངས་ནང་ལུ་ང་བཅས་ཀྱིས་ཏེ་སྒྲིག་བཀོད་ཀྱི་ལས་རིམ་གྱི་གོ་སྐབས་ཅིག་བྱིནམ་ད་ལུ་ཏེ་བ་འཇོ་ཁྲོམ་གྱི་འཐུང་ཆུ་གི་སྐོར་ལས་ཏེ་དྲི་བ་རྫོང་ཁག་ལུ་བཀོད་ཡི་ཟེར། བཀོད་སྦེ་འབདཝ་ད་ལུ་རྫོང་ཁག་གི་ཁ་ཐུག་ལས་ཏེ་འཆར་གཞི་13པའི་ནང་ལུ་ཏེ་ད་འཆར་གཞི་བརྩམས་ཏེ་གིས་སྦེ་ཏེ་འཆར་གཞི་13པའི་ནང་བཀོད་དེ་གིས་སྦེ་འདུག། ད་དེ་ཚུ་ད་ལས་ཕར་ད་ང་བཅས་ཀྱིས་འཆར་དངུལ་འདི་ཆ་འཇོག་གྲུབ་འབད་ཞིནམ་ལས་ཏེ་ང་བཅས་ཀྱི་རྫོང་ཁག་ཚོགས་སྡེ་གི་ཁ་ཐུག་ལས་ཏེ་ད་འགན་ཁུར་ཅིག་འབག་སྦེ་ཏེ་མཉམ་འབྲེལ་འབད་དེ་གིས་སྦེ་ཏེ་ཕར་བ་འཇོ་དང་ཁྲོམ་ཁ་གི་ཏེ་འཐུང་ཆུ་གི་དཀའ་ངལ་འདི་ཏེ་སེལ་ནི་གི་ནང་ལུ་ཏེ་ད་བརྩོན་ཤུགས་ཅིག་བསྐྱེད་ནི་སྦེ་ར་ཏེ་ང་རའི་ཁ་ཐུག་ལས་འདུག་ཡི་ཟེར་ལགས། ཏེ་དེ་ཡང་ང་བཅས་ཀྱིས་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ཁ་ཙ་ཁ་ཉིནམ་གི་ཚོགས་ཐེངས་ནང་ལུ་ཏེ་ང་བཅས་ཀྱིས་སྒྲིག་བཀོད་ནང་བཙུགས་ཏེ་གིས་སྦེ་ཏེ་རྫོང་ཁག་བདག་སྐྱོང་ལུ་ཏེ་དྲི་བ་བཀོད་ཡི་ཟེར་ཞུ་ནི། ཏེ་བཀོདཔ་ད་ལུ་ཏེ་ལན་གསལ་འདི་ག་ཅི་ཐོབ་ཅི་ཟེར་བ་ཅིན་འཆར་གཞི་13པའི་ནང་བཀོད་དེ་གིས་སྦེ་ཡོད། ཏེ་དེ་ཚུ་འཆར་དངུལ་འདི་ཚུ་འབད་རུང་ཏེ་ཡོདཔ་ཆ་ལམ་ག་ར་ཏེ་གྲ་སྒྲིག་ཚུདཔ་སྦེ་ཏེ་ལན་གསལ་འདི་དེ་སྦེ་ཐོབ་སྦེ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་འདི་ཏེ་བསམ་པ་རྫོགས་ཡི་ཟེར། ལགས། འཆར་གཞི་12པ་འགོ་བཙུགས་ཏེ་བ་འཇོ་ཁྲོམ་ཁའི་ལོ་རྒྱུས་འདུག་ལགས། འཆར་གཞི་ནང་ཡང་ཚུད་སོ་འདུག། དེ་ལས་ས་གོ་གི་བརྟག་ཞིབ་སྙན་ཞུ་ཅིག་སྦེ་ཆུ་རྐ་ཅིག་ངོས་འཛིན་འབདཝ་ད་ལུ་ད་རེས་འཆར་གཞི་12པ་མཇུག་བསྡུ་རན་དོ་ཟེར། མཇུག་བསྡུ་རནམ་ཅིག་ཁར་ལུ་ཡང་འགྱུར་བ་ཅིག་ག་ནི་ཡང་མེད་པར་འཆར་གཞི་13པ་ནང་ཚུད་དེ་གིས་སྦེ་འབད་རུང་ཏེ་ས་ལང་དགོཔ་ཅིག་འོང་ག་ཟེར། ད་དེ་གི་ཐད་ཁར་སྤྱིར་བཏང་གི་ང་བཅས་ར་གི་ལཱ་འབད་ནི་གི་དུས་ཚོད་ཀྱི་ཏེ་ད་ང་བཅས་ཀྱི་གནས་སྟངས་ཡང་ཏེ་ཤེས་དགོ་པས། ཏེ་ལས་འགུལ་གྱི་ཏེ་འབུང་ཤུགས་ཀྱི་གནས་སྟངས་ཡང་མཁྱེན་དགོ་པས། ཏེ་ལས་འགུལ་འདི་སྦོམ་ཅིག་སྦེ། ད་འཆར་གཞི་13པའི་ནང་ལུ་ང་བཅས་ཀྱི་ཧེ་མ་ཐོན་མི་གི་དཀའ་ངལ་འདི་སེལ་ཐབས་ཀྱི་ཐབས་ལམ་སྒྲིག་ནི་ནང་ལུ་ཏེ་ང་བཅས་ཀྱི་དུས་ཡུན་འདི་གནམ་མེད་ས་མེད་འགོར་དགོཔ་བཟུམ་སྦེ་མི་མཇལ་ཟེར་ཞུ་ནི་ང་རའི་གི་ཁ་ཐུག་ལས། ཧེ་མ་འཆར་དངུལ་འདི་མ་བརྩམ་མི་གི་ཧེ་མ་ལུ་འཐུང་ཆུ་གི་རྐ་ཅིག་བཏགས། ལྟ་ཞིབ་ཀྱི་འབད། དེ་འབདཝ་ད་ཉེ་འདབས་ཀྱི་སྒེར་གྱི་ས་མི་སེར་གྱི་ས་ཆ་ག་དེ་སྦེ་ཡོད་ག་ཏེ་དེ་ཚུ་གི་ཐད་ཁར་ཏེ་ལྟ་ཞིབ་ཅིག་ཏེ་ལེགས་ཤོམ་སྦེ་བྱུང་མ་ཚུགསཔ་བཟུམ་སྦེ་ང་ར་གིས་དེ་སྦེ་ཚོར་ཡི། ལགས། ད་ཨ་ནི་གི་གནས་སྟངས་འདི་ཚུ་གནད་དོན་ག་ཅི་ལས་བརྟེན་ཏེ་གིས་སྦེ་དཀའ་ངལ་འདི་ག་ཅི་ལས་བརྟེན་ཏེ་གིས་སྦེ་ཧེ་མ་གི་ནང་ལུ་གྲུབ་འབྲས་ཐོན་མ་ཚུགསཔ་ཨིན་ན་འདི་ད་ང་བཅས་ཀྱིས་ལེགས་ཤོམ་སྦེ་ཤེས་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་འཆར་གཞི་13པའི་ནང་འདི་ང་བཅས་ཀྱི་ཁ་ཐུག་ལས་འདི་ཏེ་གྲུབ་འབྲས་འདི་ཐོན་འོང་ཟེར། རྫོང་ཁག་བདག་སྐྱོང་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་ར་ཏེ་གྲུབ་འབྲས་འདི་ང་བཅས་ཀྱིས་སྟོན་ཚུགསཔ་སྦེ་རྫོང་ཁག་ཚོགས་འདུ་གི་ཁ་ཐུག་ལས་འདི་ལགས། སྟོན་ཚུགསཔ་སྦེ་ར་ཕུལ་ནི་གི་རེ་བ་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ཏེ་གྲུབ་འབྲས་ཐོན་ཚུགས་པའི་གི་རེ་བ་གུ་བཞག་སྦེ་དྲི་བ་མཇུག་སྦེ་ཞུ་དགོ་ནི་མས་ལགས། ལགས། ད་རེས་སྤྱི་ཚོགས་བཞི་པའི་གཞུང་གི་ཁ་ཐུག་ལས་ས་གནས་གཞུང་གི་སྟབས་མ་བདེཝ་ཚུ་སེལ་ནི་ནང་ལུ་ས་གནས་གཞུང་སྤྱིར་བཏང་གི་ལོ་རྒྱུས་སྦེ་རེ་བ་རེ་ཆེ་ཅིག་ག་ཅི་བསྐྱེད་དོ་ག་ཟེར་ཅིག་ཨ་ནི་ཨིན་ལགས། དེ་དང་འདྲཝ་སྦེ་གཞུང་གི་ཁ་ཐུག་ལས་རྒྱབ་སྐྱོར་ཨ་ནི་བཟུམ་ཅིག་གནང་པ་ཅིན་ང་བཅས་ས་གནས་གཞུང་གིས་དུས་ཚོད་དང་བསྟུན་འགན་ཁུར་ཐེབས་འབག་ཞིནམ་ལས་ཕྱག་ཨ་ནི་བཟུམ་ཅིག་ཞུ་ཚུགས་ཟེར་བའི་གི་ཁས་བླངས་ཅིག་ག་ཅི་ཡོད་ག་ཟེར། ལགས། གནམ་མེད་ས་མེད་བཀའ་དྲིན་ཆེ། ང་བཅས་ཀྱི་སྤྱི་ཚོགས་བཞི་པའི་གི་གཞུང་ལས་རེ་བ་འདི་ཏེ་ང་བཅས་ར་གི་ས་གནས་གཞུང་ལུ་ཁག་ཆེ་ཤོས་འདི་ཅིག་ག་ཅི་འདུག་ཟེར་བ་ཅིན་ད་འཆར་དངུལ་འདི་ར་ཨིན། འཆར་དངུལ་དང་འཁྲིལ་འཁྲིལ་བའི་གི་ཏེ་ད་འགན་ཁུར་འགན་འཁྲི་འབག་ནི་དང་ཏེ་དེ་ཚུ་ང་བཅས་ར་གི་འགན་ཁུར་ཨིན་པས། བཅའ་ཁྲིམས་ཀྱི་དགོངས་དོན་དང་འཁྲིལ། ད་སྤྱི་ཚོགས་བཞི་པའི་གི་ད་ལྟོ་གི་གཞུང་གི་ཁ་ཐུག་ལས་ཏེ་ད་ང་རའི་གི་ཁ་ཐུག་ལས་འདི་ ག་ཅི་མནོཝ་སྨོ་ཟེར་བ་ཅིན་གྲོང་གསེབ་ཀྱི་ས་གོ་ས་གནས་ནང་པ་ལུ་ཏེ་ས་གནས་གཞུང་གི་ཁ་ཐུག་ལས་ཏེ་ང་བཅས་ར་གི་ས་གོ་ནང་ལུ་ལཱ་གཡོག་གི་དཀའ་ངལ་སེལ་ནི་གི་ཐབས་ལམ་ཡང་ཏེ་ང་བཅས་ཀྱིས་སྒྲིག་དགོ་པས། ཏེ་ད་ལྟོ་ཚུན་ཚོད་མ་འགྲིག་པར་ཡོད་ག་ཟེར་བ་ཅིན་ཏེ་དེ་ཚུ་འགྲིག་སྟེ་གི་སྦེ་ར་འདུག་ཟེར་ལགས། ཏེ་ད་ང་བཅས་ར་གི་སོ་ནམ་ལས་བརྟེན་མི་གི་འོང་འབབ་བཟོ་ནི་གི་ལཱ་གཡོག་གི་དཀའ་ངལ། སྒོ་ནོར་ལས་བརྟེན་མི་གི་འོང་འབབ་བཟོ་སྟེ་གི་སྦེ་ལཱ་གཡོག་གི་དཀའ་ངལ་སེལ་ཐབས། ཏེ་ན་གཞོན་འདི་ཚུ་ལུ་དེ་བཟུམ་མའི་གི་དཀའ་ངལ་སེལ་ཐབས་ཀྱི་ཐབས་ལམ་ཏེ་སྟོན་ཏེ་གི་སྦེ་ར་འདུག་ཟེར། ཨིནམ་ད་ལུ་དེ་ཚུ་ནང་ལུ་ང་བཅས་ཀྱི་ཁ་ཐུག་ལས་ཏེ་དུམ་གྲ་རེ་ཏེ་རྒྱབ་སྐྱོར་འབད་ཚུགས་པ་མ་གཏོགས་ཅིག་པོ་ལུ་སྤྱིར་བཏང་གི་ཏེ་ཁོང་གི་རེ་བ་དང་འཁྲིལ་འཁྲིལ་བའི་གི་ཏེ་གྲུབ་འབྲས་སྟོན་ཚུགས་ཨ་ནི་རྒྱབ་སྐྱོར་ཕུལ་ནི་གི་ནང་ལུ་ཏེ་དུམ་གྲ་དཀའ་ངལ་ཡོད་ཟེར། ལགས། ཏེ་དེ་ཚུ་གི་རང་དབང་ཅིག་ཏེ་ས་གནས་གཞུང་ལུ་གནངམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཚུན་ཚོད་འབད་དེ་འབད་རུང་ཏེ་ང་བཅས་ཀྱི་ཁ་ཐུག་ལས་ཏེ་ཕྱག་ཞུ་དང་ཞུ་བཞིན་པ་ར་ཡོད། ཏེ་ད་ལས་ཕར་ད་འབད་དེ་འབད་རུང་ཏེ་ཁས་བླངས་ཟེར་སླབ་སྟེ་འབད་དེ་འབད་རུང་ཏེ་ཨ་ནི་གི་ཏེ་ན་གཞོན་འདི་ཚུ་གི་ལཱ་གཡོག་གི་དཀའ་ངལ་སེལ་དགོཔ་འདྲཝ་ཅིག་འབད་བ་ཅིན་སྡེ་ཚན་བཟོ་སྟེ་གི་སྦེ་སོ་ནམ་གྱི་ཐོན་ཤུགས་བཏོན་ནི་འདི་ཨིན་པས། རང་རང་སོ་སོ་གི་ལྕོགས་གྲུབ་བཏོན་ཏེ་གི་སྦེ་སྒོ་ནོར་གྱི་ཐོན་ཤུགས་བཏོན་ནི་འདི་ཨིན་པས། ཏེ་དེ་ཚུ་ང་བཅས་ཀྱིས་དང་པ་ཁོང་ལུ་རྒྱབ་སྐྱོར་འབད་ནི་གི་རང་དབང་དངུལ་འབྲེལ་གྱི་རང་དབང་། དེ་ལས་ཁོང་ལུ་ག་ཅི་གི་ཐད་ལས་འབད་དེ་འབད་རུང་ཡང་རྒྱབ་སྐྱོར་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་ཁྲེ་ཁྲེ་སྐབས་ཅིག་རྒེད་འོག་ནང་ལས་འགྱོ་སྟེ་གི་སྦེ་རྫོང་ཁག་ནང་ལས་འགྱོ་སྟེ་གི་སྦེ་ལྷན་ཁག་ཚུན་ཚོད་འགྱོ་དགོ་པའི་གི་གནས་སྟངས་ནང་བཞག། ལཱ་འབད་ནི་གི་དུས་ཚོད་འདི་ཐུང་སུ་ཅིག་སྦེ་ཏེ་དེ་ལས་ང་བཅས་ར་གི་མར་ལས་རིམ་པ་བཙག་དགོ་མི་འདི་རྒེད་འོག་ནང་ལས་སྦེ་བཙག་སྟེ་གི་སྦེ་ཏེ་ལྷན་ཁག་ཚུན་ཚོད་འགྱོ་དགོ་པའི་གི་ཏེ་ལཱ་འདུག། ཏེ་ཚུ་ང་བཅས་ཀྱིས་དུས་ཡུན་ཐུང་ཀུ་ཅིག་ནང་ལུ་ཨ་ལུ་འདི་ཚུ་གིས་ན་གཞོན་འདི་ཚུ་གིས་སྤྲོ་བ་ཡོད་པའི་གི་ལཱ་འདི་ཚུ་དུས་ཡུན་ཐུང་ཀུ་ཅིག་ནང་ལུ་འབད་ཚུགས་པའི་གི་རང་དབང་ཅིག་ས་གནས་གཞུང་གི་གནས་ཚད་ཁར་ལུ་གནང་ཚུགསཔ་འདྲཝ་ཅིག་འབད་བ་ཅིན་གྲུབ་འབྲས་སྦོམ་ཤོས་འདི་དེ་ལས་ལྷག་སྟེ་གི་སྦེ་ང་གིས་འདི་ཏེ་སོ་སོ་མི་མཇལ་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་ད་ང་གིས་ལོ་ལྔ་རྫོང་ཁག་ཚོགས་འདུ་གི་ཁྲི་འཛིན་སྦེ་ཕྱག་ཞུ་སྟེ་ཨིན་ཏེ་འབད་དེ་འབད་རུང་འདྲ། ལོ་ལྔ་དགའ་སེལ་ཚོགས་མི་གི་སྦེ་ཕྱག་ཞུ་སྟེ་ཨིན་ཏེ་འབད་དེ་འབད་རུང་འདྲ། ངེ་གི་གཡུས་ཁ་ལུ་ན་གཞོན་ལཱ་གཡོག་མ་ཐོབ་པའི་གི་སྡོད་མི་གི་ཨ་ལུ་10་དེ་ཅིག་ལུ་དེ་བཟུམ་མའི་གི་ལས་འགུལ་ཅིག་འགོ་ཕྱེ་སྟེ་གི་སྦེ་ཞིནམ་ལས་ཁོང་ལུ་ཆ་རོགས་འབད་ཚུགསཔ་འདྲཝ་ཅིག་འབད་བ་ཅིན་ངེ་གི་གནས་ཡུན་ནང་ལས་གྲུབ་འབྲས་སྦོམ་ཤོས་འདི་ཏེ་དེ་འོང་ནི་ཨིན་པས་ཟེར་ཏེ་ང་ར་གིས་ཅིག་འདི་ཨ་ནི་ཅིག་རེ་བ་བསྐྱེདཔ་དོ་ཟེར་ལགས། གཉིས་པའི་གི་ཐད་ཁར་ཏེ་ད་ང་བཅས་ར་གི་དབང་ཚད་ཕྱིར་སྤེལ་གྱི་ལྟ་བ་དང་དམིགས་ཡུལ་ལུ་གཞི་བཞག་སྟེ་གི་སྦེ་ཏེ་འཆར་གཞི་བརྩམ་ནི་གི་འདི་འབད་དེ་འབད་རུང་འདྲ། ས་གནས་ནང་ལས་འཆར་གཞི་བརྩམ་སྦེ་འོང་འབདཝ་ད་ལུ་འདི་ང་བཅས་ཀྱི་ས་གནས་གཞུང་གི་ས་གོ་ནང་འཆར་གཞི་ག་ཅི་ར་བརྩམས་ཏེ་འབད་དེ་འབད་རུང་ད་ལྟོ་བཟུམ་ཅིག་འབད་བ་ཅིན་མང་ཆེ་བ་གཞི་རྟེན་མཐུན་རྐྱེན་གུ་ཏེ་ཤུགས་བཏོན་ཏེ་གི་སྦེ་སྡོད་ནུག་ཞུ་ནི་ས་གནས་གཞུང་གིས། ད་ལས་ཕར་ད་འབད་བ་ཅིན་ང་བཅས་ཀྱི་ས་གནས་གཞུང་གིས་གཞི་རྟེན་མཐུན་རྐྱེན་གུ་ཤུགས་བཏོན་ནི་མེན་པར་ཞིནམ་ལས་མི་སེར་གྱི་བཟའ་འཐུང་རང་མགོ་རང་འདྲོངས་དང་དཔལ་འབྱོར་གྱི་གནས་ཚད་ཡར་འཕར་ནི་འདི་གུ་ཤུགས་བཏོན་དགོཔ་འདུག་ཟེར་ང་ར་གིས་དེ་སྦེ་མནོཝ་མས་ཟེར་ཞུ་ནི། འདི་ཚུ་ང་བཅས་ཀྱི་ས་གནས་གཞུང་གིས་ཤུགས་རྐྱབ་དགོཔ་འདྲཝ་ཅིག་འབད་བ་ཅིན་ཐོན་ཤུགས་འདི་ཚུ་ཏེ་ད་ང་བཅས་ཀྱིས་ཕྱིར་ཚོང་འཐབ་ནི་ཨིན་ཏེ་འབད་དེ་འབད་རུང་འདྲ། ནང་འཁོད་ནང་ལུ་ཏེ་ང་བཅས་ར་གིས་བཟོ་གྲྭ་འཕྲུལ་ཁང་བཙུགས་ཏེ་གི་སྦེ་ཏེ་དེ་ནང་ལུ་ལག་ལེན་འཐབ་སྟེ་ཨིན་ཏེ་འབད་དེ་འབད་རུང་འདྲ། ཏེ་ས་གནས་ནང་ལས་ཐོན་མི་གི་ཐོན་ཤུགས་འདི་ཏེ་གཞུང་ལྟེ་བ་གི་ཁ་ཐུག་ལས་ཐབས་ལམ་སྟོན་ཏེ་གི་སྦེ་ཞིནམ་ལས་ཏེ་དེ་ཚུ་ཚོང་འབྲེལ་གྱི་ལམ་གོ་སྐབས་སྟབས་བདེ་ཏོག་ཏོ་ཨ་ནི་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ད་ས་གནས་གཞུང་གི་འགན་ཁུར་འདི་ས་གནས་ཀྱི་མི་སེར་གྱི་དཔལ་འབྱོར་གྱི་གནས་སྟངས་བཟའ་འཐུང་གི་རང་མགོ་རང་འདྲོངས་རྒྱལ་ཁབ་ཀྱི་ད་ལྟོ་གི་གནས་སྟངས་དང་འཁྲིལ་ཏེ་འབདཝ་ད་ལུ་ཨ་ནི་འདི་ཚུ་གུ་ཤུགས་བཏོན་མི་དགོ་ག་ཟེར་ང་རའི་གི་ཁ་ཐུག་ལས་འདི་ཏེ་ད་སྤྲོ་བ་ཆེ་ཤོས་འདི་དེ་འབད་ནི་གི་སྤྲོ་བ་ཡོད། ཏེ་དེ་ལས་རྒྱལ་ཁབ་ཀྱི་འགྱུར་བ་དང་འཁྲིལ་འབདཝ་ད་ལུ་ད་ཨ་ནི་ཚུ་གུ་ཤུགས་བཏོན་དགོཔ་བཟུམ་སྦེ་གཉིས་པ་འདི་དེ་མཇལཝ་མས་ཟེར་ཞུ་ནི་ལགས། གསུམ་པ་ཟེརཝ་ད་ལུ་ང་བཅས་ཀྱི་ད་སྐྱིན་འགྲུལ་གྱི་ལམ་ལུགས་ད་ལྟོ་ང་བཅས་ཀྱི་ས་གནས་གཞུང་གི་མི་སེར་གྱི་གནས་སྟངས་ནང་ལུ་སྐྱིན་འགྲུལ་གྱི་ལམ་ལུགས་འདི་གྲོང་གསེབ་ཀྱི་ནང་ལུ་ཏེ་ང་བཅས་འབྲུག་གོང་འཕེལ་དངུལ་ཁང་ལས་ལྷག་སྟེ་གི་སྦེ་ཏེ་སོ་སོ་དངུལ་ཁང་གིས་བྱིན་མི་གི་ལམ་མིན་འདུག། ཏེ་དེ་ཚུ་ཅིག་ཏེ་ད་དུམ་གྲ་སྐྱིན་འགྲུལ་གྱི་ལམ་ལུགས་འདི་ཚུ་གུ་ཡངས་ཁྲོལ་ཁྲོལ་སྟབས་བདེ་ཏོག་ཏོ་བཟོ་སྟེ་གི་སྦེ་མི་སེར་སོ་ནམ་པ་ཚུ་གི་འོང་འབབ་དང་ཏེ་དེ་ལས་ང་བཅས་ཀྱི་སོ་ནམ་གྱི་ཐོན་ཤུགས་ཡར་དྲག་བཏང་ནི་གི་དོན་ལུ་ཏེ་སྐྱིན་འགྲུལ་གྱི་ལམ་ལུགས་དང་གནས་སྟངས་འདི་ཚུ་ཏེ་ད་འགྱུར་བཅོས་རྐྱབ་སྟེ་གི་སྦེ་ཞིནམ་ལས་ཏེ་འབད་ནི་གི་དུས་ཚོད་ཅིག་གུ་ལྷོད་མ་རན་ག་ཟེར། ཏེ་ཨ་ནི་འདི་ཚུ་ག་ར་ལྷོད་སོངམ་འདྲཝ་ཅིག་འབད་བ་ཅིན་ཏེ་ང་རའི་གི་ཁ་ཐུག་ལས་སྤྱིར་བཏང་ང་བཅས་རའི་གི་ས་གནས་གཞུང་རྫོང་ཁག་21་ཨིན་པས། རྒེད་འོག་205་ཨིན་པས། ཏེ་རེ་བ་འདི་ཧ་ལམ་ག་ར་གཅིག་མཚུངས་འོང་ཟེར་མནོཝ་ཨིན་པས་ལགས། དངུལ་འབྲེལ་གྱི་མི་སྟོབས་ཀྱི་ཏེ་ག་ཅི་གི་ཐད་ལས་འབད་རུང་བྱ་སྟབས་བདེ་ཏོག་ཏོ་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཁ་ཐུག་ལས་འདི་དུས་དང་དུས་གསུམ་ཕྱག་ཞུ་སྟེ་གི་སྦེ་ཏེ་གྲུབ་འབྲས་སྟོན་ནི་གི་ཏེ་གྲ་སྒྲིག་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། དུས་ཚོད་དང་འཁྲིལ་འབདཝ་ད་ཨ་ནེམ་ཅིག་སྦེ་མཚམས་འཇོག་འབད་དགོ་ནི་མས། གོ་སྐབས་ལོག་ཤུལ་ལས་ཞུ་སྟེ་གི་སྦེ་གྲོས་བསྡུར་འབད་ནི་གི་ས་གོ་ཡང་ལེ་ཤ་འདུག་ལགས། ད་རེས་ནཱ་བྱོན་པ་གིས་མ་ཚད་མ་བཏུབ་བཏུབ་སྦེ་གསན་གནང་སྟེ་ལགས། ནཱ་ལས་བཅུད་ཅིག་ལེན་ཏེ་གི་སྦེ་ང་ར་ནཱ་མི་མང་ལུ་ཞུཝ་འདྲཝ་ཅིག་འབད་བ་ཅིན་ས་གནས་གཞུང་གི་ཏེ་གྲོས་ཐག་ག་ཅི་ར་བཅད་དེ་གི་སྦེ་འབྲེལ་བ་ཡོད་པའི་གི་དབང་འཛིན་ལུ་ཕུལ་སྦེ་ཡོད་མི་ཚུ་འདི་ཚུ་བདག་མེད་རྩིས་མེད་སྦེ་མ་བཞག་པར་ངོས་ལེན་ཐེབས་གནང་དགོ་པའི་གི་ཞུ་བ་ཅིག་ནཱ་ལས་ཞུཝ་ཨིན་པས་ལགས། གཅིག་འདི་གཞུང་ལྟེ་བ་ལས་སྲིད་བྱུས་ཀྱི་དབང་ཚད་ཅིག་སྲིད་བྱུས་ཀྱི་རང་དབང་ ཅིག་འབདན་བདག་སྐྱོང་དང་འབྲེལ་བའི་གི་དབང་ཚད་དེ་བཟུམ་སྦེ་དངུལ་འབྲེལ་དང་འབྲེལ་བའི་གི་དབང་ཚད་ཅིག་ས་གནས་གཞུང་ལུ་ཁ་འབག་ཧྲིལ་བུ་སྦེ་གནང་ཚུགསཔ་འདྲཝ་ཅིག་འབད་བ་ཅིན་ས་གནས་ནང་ལཱ་གཡོག་གི་དཀའ་ངལ་ཚོང་ལམ་གྱི་དཀའ་ངལ་འདི་ཚུ་ཡང་ས་གནས་གཞུང་གི་ཁ་ཐུག་ལས་ཀྱི་སྦེ་འགན་ཁུར་བསྣམས་ཏེ་གི་སྦེ་འདི་ཚུ་སེལ་ཚུགས་པའི་གི་འོས་འབབ་འདུག་ཟེར་ནཱ་ཁྲི་འཛིན་གྱིས་གསལ་གནངམ་ཨིན་པས་ཟེར། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། དགོངས་འགལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་བཀོད་ནུག། ཞིབ་འཇུག་དང་འཁྲིལཝ་ད་འགྲེམས་ཐོ་དང་དགོངས་འགལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ཁ་ ཉི་མ་གི་ལྟོ་བའི་དུས་ཚོད་རན་ཆི་ནུག། ཨ་ནཱ་ལྟ་ཤིག། ཨང་རྒས་ཀྱིས་ག་ཅི་བཟོ་འབག་འོང་ནུག་ཨ་ནཱ་ཝའི། ཞིབ་འཇུག་དང་འཁྲིལཝ་ད་འགྲེམས་ཐོ་ཚོགས་རྒྱན་ཚུ་འཐུས་ཚོགས་ཀྱི་སྐབས་ལུ་ཚོགས་རྒྱན་ཚུ་ཐོབ་ནི་གི་དོན་ལས། ག་ཅི་འབད་དཔ་སྨོ། ཉི་མ་གི་ལྟོ་ཟ་ནི་གི་དུས་ཚོད་རན་ཆི། ཞིབ་འཇུག་དང་འཁྲིལཝ་ད་འགྲེམས་ཐོ་ཚོགས་རྒྱན་ཚུ། ག་ཅི་སྨོ། ཝའི། དེ་སྦེ་ཏེ་མེད་མི་སོང་། ཨ་ལོ་བསོད་ནམས། ཁྱོད་ཚང་ཁ་ཏེ་ནཱ་ཁྱིམ་ནང་ཤོག། ག་ཅི་སྦེ་ཡོདཔ་སྨོ། རྒྱལ་འཛིན་ག་ནི་མ་འབད་ག། ང་ད་ལྟོ་ལཱ་ནང་ཡོད། རྒྱལ་འཛིན་འདི་ལེགས་ཤོམ་སྦེ་ར་ཡོད། ནཱ་ང་ར་དང་ཆ་སྟེ་ར་ཡོད། འདི་འབདཝ་ད་ཁྱོད་ར་ཚང་ཁ་ཏེ་ཁྱིམ་ནང་ཤོག། ཁྱོད་ཕྱི་ཁར་སྡོད་ནི་འདི་ཉེན་ཁ་ཅིག་འོང་ནི་མས་སྨ་རེ། ག་ཅི་སླབ་སྨོ། ཡ་ཡ་ང་ད་ལྟོ་ར་འོང་དོ། ག་ཅི་འབད་ལོ་མ། རྒྱལ་འཛིན། ག་ནི་མ་འབད་ཨ། ཨ་མ་ག་ཅི་འབད། ག་ཅི་འབད་དཔ་སྨོ་ཟེར། ཨ་ནཱ་ལྟ་ཤིག། ཨ་མ། རྒྱལ་འཛིན། འདི་གནས་ཚུལ་རྫུན་མ་མས། ཁྱོད་ཀྱིས་ག་ཅི་སྦེ་ཧ་མ་གོ་སྨོ། ཟེར་ད་རིས་འདི་ཁྱོད་ནི་གིས་ང་སྲོག་ར་བཅད་ད་ཨིན་མས། འདི་གནས་ཚུལ་རྫུན་མ་ཨིན་ཟེར་ང་གིས་ག་དེ་སྦེ་ཤེས་ནི། ང་གིས་བལྟཝ་ད་འདི་ངོ་མ་སྦེ་ར་མཐོངམ་མས་ཏེ། ད་རིས་ནངས་པའི་དུས་ལུ་བརྡ་དོན་ཚུ་ག་ཏེ་ལས་ཡང་འཇམ་ཏོང་ཏོ་སྦེ་ཐོབ་ཚུགས་ཏེ་འབད་རུང་དེ་ཚུ་ག་ར་བློ་གཏད་ཚུགས་པའི་བརྡ་དོན་མེན། དེ་འབདཝ་ལས་རང་གིས་དབྱེ་བ་དཔྱད་དེ་གིས་སྦེ་བརྟག་དཔྱད་འབད་དགོཔ་འདི་ཁག་ཆེ། ཡོངས་འབྲེལ་གྱི་བརྡ་དོན་ཚུ་བདེན་པ་ཨིན་ན་མེན་ན་བལྟ་ནི་གི་དོན་ལུ་ཐབས་ལམ་འདི་འདུག། དང་པ་གནས་ཚུལ་འབྱུང་ཁུངས་བདེན་དཔྱད་འབད་ནི། གནས་ཚུལ་བརྡ་དོན་བཀྲམ་སྤེལ་འབད་མི་དེ་གི་ཁྱད་ཆོས་ཉམས་མྱོང་ཤེས་ཚད་དང་གནས་ཚུལ་བཀྲམ་སྤེལ་བ་དེ་གིས་ཡོངས་འབྲེལ་དེ་གི་སྙན་གྲགས་དང་འབྱུང་ཁུངས་ཚུ་ཧ་གོ་བའི་ཤུལ་ལུ་རྐྱངམ་ཅིག་ཆ་བཞག་ཚུགས། བརྡ་དོན་གནས་ཚུལ་བཀྲམ་སྤེལ་བ་དེ་གིས་ཆགས་སྡང་ཕྱོགས་རིས་སྲིད་དང་ཁེབ་ས་ཡང་ན་མཐོ་འབྲིང་ལ་སོགས་པའི་གནད་དོན་ཡོད་མི་ལུ་འགྲེམས་སྟོན་དགོ། གནས་ཚུལ་ཚུ་བདེན་དཔྱད་འབད་དེ་ངེས་ཏིག་ཨིན་ན་མེན་ན་བལྟ་སྟེ་ཏན་ཏན་བཟོ་དགོ། བརྡ་དོན་འདི་བདེན་པ་ཨིན་པ་ཅིན་གཞན་བློ་གཏད་ཚུགས་པའི་བརྡ་དོན་ཐོན་སྒོ་ཚུ་ནང་སྙན་ཞུ་འབད་འོང་། བདེན་ཁུངས་ཞིབ་དཔྱད་ཡོངས་འབྲེལ་འདི་གིས་བརྡ་དོན་གནས་ཚུལ་ཚུ་མགྱོགས་པར་ངེས་ཏིག་བཟོ་ནི་ལུ་དབང་ཆ་བྱིནམ་ཨིན། ག་དེམ་ཅིག་སྦེ་ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ལྷག་མི་ཚུ་གི་སྐོར་ལས་དོགས་པ་ཡོད་པ་ཅིན་བདེན་ཁུངས་ཞིབ་དཔྱད་ཡོངས་འབྲེལ་ snopesfactcheck.org། PolitiFact ཚུ་ལག་ལེན་འཐབ་ནི་དང་ཡང་ན་མཁས་མཆོག་ཚུ་ལས་བསླབ་བྱ་དང་རྒྱབ་སྐྱོར་ཚུ་ལེན་ཏེ་བདེན་དཔྱད་འབད་དགོ། བརྡ་དོན་གནས་ཚུལ་ནང་ཡོད་པའི་པར་ཚུ་ངེས་ཏིག་ཨིན་ན་བལྟ་ནི་གི་དོན་ལུ་པར་འཚོལ་འཕྲུལ་ཆས་ལག་ལེན་འཐབ་སྟེ་བདེན་དཔྱད་འབད་དགོ། རང་གི་རིག་པའི་དྲིན་ཆེ་དེ་གིས་བརྡ་དོན་གནས་ཚུལ་རྫུན་མ་ཚུ་ལས་བཀག་སྟེ་རང་སྲུང་སྐྱོབ་འབད་ཚུགས། ཡོངས་འབྲེལ་གྱི་ཐོག་ནཱ་བུ་གིས་མཐོང་མི་དང་ཧ་མི་ཚུ་གི་གདོང་ལེན་ལུ་དྲི་དཔྱད་འབད་ནི་སེམས་ཁར་བཞག་དགོ། གནས་ཚུལ་བདེན་པ་ཨིན་དོ་བཟུམ་རྫུན་མ་ཡང་འོང་སྲིད། མཇུག་ར་གནས་ཚུལ་རྫུན་མ་ཚུ་རྒྱུན་བཅད་ནི་གི་དོན་ལུ་བརྡ་འཕྲིན་ཡོད་ཚད་ཅིག་ཁྱབ་སྤེལ་མ་འབད། ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ཁྱབ་སྤེལ་འབད་མི་ཨིན་མི་འདི་ལུ་ཚར་གཅིག་དེ་ཕན་ངན་ཚུ་མནོ་བསམ་བཏང་གནང་། ཌི་ཇི་ཊལ་གྱི་དུས་འདི་ནང་གནས་ཚུལ་ཚུ་ག་ར་ཧ་གོ་སྦེ་སྡོད་དགོཔ་འདི་ཡང་རང་གི་འགན་ཁུར་ཨིན་པའི་ཁར་བརྡ་དོན་གནས་ཚུལ་མཐའ་ཡས་རྒྱ་མཚོ་ཚུ་ལས་འགན་ནི་ནུས་ཤུགས་ཅན་དགོ། ཁ་གསལ་གྱི་དོན་ལུ་ bigma@bigma.bt ཡང་ན་ ང་བཅས་ཀྱི་ཡོངས་འབྲེལ་འཆར་སྒོ་www.bitma.bt ནང་འབྲེལ་བ་འཐབ་གནང་། གློག་བརྙན་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མི་མང་གི་མཐའ་དོན་ལུ་གསར་བཏོན་འབད་ནུག། Kuzuzangpo, I'm Chuni Zuk Selden with the news in English in the headlines. Dorji Lopen appoints new vice principal of Sangchen Chhoekhor Buddhist College. Household goods and services consumption estimated to double in current financial year. And recurve archers prepare for Summer Olympics qualifiers. The Dorji Lopen of Central Monastic Body conferred Thartrud Tashi Dorji, the vice principal of Paro Sangchen Chhoekhor Buddhist College in Punakha Dzong today. Prior to his present post, the 38-year-old from Guma in Punakha served as a royal sungkhop in Thimphu. He joined the monk body at the age of 9 and graduated from the Tango University of Buddhist Studies. He completed his 3-year retreat at Chizhi Goenpa in Thimphu. The Ministry of Education and Skills Development has recruited over 100 teachers on contract who had previously voluntarily resigned from their jobs. The selection results were announced yesterday. The move is to address the teacher shortage in schools by leveraging the experience and expertise of these returning teachers. The recent recruitment of resigned teachers as consolidated contract saw over 500 applicants. According to an announcement from the Education and Skills Development Ministry, of the total applicants, only 114 individuals were regular teachers prior to their resignation and were considered for this recruitment. Private school teachers, on the other hand, were not considered for recruitment as they have the opportunity to apply for contract teaching positions in district and thromdes when vacancies are announced. Moreover, due to significant changes in the curriculum, teachers who left long ago were not considered. According to the ministry, the teachers were selected in accordance with the Bhutan Civil Service Rules 2023. Past service records were also verified to ensure reliability and commitment. The ministry's Human Resource Division said that the country had a shortage of around 800 teachers in the beginning of this academic year. However, with approval from the Royal Civil Service Commission to recruit 600 contract teachers and the additional recruitment of resigned teachers, the gap is expected to be filled. Efforts were also made to recruit teachers from the pool of 2023 graduates. However, due to fewer applicants and lack of availability of teachers in required subjects, the shortage persisted. Despite efforts to address the shortage, the ministry stated that gaps will still remain as teacher continues to leave the education system. With camera person Dorji Tshering, this is Sonam Yuden for BBS News. A 41-year-old man is under police custody for a suspected murder of a 61-year-old woman at Dangling village of Tashicholing Gewog in Samtse. The incident is said to have taken place at around 2:30 p.m. yesterday. According to reports, the deceased and the suspect were neighbors, and the incident occurred when the deceased visited the suspect's house to inquire about attending a funeral in the village. It was during this interaction that the suspect, for reasons yet unknown, allegedly attacked the woman with a knife on her head, leading to death. The suspect's mother intervened to stop the attack and sustained severe injuries to her right hand while trying to disarm her son. Health experts, upon examination, confirmed the cause of death as the fatal blow to the head. The suspect was under the influence of alcohol at the time of the crime, according to police. Health officials and residents said the suspect has a mental health condition and is currently under medication. The police, however, are still ascertaining the claim. According to police, the suspect admitted to the crime, explaining that he killed the woman because she frequently visited his home and ate there, and that he became frustrated with her. The case is under investigation. In Paro, a man had died while trying to save his elder brother who attempted to take his own life by jumping off a cliff. The men, both in their 20s, are from Samtse, working as roadside workers in Paro. According to sources, the incident took place on Sunday evening at Naja Gewog. During the incident, both of them fell off the cliff. The elder brother sustained injuries and was referred to the National Referral Hospital for treatment. According to sources, the elder brother was in emotional distress when he jumped off the cliff. The police are investigating the case. Individuals experiencing distressful situations or emotions are advised to call the Pema Center's toll-free protection services at 1098 and the helplines at 1010 or 112. The amount of goods and services consumed by households in the country, also known as the total consumption, is estimated to double in the current financial year. According to the Finance Ministry's Macroeconomic Situation Report, total consumption is the key driver of the economy, accounting for more than 70% of the country's GDP. The total consumption is estimated to grow by over 6% in the 2023-2024 financial year, compared to a little over 3% in the previous financial year. The Macroeconomic Situation Report attributes the growth to an increase in household income and government consumption expenditure. On the other hand, aggregate domestic demand growth is expected to slow down to 2.5% in 2023 from over 12% in the previous year due to a decline in public investment. The aggregate domestic demand growth represents the total demand for goods and services driven by consumption, investment, government spending, and net exports. Meanwhile, as the economy normalizes from the impacts of the COVID-19 pandemic, private investments by businesses and individuals in capital goods and assets are estimated to grow at 2.5% in the current financial year, slightly higher than the previous year. Private investments typically include investments in machinery, equipment, buildings, and other productive assets. On the contrary, public investment, which encompasses government spending on infrastructure such as roads, bridges, facilities, and other projects intended to benefit the public and promote economic development, is expected to shrink by a significant 17.1% during the same period. Public investment constitutes 12% of the overall GDP. Lower government investment expenditure is blamed for the slower growth. On the other hand, the report projects households and individuals to spend more on goods and services for personal use and enjoyment during the current financial year. Private consumption growth is projected to reach 7%. Public consumption, on the other hand, is estimated to grow at 4.4% in the 2023-2024 financial year. Public consumption is distinct from public investment. Public consumption represents the day-to-day operational expenses of government agencies. On the other hand, public investment involves spending on long-term assets like infrastructure projects or capital goods. Samten Dolkar, BBS News. Bhutan's Medical and Health Professionals Council has advised a man called Ugyen Wangchuck to temporarily refrain from providing therapy services at Dadgari in India's Assam state. The man is allegedly providing neuropathy therapy through a firm called Indo-Bhutan Therapy Center, although he is not registered with the council. The council has collected his training certificate for authentication. The council urges people to refrain from seeking medical services from unauthorized and unqualified individuals. The council also says that it is not going to entertain any complaint regarding complications occurring after seeking medical services from such individuals. Though the clinic is located outside the country, the firm has been found promoting its services in Dzongkha, supposedly targeting Bhutanese clients. He claimed that the firm is owned by an Indian individual based in Delhi and that he is only an employee. The council has asked him to produce his original diploma certificate and mark sheet from the Niraj Neuropathy Institute of India, from where he claimed to have completed a year-long diploma course in neuropathy last year. The man has agreed to refrain from providing services since yesterday. The Merak Gewog administration in Trashigang has written a letter to the Infrastructure and Transport Ministry seeking intervention to inspect the quality of the blacktop on the Gewog Center or GC road. Portions of the road have worn out after blacktopping work started last year. The works to blacktop the 36-kilometer GC road commenced in two phases in 2020, spending 147 million ngultrum. In the first phase, the 19-kilometer stretch of the GC road between Merak Gewog Center and Shetimi was blacktopped. While some portion of the blacktopped road and drainage are well set without any issue, around 5 kilometers of the blacktopped road and 8 kilometers of drainage constructed in swampy and marshy area were damaged. Residents say although travel time has reduced with the road blacktopped, they are worried about its durability. The Gewog administration has also written letters to the Trashigang District Administration as well as the Ministry of Infrastructure and Transport for early intervention. Compared to other gewogs, the quality of the blacktop along the Merak road seems poor, as some portion of the road started wearing out after a year of blacktopping. Even the drains started getting damaged. The drain between Gengo and Merak seems fine. However, the one in Thumburla and Jigmeling are damaged. The drainage is damaged before it is even handed over to the Gewog office. Similarly, the blacktop road started developing potholes, which they tried to fill up, but we can see gravels coming off again. If the drainage is not properly constructed, the road is bound to suffer damages due to erosion. Our Gewog office did not have technical experts to monitor the road quality and requirement. So we have sent letters to the district and the ministry for timely intervention before handing taking of the road begins. The government has spent a lot, and on our part, to make sure that the road can be used for a longer duration, we sent letters seeking their enterprise. According to the site engineer, besides monitoring, they have sought technical expertise of the Department of Surface Transport's office in Trashigang to inspect the quality of road, which was found normal during the time of inspection. The engineer also said that few stretches of the road got damaged as they are in marshy areas and that the concrete on the drains were damaged after snowfall. The contractor has agreed to repair the damages by next month during the one-year liability period. The blacktopping work along the remaining 17-kilometer stretch is also almost completed. The works on the 19-kilometer stretch started in October 2020, and the works along the 17-kilometer stretch began in April 2021. Works were to be completed within 24 months since commencement, but were delayed due to the pandemic and unfavorable weather condition. For Sonam Dargay in Trashigang, Deki Lhazom for BBS News. Residents of Dawaling Yangphel Thang in Samtse's Norbugang Gewog are frustrated as the long-awaited improvement works on a 4.5-kilometer farm road remains incomplete. Delays in the project's progress have left residents concerned about its timely completion and benefits to the community. The maintenance works, which commenced in September 2022, were initially scheduled to be completed by September last year. Last year, residents of Dawaling Yangphel Thang in Norbugang Gewog were excited as efforts to improve a 4.5-kilometer farm road began, aiming to improve connectivity and accessibility for the local community. However, the excitement has turned to frustrations as the improvement works, particularly from Yangphel Thang to Damzegang village, are yet to be completed. As part of the improvement works, residents were promised improvements like laying plain cement concrete over nearly a kilometer and granular sub-base and building drains along the route. However, they have noticed little progress, raising worries about when the project will finish and if it would benefit them as expected. ད་ང་བཅས་ནཱ་ལམ་བསལ་ཏེ་ལོ་མ་བཏུབ་ཏུ་ལེགས་ཤོམ་འདི་བཟོ་ཡི་ལགས་བཟོ་ནི། ཨིན་རུང་འབད་ཟེར་ཅིག་འབད་རུང་ད་ང་བཅས་ཌེན་གྱི་ཐད་ཐོག་ལས་འབད་ད་While some improvements have been made to the road, the drainage system has been neglected. The old drains were removed with promises of new ones, which initially excited us. However, to date, we have not witnessed any progress in the construction of the drains. མ་ནི་རྒེད་འོག་ནང་ང་ཞུ་ཚིག་ཅིག་གེ་ལགས་ཞུ་དགོ་ཅི་ལགས། ནམ་ང་ནེ་ཏ་ང་ནི་ལོ་ནི་གནམ་མེད་ས་མེད་ཅོག་འདྲ་ཐུག་ཅ་ནི་ཞུ་ཅ་ལགས། ནི་འགོ་བཙུགས་ནི་བོ་ཤ་མ་ནི་ནི། The project has remained incomplete for about 2 years now. The reasons for the delay are unknown to us, but we are bearing the brunt of it. Promises were made to construct drains and enhance the road with cement, but there has been little to no progress. ཨ་ནི་སོ་ནམ་ཞིང་ལམ་ནི་གནམ་མེད་ས་མེད་སྡུག་རི་ཐུར་ཤོར་ལས་མར་པ་ཅ་ནི། Due to the lack of progress and complaints from the residents, the Norbugang Gewog administration has informed the district engineering sector multiple times about the issue. The district administration has informed the contractor multiple times and also issued a final warning to complete the remaining concrete works and rectify the damaged drain soon or face contract termination. Meanwhile, the contractor mentioned difficulties like machine breakdowns and water shortages slowing down the project. However, with recent repairs to the machine, the contractor is confident that the remaining road maintenance works will start soon and complete them by the end of this month. Once complete, the farm road improvement project worth 8.3 million ngultrum is expected to benefit over 120 households of the Chiwog. The route was constructed in 2011. For Passang Dorji in Samtse, this is Tashi Dekar for BBS News. In sports, three national recurve archers are undergoing intensive training to qualify for the 2024 Summer Olympics in Paris. To participate in the Olympic Games, the archers will have to compete in the qualifying round, which will be held in Turkey in June this year. They will compete in two categories, individual and team matches. Currently, the archers are undergoing training at Bhutan Archery Federation's archery range at Langchupakha in the capital. Two of them are students studying in high school and college. 19-year-old Sonam Penjo from Lhuentse is the youngest athlete among the three. He is a class 12 student studying at Yangchiphu Higher Secondary School. It was in 2017 when he started his journey as an archer and then took part in a few international tournaments such as the Asian Archery Championships and Asian Archery Cup. However, he said he is facing challenges in managing his time as he is a student. སློབ་ཕྲུག་འབད་ནི་དེ་གིས་ད་གདོང་ལེན་ཟེར་རུང་ད་དུས་ཚོད་ང་ར་གི་ཟླ་ནང་ལུ་ཨམ་ཅིག་བྱིན་མི་ཚུགས་པས་ཟེར་ཞུ་ནི་ཨིན། དེ་ལས་ Firstly, being a student, I am not able to focus or give more time to practice archery. Compared to archery, I have to give more importance to my studies. So I cannot give more time to archery. Therefore, I am facing difficulty in managing time. ཁོང་ལས་འབད་རུང་ད་མདའ་རྐྱབ་ཐངས་ལས་འབད་རུང་ཨ་ཙི་ཅིག་ཉུང་སུ་ཅིག་སྦེ་ཨ་ནི་ཨ་ཙི་དཀའ་ངལ་ཐོན་མས་ཟེར་ཞུ་ནི། Similarly, 28-year-old Lam Dorji from Samrup Jongkhar had to defer his studies so that he could focus on the training. He is a final year student at the Royal Thimphu College. He started his career in archery in 2013. He took part in about 20 international tournaments, securing bronze medal in the team match during the South Asian Games in 2019. This game, I have deferred my studies for my final semester, which I'm currently pursuing at RTC. So I have been training for 9 to 5 and then even some extra hours so that I can give a full dedication and commitment to the game and then have a good results. And Kile Tshering from Paro will also take part in the qualifiers. The 32-year-old participated in more than 15 international tournaments and won a bronze and two silver medals so far. མདའ་རྐྱབ་སྟེ་དེ་འགོ་དང་པ་ར་ཨ་ནི་འབད་བ་ཅིན་རང་གི་ལུས་སྦྱོང་ཡང་ཐོབ་པས་ལགས། Firstly, we can keep ourselves healthy by playing archery. Secondly, we get to represent the country. Moreover, we can get exposure and make friends with other archers. མི་ཚུ་ཅིག་ཁར་འབྲེལ་བ་འཐབ་སྟེ་མཐུན་ལམ་ཡང་མངམ་བཟོ་ཚུགས་པས་ཟེར་ཞུ་དོ། They have been undergoing training from more than 3 months. They said they are confident to qualify for the Summer Olympic Games. The athletes will have to achieve a minimum of 640 points to qualify for the Olympic Games. The Summer Olympics, which will happen towards the end of July, is expected to see the participation of about 10,500 athletes. They will be competing in more than 300 events in 32 different sports. Bhutan first took part in the Olympic Games in 1984. For Karma Wangdi, this is Kinzang Lhaden, BBS News. A reminder of the headlines now. Dorji Lopen appoints new Vice Principal of Samtse Chhoekhor Buddhist College. Household goods and services consumption estimated to double in current financial year. And recurve archers prepare for Summer Olympics qualifiers. In the weather forecast from the National Center for Hydrology and Meteorology, partly to mostly cloudy weather with light rainfall is expected over the northern and western parts of the country towards evening or night hours in the next 3 days, whereas rest of the places can expect partly cloudy weather. Gusty winds are very likely over the country during the same period. That is all from the newsroom today. For more details and updates, visit bbs.bt and our social media accounts. Thank you for joining us. Take care and bye-bye. In line with the Labour and Employment Act of Bhutan 2007, the Ministry of Industry, Commerce and Employment requests all the enterprises to register and update your employer and employee information in the Bhutan Labour Market Information System, BLMIS, www.blmis.gov.bt. Kindly cooperate and keep the relevant information ready for the supervisors and enumerators, as they will be visiting you from 10th of April to May in assisting to register or update the information in the BLMIS. For any queries, please contact LMICGD at 02326732. The Thimphu Thromde notifies the general public that the TT Pay app is ready with new updates for the year 2023. In the new updates, Thimphu Thromde will be collecting only garbage and amenities charges under property tax module, while all other bill payment module will remain the same. The TT Pay app will have the following changes. There will be no change in the garbage and amenities rate for the year 2023. Removal of unit tax, underdevelopment tax and land tax. There will be no penalties until 15th of May 2023. After that, penalties will be enabled. If there are any outstanding dues from the previous year 2022, please make payments by visiting their revenue counter, as the TT Pay app will only process payments for the year 2023. They kindly request the general public to make payments by either visiting their payment counter or using the TT Pay app for payments at your convenience. The Bhutan Telecom Limited invites e-tender from the eligible bidders for the construction of 20-meter tower foundation, chain link wire mesh fencing, and solar foundation at Shabsegang, Chulumbala, and Thomden Sela RS under Thimphu PC. E-tender must be submitted online on 30th of April 2024 before 12:30 PM, and it will be opened on the same day at 2:30 PM in Western Region Office, Thimphu. For more details, please log on to www.tender.bt or email at pema.wangdi2573@bt.bt or call 17141880. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 PM. A detailed term of reference is uploaded in our website, www.bbs.bt, or you may also contact our HR section at 322600 during office hours. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. སྐུ་གཟུགས་བཟང་པོ་ལགས། Here is our highlighted program lineup for April. The brand new series Crash Course Botany unravels the essential process of photosynthesis and how it sustains plant life, as well as the innovative techniques of plant breeding and gene editing that are shaping the future of agriculture and conservation. On air from 5th April, every Monday to Friday at 5 p.m. Explore the awe-inspiring beauty and biodiversity of the Amazon forest in this captivating documentary produced by Unearthium. Immerse yourself in the beauty and importance of this vital ecosystem. On air on 19th April at 7:30 p.m. Join us on a fun journey through time with the history of dinosaurs, a three-part documentary produced by Reuniverse. Experience the thrill of discovery as this program uncovers the mysteries of these prehistoric giants and their ultimate demise. On 10th, 17th, and 24th April at 7 p.m. And Ser Gi Tama, written by Khenpo Ugyen Norbu and illustrated by Wang Rana Gurung, is our newest episode of Ngalu Sunchita, on air on 11th April at 2 p.m. And on the auspicious day of Zhabdrung Kuche, the documentary Zhabdrung Ngawang Namgyal, the Founding Father, produced by Royal Textile Academy, will be aired on 18th April at 7:30 p.m. Lastly, we are excited to share that the pilot episode of History of Tibet will be making its premiere. Produced by Armchair Academics, this series explores the ancient history of Tibet and the profound impact that Buddhism had in shaping the early imperial state in stunning animation. On air on 25th April at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3, learn something. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. As the years have passed, the world has changed, and life has changed for the inhabitants of this human settlement as well. But the change here is at a much slower pace in comparison to the rest of the country. Untold stories, unseen natural beauty with rich, exotic, high Himalayan biodiversity are the ingredients. seasoned with the high adrenaline rush of walking where ancient pilgrims and traders conducted trade and traveled, very obviously is a recipe for an unforgettable adventure. We have discovered the Pachu in Paro. We have discovered the Wangchu in Thimphu, the Phochu in Gasa and Punakha, and now we are on the path leading to the source of the Phochu's bride, the Mochu. Join us on our journey of The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐང་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིངམ་སྒང་ལོག་ཟེར། ད་ཨ་ནི་ཚུ་གི་སྒང་གུ་ལས་མར་འགྱོ་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་མགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་མགོན་ཟེར་ཏེ་དེ་ལས་ཚེ་རིངམ་སྒང་ཟེར་ཏེ་སྒང་གསུམ་འདི་ང་བཅས་ཡར་ཏེ་གླིང་བཞི་གི་ཕུ་ནང་ལུ་སྒང་གསུམ་སྦེ་མཇལ་ཏེ་ཡོད། ཏེ་ཡར་ཕར་ཧོང་ཏོ་གི་འདི་ཇོ་མོ་ལྷ་རི་སྒང་དང་ཏེ་འདི་སྦུག་གི་འདི་ཇོ་མགོན་ཟེར་ཏེ་འདི་ཧོང་ཏོ་ཚུ་གི་ང་བཅས་གཡུས་ཀྱི་གུ་ལས་ར་ཡོད་མི་འདི་ཏེ་ཚེ་རིངམ་སྒང་ཟེར། ད་ཨ་ནི་སྒང་སྦོམ་གསུམ་འདི་ང་བཅས་ར་འབད་བ་ཅིན་ཨ་ནི་སྦེ་སླབ་ཨིན་ཟེར་ཞུ་ནི། Glaciers melt, turning into water. This glacial water over time accumulates and forms huge glacial lakes, which are the source of our rivers. One such reservoir is the chillingly beautiful lake called Tsogar Tso. ཏེ་བྱི་ཆུ་བྲག་སྐྱེས་ཀྱི་གངས་ཀྱི་རྩ་བ་ལུ་ཏེ་མཚོ་མགར་མཚོ་ཟེར་མི་ཅིག་ཡོད་ལགས། ཨ་ནི་མཚོ་འདི་ཏེ་ང་བཅས་ཡར་གླིང་བཞི་ལུ་འབད་བ་ཅིན་གླིང་བཞི་རྒེད་འོག་གི་ཏེ་ས་ཁོངས་ནང་འབད་བ་ཅིན་ཏེ་མཚོ་སྦོམ་ཤོས་ཅིག་ཨ་ནི་མཚོ་མགར་མཚོ་ཟེར་མི་འདི་ཨིན། དང་པ་ཅིག་གི་གཉིས་པ་ཅིག་གི་ཏེ་ཉེན་ཁ་ཡང་ཨ་ཙི་ཙི་ད་ང་བཅས་ར་ཡར་གྱི་མཚོ་ཚུ་གི་གྲས་ལས་ཏེ་ད་མཇུག་ནམ་ཕུག་ལུ་ད་ག་དེམ་ཅིག་སྦེ་ང་བཅས་ཀྱི་ཏེ་ད་དྲོད་ཤུགས་འདི་ཚུ་ཡར་འགྱོ་ཏེ་མཚོ་འདི་ཚུ་འབད་བའི་གི་ཉེན་ཁ་ཏེ་ལྟཝ་འདྲཝ་ཅིག་འབད་བ་ཅིན་ཨ་ནི་མཚོ་མགར་མཚོ་ཟེར་མི་འདི་ང་བཅས་ཀྱི་གངས་ཀྱི་རྩ་བར་འབད་ནི་འདི་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་ལགས། Such areas where pure water is in abundance is home to a rich and diverse animal population. The Himalayan blue sheep and many other animal species must truly feel that they are in paradise with plenty of space, rich alpine grasslands, and most importantly, fresh, pure water. Sadly, for most potential visitors and the locals who call this beautiful landscape home, the areas shown are inaccessible due to ice and snow almost all year round. An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱིས་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕུ་ལུད་ལ་སོགས་པ་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ལས་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་བཟའ་ནི་གི་འདི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་དེ་ཚུ་མར་ལུ་ཏི་རུ་གུ་བཙུགས་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེན་དོ་ཟེར་སླབ་ཨིན་ལགས། ཏེ་མེན་དོ་ཟེར་སླབ་ཨིན། ཏེ་ཨ་ནི་འབདཝ་ད་ཨ་ནི་ལུ་ཏེ་མེན་དོ་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནེ་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་ཁྲ་ཁྲ་ད་ལོ་རེ་རུ་ག་ཅི་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tshogartsho flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་དྲན་རྟེན་ལགཔ་ཐལ་མོ་སྦྱར། འཇམ་དབྱངས་གསོལ་འདེབས། གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འོང་ཟེར་མི་བཏུབ་པས་ལགས། ཕམ་གྱིས་བང་སོང་སོང་ཟེར་སླབ་མས། ད་ལྟོ་ཕམ་གྱིས་སོང་སླབ་རུང་ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆུ་འགྱོ་ནང་སྡོད་མི་བཏུབ། ཕམ་གྱིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་སླབ། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ད་ལོ་འདི་ཡོན་ཏན་བྱིན་དགོ་ཟེར་ཏེ་ང་བཅས་རྩ་དང་ཕུ་ལས་མི་ཤེས་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཚེ་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཚེ་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལ་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏེ་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཚེ་འདི་ར་འཐུ་ཏེ་སང་ཚེ་འདི་ར་བཙོང་ཏེ་འདི་ནི་སང་ཚེ་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་ནང་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏུ་རུ་ཅུ་ཨ་ནི་སྦེ་ར་བཟོ་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Ganche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ཨ་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཨ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཡོདཔ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་གངས་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲུལ་བ་འགྲུལ་ཅི་ལགས་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ལྷན་རྒྱས་མཐོང་མི་ག་ནོ། འགྲུལ་བ་འགྲུལ་ཅི་ང་ནུབ་མི་གནམ་མེད་ལོང་བ་ཟེར་ཟེར་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོན་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོ་མེ་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ཀ་བྱི་སི་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས་ཀ་བྱི་སི་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་འདི་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་བའི་ལོ་ཟེར་ནཱ་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨེ་མ་ཏ་ཡི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་བྱེལ་ཞིནམ་ལས་ཏེ་མཐར་ར་ལོག་རྡོ་ཚོགས་ཁ་ལུ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ཡི་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་ཟེར་མི་ཚུ། ཏེ་ང་བཅས་ཡར་གད་པ་ཏོག་ཙམ་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཏེ་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within her story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. In line with the Labour and Employment Act of Bhutan 2007, the Ministry of Industry, Commerce and Employment requests all the enterprises to register and update your employer and employee information in the Bhutan Labour Market Information System, BLMIS, www.blmis.gov.bt. Kindly cooperate and keep the relevant information ready for the supervisors and enumerators, as they will be visiting you from 10th of April to May in assisting to register or update the information in the BLMIS. For any queries, please contact LMICGD at 02326732. The Thimphu Thromde notifies the general public that the TT Pay app is ready with new updates for the year 2023. In the new updates, Thimphu Thromde will be collecting only garbage and amenities charges under property tax module, while all other bill payment module will remain the same. The TT Pay app will have the following changes. There will be no change in the garbage and amenities rate for the year 2023. Removal of unit tax, underdevelopment tax and land tax. There will be no penalties until 15th of May 2023. After that, penalties will be enabled. If there are any outstanding dues from the previous year 2022, please make payments by visiting their revenue counter, as the TT Pay app will only process payments for the year 2023. They kindly request the general public to make payments by either visiting their payment counter or using the TT Pay app for payments at your convenience. The Bhutan Telecom Limited invites e-tender from the eligible bidders for the construction of 20-meter tower foundation, chain link wire mesh fencing, and solar foundation at Zhabsegang, Chulumbala, and Thomden Sela RS under Thimphu PC. E-tender must be submitted online on 30th of April 2024 before 12:30 PM, and it will be opened on the same day at 2:30 PM in Western Region Office, Thimphu. For more details, please log on to www.tender.bt or email at pema.wangdi2573@bt.bt or call 17141880. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 PM. A detailed term of reference is uploaded in our website, www.bbs.bt, or you may also contact our HR section at 322600 during office hours. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. སྐུ་གཟུགས་བཟང་པོ་ལགས། Here is our highlighted program lineup for April. The brand new series Crash Course Botany unravels the essential process of photosynthesis and how it sustains plant life, as well as the innovative techniques of plant breeding and gene editing that are shaping the future of agriculture and conservation. On air from 5th April, every Monday to Friday at 5 PM. Explore the awe-inspiring beauty and biodiversity of the Amazon forest in this captivating documentary produced by Unearthium. Immerse yourself in the beauty and importance of this vital ecosystem. On air on 19th April at 7:30 PM. Join us on a fun journey through time with the history of dinosaurs, a three-part documentary produced by Reuniverse. Experience the thrill of discovery as this program uncovers the mysteries of these prehistoric giants and their ultimate demise. On 10th, 17th, and 24th April at 7 PM. And Sergi Tama, written by Khenpo Ugyen Norbu and illustrated by Wang Rana Gurung, is our newest episode of Ngalu Sunchita, on air on 11th April at 2 PM. And on the auspicious day of Zhabdrung Kuche, the documentary Zhabdrung Ngawang Namgyal, the Founding Father, produced by Royal Textile Academy, will be aired on 18th April at 7:30 PM. Lastly, we are excited to share that the pilot episode of History of Tibet will be making its premiere. Produced by Armchair Academics, this series explores the ancient history of Tibet and the profound impact that Buddhism had in shaping the early imperial state in stunning animation. On air on 25th April at 7:30 PM. For more information and an archive of our home production, do visit our social media pages and YouTube channel. BBS Channel 3, learn something. Kuzuzangpo, I'm Chuni Zukselden with the news in English in the headlines. Dorji Lopen appoints new vice principal of Sangchen Chhoekhor Buddhist College. Household goods and services consumption estimated to double in current financial year. And recurve archers prepare for Summer Olympics qualifiers. The Dorji Lopen of Central Monastic Body conferred Thartrub Tashi Dorji, the vice principal of Paro Sangchen Chhoekhor Buddhist College in Punakha Dzong today. Prior to his present post, the 38-year-old from Guma in Punakha served as a royal sungkhop in Thimphu. He joined the monk body at the age of 9 and graduated from the Tango University of Buddhist Studies. He completed his 3-year retreat at Chizhi Goenpa in Thimphu. The Ministry of Education and Skills Development has recruited over 100 teachers on contract who had previously voluntarily resigned from their jobs. The selection results were announced yesterday. The move is to address the teacher shortage in schools by leveraging the experience and expertise of these returning teachers. The recent recruitment of resigned teachers as consolidated contract saw over 500 applicants. According to an announcement from the Education and Skills Development Ministry, of the total applicants, only 114 individuals were regular teachers prior to their resignation and were considered for this recruitment. Private school teachers, on the other hand, were not considered for recruitment as they have the opportunity to apply for contract teaching positions in district and thromdes when vacancies are announced. Moreover, due to significant changes in the curriculum, teachers who left long ago were not considered. According to the ministry, the teachers were selected in accordance with the Bhutan Civil Service Rules 2023. Past service records were also verified to ensure reliability and commitment. The ministry's Human Resource Division said that the country had a shortage of around 800 teachers in the beginning of this academic year. However, with approval from the Royal Civil Service Commission to recruit 600 contract teachers and the additional recruitment of resigned teachers, the gap is expected to be filled. Efforts were also made to recruit teachers from the pool of 2023 graduates. However, due to fewer applicants and lack of availability of teachers in required subjects, the shortage persisted. Despite efforts to address the shortage, the ministry stated that gaps will still remain as teacher continues to leave the education system. With camera person Dorji Tshering, this is Sonam Yuden for BBS News. A 41-year-old man is under police custody for a suspected murder of a 61-year-old woman at Dangling village of Tashicholing Gewog in Samtse. The incident is said to have taken place at around 2:30 p.m. yesterday. According to reports, the deceased and the suspect were neighbors, and the incident occurred when the deceased visited the suspect's house to inquire about attending a funeral in the village. It was during this interaction that the suspect, for reasons yet unknown, allegedly attacked the woman with a knife on her head, leading to death. The suspect's mother intervened to stop the attack and sustained severe injuries to her right hand while trying to disarm her son. Health experts, upon examination, confirmed the cause of death as the fatal blow to the head. The suspect was under the influence of alcohol at the time of the crime, according to police. Health officials and residents said the suspect has a mental health condition and is currently under medication. The police, however, are still ascertaining the claim. According to police, the suspect admitted to the crime, explaining that he killed the woman because she frequently visited his home and ate there, and that he became frustrated with her. The case is under investigation. In Paro, a man had died while trying to save his elder brother who attempted to take his own life by jumping off a cliff. The men, both in their 20s, are from Samtse, working as roadside workers in Paro. According to sources, the incident took place on Sunday evening at Naja Gewog. During the incident, both of them fell off the cliff. The elder brother sustained injuries and was referred to the National Referral Hospital for treatment. According to sources, the elder brother was in emotional distress when he jumped off the cliff. The police are investigating the case. Individuals experiencing distressful situations or emotions are advised to call the Pema Center's toll-free protection services at 1098 and the helplines at 1010 or 112. The amount of goods and services consumed by households in the country, also known as the total consumption, is estimated to double in the current financial year. According to the Finance Ministry's Macroeconomic Situation Report, total consumption is the key driver of the economy, accounting for more than 70% of the country's GDP. The total consumption is estimated to grow by over 6% in the 2023-2024 financial year, compared to a little over 3% in the previous financial year. The Macroeconomic Situation Report attributes the growth to an increase in household income and government consumption expenditure. On the other hand, aggregate domestic demand growth is expected to slow down to 2.5% in 2023 from over 12% in the previous year due to a decline in public investment. The aggregate domestic demand growth represents the total demand for goods and services driven by consumption, investment, government spending, and net exports. Meanwhile, as the economy normalizes from the impacts of the COVID-19 pandemic, private investments by businesses and individuals in capital goods and assets are estimated to grow at 2.5% in the current financial year, slightly higher than the previous year. Private investments typically include investments in machinery, equipment, buildings, and other productive assets. On the contrary, public investment, which encompasses government spending on infrastructure such as roads, bridges, facilities, and other projects intended to benefit the public and promote economic development, is expected to shrink by a significant 17.1% during the same period. Public investment constitutes 12% of the overall GDP. Lower government investment expenditure is blamed for the slower growth. On the other hand, the report projects households and individuals to spend more on goods and services for personal use and enjoyment during the current financial year. Private consumption growth is projected to reach 7%. Public consumption, on the other hand, is estimated to grow at 4.4% in the 2023-2024 financial year. Public consumption is distinct from public investment. Public consumption represents the day-to-day operational expenses of government agencies. On the other hand, public investment involves spending on long-term assets like infrastructure projects or capital goods. Samten Dolker, BBS News. Bhutan's Medical and Health Professionals Council has advised a man called Ugyen Wangchuck to temporarily refrain from providing therapy services at Dadgari in India's Assam state. The man is allegedly providing neuropathy therapy through a firm called Indo-Bhutan Therapy Center, although he is not registered with the council. The council has collected his training certificate for authentication. The council urges people to refrain from seeking medical services from unauthorized and unqualified individuals. The council also says that it is not going to entertain any complaint regarding complications occurring after seeking medical services from such individuals. Though the clinic is located outside the country, the firm has been found promoting its services in Dzongkha, supposedly targeting Bhutanese clients. He claimed that the firm is owned by an Indian individual based in Delhi and that he is only an employee. The council has asked him to produce his original diploma certificate and mark sheet from the Neeraj Neuropathy Institute of India, from where he claimed to have completed a year-long diploma course in neuropathy last year. The man has agreed to refrain from providing services since yesterday. The Merak Gewog administration in Trashigang has written a letter to the Infrastructure and Transport Ministry seeking intervention to inspect the quality of the blacktop on the Gewog Center or GC Road. Portions of the road have worn out after blacktopping work started last year. The works to blacktop the 36-kilometer GC road commenced in two phases in 2020, spending 147 million ngultrum. In the first phase, the 19-kilometer stretch of the GC road between Merak Gewog Center and Shetimi was blacktopped. While some portion of the blacktopped road and drainage are well set without any issue, around 5 kilometers of the blacktopped road and 8 kilometers of drainage constructed in swampy and marshy area were damaged. Residents say although travel time has reduced with the road blacktopped, they are worried about its durability. The Gewog administration has also written letters to the Trashigang District Administration as well as the Ministry of Infrastructure and Transport for early intervention. Compared to other gewogs, the quality of the blacktop along the Merak road seems poor, as some portion of the road started wearing out after a year of blacktopping. Even the drains started getting damaged. The drain between Gengo and Merak seems fine. However, the one in Thumburla and Jigmeling are damaged. The drainage is damaged before it is even handed over to the Gewog office. Similarly, the blacktop road started developing potholes, which they tried to fill up, but we can see gravels coming off again. If the drainage is not properly constructed, the road is bound to suffer damages due to erosion. Our Gewog office did not have technical experts to monitor the road quality and requirement. So we have sent letters to the district and the ministry for timely intervention before handing taking of the road begins. The government has spent a lot, and on our part, to make sure that the road can be used for a longer duration, we sent letters seeking their enterprise. According to the site engineer, besides monitoring, they have sought technical expertise of the Department of Surface Transport's office in Trashigang to inspect the quality of road, which was found normal during the time of inspection. The engineer also said that few stretches of the road got damaged as they are in marshy areas and that the concrete on the drains were damaged after snowfall. The contractor has agreed to repair the damages by next month during the one-year liability period. The blacktopping work along the remaining 17-kilometer stretch is also almost completed. The works on the 19-kilometer stretch started in October 2020, and the works along the 17-kilometer stretch began in April 2021. Works were to be completed within 24 months since commencement, but were delayed due to the pandemic and unfavorable weather condition. For Sonam Dargay in Trashigang, Deki Lhazom for BBS News. Residents of Dawaling Yangphel Thang in Samtse's Norbugang Gewog are frustrated as the long-awaited improvement works on a 4.5-kilometer farm road remains incomplete. Delays in the project's progress have left residents concerned about its timely completion and benefits to the community. The maintenance works, which commenced in September 2022, were initially scheduled to be completed by September last year. Last year, residents of Dawaling Yangphel Thang in Norbugang Gewog were excited as efforts to improve a 4.5-kilometer farm road began, aiming to improve connectivity and accessibility for the local community. However, the excitement has turned to frustrations as the improvement works, particularly from Yangphel Thang to Damzegang village, are yet to be completed. As part of the improvement works, residents were promised improvements like laying plain cement concrete over nearly a kilometer and granular sub-base and building drains along the route. However, they have noticed little progress, raising worries about when the project will finish and if it would benefit them as expected. ད་ང་བཅས་ནཱ་ལམ་བསལ་ཏེ་རོགས་མ་བཏུབ་བཏུབ་ལེགས་ཤོམ་འདི་བཟོ་ཡི་ལགས་བཟོ་འདི་ཨིན་དེ་ར་འབད་ཟེར་ཅིག་འབད་རུང་ད་ང་བཅས་ཌེན་གྱི་ཐད་ཐོག་ཐད་ཐོག་ལས་འབད་ད་འདི། While some improvements have been made to the road, the drainage system has been neglected. The old drains were removed with promises of new ones, which initially excited us. However, to date, we have not witnessed any progress in the construction of the drains. མ་ནི་རྒེད་འོག་ནང་ང་ ཞུ་ཚིག་ཅིག་གེ་ལགས་ཞུ་དགོ་ཅི་ལགས། ལམ་གནས་སྟངས་ཨ་ནི་ལུ་ནི་གནམ་མེད་ས་མེད་སྐྱོ་དྲགས་ཐུག་ཅི་ཨ་ནི་ཞུ་ནི་ལགས། ནི་འགོ་བཙུགས་ནི་བོ་ཤ་མ་ནི། The project has remained incomplete for about 2 years now. The reasons for the delay are unknown to us, but we are bearing the brunt of it. Promises were made to construct drains and enhance the road with cement, but there has been little to no progress. ཨ་ནི་སོ་ནམ་ཞིང་ལམ་ནི་གནམ་མེད་ས་མེད་སྡུག་རུས་ཐུར་ཤོར་ལས་མར་པ་ཅ་ཨ་ནི། Due to the lack of progress and complaints from the residents, the Norbugang Gewog administration has informed the district engineering sector multiple times about the issue. The district administration has informed the contractor multiple times and also issued a final warning to complete the remaining concrete works and rectify the damaged drain soon or face contract termination. Meanwhile, the contractor mentioned difficulties like machine breakdowns and water shortages slowing down the project. However, with recent repairs to the machine, the contractor is confident that the remaining road maintenance works will start soon and complete them by the end of this month. Once complete, the farm road improvement project worth 8.3 million ngultrum is expected to benefit over 120 households of the Chiwog. The road was constructed in 2011. For Passah Dorji in Samtse, this is Tashi Dekar for BBS News. In sports, three national recurve archers are undergoing intensive training to qualify for the 2024 Summer Olympics in Paris. To participate in the Olympic Games, the archers will have to compete in the qualifying round, which will be held in Turkey in June this year. They will compete in two categories, individual and team matches. Currently, the archers are undergoing training at Bhutan Archery Federation's archery range at Lanchupakha in the capital. Two of them are students studying in high school and college. 19-year-old Sonam Penjo from Lhuentse is the youngest athlete among the three. He is a class 12 student studying at Yangchiphu Higher Secondary School. It was in 2017 when he started his journey as an archer and then took part in a few international tournaments such as the Asian Archery Championships and Asian Archery Cup. However, he said he is facing challenges in managing his time as he is a student. སློབ་ཕྲུག་འབད་ནི་དེ་གིས་ད་གདོང་ལེན་ཟེར་རུང་ད་དུས་ཚོད་ང་ར་གི་ཟླ་ནང་ལུ་ཨམ་ཅིག་བྱིན་མི་ཚུགས་པས་ཟེར་ཞུ་ནི་ཨིན། དེ་ལས་ Firstly, being a student, I am not able to focus or give more time to practice archery. Compared to archery, I have to give more importance to my studies. So I cannot give more time to archery. Therefore, I am facing difficulty in managing time. ཁོང་ལས་འབད་རུང་ད་མདའ་རྐྱབ་ཐངས་ལས་འབད་རུང་ཨ་ཙི་ཅིག་ཉུང་སུ་ཅིག་སྦེ་ཨ་ནི་ཨ་ཙི་དཀའ་ངལ་ཐོན་མས་ཟེར་ཞུ་ནི། Similarly, 28-year-old Lam Dorji from Samdrup Jongkhar had to defer his studies so that he could focus on the training. He is a final year student at the Royal Thimphu College. He started his career in archery in 2013. He took part in about 20 international tournaments, securing bronze medal in the team match during the South Asian Games in 2019. This game, I have deferred my studies for my final semester, which I'm currently pursuing at RTC. So I have been training for 9 to 5, and then even some extra hours, so that I can give a full dedication and commitment to the game and then have a good results. And Kile Tshering from Paro will also take part in the qualifiers. The 32-year-old participated in more than 15 international tournaments and won a bronze and two silver medals so far. མདའ་རྐྱབ་སྟེ་དེ་འགོ་དང་པ་ར་ཨ་ནི་འབད་བ་ཅིན་རང་གི་ལུས་སྦྱོང་ཡང་ཐོབ་པས་ལགས། Firstly, we can keep ourselves healthy by playing archery. Secondly, we get to represent the country. Moreover, we can get exposure and make friends with other archers. མི་འདི་ཚུ་ག་འབྲེལ་བ་འཐབ་སྟེ་མཐུན་ལམ་ཡང་མངམ་བཟོ་ཚུགས་པས་ཟེར་ཞུ་དོ། They have been undergoing training from more than 3 months. They said they are confident to qualify for the Summer Olympic Games. The athletes will have to achieve a minimum of 640 points to qualify for the Olympic Games. The Summer Olympics, which will happen towards the end of July, is expected to see the participation of about 10,500 athletes. They will be competing in more than 300 events in 32 different sports. Bhutan first took part in the Olympic Games in 1984. For Karma Wangdi, this is Kinzang Lhaden, BBS News. A reminder of the headlines now. Dorji Lobo appoints new Vice Principal of Samtse Chorkor Buddhist College. Household goods and services consumption estimated to double in current financial year. And recurve archers prepare for Summer Olympics qualifiers. In the weather forecast from the National Center for Hydrology and Meteorology, partly to mostly cloudy weather with light rainfall is expected over the northern and western parts of the country towards evening or night hours in the next 3 days, whereas rest of the places can expect partly cloudy weather. Gusty winds are very likely over the country during the same period. That is all from the newsroom today. For more details and updates, visit bbs.bt and our social media accounts. Thank you for joining us. Take care and bye-bye. In line with the Labour and Employment Act of Bhutan 2007, the Ministry of Industry, Commerce and Employment requests all the enterprises to register and update your employer and employee information in the Bhutan Labour Market Information System, BLMIS, www.blmis.gov.bt. Kindly cooperate and keep the relevant information ready for the supervisors and enumerators, as they will be visiting you from 10th of April to May in assisting to register or update the information in the BLMIS. For any queries, please contact LMICGD at 02326732. The Thimphu Thromde notifies the general public that the TT Pay app is ready with new updates for the year 2023. In the new updates, Thimphu Thromde will be collecting only garbage and amenities charges under property tax module, while all other bill payment module will remain the same. The TT Pay app will have the following changes. There will be no change in the garbage and amenities rate for the year 2023. Removal of unit tax, underdevelopment tax and land tax. There will be no penalties until 15th of May 2023. After that, penalties will be enabled. If there are any outstanding dues from the previous year 2022, please make payments by visiting their revenue counter, as the TT Pay app will only process payments for the year 2023. They kindly request the general public to make payments by either visiting their payment counter or using the TT Pay app for payments at your convenience. The Bhutan Telecom Limited invites e-tender from the eligible bidders for the construction of 20-meter tower foundation, chain link wire mesh fencing and solar foundation at Shabsegang, Chulumbala and Thomden Sela RS under Thimphu PC. E-tender must be submitted online on 30th of April 2024 before 12:30 PM, and it will be opened on the same day at 2:30 PM in Western Region Office, Thimphu. For more details, please log on to www.tender.bt or email at pema.wangdi2573@bt.bt or call 17141880. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 PM. A detailed term of reference is uploaded in our website, www.bbs.bt, or you may also contact our HR section at 322600 during office hours. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. སྐུ་གཟུགས་བཟང་པོ་ལགས། Here is our highlighted program lineup for April. The brand new series Crash Course Botany unravels the essential process of photosynthesis and how it sustains plant life, as well as the innovative techniques of plant breeding and gene editing that are shaping the future of agriculture and conservation. On air from 5th April, every Monday to Friday at 5 p.m. Explore the awe-inspiring beauty and biodiversity of the Amazon forest in this captivating documentary produced by Unearthium. Immerse yourself in the beauty and importance of this vital ecosystem. On air on 19th April at 7:30 p.m. Join us on a fun journey through time with the history of dinosaurs, a three-part documentary produced by Reuniverse. Experience the thrill of discovery as this program uncovers the mysteries of these prehistoric giants and their ultimate demise. On 10th, 17th, and 24th April at 7 p.m. And Ser Ki Tama, written by Khenpo Ugyen Norbu and illustrated by Wang Rana Gurung, is our newest episode of Ngalu Sunchita, on air on 11th April at 2 p.m. And on the auspicious day of Zhabdrung Kuche, the documentary Zhabdrung Ngawang Namgyal, the Founding Father, produced by Royal Textile Academy, will be aired on 18th April at 7:30 p.m. Lastly, we are excited to share that the pilot episode of History of Tibet will be making its premiere. Produced by Armchair Academics, this series explores the ancient history of Tibet and the profound impact that Buddhism had in shaping the early imperial state in stunning animation. On air on 25th April at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3, learn something. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. As the years have passed, the world has changed and life has changed for the inhabitants of this human settlement as well. But the change here is at a much slower pace in comparison to the rest of the country. Untold stories, unseen natural beauty with rich, exotic, high Himalayan biodiversity are the ingredients, seasoned with the high adrenaline rush of walking where ancient pilgrims and traders conducted trade and traveled, very obviously is a recipe for an unforgettable adventure. We have discovered the Pachu in Paro. We have discovered the Wachu in Thimphu, the Phochu in Gasa and Punakha, and now we are on the path leading to the source of the Phochu's bride, the Mochu. Join us on our journey of The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར། ད་ཨ་ནི་ཚུ་གི་གངས་གུ་ལས་མར་འགྱོ་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི་ལགས། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་མགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་མགོན་ཟེར་ཏེ་དེ་ལས་ཚེ་རིང་གངས་ཟེར་ཏེ་གངས་གསུམ་འདི་ང་བཅས་ཡར་གླིང་བཞི་གི་ཕུ་ནང་ལུ་གངས་གསུམ་འདི་མཇལ་ཏེ་ཡོད། ཏེ་ཡར་ཕར་ཧོང་ཏོ་གི་འདི་ཇོ་མོ་ལྷ་རི་གངས་དང་ཏེ་འདི་སྦུག་གི་འདི་ཇོ་མགོན་ཟེར་ཏེ་འདི་ཧོང་ཏོ་ཚུ་གི་ང་བཅས་གཡུས་ཀྱི་གུ་ལས་ར་ཡོད་མི་འདི་ཏེ་ཚེ་རིང་མི་གངས་ཟེར། ད་ཨ་ནི་གངས་སྦོམ་གསུམ་འདི་ང་བཅས་ར་འབད་བ་ཅིན་ཨ་ནི་སྦེ་སླབ་ཨིན་ཟེར་ཞུ་ནི། Glaciers melt, turning into water. This glacial water over time accumulates and forms huge glacial lakes, which are the source of our rivers. One such reservoir is the chillingly beautiful lake called Tsogar Tso. ཏེ་བྱི་ཆུ་བྲག་སྐྱེས་ཀྱི་གངས་ཀྱི་རྩ་བ་ལུ་ཏེ་མཚོ་མཁར་མཚོ་ཟེར་མི་ཅིག་ཡོད་ལགས། ཨ་ནི་མཚོ་འདི་ཏེ་ང་བཅས་ཡར་གླིང་བཞི་ལུ་འབད་བ་ཅིན་གླིང་བཞི་རྒེད་འོག་གི་ཏེ་ས་ཁོངས་ནང་འབད་བ་ཅིན་ཏེ་མཚོ་སྦོམ་ཤོས་ཅིག་ཨ་ནི་མཚོ་མཁར་མཚོ་ཟེར་མི་འདི་ཨིན། དང་པ་ཅིག་གི་གཉིས་པ་ཅིག་གི་ཏེ་ཉེན་ཁ་ཡང་ཨ་ཙི་ཙི་ད་ང་བཅས་ར་ཡར་གྱི་མཚོ་ཚུ་གི་གྲས་ལས་ཏེ་ད་རྒྱུ་ནམ་ཕུག་ལུ་ད་ག་དེམ་ཅིག་སྦེ་ང་བཅས་ཀྱི་ཏེ་ད་དྲོད་ཤུགས་འདི་ཚུ་ཡར་འགྱོ་སྟེ་མཚོ་འདི་ཚུ་འབད་བའི་གི་ཉེན་ཁ་ཏེ་ལྟཝ་འདྲཝ་ཅིག་འབད་བ་ཅིན་ཨ་ནི་མཚོ་མཁར་མཚོ་ཟེར་མི་འདི་ང་བཅས་ཀྱི་གངས་ཀྱི་རྩ་བར་འབད་ནི་འདི་གིས་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་ལགས། Such areas where pure water is in abundance is home to a rich and diverse animal population. The Himalayan blue sheep and many other animal species must truly feel that they are in paradise with plenty of space, rich alpine grasslands, and most importantly, fresh, pure water. Sadly, for most potential visitors and the locals who call this beautiful landscape home, the areas shown are inaccessible due to ice and snow almost all year round. An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱི་ཡར་ལས་ཐོན་མི་གི་ ཆོ་ག་དང་དེ་ལས་ཕུལ་ལུགས་ལ་སོགས་པ་འདི་ཚུ་ཨིན་པས་ལགས། ཏེ་ཨ་ནི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིན་ན་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་དེ་ཅིག་གིས་བཟའ་ནི་གི་ཨ་ནི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་དེ་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆོ་ག་དང་དེ་ཚུ་མར་ལུ་ཏི་རུ་གུ་བཙུགས་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆོ་ག་མེ་མདོས་ཟེར་སླབ་ཨིན་ལགས། ཏེ་མེ་མདོས་ཟེར་སླབ་པའི་གི་ཏེ་ཨ་ནི་འབདཝ་ད་ཨ་ནི་ལུ་ཏེ་མེ་མདོས་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནེ་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ཨིན་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་ཁྲ་ཁྲ་ད་ལོ་རེ་རུ་ག་དེམ་ཅིག་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tsogartso flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཐེམ་སྟོན་ལགཔ་ཐལ་མོ་སྦྱར། འཇམ་དབྱངས་གསོལ་འདེབས། གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འོང་ཟེར་མི་བཏུབ་པས་ལགས། ཕམ་གིས་བང་སོང་སོང་ཟེར་སླབ་མས། ད་ལྟོ་ཕམ་གིས་སོང་སླབ་རུང་ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆོས་སྦྱོང་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་བྱིན་དགོ་ཟེར་ཏེ་ང་བཅས་རྩ་དང་ཕུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཚེ་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཚེ་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལ་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཚེ་འདི་ར་འཐུ་ཏེ་སང་ཚེ་འདི་ར་བཙོང་ ཏེ་དེ་ནི་བསང་རྫས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་སྒང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་ཐབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀརཔོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཕྱུར་པ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་སྐྱུག་ཏི་རུ་སྐྱུག་ཨ་ནི་སྦེ་ར་ཟ་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་ཨིན། ཨ་ནཱ་མར་ཆུ་ཁ་ཨིན། ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཡོདཔ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ག་ཅི་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མོ་ཆུ་གི་ཀ་གོང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅི་ལ་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲོ་འགྲོ་ཅི་ང་ནུ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས། ཁྱིམ་ཨ་ནི་པ་ལི་ཟེར་སླབ་ཨིན་ལགས། པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལུ་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལུ་ཨ་ནཱ་གི་འདི་དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། དཀར་སྦྱིས་གསེར་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད། དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་ཀུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་འབད་ལོ་ཟེར་ནང་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨེ་མ་ཏ་ཡི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་བྱེལ་ཞིནམ་ལས་ཏེ་མཐར་ར་ལོག་རྡོ་ཚོགས་ལུ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ལྕང་ཡི་ར་ཟེར་སླབ་འོང་ལགས། people living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ལས་སུ་རི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་པ་སྦེ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་སྦེ་ལགས། མར་ལས་བདའ་སོང་མི་ཚུ། ཏེ་ང་བཅས་ཡར་གད་པ་ཐོག་བཅའ་མི་ཚུ་འདི་ཡར་ལས་གི་ར་སྤར་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་སྤར་དགོ་ལགས། ཏེ་ན་ཧིང་འདི་ཏེ་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་སྤར་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within her story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. In line with the Labour and Employment Act of Bhutan 2007, the Ministry of Industry, Commerce and Employment requests all the enterprises to register and update your employer and employee information in the Bhutan Labour Market Information System, BLMIS, www.blmis.gov.bt. Kindly cooperate and keep the relevant information ready for the supervisors and enumerators, as they will be visiting you from 10th of April to May in assisting to register or update the information in the BLMIS. For any queries, please contact LMICGD at 02326732. The Thimphu Thromde notifies the general public that the TT Pay app is ready with new updates for the year 2023. In the new updates, Thimphu Thromde will be collecting only garbage and amenities charges under property tax module, while all other bill payment module will remain the same. The TT Pay app will have the following changes. There will be no change in the garbage and amenities rate for the year 2023. Removal of unit tax, underdevelopment tax and land tax. There will be no penalties until 15th of May 2023. After that, penalties will be enabled. If there are any outstanding dues from the previous year 2022, please make payments by visiting their revenue counter, as the TT Pay app will only process payments for the year 2023. They kindly request the general public to make payments by either visiting their payment counter or using the TT Pay app for payments at your convenience. The Bhutan Telecom Limited invites e-tender from the eligible bidders for the construction of 20-meter tower foundation, chain link wire mesh fencing, and solar foundation at Shabsegang, Chulumbala, and Thomden Sela RS under Thimphu PC. E-tender must be submitted online on 30th of April 2024 before 12:30 PM, and it will be opened on the same day at 2:30 PM in Western Region Office, Thimphu. For more details, please log on to www.tender.bt or email at pema.wangdi2573@bt.bt or call 17141880. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 322-600 during office hours. The Bhutan Broadcasting Service is pleased to announce the vacancies for the post of two assistant ICT officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322-600 during office hours. སྐུ་གཟུགས་བཟང་པོ་ལགས། Here is our highlighted program lineup for April. The brand new series Crash Course Botany unravels the essential process of photosynthesis and how it sustains plant life, as well as the innovative techniques of plant breeding and gene editing that are shaping the future of agriculture and conservation. On air from 5th April, every Monday to Friday at 5 p.m. Explore the awe-inspiring beauty and biodiversity of the Amazon forest in this captivating documentary produced by Unearthium. Immerse yourself in the beauty and importance of this vital ecosystem. On air on 19th April at 7:30 p.m. Join us on a fun journey through time with the history of dinosaurs, a three-part documentary produced by Reuniverse. Experience the thrill of discovery as this program uncovers the mysteries of these prehistoric giants and their ultimate demise. On 10th, 17th, and 24th April at 7 p.m. And Ser Gi Tama, written by Khenpo Ugyen Norbu and illustrated by Wang Rana Gurung, is our newest episode of Nga Lu Sun Chi Ta, on air on 11th April at 2 p.m. And on the auspicious day of Zhabdrung Kuche, the documentary Zhabdrung Ngawang Namgyal, the Founding Father, produced by Royal Textile Academy, will be aired on 18th April at 7:30 p.m. Lastly, we are excited to share that the pilot episode of History of Tibet will be making its premiere. Produced by Armchair Academics, this series explores the ancient history of Tibet and the profound impact that Buddhism had in shaping the early imperial state in stunning animation. On air on 25th April at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3, learn something.